སྦེ་རྒྱལ་ཁ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། དེ་དང་གཅིག་ཁར་ལུ་ད་རིས་ཀྱི་ཏེ་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ཨིན། ལས་རིམ་གཟིགས་མི་དང་གསན་མི་ཚུ་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་མི་མང་གི་ཁྱབ་བསྒྲགས་དང་གཞན་མི་ཏེ་ང་བཅས་ར་རྒྱང་མཐོང་གི་ལས་རིམ་འདི་ཚུ་རིམ་པ་སྒྲིག་སྟེ་གི་སྦེ་གཟིགས་ཚུགས་ཟེར་ཞུ་ནི་ཨིན་ལགས། དང་པ་ར་ད་ལྟོ་ཆུ་ཚོད་6་གི་གནས་ཚུལ་འདི་ཕུལ་གེ། ཏེ་འདི་ལུ་འཕྲོ་མཐུད་དེ་གི་སྦེ་གཞན་མི་གི་ལས་རིམ་འདི་ཚུ་གཟིགས་ཚུགས་ཟེར་ཞུ་ནི་ཨིན་ལགས། གནས་ཚུལ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ནང་སྲིད་བློན་པོ་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ཚུ་ལུ་བདག་རྐྱེན་གནང་ནུག། ད་རུང་མི་དབང་མཆོག་གིས་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལེགས་དབང་གནང་ཡོདཔ་ཨིན། བསྟན་པ་རྡོ་རྗེ་འདི་རྒྱལ་ཡོངས་ཚོགས་འདུ་ཚོགས་དཔོན་སྦེ་བདག་རྐྱེན་གནང་ཡོདཔ་ཨིན། དེ་ཡང་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་སྤྱི་ཟླ་འདི་གི་སྤྱི་ཚེས་15་ལུ་ཚོགས་དཔོན་གྱི་གོ་གནས་ལས་དགོངས་ཞུ་འབད་བའི་ཤུལ་གཟའ་ཕུརཔ་གི་ཚེ་རྒྱལ་ཡོངས་ཚོགས་འདུ་ནང་དམིགས་བསལ་གྱི་ཞལ་འཛོམས་ཅིག་ཚོགས་ཏེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་ནང་སྲིད་བློན་པོ་དང་བསོད་ནམས་བཀྲ་ཤིས་འདི་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གསརཔ་སྦེ་བདག་རྐྱེན་གནང་ནུག། དེ་ལས་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་མི་པདྨ་ཚེ་དབང་ལུ་ན་བཟའ་ལེགས་དབང་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་ད་རེས་གསོ་བའི་གི་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ཡོད་མི་སྣུམ་འཁོར་11་ཐོབ་ཡོདཔ་ད་སྣུམ་འཁོར་ཚུ་ཡང་རྫོང་ཁག་11་ནང་ལུ་བཏང་ནི་ཨིན་མས། ཏེ་སྣུམ་འཁོར་འདི་ཚུ་ལུ་བརྟེན་ཏེ་སྦེ་མཐའ་ཟུར་གྱི་ས་གནས་ཚུ་ནང་ལུ་དྲུང་འཚོ་དང་གསོ་བའི་གི་ལཱ་འབད་མི་སྡེ་ཚན་ཚུ་གིས་གསོ་བའི་གི་སྨན་བཅོས་ཞབས་ཏོག་བྱིན་ནི་ལུ་ཕན་ཐོགས་ཚུགས་པའི་གི་རེ་བ་འདུག། ཨིན་རུང་ད་རེས་གསོ་བའི་ལྷན་ཁག་གིས་སྨན་བཅོས་ནང་ལུ་འགྱོ་མི་གསོ་བའི་གི་ལཱ་འབད་མི་ཚུ་བཏང་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལོ་རྒྱུས་སླབ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་ད་རུང་གསོ་བའི་གི་སྣུམ་འཁོར་བརྒྱད་ཤུལ་མའི་གི་ཟླཝ་ནང་ལུ་ཐོབ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། གསོ་བའི་སྣུམ་འཁོར་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་ཡུ་ཨེསི་ཌོ་ལར་ས་ཡ་3་མ་ལངམ་ཅིག་རྒྱབ་སྐྱོར་འབད་དེ་མཁོ་སྒྲུབ་འབད་ཡོདཔ་ཨིན་མས། ད་ཌིསི་ཊིཀ་རེ་རེ་སླབ་དགོ་པ་ཅིན་ང་བཅས་ཀྱིས་ད་རུང་སོ་སོ་སྦེ་ར་ང་བཅས་ཀྱིས་ཌི་པོལོའི་མེནཊ་ཤེ་ཌུལ་རྫོང་ཁག་ག་ཏེ་ག་ཏེ་ནང་བཏང་ནི་ཨིན་ན་ང་བཅས་ཀྱིས་ཨ་ནི་ཤེ་ཌུལ་སོ་སོ་སྦེ་ར་ཡོད། 21་དེ་ལས་དགུ་སོ་སོ་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ད་10་འདི་ང་བཅས་ཧེ་མ་ར་བཏང་ཚར་སྦེ་ད་ལྟོ་རྫོང་ཁག་ནང་ལུ་རང་རང་སོ་གི་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ར་ཁོང་ར་ད་ཨ་ནི་གི་ཕེ་སི་ལི་ཊིས་ནང་ལས་ཕར་ཁོང་ར་ལག་ལེན་འཐབ་ཚུགས་ཟེར་ཞུ་དོ་ལགས། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་བལ་པོ་ལུ་ས་རུད་དང་ཆུ་རུད་ནང་ལུ་ཤི་རྐྱེན་བྱུང་མི་དང་གནོད་པ་བྱུང་མི་ཚུ་ལུ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་མྱ་ངན་སེམས་གསོ་དང་ཐུགས་ཕམ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ཐེངས་གཉིས་པའི་ནང་ལུ་ལུང་ཕྱོགས་ཀྱི་མཉམ་འབྲེལ་དང་མཐུན་ལམ་འདི་ཁག་ཆེ་ཤོས་ཅིག་སྦེ་གསུངས་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལུ་ལུང་ཕྱོགས་ནང་ལུ་རྐྱེན་ངན་གྱི་ཉེན་ཁ་ཡོདཔ་ལས་བརྟེན་འདི་ཚུ་བཀག་ནི་གི་དོན་ལུ་ག་ར་གིས་འགན་ཁུར་འབག་དགོ་ཟེར་ཨིན་མས། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་འཛམ་གླིང་ནང་ལུ་འགྲན་བསྡུར་སྦོམ་ཤོས་ཅིག་ཨིན་མི་ཨལ་ཊ་ར་ཊེ་ཨིལ་ཌུ་མོན་བླང་ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ནངས་པ་ཧྥ་རན་སི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ལུ་འདི་ནང་ལུ་བང་རྒྱུགཔ་ཚུ་གིས་ཀི་ལོ་མི་ཊར་101་དེ་ཅིག་བང་རྒྱུག་དགོ་ནི་ཨིན་མས། ཏེ་འཇིགས་མེད་བསྟན་འཛིན་གྱིས་ཧེ་མ་ལས་འགྲན་བསྡུར་འདི་ནང་ལུ་ཚར་གཅིག་གྲལ་ཁར་གཏོགས་ནུག། འཇིགས་མེད་བསྟན་འཛིན་གྱིས་སྐྱེས་ལོ་14་དེ་ཅིག་གི་ཧེ་མ་ལས་བང་རྒྱུག་ནི་དང་ལ་ཤན་རྒྱུག་ནི་ལུ་སྤྲོ་བ་སྐྱེས་ཡོདཔ་ཨིན་མས། ཏེ་ཁོ་ར་ད་རེས་འབྲུག་མཁའ་འགྲུལ་ལས་འཛིན་ནང་ལཱ་འབད་དོ་ཡོདཔ་ད་ཁོ་གིས་སླབ་མི་ནང་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་ཨ་རྟག་ར་རྐང་རྩེད་རྩེད་དོ་ཡོདཔ་ལས་རྒྱུག་ནི་རྐྱབ་ནི་འདི་ཉམས་མྱོང་ཡོད་ཟེར་བཤད་ཅི། ཨིན་རུང་འདྲོག་གིས་སྦེ་ཁོ་ར་འབྲུག་གི་གངས་ཅན་དང་རྐང་ལམ་བདའ་སྟེ་རྒྱུག་ནི་ལུ་བརྩོན་ཤུགས་བསྐྱེད་པའི་ཤུལ་བང་རྒྱུག་ནི་དང་ལ་ཤན་རྐྱབ་ནི་ལུ་སྤྲོ་བ་ཧེང་སྐལ་ར་སྐྱེས་ཡི་ཟེར་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་འབྲུག་ལུ་སི་ནོ་མེན་ཊེརེཀ་ཟེར་མི་རྐང་ལམ་འདི་ཉིནམ་ལྔ་གི་ནང་འཁོད་རྒྱུག་ཡོདཔ་ཨིན་མས། འདི་དང་གཅིག་ཁར་ཁོ་དང་རིག་འཛིན་ཆོས་གྲགས་ཀྱིས་ན་ཧིང་UTMB World Series Final ཟེར་མི་འཛམ་གླིང་གི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་མི་འབྲུགཔ་འགོ་དང་པ་སྦེ་ཐོན་ནུག། འདི་གི་ཤུལ་ལས་འཇིགས་མེད་ཀྱིས་ཐའི་ལེནཌ་ལུ་སྦེ་UTMB World Series ཟེར་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ཏེ་མཐར་འཁྱོལ་ཡོདཔ་ལས་དུས་ཅི་གི་འགྲན་བསྡུར་ནང་གོ་སྐབས་ཐོབ་ཚུགས་ཏེ་འདུག། ད་རེས་འཇིགས་མེད་ཁོ་ར་ཧྥ་རན་སི་ལུ་ལྷོད་དེ་ཡོདཔ་ད་ནངས་པ་ཁོ་གིས་ཨི་ཊ་ལི་ལས་སྦེ་སུའི་ཛར་ལེནཌ་དེ་ལས་ཧྥ་རན་སི་ལུ་སྦེ་མཇུག་བསྡུ་ནི་ཨིན་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འཇིགས་མེད་ཀྱིས་སླབ་མི་ནང་ཁོ་གིས་དེ་བཟུམ་མའི་འགྲན་བསྡུར་ནང་གྲལ་ཁར་གཏོགས་ནི་གོ་སྐབས་ཐོབ་མི་དེ་གིས་མ་འོངས་པའི་ནང་བང་རྒྱུག་ནང་སྤྲོ་བ་ཡོད་མི་འབྲུགཔ་གཞན་མི་ཚུ་ལུ་ཡང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་འབྲུག་རྒྱལ་ཁབ་འདི་གངས་ཅན་མཚོ་གིས་བསྐོར་ཏེ་ཡོདཔ་ད་མི་སེར་ཚུ་ཡང་ས་ཁ་མཐོ་སར་སྡོད་མི་ཡོདཔ་ལས་འཇིགས་མེད་ཀྱིས་སླབ་མི་ནང་ལཱ་བདའ་སྟེ་བང་རྒྱུག་ནི་ནང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནིའི་གོ་སྐབས་ཡོད་ཟེར་ཨིན་མས། འཇིགས་མེད་ཀྱིས་སླབ་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བྱང་ཆུབ་མཆོད་རྟེན་108་བཞེངས་ནིའི་ལས་འགུལ་འདི་ནང་བརྩོན་ཤུགས་དང་བློ་སྟོབས་དགོ་དོ་བཟུམ་སྦེ་ར་ཁོ་གིས་ཡང་བང་རྒྱུག་འདི་མཇུག་མ་བསྡུ་ཚུན་དོ་འགྲན་མ་བཏུབ་བཏུབ་སྦེ་ར་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་ལས་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་15་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་རབ་གནས་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བཀོད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་དེ་བཟུམ་སྦེ་དགའ་སྟོན་རྟེན་འབྲེལ་བརྩི་ནི་གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི་རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་རིག་གནས་རྩིས་ལྷབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྡོད་གནས་སྤོ་ནི་དང་དར་འཕྱར་ནི་ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི་དང་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་བདུན་པའི་གི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་བྱ་སྒོ་རྐྱབ་ནི་རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་ལེགས་པའི་བསྟུན་གྲོས་འབད་ནི་གོང་མའི་ཞབས་སར་བཅར་ནི་དང་སྐྱེད་ཤིང་མེ་ཏོག་བཙུགས་ནི་དང་ཞིང་ཁང་ལུ་སོལ་བཏབ་ནི་དེ་ལས་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལས་རིམ་ཚུ་གཟིགས་གནང་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་30་ཚུན་རྐྱངམ་གཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་དགུ་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་དགུ་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་ སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་འབྱོན་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02-322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་སི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་སི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་གློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8དང་སྐར་མ་45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་དགོན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་ཁོངས་ཀྱི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་02-322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། གནས་བཤད། སེང་གེ་རྫོང་གི་གནས་འདི་ར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་དཔེ་གནས་ཁྱད་པར་ཅན་ཅིག་ཨིན། ཏེ་སེང་གེ་རྫོང་གི་གནས་འདི་ངོ་མ་ཆོས་ནང་ལུ་སྐུ་གསུང་ཐུགས་ཡོན་ཏན་ཕྲིན་ལས་ཟེར་ཡོད་ས་ལས་གུ་རུ་རིན་པོ་ཆེ་གི་ཕྲིན་ལས་ཀྱིས་སྐྱོང་བའི་སྦས་གནས་ཁྱད་པར་ཅན་ཅིག་འབདཝ་ལས་ག་ནི་བ་བྱིན་རླབས་ཆེ་བའི་གི་གནས་ཨིནམ་མ་ཚད་སེང་གེ་རྫོང་གི་ཉེ་འདབས་ལས་ཕར་གུ་རུ་རིན་པོ་ཆེ་གི་གནས་གྱངས་ཁ་མེདཔ་ཅིག་མཇལ་ནི་འདུག། ཏེ་སེང་གེ་རྫོང་གི་ཉེ་འདབས་ལུ་ཡོད་པའི་གནས་འདི་ཚུ་པར་བཏབ་སྟེ་ལས་རིམ་བཟོ་བ་གིས་མ་ཚད་ཡོངས་གྲགས་ལུ་སེང་གེ་རྫོང་ཟེར་ཡོད་ས་ལས་དུས་ཡུན་ཆུ་ཚོད་ལས་བཅད་དེ་འགྱོ་དགོ་པའི་ས་ཁར་མཚོ་ཆེན་ཁག་ལེ་ཤ་ཅིག་ར་ཡོད་པའི་གི་གྲས་ལས་མཚོ་སྣ་དང་མཚོ་དཀར་ཟེར་གཉིས་ཡོངས་གྲགས་སྦེ་མཇལ་ནི་ཡོདཔ་ཨིན་མས། ཏེ་མཚོ་སྣ་དང་མཚོ་དཀར་མཇལ་ནི་གི་དོན་ལུ་ང་བཅས་ཆ་ཁྱབ་སེང་གེ་རྫོང་གི་གནས་ནང་ལས་དྲོ་པ་ཁམས་ཅིག་ཁར་ཁ་ཡར་དང་ལམ་འགྲུལ་འབད་ནི་འགོ་བཙུགས་ཅི། ཏེ་ང་བཅས་ཀྱི་གནས་བཤད་རྐྱབ་མི་སློབ་དཔོན་བཀྲ་ཤིས་ཟེར་མི་འདི་ཨིན། སློབ་དཔོན་བཀྲ་ཤིས་ཁོ་ར་སེང་གེ་རྫོང་གི་ས་གོ་ནང་ཁ་འདོན་དགེ་སྦྱོར་ལུ་བརྩོན་ཏེ་བཞུགས་མི་ཅིག་ཨིནམ་ལས་ཁོ་དང་གཅིག་ཁར་དྲི་ལན་གྱི་སྒོ་ལས་རྒྱང་བསྒྲགས་ཞུ་ནི་ཨིན། ཏེ་སེང་གེ་རྫོང་གི་ས་གོ་ནང་རྫོང་ཆེན་བརྒྱད་ཡོད་པའི་ལོ་རྒྱུས་ཞུ་མི་དང་བསྟུན་མགར་བ་རྫོང་གི་ས་གོ་ནང་ལས་དུས་ཡུན་སྐར་མ་15་དེ་ཅིག་གི་ས་ཁར་དང་པ་ར་ཡེ་ཤེས་པའི་སྤྱན་ཟེར་མི་ཅིག་མཇལ་ནི་འདུག། སེང་གེ་རྫོང་ལུ་འོངམ་ད་མེན། དུས་ཡུན་སྐར་མ་15་དེ་ཅིག་ནང་འཁོད་ནང་ལུ་ཡེ་ཤེས་པའི་སྤྱན་འདི་འོང་ལགས། ལགས་སོ། ཡེ་ཤེས་པའི་སྤྱན་ཟེར་མ་པ་གུ་རུ་གི་སྤྱན་ཨིན་ན། ཡེ་ཤེས་པའི་སྤྱན་ཟེརཝ་མ་གཏོགས་ཅིག་པོ་ནི་གི་ཨིན་ཟེར་འདི་མ་མཇལ་ལགས། དཔེ་ཆ་ནང་མ་མཇལ་ལགས། ཡེ་ཤེས་པའི་སྤྱན་ཟེརཝ་མ་གཏོགས་ཅིག་པོ། ལགས་སོ། ཡ་ག་ཅི་ལོ་སེང་གེ་རྫོང་གི་ས་གོ་ནང་ལས་མཚོ་དཀར་མཚོ་སྣ་འགྱོ་དགོ་མཇལ་བར་འགྱོ་དགོ་པ་ཅིན་དང་པ་ར་ ཡེ་ཤེས་པའི་སྤྱན་འདི་མཇལ་འོང་ཟེར་ཞུ་ནི་ལགས། ཡེ་ཤེས་པའི་སྤྱན་འདི་མཇལ་འོང་། དེ་ལས་ནཱ་ལས་ཡར་སྦེ་ཏེ་གོ་རིམ་སྦེ་ཏེ་ལེ་ཤ་ཡོད་ཡོད་ཟེར་ཞུ་དོ་ལགས། བྱང་ཆུབ་སེམས་དཔའ་འདི་ཚུ་གིས་ཨ་ནི་སྦེ་མཇལ་ཡི་ཟེར་མས། ཨ་ནི་འབད་ནི་འདི་གིས་ང་བཅས་ཆ་ཁྱབ་ཚོགས་བསག་ནི་གི་དོན་ལུ་ཨ་ནི་སྦེ་བཟོ་བཞག་བཞགཔ་མས་ཟེར་ཞུ་ནི། ཏེ་སེང་གེ་རྫོང་གི་ས་གོ་ནང་ལས་ཁོ་དང་པ་ར་ཡར་མཚོ་དཀར་མཚོ་སྣ་མཇལ་བར་འགྱོ་སའི་གི་ལམ་ཁ་ལུ་ཡེ་ཤེས་པའི་སྤྱན་ཟེར་དེ་སྦེ་འདུག་ཟེར་ཞུ་ནི་ལགས། དེ་ལས་ཡེ་ཤེས་པའི་སྤྱན་གྱི་གནས་ཡོད་ས་ལས་དུས་ཡུན་སྐར་མ་དག་པ་ཅིག་གི་ས་ཁར་གུ་རུ་རིན་པོ་ཆེ་གི་ཤངས་ཆུ་ཟེར་ག་ནི་བ་གཙང་ཏོག་ཏོ་གི་ཆུ་མོ་ཅིག་མཇལ་ནི་ཡོད་མི་འདི་འཐུང་ནི་དང་མགུ་ཏོ་འཁྱུ་བ་ཅིན་ལས་ངན་སྡིག་སྒྲིབ་ག་ར་དག་ཚུགས་པའི་གི་ནུས་པ་ཡོདཔ་སྦེ་བཤད་པའི་ཁར་དད་པ་ཡིད་ཆེས་ཀྱི་སྒོ་ལས་ང་བཅས་ཆ་ཁྱབ་ཀྱིས་བྱིན་རླབས་ཞུ་ཡི། གུ་རུ་རིན་པོ་ཆེ་གི་གནས་ཁྱད་པར་ཅན་ལེ་ཤ་ཅིག་ར་ཡོདཔ་མ་ཚད་ལམ་གྱི་གནས་དང་མང་ཤོས་ཅིག་ར་ཁ་ཡར་དང་འགྱོ་དགོ་པའི་གནས་ཨིན་པའི་ཁར་ལྗོན་ཤིང་ནགས་ཚལ་སྦོམ་སྦེ་མེད་དེ་འབད་རུང་མཛེས་ཆ་དང་ལྡན་པའི་གི་ས་གནས་ཚུ་ནང་ལས་ཕར་འགྱོ་བའི་སྐབས་སེམས་ལུ་ཚ་གྱང་དང་སྡུག་བསྔལ་རི་བཟུམ་ཡོད་དེ་འབད་རུང་སངས་ཚུགས་པའི་གི་བསྔོ་སྨོན་གྱི་རིགས་ལེ་ཤ་ཅིག་ར་ཡོད་པ་གིས་མ་ཚད་དེ་དང་གཅིག་ཁར་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་གྱངས་ཁ་མེདཔ་ཅིག་མཇལ་ནི་འདུག། ཏེ་མཚོ་སྣ་དང་མཚོ་དཀར་མཇལ་བར་འགྱོ་མི་ང་བཅས་ཆ་ཁྱབ་མཚོ་ཡོད་སའི་གི་ས་གོ་ནང་མ་ལྷོད་ལམ་བདའ་འགྱོ་ཡི་ག་ར་ཨིན། ད་ལས་ལགས། འོག་གི་འདི་ཨིན་ལགས། འོག་གི་འདི། ལེ་བི་ལེ་ཡ་ཏ་ལེ་ཡ་སི་ལགས། ཏེ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཁྱད་པར་ཅན་གྱི་གྲས་ལས་གསེར་རྔ་ཟེར་གསེར་གྱི་རྔ་གི་དབྱིབས་དང་འདྲ་བའི་གནས་རྡོ་ཅིག་མཚོ་སྣ་དང་མཚོ་ཁར་མཇལ་བར་འགྱོ་བའི་སྐབས་ལམ་གྱི་འོག་ལུ་ཡོདཔ་ཨིན་མས། ད་མར་ལས་འོང་སྟེ་གི་དུས་ཡུན་ཆུ་ཚོད་1་དེ་ཅིག་གི་རིང་ལུ་ཨ་ནཱ་ལྷོད་ལགས། གསེར་རྔ་ཡོད་ས་ལུ། ཏེ་ཨ་ནི་གསེར་རྔ་འདི་ཨ་མར་ཡོད་ལགས། མར་ལུ། ཏེ་ཨ་ནི་གསེར་རྔ་འདི་ཨ་མར་སྦུག་ན་ཧོ་ཀ་ཆུང་ཀུ་ཅིག་འདུག། ཨ་ནི་ཧོ་ཀ་ནང་ང་བཅས་ནཱ་ལས་རྡོ་རྐྱབ་མི་འདི་གིས་ཨ་མར་ཨ་ནི་ཧོ་ཀ་འདི་ནང་ལུ་ཕོག་པ་ཅིན་ཏེ་རྔ་གི་སྒྲ་གོ་ཡི་ཟེར་མས་ལགས། རྔ་གི་སྒྲ་གོ་མི་འདི་ཨ་ནི་སྒྲ་འདི་གིས་ཏེ་ཨ་ནཱ་ངན་སོང་ཨ་ནཱ་ང་བཅས་སྦོ་ལོགས་ཁ་ལུ་ཡོད་མི་སེམས་ཅན་ཚུ་གིས་ཨ་ནི་སྒྲ་འདི་གོ་དོ་མས་པ་ལགས། ཨ་ནི་སྒྲ་འདི་གོ་བ་ཅིན་ཁོང་ངན་སོང་གསུམ་ལས་ཐར་ཚུགས་ཟེར་མས་ལགས། ཨ་མི་ནང་ལུ་རྡོ་བླུགས་མི་འདི་ཨ་ནི་ཨིན་ལགས། མི་དང་སེམས་ཅན་ག་ར། འོང་ལགས། ཨ་ནི་གི་སྒྲ་འདི་རྔ་གི་སྒྲ་གོ། ཧོ་ཀ་ཅིག་ཡོདཔ་ཏེ་ལགས། ཧོ་ཀ་ཅིག་ཡོད་ལགས། ཨ་ནི་རྡོ་སྦོམ་འདི་སྦུག་ལུ་ཧོ་ཀ་ཆུང་ཀུ་ཅིག་ཡོད། ཨ་ནི་ཧོ་ཀ་ནང་རེ་དགོ། ཏེ་ཕོག་ཚུགས་པ་ལཱ་ཁག་བཏང་སྟེ་མེན་ན་ང་བཅས་ཀྱིས་ལགས། ལཱ་ཁག་བཏང་ལགས། ཅམ་ནི་ཏེ། ཕོག་ཚུགས་པ་ཅིན་སྐད་སྦོམ་སྦེ་ར་གོ་དེ་ལགས། སྐད་སྦོམ་སྦེ་ར་གོ་ལགས། ང་བཅས་རྔ་གི་སྐད་བཟུམ་སྦེ་ར་གོ་ལགས། ནཱ་གིས་གོ་ཡི་ག་ལགས། ང་བཅས་དང་ཞག་ཚར་གཅིག་རྐྱབ་སྟེ་གོ་ཡི་ལགས། རྡོ་ཆུང་ཚུ་གིས་གསེར་རྔ་གུ་ཕོག་པ་ཅིན་རྔ་བརྡུང་པའི་གི་གསུང་སྐད་གོ་ཡི་ཟེར་བའི་གི་ཡིད་ཆེས་ཡོདཔ་ལས་ང་བཅས་ཆ་ཁྱབ་ཀྱིས་ཡང་བྱིན་རླབས་ཞུ་ནི་གི་དོན་ལུ་རྔ་བརྡུང་ད་ཡི། དུང་ཁྲང་དེ་ར་ཨིན་ལགས། དོ་རུང་ཕར་གེ་སི་ལགས། ཏེ་ནཱ་ལས་ཧ་ལམ་ཅིག་ཡོད་ག་ལགས་མཚོ་ཁར་ཚུ་ནང་། ད་ནཱ་ལས་དོ་རུང་གྷན་ཊ་1་དེ་ཅིག་ལམ་ཡོད་ལགས། ལགས་སོ་ལགས་སོ། དོ་རུང་འདི་གི་ལྟག་ལུ་སེང་གེ་རྫོང་གི་གཏེར་བདག་གི་ཞབས་རྗེས་དང་ཆིབས་རྟ་གི་རྐང་རྗེས་ཟེར་མཇལ་ནི་ཡོདཔ་མ་ཚད་གནས་བདག་གཞི་བདག་ཚུ་གི་ཕོ་བྲང་ཡང་ལེ་ཤ་ཡོད་པའི་གུ་ག་ནི་བ་མཛེས་ཆ་དང་ལྡན་པའི་གནས་ཚུ་མཇལ་ནི་ཡོདཔ་ལས་སེམས་ཁ་ལུ་དགའ་བ་སྦོམ་སྦེ་ར་བྱུངམ་ཨིན་མས། ཏེ་སེང་གེ་རྫོང་གི་གནས་དང་ཟོ་ལ་ར་སྐྱེས་ཀྱི་གནས་ཡོད་ས་ལས་དུས་ཡུན་དུམ་གྲ་ཅིག་གི་ས་ཁར་མཁའ་འགྲོ་མའི་བསང་ཕུག་ཟེར་མི་ཅིག་མཇལ་ནི་འདུག། ད་ང་བཅས་ཏེ་ད་མར་སེང་གེ་རྫོང་གི་ས་གོ་ནང་ལས་འགོ་བཙུགས་པའི་སྒང་ལས་ར་གནས་ཁག་བཞི་ལྔ་དེ་ཅིག་མཇལ་ཡི་ལགས། ཏེ་ཁག་ཆེ་ཤོས་ར་ད་ང་གིས་ག་དེ་སྦེ་ཚོར་ཡི་ཟེར་བ་ཅིན་མཁའ་འགྲོ་གི་བཞུགས་ཁྲི་འདི་བཟུམ་སྦེ་ང་བཅས་རའི་མི་ཆེན་གཙང་མ་16་དང་ལྷ་ཆེན་རྒྱལ་བ་10་གི་དཔེ་ཆ་གི་གཏེར་སྦས་སི་ཟེར་དེ་བཟུམ་སྦེ་ལེ་ཤ་ཅིག་ར་འདུག་སྨོ་ཤིག་ལགས། ད་ཨ་ནི་ད་ལྟོ་ས་གོ་འདི་ཨིནམ་འདྲཝ་ཅིག་འབད་བ་ཅིན་འཇའ་ཚོན་ཕུག་ཟེར་འདུག། དེ་བཟུམ་སྦེ་ནཱ་གི་དར་དབྱངས་འདི་མཇལ་བ་ཅིན་མཁའ་འགྲོའི་བསང་ཕུག་ཟེར་འདུག། ཏེ་མཁའ་འགྲོའི་བསང་ཕུག་ཟེར་མི་ལེ་ཤ་ཅིག་ར་འདུག་པ། ནཱ་གི་འདི་ག་དེ་སྦེ་ཨིན་ན་སྨོ་ལགས། ཨ་ནི་མཁའ་འགྲོའི་བསང་ཕུག་ཟེར་ཞུ་དགོ་མི་འདི་ལགས། ཨ་ནཱ་མཁའ་འགྲོ་བསང་འདི་ཞུ་ཞུཝ་མས། ག་ལས་བསང་ཨིན་ཟེར་བ་ཅིན་ཏེ་ཧེ་མ་འདི་སྒང་ལུ་གཡུས་སྒོ་རེ་ནང་རྒྱལཔོ་རེ་དཔོན་རེ་འདུག་པ་ལགས། དབང་ཆེ་བྱིན་མི་རེ་རེ་འདུག། དབང་ཆེ་ཨ་ནི་ཚུ་ལས་བསང་ཞུ། དེ་ལས་ལྷ་འདྲེ་ཚུ་ལས་བསང་འདི་གིས་ཏེ་ཨ་ནཱ་ལུ་ཐུགས་དམ་གནང་སྦེ་བཞུགས་བཞུགསཔ་མས་ལགས། ལགས་སོ། ཨ་ནཱ་ཧོ་ཀ་སྦོམ་ཅིག་འདི་མེན་མེན་མ་ཡར་ལྟག་ལུ་ཡོད་ལགས། ཨ་ཡ་ཨ་ཡ་རྒྱ་གི་སྐྱེས་པ་ཡོད་ལགས། ཨ་ནཱ་ལས་ད་ང་བཅས་ཀྱིས་འབད་བ་ཅིན་ཨ་ནཱ་ཐབ་ཁུང་ལས་འཛེགས་འགྱོ་དགོ་ལགས། ཏེ་མཁའ་འགྲོ་མོ་ར་འབད་བ་ཅིན་ཧེ་མ་ཨ་ཕ་ལས་ལམ་འདུག་ལགས། རྒྱ་གི་སྐྱེས་པ་ལས་ལམ་འདུག་ཟེར་ཞུ་དོ་ལགས། ཐབ་འདི་གུ་འཛེགས་ཏེ་ཡ་ལགས། ཨོ་ལགས། ད་ཐབ་འདི་ག་གིས་བལྟ་ཅི་ག་ཏེ། ཐབ་འདི་ག་གིས་བལྟ་ག་མ་ཤེས་ལགས། ཨ་ནི་འདི་ད་ལྟོ་ཨ་ནི་འདི་ང་གིས་འདི་འགྱོ་མི་ལགས། ཐབ་འདི་བཏགས་ཏེ་ད་ལོ་ནི་སུམ་ཅུ་འགྱོ་བའི་གི་ལོ་རྒྱུས་མས་ལགས། ཨ་ནི་ཐབ་འདི་ཐབ་སོར་ཏེ་ལོ་ནི་སུམ་ཅུ་འགྱོ་བའི་ལོ་རྒྱུས་མས་ལགས། ཏེ་མཁའ་འགྲོ་མའི་སྤྲུལ་པ་ཅིག་ར་འོང་ནི་འདྲས་མེན་ན་སྨོ། ང་བཅས་བཟུམ་ཅིག་འབད་བ་ཅིན་མནོ་བསམ་ར་བཏང་མི་ཚུགས་པས་ཏེ་ལགས། དགྲ་གནམ་མེད་ས་མེད་འདྲོག་སི་ཅིག་མས། ཏེ་མཁའ་འགྲོའི་བསང་ཕུག་ཨིན་ཟེར་སློབ་དཔོན་བཀྲ་ཤིས་ཀྱིས་ལེགས་ཤོམ་སྦེ་ར་གསུངས་ཏེ། ག་ར་གིས་ཡང་མཚོ་ཁ་ཚུ་ནང་མཇལ་བའི་སྐབས་ལུ་ཨ་ནི་ཅིག་མཇལ་བ་ཅིན་ང་བཅས་ལུ་མཁའ་འགྲོ་ཡེ་ཤེས་མཚོ་རྒྱལ་བཟུམ་སྦེ་ར་འགྱོ་ནི་གི་དགོས་པ་དང་ཁུངས་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གནམ་མེད་ས་མེད་ཡ་མཚན་ཆེ་ཏོག་ཏོ་འདུག་ལགས། མཁའ་འགྲོ་གི་བསང་ཕུག་འདི་ཡར་ཨིན་ཟེར་མས། ཏེ་ད་རིས་ནངས་པ་ཐབ་བཏགས་ཏེ་སྦེ་ཡར་མཇལ་བར་འགྱོ་དོ་ཡོདཔ་མས་ལགས། ང་བཅས་ཀྱིས་འདི་འགྱོ་མི་ཚུགས་པས་ལགས། མནོ་བསམ་ར་བཏང་མི་ཚུགས་པས་ཟེར་ཞུ་ནི་ལགས། གནམ་མེད་ས་མེད་ལཱ་ཁག་འདུག་སྨོ་ལགས། ཨ་ནཱ་ལས་འཛེག་ནི་འདི་ལཱ་ཁག་ཡོད་ལགས། སྨོན་ལམ་འདི་ནཱ་ལས་བཏབ་ད་རུང་བཏུབ་པས་སྨོ་ལགས། བཏུབ་ལགས། ལགས། ལགས། ཏེ་མཁའ་འགྲོ་བསང་ཕུག་གི་གནས་མཇལ་ནི་གི་དོན་ལུ་ད་རིས་ནངས་པ་མི་གཞོནམ་རྩལ་ལ་ཡོད་མི་ཚུ་གིས་བྱག་གི་སྐེད་པ་ལས་ཐབ་ཁུང་བཅའ་ཡི་བཅའ་ཡི་སྦེ་འགྱོ་དགོ་དོ་ཡོདཔ་ལས་སྔོན་དང་ཕུ་འབད་བ་ཅིན་མཁའ་འགྲོམ་ཚུ་ལུ་རྫུ་འཕྲུལ་ཡོད་ནི་དེ་གིས་རྫུ་འཕྲུལ་གྱི་སྒོ་ལས་བྱོན་དོ་ཡོདཔ་ཨིན་མས། ཏེ་མཁའ་འགྲོ་བསང་ཕུག་གི་ལྟག་ལུ་དོ་རུང་ཡང་གནས་གསར་པདྨ་གཡང་རྫོང་ཟེར་མི་ཅིག་མཇལ་ནི་འདུག། དེ་སྒང་བྱ་བྲལ་སངས་རྒྱས་རྡོ་རྗེ་རིན་པོ་ཆེ་སེང་གེ་རྫོང་ལས་མཚོ་སྣ་དང་མཚོ་ཁར་མཇལ་བར་བྱོན་པའི་སྐབས་ས་གནས་འདི་ནང་ལུ་སྐུ་ངལ་གནང་བཞུགས་པའི་གི་ནམ་དུས་ལུ་རྟགས་མཚན་བཟང་པོ་གཟིགས་ཏེ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་ཨིནམ་སྦེ་ངོས་འཛིན་གནང་ནུག། ད་ཨ་ནི་གི་དར་དབྱངས་མཇལཝ་འདྲཝ་ཅིག་འབད་བ་ཅིན་གནས་གསར་པ་པདྨ་གཡང་རྫོང་ཟེར་འདུག་ལགས། ཨ་ནི་གི་ཁུངས་དང་དགོས་པ་འདི་ཚུ་ང་ར་གིས་མི་ཤེས་པས། ཏེ་ང་ཏེ་ལམ་སྟོན་པ་སློབ་དཔོན་བཀྲ་ཤིས་ཟེར་ཞུ་ནི། སློབ་དཔོན་བཀྲ་ཤིས་ཀྱིས་ཨ་ནི་པདྨ་གཡང་རྫོང་སྐོར་ལས་གསུང་གནང་དགོ་ནི་མས་ལགས། ཏེ་ཁོང་གིས་ཨ་ནི་གནས་ཨིན་ཟེར་ཨ་ནི་བྱ་སྤྲེལ་སངས་རྒྱས་རྡོ་རྗེ་བྱོན་ཏེ་བཞུགས་ནུག་པ་ལགས། ལགས། ཨ་ནི་སྒང་ལུ་ཏེ་ཁོང་གིས་ཨ་ནི་སྦེ་གནས་ཨིན་ཟེར་ཏེ་ངོས་འཛིན་འབད་འབདཝ་ཅིག་མས་ཟེར་ཞུ་དོ་ལགས། ལགས་སོ། ཨ་ནཱ་ལུ་གཏེར་ཡོད་པའི་གི་ལོ་རྒྱུས་ཨིནམ་ན་སྨོ་ལགས། ཨ་ནཱ་ལུ་གཏེར་ཡོད་པའི་གི་ལོ་རྒྱུས་ད་ཨ་ནི་ཚུ་མིན་ནུག་ལགས། ཏེ་བྱ་སྤྲེལ་སངས་རྒྱས་རྡོ་རྗེ་ཁོ་ར་བྱོནམ་ད་ལུ་ཁོ་ར་ཉིན་ལམ་ནང་ཨ་ནེམ་ཅིག་སྦེ་རྟགས་མཚན་ཅིག་ཨོ་ལགས། ཨ་ནི་གི་ཏེ་རྟགས་མཚན་ཅིག་སྟོན་ཏེ་གི་སྦེ་ཏེ་ཁོ་གིས་ཨ་ནི་སྦེ་ངོས་འཛིན་གནང་གནངམ་མས་ཟེར་ཞུ་དོ་ལགས། ལགས་སོ། ཏེ་ང་བཅས་ནི་ད་ལྟོ་སློབ་དཔོན་བཀྲ་ཤིས་ཀྱིས་གསུངས་དོ་བཟུམ་སྦེ་ཏེ་ག་ཅི་ལོ་གནས་གསརཔ་པདྨ་ཡང་རྫོང་ཟེར་མས་སྨོ་ལགས། ད་འདི་ཏེ་བྱ་བྲལ་རིན་པོ་ཆེ་གིས་ངོས་འཛིན་གནང་གནངམ་ཨིན་ཟེར། ཏེ་ང་བཅས་ཀྱིས་འབད་ས་ཏེ་མཇལ་མ་ཚུགས་མས། ཁོང་སངས་རྒྱས་དང་བྱང་ཆུབ་སེམས་དཔའ་འབད་ནི་གིས་ཏེ་རྫོང་ངོ་མ་སྦེ་མཇལ་དོ་འོང་ཟེར་ཞུ་ནི་ཨིན་ལགས། ཨ་ནི་འབད་ནི་དེ་གིས་ཡང་ཚོགས་འཁོར་ཚུ་ནང་མཇལ་བའི་སྐབས་ལུ་མདའ་རྒྱང་བྲིས་ཏེ་སྦེ་འདུག་ལགས། ང་བཅས་ག་ར་གིས་མཇལ་ཚུགས་པ་ཅིན་ཏེ་ང་བཅས་ར་གི་རྫོང་གཞིས་བཟུམ་སྦེ་རྫོང་གཞིས་ས་རུ་ཏེ་ང་བཅས་ར་གི་ད་ཨ་ནི་ད་ག་ཅི་ར་ལྷ་དང་ལྷ་མོ་དཔའ་བོ་དང་དཔའ་མོ་བཞུགས་སའི་གི་ཁང་བཟང་བཟུམ་ཅིག་སྦེ་ཁོང་བྱང་ཆུབ་སེམས་དཔའ་འབད་ནི་གིས་མཇལ་མཇལཝ་འོང་ཟེར་མནོཝ་མས་ལགས། ག་ར་གིས་མཇལ་དགོ་པའི་ཁག་ཆེ་ནི་མས་ཟེར་ཞུ་ནི་ལགས། ལགས་སོ། དེ་ལས་ང་བཅས་ཆ་ཁྱབ་དུས་ཡུན་ཆུ་ཚོད་བཞི་ལྷགཔ་ཅིག་ལམ་འགྲུལ་འབད་དེ་མཚོ་སྣ་དང་མཚོ་དཀར་གྱི་རྩ་བ་ཐང་དགའ་ཏོག་ཏོ་ཅིག་ནང་ལྷོད་ཅི། ད་ཏེ་སེང་གེ་རྫོང་གི་ས་ཁོངས་ནང་ལུ་གནས་ལེ་ཤ་ཅིག་ར་འདུག་ལགས། ཏེ་གནས་ལེ་ཤ་ཡོད་པ་གིས་མ་ཚད་ད་མཚོ་ཡང་གྱངས་ཁ་མེདཔ་ཅིག་ཡོད་པའི་གི་ལོ་རྒྱུས་འདུག། ཏེ་ཧ་ལམ་སེང་གེ་རྫོང་གི་ས་ཁོངས་ནང་ལུ་ཏེ་ཁོང་མར་གཡུས་ཁ་ལས་འོང་དགོ་པ་ཅིན་ཏེ་ཉིན་གྲངས་གསུམ་དེ་ཅིག་ཏེ་རྐང་ཐང་སྦེ་འོང་དགོ་པས་ཟེར་ཞུ་ནི་ལགས། ཏེ་ད་མཚོ་གི་ས་ཁོངས་ནང་ལུ་ཧ་ལམ་ཏེ་ང་བཅས་ཀྱིས་རྐང་ཐང་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་དུས་ཡུན་ཆུ་ཚོད་གསུམ་བཞི་དེ་རེ་ལམ་འགྱོ་དགོ་པའི་གི་མཚོ་ལེ་ཤ་ཅིག་ར་འདུག་ལགས། ཏེ་ཡུམ་ཁྲ་མོ་ཟེར་འདུག། ཡུམ་ཁྲ་མོ་གི་ས་ཁོངས་ནང་འགྱོ་དགོ་པ་ཅིན་ཏེ་ཧ་ལམ་དུས་ཡུན་ཆུ་ཚོད་ལྔ་དེ་ཅིག་གི་རིང་ལུ་འགྱོ་དགོ་པས་ལགས། ཏེ་དེ་གིས་མ་ཚད་པར་དེ་ལས་ཏེ་དགྲ་ལྷ་མཚོ་དེ་བཟུམ་སྦེ་ར་ཏེ་ང་བཅས་ར་གི་མཚོ་དཀར་མཚོ་སྣ་ཟེར་འདུག་ཟེར་ཞུ་ནི། ད་མཐོང་མི་གི་ཏེ་ང་བཅས་ར་གི་ཆུ་ཡར་ལས་མར་འབབ་པའི་གི་ཆུ་གཉིས་དེ་ཅིག་འདུག་ལགས། ཨ་ནི་འདི་མཚོ་དཀར་མཚོ་སྣ་ཨིན་པའི་གི་ལོ་རྒྱུས་འདུག་པ་ལགས། སློབ་དཔོན་བཀྲ་ཤིས་ཏེ་སེང་གེ་རྫོང་གི་ས་ཁོངས་ནང་ལུ་བཞུགས་ཏེ་སྦེ་ལོ་ལེ་ཤ་ཅིག་ར་ཡར་སོང་འདུག། ཨ་ནི་སྐོར་ལས་དུམ་གྲ་ཅིག་གསུང་གནང་ཤིག་ལགས། ཨ་ལས་མར་ཨ་ནི་ཆུ་དཀརཔོ་མཐོང་མི་འདི་ལགས། ཨ་ནི་མཚོ་དཀར་གྱི་ཆུ་མཇུག་ཨིན་ལགས། ཏེ་མཚོ་སྣ་འདི་ད་ལྟོ་མི་མཐོང་མས་ལགས། ཨ་ནི་ཧོ་ཁ་ནང་ར་ཨིན་ཟེར་ཞུ་དོ་ལགས། མཚོ་སྣ་འདི་ད་ནཱ་ལས་འདི་མར་ལས་ཡར་གྷན་ཊ་ལམ་འགྱོ་ཚུགས་མི་ད་ཁྲིད་དེ་འགྱོཝ་མས་ལགས། ཏེ་ཉུང་ཤོས་ཉུང་ཤོས་ད་གྷན་ཊ་གཅིག་དེ་ཅིག་ནང་ལྷོད་ལགས་ནཱ་ལུ། ཏེ་ད་ནཱ་ལས་ཡར་འདི་ཅིག་གྷན་ཊ་ཕྱེད་ཡང་མི་འགོར་འོང་ལགས། ནཱ་ལས་འདི་ད་འཇམ་ལགས་ནཱ་ལས་འདི། ལགས་སོ། ཨ་ནི་གི་ས་ཁོངས་ནང་ལུ་ཏེ་ང་བཅས་གནམ་མེད་ས་མེད་དགའ་ཏོག་ཏོ་འདུག་པ་ལགས། ད་ནཱ་ག་ཅི་ལོ་སེང་གེ་རྫོང་གི་ལྷུན་རྩེ་རྫོང་ཁག་གི་ཏེ་ང་བཅས་ར་གི་ལཱ་ཁག་སྟོན་མི་གི་ཏེ་ནོར་རྫིཔ་ཆ་ཁྱབ་སྡོདཔ་ཨིན་ན་ལགས། ཨ་ནཱ་ལུ་ད་ནོར་ཁོང་རྩཝ་གཉིས་འབད་མི་ཅིག་ཡོད་ལགས། ད་ལྟོ་ཨ་ནཱ་ཡང་སྡོད་ས་ཡོད། ད་མཚོ་དཀར་གྱི་སྦོ་ལོགས་ཁར་ལྟ་མ་ང་བཅས་ར་ཡར་ལྷོདཔ་ད་མཐོང་ལགས། མཚོ་དཀར་གྱི་སྦོ་ལོགས་ཁར་ཁོང་ནོར་ཨ་ནི་ནོར་བྱང་ས་གཉིས་ཡོད་ལགས། ད་ཁོང་ད་ད་རེས་ཨ་ནེམ་ཅིག་ལས་ད་མར་ལས་མར་སྤོ་སྟེ་ཡར་སོ་ཡི་ལགས། ད་མར་ད་འགྲོ་གི་འགྲོ་གི་མར་ད་སྤོ་སྟེ་འགྱོ་ཡི་ཟེར་ཞུ་དོ། ལགས་སོ། ཏེ་ད་སྤྲོ་བ་ང་བཅས་མར་སེང་གེ་རྫོང་གི་ས་ཁོངས་ནང་ལས་ད་མཚོ་དཀར་མཚོ་སྣ་གི་མཚོ་མཇལ་བར་འོང་མི་གི་སྐབས་ལུ་ཏེ་དུམ་གྲ་ཅིག་ཏེ་ང་བཅས་ར་ས་སྨུག་ཅིག་སྤུབ་སྦེ་སྦེ་ཏེ་གནས་སྟངས་ལེགས་ཤོམ་མེད་པ། ཏེ་ཨིན་དེ་ར་འབད་ས་ཅིག་རུང་ང་བཅས་ཡར་འགྱོ་འགྱོ་འགྱོ་ས་སྨུག་འདི་ཚུ་ག་ཡང་ཕྱིས་སྦེ་སྦེ་ཉིནམ་གཅིག་ཤར་ལེགས་ཤོམ་སྦེ་འགྱོ་དོ་ལགས། ད་ཨ་ནི་འབདཝ་ད་ལུ་ད་ནཱ་གི་མི་སེར་འདི་ཚུ་གིས་ཡིད་ཆེས་ག་དེ་སྦེ་བསྐྱེདཔ་སྨོ་ཟེར་བ་ཅིན་ཏེ་ད་གྲབས་གྲིབ་འདི་ཚུ་ཡོད་པ་ཅིན་ཏེ་ང་བཅས་ར་གི་ས་སྨུག་སྤུབ་སྦེ་སྦེ་མཚོ་ཡང་ལེགས་ཤོམ་སྦེ་མཇལ་མི་སྟེར་ཟེར་ཨ་ནི་སྦེ་སླབ་མས་པ། དེ་སྦེ་བདེན་ག་ལགས། ད་ནི་འདི་བདེན་མས་ཟེར་མནོཝ་མས་ལགས། ག་ཅི་ཟེར་བ་ཅིན་ང་བཅས་མར་ལས་ཨ་ནི་ད་མངམ་ར་ཨམ་སྲུ་དང་ཨ་ནི་བཟུམ་སླ་བསྲེ་སྟེ་འོང་པ་ཅིན་ཏེ་མཚོ་ལེགས་ཤོམ་སྦེ་མཇལ་མི་ཚུགས་པས་ལགས། ཏེ་མཚོ་ནཱ་མར་ལས་ཧིང་སངས་ས་སྦེ་འོང་དེ་ར་འབད་རུང་ནཱ་ལྷོདཔ་ད་ས་སྨུག་གིས་ས་སྨུག་སྤུབ་སྟེ་མཚོ་མ་པ་ལས་མཇལ་མི་ཚུགས་ཟེར་ཞུ་ནི་ལགས། ཏེ་དགུན་འབད་རུང་ཨ་ནི་སྦེ་ད་ཨ་ནི་བཟུམ་སྦེ་ར་མས་ལགས། ཏེ་དགུན་ཡང་ཏེ་ཏེ་ཅིག་འབད་རུང་ཨ་ནི་མི་ཨ་ནི་བཟུམ་སྦེ་འོངམ་ད་ལུ་ཏེ་ཁྱེད་ག་དེམ་ཅིག་ཆགས་སྡོད་རུང་ཏེ་ལ་ལུ་ཅིག་མཇལ་མི་ཚུགས་ལགས། ཏེ་ཏེ་ཅིག་སྦེ་ཧིང་སངས་ས་སྦེ་མཇལ་ཚུགས་ལགས། ཁྱེད་ཆགས་སྡོད་ར་ཡོད་རུང་མཇལ་ཚུགས་ཟེར་ཞུ་དོ་ལགས། ལགས་སོ། ཏེ་སློབ་དཔོན་བཀྲ་ཤིས་ཀྱིས་གསུངས་མི་འདི་ཨམ་སྲུ་ཚུ་གསུངས་ཏེ་ཨམ་སྲུ་ག་ར་ཏེ་གྲབས་གྲིབ་མི་འོང་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་ང་བཅས་ར་འབད་རུང་སླབ་མི་ཤེས་པས་སྨོ་ལགས། ང་རང་ར་འབད་རུང་ཏེ་གྲིབ་ཡོད་ག་མེད་ག་སླབ་མི་ཤེས། རོགས་ར་འབད་རུང་གྲིབ་ཡོད་ག་མེད་ག་སླབ་མི་ཤེས་པས་ལགས། ཏེ་སྐྱེས་གྲིབ་ཤི་གྲིབ་བ་གྲིབ་ཟེར་ཏེ་ཡོདཔ་འདྲཝ་ཅིག་འབད་བ་ཅིན་དུམ་གྲ་ཅིག་འཛེམ་ཞིནམ་ན་ཏེ་གྲིབ་འདི་ཏེ་སངས་སྦེ་འབད་ཞིནམ་ན་ཏེ་མཚོ་མཇལ་བར་འོང་དགོཔ་འདྲཝ་ཅིག་འབད་བ་ཅིན་མཚོ་འདི་ལེགས་ཤོམ་སྦེ་མཇལ་ཚུགས་ནི་མས་ཟེར་ཞུ་ནི་ལགས། ཏེ་ག་ཅི་སྨོ་ཟེར་བ་ཅིན་མཚོ་གི་ས་ཁོངས་ནང་ག་ར་ཏེ་གནས་བདག་སོ་སོ་ཡོད་ནི་དེ་གིས་ཏེ་གནས་བདག་འདི་ཚུ་གིས་འབད་ཞིནམ་ད་ལས་ང་བཅས་ར་གི་གྲབས་གྲིབ་ཡོད་པ་ཅིན་མཚོ་འདི་ཚུ་ཏེ་མཇལ་མི་སྟེར་ཟེར་བའི་གི་ཏེ་དང་ཕུ་ལས་ར་ཡིད་ཆེས་དེ་སྦེ་འདུག་སྨོ་ཤིག་ལགས། ཨིན་མས་ལགས། ཏེ་ལྷུན་རྩེ་རྫོང་ཁག་གི་ས་ཁོངས་ནང་ཏེ་གྲབས་གྲིབ་ཡོད་པ་ཅིན་རྩ་དང་པོ་ལས་མཚོ་མཇལ་མི་སྟེར་ཟེར། ཏེ་ད་རིས་མར་ལས་འོང་མིའི་སྐབས་ལུ་འདི་ཏེ་ས་སྨུག་སྤུབ་ཆརཔ་ཅིག་རྐྱབ་སྦེ་སྦེ་ཨ་ནི་སྦེ་ཨིན་ལགས། ཏེ་ནཱ་ད་ཧ་ལམ་མཚོ་གི་རྩ་བར་ལྷོད་ཅི་ལྷོད་ཅི་འབད་བའི་སྒང་ལས་དུམ་གྲ་ཅིག་གནམ་འདི་ལེགས་ཤོམ་སྦེ་ཕྱེ། ཏེ་ཉིམ་ཅིག་ཤར་སྦེ་སྦེ་ལེགས་ཤོམ་སྦེ་ར་འགྱོ་དོ་ལགས། མཚོ་འདི་ལེགས་ཤོམ་སྦེ་མཇལ་ཚུགས་པས་སོང་སྨོ་ལགས། ཏེ་མཇལ་ཚུགས་ནི་བཟུམ་ཅིག་འདུག་ལགས། ལགས་སོ། ཏེ་ནཱ་ལས་འབད་བ་ཅིན་དུས་ཡུན་ག་དེམ་ཅིག་འགྱོ་དགོཔ་འདུག་རེ་ལགས། ད་ནཱ་ལས་འདི་ཅིག་གྷན་ཊ་ཕྱེད་མེན་ན་30་དེ་ཅིག་གི་ལམ་ཅིག་ཨ་ནི་ས་གོ་འདི་ག་ཅི་ལོ་ལགས། མེ་རིང་ཐང་ཟེར་སླབ་མས་ལགས། ནོར་བུ་རྒྱང་ས་ཅིག་མས་སྨོ། ནོར་བུ་རྒྱང་ས་ཨིན་ལགས། ནོར་བུ་རྒྱང་ས་ཨིན། ལགས་སོ། ས་བྱོན་གེ་ལགས། ཏེ་སེང་གེ་རྫོང་ལས་དུས་ཡུན་ཆུ་ཚོད་བཞི་ལྷགཔ་ཅིག་རྐང་ཐང་སྦེ་མཚོ་སྣ་དང་མཚོ་དཀར་ཡོད་ས་ལས་མཚོ་སྣ་གི་ས་གོ་ནང་ལྷོད་ཅི། ཏེ་མཚོ་སྣ་འདི་རྒྱ་མཚོ་ལས་མི་ཊར་4600ལྷགཔ་ཅིག་གི་ས་ཁར་ཡོད་པའི་གུ་མཚོ་ཞལ་གནགཔོ་སྦེ་མཇལ་ནི་ཡོདཔ་མ་ཚད་ཕུར་པའི་བླ་མཚོ་སྦེ་ཡིད་ཆེས་བསྐྱེདཔ་ཨིན་མས། ཏེ་མཚོ་སྐོར་མཚོ་སྣ་ཟེར་གཉིས་ཡོད་ས་ལས་ཏེ་མཚོ་སྣ་གི་ས་གོ་ནང་ལུ་ལྷོད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་མ་གཞི་ཏེ་ང་བཅས་ར་གི་སེང་གེ་རྫོང་གི་ས་གོ་ནང་ལུ་ཏེ་མཚོ་ལེ་ཤ་ཅིག་ར་འདུག་ལགས། ཏེ་གྱངས་ཁ་རྐྱབ་པ་ཅིན་གྱངས་ཁ་ཡང་མི་ཆོད་ནི་མས། ཏེ་ག་དེ་སྦེ་འདུག་ག་ཟེར་བ་ཅིན་ད་ཅི་ཡང་མ་གཞི་ལམ་ཁ་ལུ་དུམ་གྲ་ཅིག་ཞུ་ཡི་ལགས། ཡུམ་ཁྲ་མོ་ཟེར་ཏེ་མ་ཏེ་སེང་གེ་རྫོང་གི་གཏེར་བདག་ཟོ་ལ་ར་སྐྱེས་ཟེར་ཞུཝ་ཨིན་མས་མཚན། ད་ཨ་ནི་གི་ཡུམ་ཁྲ་མེན་འདི་གི་བླ་མཚོ་ཡུམ་ཁྲ་མོ་ཟེར་འདུག་ལགས། ཡུམ་ཁྲ་མེན་ཟེར། ཏེ་དེ་བཟུམ་སྦེ་ར་རྟ་མགྲིན་བླ་མཚོ་མཚོ་སྐོར་མཚོ་སྣ་ཟེར་ལེ་ཤ་ཅིག་ར་ཡོད་པའི་གི་གྲས་ལས་ཅིག་ནཱ་གི་འདི་མཚོ་སྣ་མ་པ་ལགས། མཚོ་ཡང་གནགཔོ་སྦེ་ཨིན་མས། ཏེ་ག་དེ་སྦེ་ཨིན་ན་ཨ་ནི་སྐོར་ལས་ང་བཅས་མི་མང་ལུ་ཏེ་དུམ་གྲ་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་དང་པ་ར་ཨ་ནི་མཚོ་སྣ་འདི་ཆགས་ས་གི་ལགས་སོ། ཆགས་ཚུལ་འདི་འབད་བ་ཅིན་རྒྱ་མཚོ་མཐའ་མ་ལས་འབད་བ་ཅིན་མི་ཊར་4613གྱི་ས་ཁར་ཨིན་ཟེར་ཞུ་དོ་ལགས། ཏེ་ཨ་ནི་མཚོ་སྣ་ཟེར་སླབ་མི་འདི་མ་པ་མཚོ་ཁོ་ར་ཡང་གནགཔོ་མས། ཏེ་འདི་ནང་ལས་མཚོ་འདི་མཚོ་སྣ་ཟེར་སླབ་དགོ་མི་རྒྱུ་མཚན་འདི་ག་ཅི་སྨོ་ཟེར་བ་ཅིན་སྔོན་མ་ཨ་ནི་གུ་རུ་རིན་པོ་ཆེ་མ་བྱོན་པའི་སྔོན་མ་ལས་ར་བཞུགས་བཞུགསཔ་མས་ལགས། ཏེ་ཁོ་འདི་མཚོ་གི་གནསཔོ་འདི་གྲགས་པ་རྒྱལ་མཚན་ཞུཝ་མས་ལགས། ཀླུ་འདི་གྲགས་པ་རྒྱལ་མཚན་ཟེར་ཞུཝ་མས་ལགས། ཏེ་ཁོ་གིས་ཁོ་ལོག་ཤུལ་ལས་ག་ཅི་སྦེ་ཨ་ནི་མཚོ་སྣ་ད་རིས་དམ་བཏགས་ཏེ་གིས་དེ་སྦེ་ཨིན་ཟེར་བ་ཅིན་ཨ་ནི་མ་གཅིག་ལྷ་སྒྲོན་ཟེར་མི་ཅིག་འདུག་ལགས། ལགས་སོ། ཨ་ནི་མཁའ་འགྲོ་འོད་ཟེར་གྱི་སློབ་མ་ཨིན་ཟེར་མས་མ་གཅིག་ལྷ་སྒྲོན་ཟེར་མི་འདི། ཨ་ནི་མ་གཅིག་ལྷ་སྒྲོན་གྱི་སྲས་འདི་ལུ་ཁོ་གིས་བར་ཆད་རྐྱབ་སྟེ་གིས་སྦེ་ཏེ་མ་གཅིག་ལྷ་སྒྲོན་གྱི་སྲས་འདི་ཁོ་གིས་ཨ་ནི་སྦེ་འཚུབ་བཀལ་ཏེ་ཏེ་གཤགས་སོ་ནུག་པ་ལགས། ལགས་སོ། ཏེ་ཨ་ནཱ་ལས་ཏེ་མ་གཅིག་ལྷ་སྒྲོན་གྱིས་ཁོ་དམ་བཏགས་ཏེ་གིས་ཨ་ནཱ་ལུ་ཏེ་ཨ་ནཱ་ལུ་ད་རིས་ཕུར་པའི་བླ་མཚོ་སྦེ་ཏེ་ཨ་ནི་སྦེ་དཔེ་ཆ་ནང་ཨ་ནི་སྦེ་མཇལཝ་མས་ཟེར་ཞུ་ནི་ཨིན་ལགས། ལགས་སོ། ཏེ་ཨ་ནི་གི་ཏེ་ད་དམ་བཏགས་ཞིནམ་ད་ག་ཏེ་ཡོདཔ་ཨིན་ན་སྨོ་ལགས། ད་ཨ་ནི་ཁོ་འདི་ཨ་ནི་གྲགས་པ་རྒྱལ་མཚན་འདི་ཀླུ་འདི་གྲགས་པ་རྒྱལ་མཚན་དམ་བཏགས་ཞིནམ་ད་ལྟོ་མར་ཁོ་མ་ཟེར་གཡུས་ཚན་ཅིག་ཡོད་པ་ལགས། ཨ་ནི་ཁོ་མ་གི་གཡུས་ཚན་གྱི་ཕར་ཁ་ཐུག་ཆུ་གི་ཕར་ཁ་ཐུག་ད་རིས་ནངས་པ་འབད་བ་ཅིན་ཨ་ནི་སྨན་ཁང་ཆུང་ཀུ་ཆུང་ཀུ་ཅིག་ཆགས་ཏེ་འདུག་ལགས། ཨ་ནི་གི་ཕར་ཁ་ཐུག་ལུ་གནས་བདག་སྦེ་ཏེ་ཨ་མི་ནང་ལུ་ཡོད་ཡོད་ཟེར་ཞུ་ནི། གུ་རུ་རིན་པོ་ཆེ་དམ་བཏགས་ཞིནམ་ལས་གནས་བདག་སྦེ་བཞག་བཞགཔ་ཨིན་མས་ལགས། ལགས་སོ། ད་ཨ་ནི་གི་ས་གོ་ནང་ལུ་ད་ང་བཅས་ཀྱིས་ད་གནས་ཚུལ་གོ་དོ་བཟུམ་ཅིག་འབད་བ་ཅིན་ད་ཨ་ནི་གྲ་སྒྲིག་གཙོཔ་འདི་ཚུ་ག་ནི་ཡང་རེ་ཟེར་མིན་ནུག་པ་ཏེ་སྨོ་ཤིག་ལགས། ཏེ་ད་ད་ཚུ་དྲོ་པ་ང་བཅས་ཀྱིས་ད་ཆུ་ཚོད་9་མ་དུམ་ཅིག་ཁ་ལས་མར་སེང་གེ་རྫོང་གི་ས་གོ་ནང་ལས་འགོ་བཙུགས་ཅི་ལགས། འགོ་བཙུགས་པའི་སྐབས་ལུ་གནམ་མེད་ས་མེད་ཆརཔ་རྐྱབ་ས་སྨུག་སྤུབས་སྦེ་ནཱ་གི་མཚོ་འདི་ག་དེ་སྦེ་མཇལ་ཚུགས་ག་མནོ་གནམ་མེད་ས་མེད་ཚ་གྱང་ལངས་ཅི་ལགས། ཡ་ད་མཚོ་གི་སྦོ་ལོགས་ཁར་བཅར་སུ་བཅར་སུ་བཅར་སུ་འགྱོ་བའི་སྐབས་ལས་ཏེ་ས་སྨུག་འདི་ཚུ་ཡང་ཡར་ཡར་ཕྱི་འགྱོ་བའི་སྐབས་ལས་ཏེ་ཉིམ་ཡང་མ་ཤར། ཏེ་དེ་བཟུམ་སྦེ་ས་སྨུག་ཡང་མར་སྤུབས་སྦེ་མཚོ་ནང་འདི་ལེགས་ཤོམ་སྦེ་ར་མཇལ་ཚུགས་ཅི་ལགས། ཏེ་དེ་ག་གི་བཀའ་དྲིན་སྨོ་ཟེར་བ་ཅིན་ང་ར་གི་སེམས་ཁ་ལས་འབད་བ་ཅིན་ཏེ་མར་ང་བཅས་ར་གི་ནཱ་སེང་གེ་རྫོང་གི་ས་གོ་ནང་གི་གནས་བདག་འདི་གཏེར་བདག་ཟོ་ར་ར་སྐྱེས་ཟེར་ཞུཝ་མས་སྨོ་ལགས། ཟོ་ལ་ར་སྐྱེས་ལུ་གསོལཝ་བཏབ་ནི་འདི་གིས་ཨིནམ་འདྲས་ལགས། ད་ཨ་ནི་གི་ས་གོ་ནང་ལུ་གྲ་སྒྲིག་འདི་རྩ་དང་སྤུ་ལས་རེ་ཟེར་མེད་ཟེར་མས་པ་ལགས། ཏེ་ཨ་ནི་གི་སྐོར་ལས་ག་དེ་སྦེ་ཡོདཔ་སྨོ་ལགས། ད་ཨ་ནི་གྲ་སྒྲིག་གི་ཐད་ཁར་ད་ལུ་ད་ཅི་ང་གིས་ཞུ་ཡི་པ་སྨོ་ལགས། ཨམ་སྲུ་ཟེར་ཨམ་སྲུ་ཟེར་མི་འདི་ག་ཅི་སྨོ་ཟེར་བ་ཅིན་ད་ག་ཅི་ཕོ་སྐྱེས་གནམ་མེད་ས་མེད་སྤྱིར་བཏང་ཕོ་སྐྱེས་ཀྱི་འདི་ཨ་ནི་ང་བཅས་མི་ཤི་ཨ་ནི་ཚེ་འདས་ཀྱི་ག་ཅི་ལོ་རུསཔ་དང་ཚ་ཚ་བཟོ་བཟོ་ཚུ་མེདཔ་མས་པ་ལགས། ཏེ་ཁོང་ད་ཨམ་སྲུ་ཚུ་གིས་མངམ་ར་ཨ་ནི་ཨམ་སྲུ་འབགཔ་མས་ལགས། ཏེ་ཨ་ནི་འབདཝ་ད་ཁོང་ཕར་ད་དཔྱེ་འབད་བ་ཅིན་ཐིམ་ཕུག་ལས་བྱོནམ་མས་སྨོ་ལགས། ཁོང་ནཱ་ལུ་གནས་སྐོར་ཐིམ་ཕུག་ལས་བྱོནམ་མས་པ་ལགས། ཐིམ་ཕུག་ལས་བྱོནམ་ད་ཏེ་ཁོང་ཕར་ལས་ར་ཨ་ནི་ནཱ་ད་གནས་བཟང་ས་ཨིན་ཟེར་མནོ་སྟེ་གིས་རུསཔ་མི་ཤི་གི་རུསཔ་ལོ་ཚ་ཚ་ལོ་ཚུ་འབག་འོངམ་མས། ཁོང་གིས་འབག་འོངམ་ད་ཏེ་ཁོང་ཁྱིམ་ནང་ལས་ཐོན་མི་ཉིནམ་འདི་ལས་ཏེ་ཆརཔ་རྐྱབ་སྟེ་གིས་ནཱ་ལས་ལོག་མ་འགྱོ་ཚུན་ཚོད་ཆརཔ་རྐྱབ་ནི་སྦེ་བྱོནམ་མས་ཟེར་ཞུ་ནི་ཨིན་ལགས། ཏེ་གཞན་དང་གཞན་ག་ཅི་གི་ཏེ་གྲ་སྒྲིག་རེ་ཟེར། ཏེ་དེ་ལས་ད་མངམ་ད་ང་བཅས་ཀྱི་ད་ཕོ་སྐྱེས་ཚུ་ལས་འདི་གནམ་མེད་ས་མེད་གྲིབ་ད་ཨ་ནི་བཟུམ་མས། ཏེ་ང་བཅས་ཨམ་སྲུ་ཨ་ནི་ད་ཁྲ་ཟེར་འོང་ནི་འདུག་པ་སྨོ་ལགས། ཨ་ནི་ཚུ་ཡང་འོངམ་ད་ཏེ་ཁོང་མར་ལས་ར་ད་ཁོང་ཨ་ནི་འཛེམ་སྟེ་འོང་པ་ཅིན་ཏེ་ཨ་ཙི་ལེགས་ཤོམ་འོང་ནི་མས་ཟེར་ཞུ་ནི་ཨིན་ལགས། ཏེ་ཁོང་གིས་ཨ་ནི་མ་འཛེམ་པར་འབད་བ་ཅིན་ཏེ་ནཱ་ཁོང་ར་ལས་དེ་འབདཝ་མ་ཚད་ང་བཅས་ནཱ་སྡོད་མི་ཚུ་ཡང་ཏེ་ཨ་ཙི་ལཱ་ཁག་རྐྱབ་མས་ཟེར་ཞུ་དོ་ལགས། ཆརཔ་འདི་གིས་ལགས། ག་ཏེ་ར་ཨིན་དེ་འབད་ས་ཅིག་རུང་མཚོ་གི་ས་གོ་ནང་ལུ་གནས་བདག་གཞི་བདག་ཟེར་འདུག་པ་སྨོ་ལགས། ཏེ་དེ་ཚུ་གིས་འབད་ཞིནམ་ད་ལས་ང་བཅས་ར་གི་གྲ་སྒྲིག་ལེ་ཤ་འོང་མས་པ། ད་ང་བཅས་ར་ཕོ་སྐྱེས་ལུ་ཡོདཔ་འོང་ལགས། ག་ཅི་སྨོ་ཟེར་བ་ཅིན་སྐྱེས་གྲིབ་ཤི་གྲིབ་བག་གྲིབ་ཟེར་ད་ལེ་ཤ་ཅིག་ར་ཟེར་ནི་འདུག། ཨ་ནི་བཟུམ་ཡོདཔ་འདྲ་ཅིག་འབད་བ་ཅིན་མཚོ་གི་ས་གོ་ནང་ལུ་འོང་ནི་མེན་མས་པ་ལགས། བདུན་ཕྲག་གཅིག་དེ་ཅིག་རང་འཛེམ་སྡོད་ཞིནམ་ད་འོང་པ་ཅིན་ཏེ་མཚོ་གི་ས་གོ་དེ་ཚུ་ཡང་ལེགས་ཤོམ་སྦེ་མཇལ་ཚུགས་པའི་ཁར་མཚོ་སྨནམ་དང་གནས་བདག་གཞི་བདག་ཚུ་གིས་ལེགས་ཤོམ་སྦེ་མཇལ་ཁ་གནངམ་མས་ཟེར་ཞུ་ནི། ཏེ་ད་ཚུ་དྲོ་པ་ང་བཅས་ར་གི་སེང་གེ་རྫོང་གི་ས་གོ་ནང་ལས་ཆརཔ་རྐྱབ་ད་དེ་བཟུམ་སྦེ་ས་སྨུག་སྤུབས་འབད་དེ་འབད་ས་ཅིག་རུང་ང་བཅས་ཀྱིས་སྨོན་ལམ་ལེགས་ཤོམ་སྦེ་བཏབ་པའི་སྒང་ལས་ཏེ་མཚོ་ནང་འདི་ལེགས་ཤོམ་སྦེ་ར་མཇལ་ཚུགས་ཅི་ལགས། ཏེ་མཚོ་དཀར་འདི་བདུན་དུམ་གྲ་ཅིག་གི་ས་ཁར་མས་སྨོ་ཤིག་ལགས། ཏེ་མཚོ་དཀར་འདི་ལེགས་ཤོམ་སྦེ་ར་མཇལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་མཚོ་ནང་མཇལ་བའི་གི་ཕན་པ་འདི་གུ་རུ་རིན་པོ་ཆེ་གི་ཡི་དམ་ཕུར་པའི་ལྷ་ཚོགས་ཀྱི་བྱིན་རླབས་དང་དངོས་གྲུབ་ཞུ་ནི་ཨིནམ་མ་ཚད་མཚོ་ཟེར་མི་འདི་ཆུའི་རྫིང་སྦོམ་སྦེ་འཁྱིལ་སྡོད་མི་ལུ་མཚོ་ཟེར་སླབ་མ་ཚད་ང་བཅས་རའི་རྒྱལ་ཁབ་ནང་མཚོ་གྱངས་ཁ་མེདཔ་ཅིག་ཡོད་པའི་གི་གྲས་ལས་སེང་གེ་རྫོང་གི་མཚོ་ནང་འདི་རྩ་ཅན་ཅིག་ཨིན་མས། ཏེ་ཉིན་ལམ་གསུམ་དང་བཞི་གི་བར་ན་འགྱོ་དགོ་པའི་ལམ་དཀའ་ངལ་ག་དེ་སྦེ་ཡོད་དེ་འབད་རུང་མཚོ་ལས་བྱིན་རླབས་དང་དངོས་གྲུབ་ཞུ་ནི་གི་དོན་ལུ་ རྫོང་ཁག་སོ་སོ་ལས་དད་ལྡན་གྱི་མི་སེར་ལེ་ཤ་ཅིག་ར་འོང་དོ་ཡོདཔ་ཨིན་མས། ཉིན་ལམ་གསུམ་དེ་ཅིག་སེང་གེ་རྫོང་གི་ས་གོ་ནང་འོང་དགོ་པས་སྨོ་ཤིག། ཏེ་སེང་གེ་རྫོང་གི་ས་གོ་ནང་ལུ་དོ་རུང་ཉིན་ལམ་ཕྱེད་དེ་ཅིག་འོང་དགོ་པས་ནཱ་ལུ། དུས་ཆུ་ཚོད་ཧ་ལམ་4ལང་མ་ལངམ་ཅིག་གི་ས་གོ་ཨིན་པས། ཨ་ནི་འབདཝ་ད་ཁྱོད་ར་གིས་ཏེ་ཚོར་སྣང་ག་དེ་སྦེ་བྱུངམ་སྨོ་གོ། ཏེ་ག་དེམ་ཅིག་སྦེ་ནཱ་བྱོན་བྱོནམ་སྨོ། གནས་བརྟན་ལེ་ཤ་ག་དེ་འདུག། གནས་བརྟན་འདི་ག་དེ་འདུག་སྨོ་ལགས། རྩ་ཆེ་ཏོག་ཏོ། ཏེ་དེ་ནང་ལས་གུ་རུ་རིན་པོ་ཆེ་གི་གནས་ང་བཅས་ར་ནཱ་སེང་གེ་རྫོང་ལུ་གནམ་མེད་ས་མེད་རྩ་ཆེ་ཏོག་ཏོ་ཨིན་པས་ལགས། ཨ་ནི་འབད་ནི་འདི་གིས་ད་ང་བཅས་རྩ་འགེངས་ཏེ་ར་མར་ལས་ཉིནམ་གསུམ་ད་ད་རིས་ཀྱི་སྐལཝ་ད་ཉིནམ་ཕྱེད་བཞི་འགྱོཝ་མས་སྨོ་ཤིག་ལགས། ཏེ་ཨ་ནི་ད་ད་རིས་ནཱ་ཚོགས་ནང་མཇལ་བར་ཨིན་ལགས། མར་ལས། ཏེ་ཚོར་སྣང་ག་དེ་སྦེ་བྱུངམ་སྨོ། ཏེ་ད་མི་གང་ག་གིས་གིས་ཏེ་མ་པ་ལས་ར་ལམ་འགྱོ་ནི་ལཱ་ཁག་འདུག། ཨིན་དེ་ར་འབད་ས་ཅིག་རུང་མི་གང་ག་གིས་གིས་རེ་རེ་གཉིས་གཉིས་འདུག་པ་ལགས། ཏེ་ཨརཝ་ཡང་ཏེ་ལཱ་ཁག་བཏང་བཏངམ་སྨོ། མར་ལས་ཉིན་ལམ་གསུམ་དེ་ཅིག་ནཱ་སེང་གེ་རྫོང་གི་ས་གོ་ནང་འོང་དགོ་པས། སེང་གེ་རྫོང་གི་ས་གོ་ནང་ལས་དོ་རུང་ཉིན་ལམ་ཕྱེད་དེ་ཅིག་ནཱ་ཚོགས་དཀར་ཚོགས་ནང་གི་ས་གོ་ནང་ལུ་འོངམ་ད་ལཱ་ཁག་མ་བཏང་ག། ག་དེ་སྦེ་ཚོར་སྣང་བྱུངམ་སྨོ་གོ། ལཱ་ཁག་མ་བཏང་ལགས། ང་བཅས་ར་གུ་རུ་རིན་པོ་ཆེ་གི་ཐུགས་རྗེ་བྱིན་རླབས་ཀྱིས་སྦེ་ང་བཅས་ལཱ་ཁག་མ་བཏང་། ང་བཅས་ར་རྒས་ཤོས་ཚུ་ང་བཅས་བ་ཧ་སྦེ་འགྱོ་ཚུགས་པས་ལགས་རོགས། ད་རོགས་གནས་ཀྱི་བྱིན་རླབས་དང་ཏེ་དེ་ལས་ནཱ་ང་བཅས་ར་རིན་པོ་ཆེ་ནཱ་བཞུགས་པའི་འདི་ཐུགས་རྗེ་བྱིན་རླབས་ཨིན་པས་ལགས། གུ་རུ་རིན་པོ་ཆེ་བྱིན་རླབས་ར་ཨིན་པས། ག་ར་འབད་རུང་ལོག་ཤུལ་ལས་བྱོན་ཚུགས་པས་མས་ལགས། ད་ནཱ་ད་འདི་ཏེ་ཉིནམ་ཕྱེད་དང་བཞི་འབད་རུང་འཇམ་ཏོང་ཏོ་སྦེ་ར་གུ་རུ་རིན་པོ་ཆེ་ཐུགས་རྗེ་བྱིན་རླབས་ཀྱིས་སྦེ་འཇམ་ཏོང་ཏོ་ར་ཨིན་པས་ལགས། ལཱ་ཁག་ག་ནི་ཡང་མ་བཏང་ལགས་ང་བཅས་འདི་ཏེ། ཏེ་ཨ་ནི་ང་བཅས་ར་གི་གནས་དང་ཚོགས་ཀྱི་ས་གོ་ནང་ལུ་ལྷོད་པའི་གི་སྐབས་ལུ་ཏེ་གཞན་མི་གི་ལྟདམོ་བཟུམ་སྦེ་མེན་མས་པ། ཏེ་ལ་ལུ་ཅིག་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ང་ན་གཞོན་སྡེ་ཚན་ཅིག་ལུ་དྲིས་ད་ཡི། ད་སོ་པ་གིས་ཁོང་དེ་སྦེ་ར་ཏེ་གཞན་ཁར་འགྱོ་ས་མིན་ནུག་མནོ་སྟེ་འོང་མས་ཟེར་སླབ་མི་འདུག། ནཱ་བུ་གིས་ག་དེ་སྦེ་ཐུགས་སྨོན་གནང་དོ་གོ། ད་མནོ་བསམ་ཅིག་བཏང་དགོ་པ་ང་བཅས། གནས་ཀྱི་ས་གོ་ནང་ལྷོད་པའི་སྒང་ལས་ཏེ་ཚོགས་འབད་བ་ཅིན་ཏེ་ང་བཅས་ར་གི་ད་གུ་རུ་རིན་པོ་ཆེ་གི་ལེ་ཤ་ཅིག་ར་འདུག་སྨོ། མཚོ་གཏེར་ལོ་བྲག་གཏེར་ལོ་ས་གཏེར་ཚུ་ལེ་ཤ་ཅིག་ར་འདུག་པ། ཏེ་སྨོན་ལམ་ལེགས་ཤོམ་སྦེ་བཏབ་ཚུགས་པ་ཅིན་ཏེ་ང་བཅས་ར་གི་དངོས་གྲུབ་ཐོབ་ཟེར་གསུང་སྲོལ་འདུག་པ། ཨརཝ་གིས་ག་དེ་སྦེ་ཐུགས་བཞེད་གནངམ་སྨོ། ད་མཚོ་འདི་ཚུ་མཇལ་བ་ཅིན་ཏེ་རོགས་མཚོ་སྨནམ་གྱི་གནས་རྒྱུ་གནང་དོ་ཡོད་མས་ཏེ་ལགས། ཏེ་དེ་ལས་ང་བཅས་ར་ཏེ་སྐྱེ་བ་ནི་ཤུལ་མ་ཆུ་གི་འཇིགས་པ་ལས་ཐར་དོ་ཡོད་མས་ལགས། ཏེ་ང་བཅས་ཀྱིས་གནམ་མེད་ས་མེད་སྨོན་ལམ་འདི་བཏབ་མི་ཤེས་པས། དེ་ར་འབད་རུང་ཏེ་ནཱ་འདི་ཏེ་གུ་རུ་རིན་པོ་ཆེ་གི་གནས་རྩ་ཆེ་ཏོག་ཏོ་འབད་ནི་འདི་གིས་ལགས། ཏེ་ཨ་ནི་སྦེ་དགའ་སྤྲོ་གི་ངང་ལུ་མེན་མ་ཤེས་ན་ཏེ་སྨོན་ལམ་ལེགས་ཤོམ་སྦེ་བཏབ་སྟེ་ར་འོང་ཡི་ལགས། ནཱ་ལུ་ཏེ་ང་བཅས་ར་ཚོགས་ནང་ཅིག་ར་ལེགས་ཤོམ་སྦེ་ར་བྱུང་སྟེ་ར་འོང་ཡི་ཟེར་ཞུ་དོ་ལགས། ཚོགས་ནང་མཇལ་མི་ང་བཅས་ཆ་ཁྱབ་ཀྱི་སེམས་ཁ་ལུ་གུ་རུ་རིན་པོ་ཆེ་གི་ཡི་དམ་ཕུར་པའི་གི་དངོས་གྲུབ་འབྱུང་བཅུག་ཟེར་བའི་གི་སྨོན་ལམ་བཏབ་ཅི། དོ་རུང་ཚོགས་ནང་ཡོད་ས་ལས་དུས་ཡུན་སྐར་མ་ཁལ་ལྷགཔ་ཅིག་གི་ས་ཁར་ཚོགས་འཁོར་མཇལ་བར་འགྱོ་བའི་བསྒང་ཨིན། ཏེ་ཚོགས་འཁོར་གྱི་ས་གོ་ནང་མ་ལྷོདཔ་ཅིག་ཁར་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་སྒྲུབ་ཕུག་ཟེར་མི་ཅིག་མཇལ་ནི་འདུག། ཏེ་སྒྲུབ་ཕུག་གི་མཚན་འདི་དུང་མཚོ་ཕུག་ཟེར་ཞུཝ་ཨིནམ་ལས་དེ་ཡང་ང་བཅས་ར་མི་དང་མི་མ་ཡིན་ཚུ་གིས་མཁའ་འགྲོ་ཡེ་ཤེས་མཚོ་རྒྱལ་གྱི་བྲག་ཕུག་འདི་ནང་ལུ་སྒྲུབ་པ་ནང་བཞུགས་པའི་སྐབས་མཁའ་འགྲོ་མོ་ར་བྱད་ངོ་རིས་ག་ནི་བ་ལེགས་མི་ཅིག་འབདཝ་ལས་མི་དང་མི་མ་ཡིན་ཚུ་གིས་མ་རངས་པར་དུང་མཚོ་འབད་ཡོདཔ་ལས་སྒྲུབ་ཕུག་གི་མཚན་ནི་དུང་མཚོ་ཕུག་ཟེར་ཞུཝ་ཨིན་མས། ཏེ་སེང་གེ་རྫོང་གི་ས་གོ་ནང་ལས་དུས་ཡུན་ཆུ་ཚོད་4ལྷགཔ་ཅིག་ལམ་འགྲུལ་འབད་ཡོདཔ་མ་ཚད་ཚོགས་ནང་ཡོད་ས་ལས་དུས་ཡུན་སྐར་མ་ཁལ་ལྷགཔ་ཅིག་ལམ་འགྲུལ་འབད་དེ་ཚོགས་སྒར་གྱི་ས་གོ་ནང་ལྷོད་ཅི། ཏེ་ཚོགས་ནང་དང་ཕྱདཔ་ད་ཚོགས་སྒར་འདི་གཡུ་གི་ཁ་དོག་སྦེ་མཇལ་བའི་ཁར་རྒྱ་མཚོ་ལས་མཐོ་ཚད་མི་ཊར་4700ལྷགཔ་ཅིག་གི་ས་གནས་ནང་ཆགས་ཡོདཔ་མ་ཚད་གུ་རུ་རིན་པོ་ཆེ་གི་བླ་མཚོ་སྦེ་བརྩིཝ་ཨིན་མས། ཏེ་སེང་གེ་རྫོང་གི་ས་གོ་ནང་ལུ་གནས་ལེ་ཤ་ཡོད་པའི་གི་གྲས་ལས་མཚོ་ཡང་ལེ་ཤ་ཅིག་ར་འདུག་སྨོ་ཤིག་ལགས། ད་ཨ་ནི་བཟུམ་སྦེ་ར་ཏེ་ང་བཅས་ར་གི་ད་མར་ལས་སེང་གེ་རྫོང་གི་ས་གོ་ནང་ལས་ད་ས་དྲོ་པ་ཆུ་ཚོད་9དེ་ཅིག་ལས་འགོ་བཙུགས་མི་དེ་གིས་ད་ཨ་ནི་ཚོགས་སྒར་ཚོགས་ནང་ཟེར་གཉིས་ཡོད་པའི་གི་གྲས་ལས་གཅིག་ཕར་དང་པ་ར་ང་བཅས་ཀྱི་ཚོགས་ནང་འདི་མཇལཝ་མས་སྨོ་ཤིག་ལགས། ཏེ་ཚོགས་ནང་གི་ས་གོ་ནང་ལུ་ང་བཅས་ར་གི་ཚོགས་ཀྱི་པར་འདི་ཚུ་ཡང་ད་མི་མང་ལུ་སྤྱན་འབུལ་ཕུལ་ཡི་ལགས། ཏེ་དེ་བཟུམ་སྦེ་ར་མཚོ་སྣ་གི་ས་གོ་ནང་ལས་སྦེ་དུས་ཡུན་འབད་བ་ཅིན་སྐར་མ་30་དེ་ཅིག་འོང་ནི་མས། ཏེ་རྐང་ཐང་སྦེ་ལམ་འགྲུལ་འབད་འབད་འབད་ད་ལྟོ་མཚོ་དཀར་གྱི་ས་གོ་ནང་ལྷོད་དེ་ཡོད་ཟེར་ཞུ་ནི་ལགས། དེ་ནང་ལྷོད་པའི་སྒང་ལས་ལྷ་ཡི་ཞིང་ཁམས་ནང་ལྷོདཔ་བཟུམ་སྦེ་གནམ་མེད་ས་མེད་དགའ་ཡི་ལགས། མཚོ་སྣ་གི་ལོ་རྒྱུས་འདི་ནཱ་གིས་ལེགས་ཤོམ་སྦེ་ར་གསུངས་ཏེ་ཏེ་མཚོ་དཀར་གྱི་ལོ་རྒྱུས་ཅིག་གསུང་བཀའ་དྲིན་བསྐྱང་གནང་ལགས། ད་ནཱ་ལུ་མཚོ་དཀར་ཟེརཝ་ད་ལུ་ད་ནི་ནཱ་ལུ་འདི་གནམ་མེད་ས་མེད་བཤད་པ་ཅིག་ད་ནི་ག་ཅི་མིན་འདུག་ལགས། མ་པ་ནི་ག་ཅི་སྨོ་ཟེར་བ་ཅིན་གུ་རུ་རིན་པོ་ཆེ་ཁོ་རའི་གི་བླ་སྲོག་ཨིན་ཟེར་སླབ་མས་ལགས། ཏེ་ང་བཅས་ར་གི་མ་པ་མོས་གུས་དག་སྣང་འདོད་པ་འདི་ཡོད་པ་ཡོད་མི་འབད་བ་ཅིན་ཨ་ནཱ་ལུ་ཟངས་མདོག་དཔལ་རི་སྦེ་མཇལཝ་ཨིན་ཟེར་ལགས། ཨ་ནི་འདི་སྨོ་ལགས། ཏེ་མཚོ་དཀར་འདི་གཡུ་བཟུམ་སྦེ་འདུག་པ་ལགས། ཁོ་གི་ཨ་ནི་ཆགས་སྟངས་དང་བཟོ་ཨ་ནི་ཁོ་རའི་གི་ཆུ་གི་ལྕགས་འདི་གཡུ་བཟུམ་སྦེ་འདུག་ལགས། ཨ་ནི་འབད་ནི་འདི་གིས་ཏེ་མངམ་གིས་མཚོ་དཀར་འདི་ག་ཅི་ལོ་གུ་རུ་རིན་པོ་ཆེ་ཁོ་ར་དངོས་སུ་སྦེ་མཇལ་ཚུགས་པས་ཟེར་ཨ་ནེམ་ཅིག་ཏེ་ག་ར་གིས་ནཱ་འོང་མི་ཚུ་ག་ར་གིས་རུང་ཨ་ནི་སྦེ་གསུང་ནི་འདུག་ཟེར་ཞུ་ནི་ལགས། ལགས་སོ། སློབ་དཔོན་བཀྲ་ཤིས། སེང་གེ་རྫོང་གི་ས་གོ་ནང་ལུ་བཞུགས་སྦེ་ཏེ་ལེ་ཤ་ཅིག་ར་ཡར་སོང་འདུག། ད་ང་བཅས་ནཱ་ལུ་ཏེ་མཚོ་མཇལ་མི་ལེ་ཤ་འོངམ་མས་ག་ལགས། ད་མཚོ་མཇལ་མི་འདི་འོང་མི་འདི་འོངམ་མས་ལགས། མཚོ་མཇལ་མི་འོང་མི་ནང་ལས་མང་ཤོས་ཅིག་མཚོ་ལེགས་ཤོམ་མཇལ་མི་ཚུགས་ལགས། ད་ནཱ་ཤུལ་ལས་ནཱ་འབྱོན་མི་ས་ས་ལུ་གསོལ་འདེབས་ཅིག་ཞུ་བ་ཅིན་ལགས། ད་ཁྱེད་ཀྱིས་ཨ་ནི་ལོག་ནཱ་མཚོ་དཀར་མཚོ་སྣ་མཇལ་བར་འབྱོན་རུང་འདྲ། སེང་གེ་རྫོང་མཇལ་བར་འབྱོན་རུང་འདྲ། ད་ཨ་ནི་ང་བཅས་ཀྱི་ཨ་ནི་མི་ཤི་གི་ཨ་ནི་རུསཔ་དང་ཨ་ནི་ཚུ་འདི་བསྣམས་མ་འབྱོན་ཟེར་ཞུ་ནི་ལགས། ཨ་ནི་ཚུ་བསྣམས་འབྱོནམ་ད་ཏེ་ཁྱེད་ར་ཕར་ལམ་བདའ་སྟེ་དཀའ་ངལ་འབྱུངམ་མས། ཏེ་ཕར་ལས་ནཱ་ལས་ལོག་མ་འབྱོན་ཚུན་ཚོད་བར་ན་ཁྱེད་ར་གནམ་མེད་ས་མེད་དཀའ་ངལ་འབྱུངམ་མས། ཏེ་ཨ་ནི་འབད་ནི་འདི་ཨ་ནི་ཚུ་བསྣམས་མ་འབྱོན་ཟེར་ཞུ་ནི་ཨིན་ལགས། ད་གསོལ་འདེབས་ཟེར་རུང་ནི་ཅིག་ཨིན་ཟེར་ཞུ་དོ་ལགས། ལགས་སོ། བཀའ་དྲིན་ཆེ། སློབ་དཔོན་གྱིས་གསལ་བཤད་ལེགས་ཤོམ་སྦེ་ར་གནང་ཡི་ཟེར་ཞུ་ནི། ག་ར་གིས་ལེགས་ཤོམ་སྦེ་མཇལ་གནང་ཟེར་ཞུ་ནི་ལགས། ང་བཅས་བཟུམ་སྦེ་ར། ཏེ་ལོ་ལྟར་བཞིན་ཕྱི་ལས་ལྟ་བཤལཔ་དང་ང་བཅས་རའི་འབྲུག་པའི་མི་སེར་བརྒྱ་ལས་བཅད་མི་ཚུ་གིས་སེང་གེ་རྫོང་གི་མཚོ་སྣ་དང་མཚོ་དཀར་མཇལ་བར་འོང་དོ་ཡོདཔ་ཨིན་མས། རྐང་ཐང་སྦེ་འོང་པའི་སྒང་ལས་ག་ཅི་མནོ་བསམ་བཏང་ཡི་ཟེར་བ་ཅིན་ཏེ་ད་ཚེ་རབས་འཁོར་བ་ཐོག་མ་མེད་པ་ནས་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ང་ར་གིས་ད་ལུས་ཀྱི་སྒོ་ལས་སྲོག་བཅད་པ་མ་བྱིན་ལེན་པ་མི་ཚངས་སྤྱོད་པ་ལ་སོགས་པའི་ཏེ་སྡིག་སྒྲིབ་འདི་ཚུ་ད་ཨ་ནི་ལམ་འགྱོ་མི་འདི་ལས་བརྟེན་ཏེ་གིས་སྦེ་ཏེ་གནས་དང་ལུ་འགྱོ་མི་གི་འདི་ལས་འདི་གིས་ཕན་ཏེ་གིས་སྦེ་དག་བཅུག་ཟེར་ཏེ་དེ་སྦེ་མནོ་སྨོན་ལམ་བཏབ་ཅི་ཟེར་ཞུ་ནི་ལགས། གསོལ་འདེབས་ལེའུ་བདུན་མ་ནང་ལུ་ག་དེ་སྦེ་གསུངས་ཏེ་གིས་སྦེ་ཡོད་ཟེར་བ་ཅིན་གནས་འདིར་ཕྱིན་པ་ཙམ་གྱིས་བྱང་ཆུབ་ཐོབ་ཟེར། ཏེ་ཨ་ནི་ས་གོ་འདི་ནང་ལུ་གུ་རུ་རིན་པོ་ཆེ་གི་སྦས་གནས་འདི་ནང་ལུ་ཏེ་ལྷོདཔ་ཙམ་ཅིག་གིས་བྱང་ཆུབ་དམ་པ་རྫོགས་པའི་སངས་རྒྱས་ཀྱི་གོ་འཕང་འདི་ཐོབ་ཚུགས་ཟེར་ཏེ་ཨ་ནི་སྦེ་གསུངས་ཏེ་གིས་ཡོད་ཟེར་ཞུ་ནི་ལགས། དེ་ལས་དེ་རུ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་དེ་ལས་ཅིག་ག་ཅི་གསུངས་ཏེ་གིས་སྦེ་ཟེར་བ་ཅིན་ད་ང་ཡི་རྗེས་འཇུག་ཆོས་བྱེད་གང་ཟག་རྣམས། ལྷོ་རོང་སྦས་པའི་ཕྱོགས་སུ་བགྲོད་ཤེས་དང་། དེ་ལྟར་བྱས་ན་སྦས་ལུ་མི་ལོ་བདུན། སྒྲུབ་པའི་གནས་འདིར་ཞག་བདུན་སྒྲུབ་ཐག་ཉེ་ཟེར། ཏེ་ང་བཅས་ཨ་ནི་སྦས་གངས་ཅན་ལྗོངས་ལུ་ཏེ་དེ་ལས་ཏེ་ད་དམག་འཁྲུག་དང་ཚུ་གི་སྐབས་ལུ་དེ་ལས་ཏེ་གནས་ལུ་གྲིབ་ཕོག་ཨ་ནི་འབད་ནི་འདི་གིས་ཏེ་དེ་ལས་མ་འོངས་པའི་གནས་སྐབས་འདི་ནང་ལུ་ཏེ་ངེའི་རྗེས་འཇུག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ལྷོ་རོང་ཏེ་ང་བཅས་ལྷོ་རོང་ཟེར་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ནང་མས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཁར་ལུ་ཏེ་ང་བཅས་ར་སྒོམ་སྒྲུབ་ག་ཅི་ར་འབད་རུང་ཏེ་སྦས་ལུ་མི་ལོ་བདུན་དེ་ཅིག་སྒྲུབ་ལས་ཏེ་ང་བཅས་ཀྱི་ནང་ལུ་ང་བཅས་ཨ་ནི་འབྲུག་རྒྱལ་ཁབ་ནང་ལུ་ཏེ་ཞག་བདུན་སྒྲུབ་མི་འདི་ཏེ་ང་བཅས་གྲུབ་པ་ཐོབ་ནི་ལུ་འགྱོ་ཟེར་ཏེ་ཨ་ནི་སྦེ་གསུངས་ཏེ་ཡོད་ཟེར་ཞུ་ནི་ལགས། ལྷུན་རྩེ་ལས་འགོ་བཙུགས་པ་ཅིན་གནས་ཀྱི་ས་གོ་ནང་ཚུན་ཚོད་ཉིན་ལམ་གསུམ་མས་ཟེར་ཞུ་ནི་ལགས། དེ་ནང་ལས་དོ་རུང་ད་ཧ་ལམ་ཉིན་ལམ་ཕྱེད་དེ་ཅིག་འོང་དགོ་པས་ཟེར་ཞུ་ནི་ལགས། མཚོ་སྐོར་མཚོ་སྣ་ཟེར་བའི་སྒང་ལས་ཏེ་གནམ་མེད་ས་མེད་ང་བཅས་རའི་འབྲུག་རྒྱལ་ཁབ་ཀྱི་མི་སེར་ཚུ་གིས་ཡོངས་གྲགས་ཡོད་པའི་ཁར་ལུ་ད་ནཱ་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་གིས་གནམ་མེད་ས་མེད་ཡིད་ཆེས་འདུག་ལགས། མཚོ་སྐོར་མཚོ་སྣ་གི་ས་གོ་ནང་ལྷོད་ཚུགས་པ་ཅིན་ལེགས་ཤོམ་ཨིན་ཟེར། དེ་འབདཝ་ད་ལུ་ས་གོ་གི་གནས་སྟངས་དང་འཁྲིལཝ་ད་ཞུ་བ་ཅིན་ལམ་གྱི་གནས་སྟངས་དང་འཁྲིལཝ་ད་ཞུ་བ་ཅིན་དུམ་གྲ་ཅིག་ལཱ་ཁག་འདུག། ནཱ་གི་ས་གོ་ནང་ལྷོད་པའི་སྒང་ལས་ཧ་ལམ་རྒྱ་མཚོ་མཐའ་མ་ལས་མི་ཊར་4000ལྷགཔ་ཅིག་གི་ས་གོ་ནང་ཨིན་པས། ཨ་ནི་འབད་བའི་སྒང་ལས་ཏེ་ང་བཅས་ར་གི་ལ་དུག་ཟེར་བཤད་ནི་འདུག་ལགས། མགུ་ཏོ་ན་ནི་བོང་ཡ་མར་བཏང་མ་ཚུགས་པའི་གི་དཀའ་ངལ་ལེ་ཤ་ཅིག་ར་བྱུང་མི་གི་མཐོང་སྣང་ང་བཅས་ཀྱིས་མཐོང་ཅི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ག་ར་ཨིན་དེ་འབད་ཟེར་ཞུ་རུང་དྲག་ཤོས་ཡོད་མི་དང་དེ་བཟུམ་མའི་དེ་ཚུ་ཁར་ལུ་ནད་ན་ཚ་ཡོད་མི་འདི་ཚུ་གིས་ལཱ་ཁག་འོང་ནི་མས་ཟེར་ཞུ་ནི། ཨིན་དེ་ར་འབད་ཟེར་ཞུ་རུང་ང་བཅས་ཀྱིས་རྒྱང་མཐོང་གི་ཐོག་ལས་སྟོན་པའི་སྒང་ལས་ཏེ་ད་ཧ་ལམ་ཏེ་གཙོ་བོ་གཙོ་ར་ད་སེམས་ཀྱི་དད་པ་འདི་མས་ལགས། སེམས་ཀྱི་དད་པ་འདི་ཡོདཔ་འདྲ་ཞུ་བ་ཅིན་ཏེ་མཆོག་དང་ཐུན་མོང་གི་དངོས་གྲུབ་འདི་ད་བརྒྱ་ཆ་ལས་བྱས་པ་ཅིན་100%འདི་ཐོབ་ཚུགས་པར་ལཱ་ཁག་འོང་ལགས། དཀའཝ་སྤྱད་དེ་སྦེ་འོང་དགོ་པས། ཉིན་ལམ་བཞི་དེ་ཅིག་གི་ས་གོ་ལུ། ཨིན་དེ་ར་འབད་ཟེར་50%དེ་ཅིག་ཐོབ་འོང་ཟེར་མནོ་བཏང་མས་ལགས། ཨ་ནི་འབད་ནི་འདི་ག་ར་གིས་ཏེ་ང་བཅས་ར་གི་ད་མཚོ་གི་མཐོང་སྣང་དང་དེ་བཟུམ་སྦེ་གནས་ཀྱི་མཐོང་སྣང་འདི་ཚུ་ཏེ་ཕུལ་བའི་སྐབས་ལུ་ལེགས་ཤོམ་སྦེ་སྨོན་ལམ་བཏབ་སྟེ་སྦེ་མཇལ་གནང་ཟེར་ཞུ་ནི་ལགས། ད་ལྟོ་གི་ས་གནས་འདི་ང་བཅས་ར་ཧ་ལམ་ཏེ་ལྷུན་རྩེ་རྫོང་ཁག་ཁོངས་མ་གི་གཡུས་ཁ་ལས་འབད་བ་ཅིན་ཏེ་ཉིན་ལམ་ཕྱེད་དེ་ཅིག་གི་ས་ཁར་ཨིན་མས་ལགས། ད་ད་ལྟོ་ས་སྨུག་དུམ་གྲ་ཅིག་སྤུབས་ཏེ་ཨིན་མས། གངས་དང་གཤོང་གི་མཐོང་སྣང་ཅིག་མ་གཏོགས་ཅིག་འབད་བ་ཅིན་ག་ནི་མཇལ་མི་ཚུགས་པས་ཟེར་ཞུ་ནི་ལགས། ཏེ་ནཱ་ལྷུན་རྩེ་རྫོང་ཁག་གི་མི་སེར་འདི་ཚུ་གིས་ག་དེ་སྦེ་སླབ་སྨོ་ཟེར་བ་ཅིན་ཏེ་དུམ་གྲ་ཅིག་ཉིམ་ཤར་བའི་སྐབས་ལུ་ཡར་གྱི་གངས་ཀྱི་སྤྱི་ཏོག་ཁར་འགྱོ་ནི་གི་ས་གོ་ཅིག་ཡོད་ཟེར། ཡར་ལས་བལྟ་བའི་སྐབས་ལུ་ནཱ་གི་མཚོ་དང་དེ་བཟུམ་སྦེ་མཐོང་སྣང་གཞན་མི་འདི་ཚུ་འདྲ་མི་འདྲ་མཇལ་ནི་ཡོད་ཟེར་བའི་ལོ་རྒྱུས་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་སྦས་གནས་ཁྱད་པར་ཅན་ཅིག་འབདཝ་ལས་ས་གཏེར་བྲག་གཏེར་མཚོ་གཏེར་ཟེར་ལེ་ཤ་ཡོདཔ་ལས་མ་འོངས་པའི་ནང་མཚོ་སྣ་དང་མཚོ་དཀར་གཉིས་ལས་གཏེར་མང་རབས་ཅིག་གཏེར་སྟོན་པ་ཚུ་གིས་བཞེས་ནི་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་ཀློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་1་དྲོ་པ་ཆུ་ཚོད་8་དང་སྐར་མ་45་ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9་པའི་སྤྱི་ཚེས་2་ལས་4་ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱུན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་གོ་གི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་15་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་23226་ཀླད་ཀོར་གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23་ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོ་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོ་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18་ལས་60་འབད་མི་ཚུ་གིས་མཁལ་རྡོ་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོ་གི་ཞལ་འདེབས་གནང་འདོད་ཡོད་པ་ཅིན་1747་དང་17369451་གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8་པའི་སྤྱི་ཚེས་15་ལས་30་ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་23226་ཀླད་ཀོར་ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་232260000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་ཀློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8དང་སྐར་མ་45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱུན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་གོ་གི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གལ་ཆེན་འདི་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་བློན་པོ་གཉིས་ལུ་བདག་རྐྱེན་གནང་བའི་གི་ཁར་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལུས་དབང་གནང་ནུག། བལ་པོ་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་ཡོད་པས། འབྲུག་བལ་པོ་དང་བོད་ལུ་གནས་སྐོར་འགྱོ་མི་ཚུ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་ནངས་པ་ཧྥ་རན་སི་ལུ་སྦེ་ཨལ་ཊ་ར་ཊེ་ཨིལ་ཌུ་མོན་བླང་ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ནང་སྲིད་བློན་པོ་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ཚུ་ལུ་བདག་རྐྱེན་གནང་ནུག། ཏེ་ད་རུང་མི་དབང་མཆོག་གིས་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལུས་དབང་གནང་ཡོདཔ་ཨིན། བསྟན་པ་རྡོ་རྗེ་འདི་རྒྱལ་ཡོངས་ཚོགས་འདུ་ཚོགས་དཔོན་སྦེ་བདག་རྐྱེན་གནང་ཡོདཔ་ཨིན། དེ་ཡང་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་སྤྱི་ཟླ་འདི་གི་སྤྱི་ཚེས་15ལུ་ཚོགས་དཔོན་གྱི་གོ་གནས་ལས་དགོངས་ཞུ་འབད་བའི་ཤུལ་གཟའ་ཕུརཔ་གི་ཚེ་རྒྱལ་ཡོངས་ཚོགས་འདུ་ནང་དམིགས་བསལ་གྱི་ཞལ་འཛོམས་ཅིག་ཚོགས་ཏེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་ནང་སྲིད་བློན་པོ་དང་བསོད་ནམས་བཀྲ་ཤིས་འདི་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གསརཔ་སྦེ་བདག་རྐྱེན་གནང་ནུག། དེ་ལས་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་མི་པདྨ་ཚེ་དབང་ལུ་ན་བཟའ་ལུས་དབང་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ནང་ལུ་གནམ་གཤིས་འགྱུར་བའི་གི་ཉེན་ཁ་ཆེ་སུ་འགྱོ་དོ་ཡོདཔ་སྦེ་ཨིནམ་ད་ཏེ་དེ་ཡང་ཁྱེགས་སུ་འགྱོ་སུ་ཅིག་སྦེ་ཞུ་སྟེ་སྦེ་འཕྲལ་འཕྲལ་ར་ས་རུད་དང་ཆུ་རུད་ཐོན་དོ་ཡོདཔ་ཨིན། ཏེ་དེ་གིས་སྦེ་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ཐེངས་གཉིས་པའི་ནང་ལུ་ཁྲིམས་བརྩམ་མི་དང་མཁས་མཆོག་50ལྷགཔ་ཅིག་གིས་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ལུང་ཕྱོགས་ཀྱི་མཉམ་འབྲེལ་ཡར་དྲག་གཏང་དགོ་པའི་གི་གནད་དོན་ཚུ་གྲོས་བསྟུན་བྱུང་ནུག། གངས་རི་ཚུ་གུ་ཡོད་མི་ཁཝ་དང་ཁྱེགས་ཚུ་འགྱོ་སུ་ཞུ་སྟེ་ཉེན་ཁ་ཆེ་སུ་འགྱོ་མི་དང་བསྟུན་དེ་གི་གྲ་སྒྲིག་འབད་ནི་དང་གནམ་གཤིས་དང་མཐུན་པའི་ཐབས་ལམ་ཚུ་ཡར་དྲག་གཏང་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། དེ་བཟུམ་སྦེ་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ནང་ལུ་གྲོས་གཞི་གཙོ་བོ་ར་གནམ་གཤིས་དང་འབྲེལ་བའི་མཉམ་འབྲེལ་དང་མཐུན་ལམ་མ་དངུལ་དང་སྲིད་བྱུས་དེ་བཟུམ་སྦེ་ཁྲིམས་བཟོ་གི་སྐོར་ལས་ཚུད་དེ་འདུག། ཏེ་ད་རེས་ཀྱི་ཞལ་འཛོམས་འདི་ཁག་ཆེཝ་ཅིག་ཨིནམ་སྦེ་བཤད་ཅི། ད་ཨ་ནི་བཟུམ་གྱི་ཞལ་འཛོམས་གནང་ནི་འདི་ང་བཅས་འཕྲོ་མཐུད་དེ་ར་འབད་དགོ་པས། ཏེ་ང་བཅས་ཀྱིས་ ཏེ་གནམ་གཤིས་གནས་སྟངས་འགྱུར་བ་དེ་ལས་ང་བཅས་ར་རྒྱལ་ཁབ་སོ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 ་ནང་ཏེ་གདོང་ལེན་ག་དེ་སྦེ་འབདཝ་ཨིན་ན་ད་འདི་ནང་གྲུབ་འབྲས་ག་དེ་སྦེ་བྱུང་བྱུངམ་ཨིན་ན་དཀའ་ངལ་ག་དེ་སྦེ་ཡོདཔ་ཨིན་ན་འདི་ཚུ་ག་ར་ཏེ་ཕར་ཚུར་བརྗེ་སོར་འབད་ནི་འདི་གིས་ཕན་ཐོགས་པས། ཨ་ནི་འབད་ནི་འདི་གིས་དུས་ཅི་གི་འདི་ང་བཅས་ཀྱིས་ནཱ་ཐིམ་ཕུག་ལུ་སྦེ་ཏེ་ང་བཅས་ར་རྒྱལ་གཞུང་དང་ཏེ་སྤྱི་ཚོགས་ཀྱི་གཉིས་ཀྱི་ཏེ་ནཱ་ལུ་ཏེ་གདན་འདྲེན་ཞུ་སྟེ་སྦེ་ད་རིས་ཏེ་ད་འཐུས་མི་གཞན་རྒྱལ་ཁབ་ཀྱི་འཐུས་མི་འདི་ཚུ་ཡང་ནཱ་ཡོད། ཞལ་འཛོམས་ཀྱི་སྐབས་ལུ་ཚན་རིག་གི་གནས་སྡུད་དང་གྲུབ་འབྲས་ཚུ་སྲིད་བྱུས་ཀྱི་གྲངས་སུ་བཙུགས་ཏེ་རྒྱལ་ཁབ་ཚུ་ནང་གནམ་གཤིས་འགྱུར་བའི་གནས་བབ་ལུ་གདོང་ལེན་འབད་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གདོང་ལེན་འབད་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག། ད་ཨ་ནི་ཐབས་ལམ་འདི་ཚུ་ཏེ་ཕར་ང་བཅས་ར་གི་ཞུ་ས་གི་ས་གོ་ནང་བློ་སླབ་ས་གི་ས་གོ་ནང་ལྷོདཔ་ད་ལུ་ག་དེ་སྦེ་སླབ་ནི་ཨིན་ན། ད་ཨ་ནི་དང་འཁྲིལ་འཁྲིལཝ་གི་ཏེ་ང་བཅས་ར་གི་བཅའ་ཁྲིམས་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ད་འདི་ཚུ་གི་སྐོར་ལས་གསུང་གྲོས་གནང་དོ་ཟེར་ཞུ་ཡི། ད་འདི་བ་ཁག་ཆེཝ་འདི་ང་བཅས་ར་གི་ལུང་ཕྱོགས་ཅིག་འབད་ནི་འདི་གིས་ཧིན་དུ་ཀུཤ་ཧི་མ་ལ་ཡ་ལུང་ཕྱོགས་འདི་ནང་ལུ་ཏེ་ཡར་ང་བཅས་ར་ཁ་མཐོ་ས་གི་རྒྱལ་ཁབ་དང་ཏེ་དམའ་ས་གི་རྒྱལ་ཁབ་ཀྱི་བར་ན་ལུ་ཏེ་མཐུན་ལམ་དང་མཐུན་སྒྲིག་ག་དེ་སྦེ་འབད་ནི་ཨིན་ན། ད་རྐྱེན་ངན་རེ་ཐོན་པ་ཅིན་ཏེ་བརྡ་དོན་འདི་ཚུ་ཉེན་བརྡ་འདི་ཚུ་ཏེ་མར་ཁ་དམའ་ས་ལུ་ཏེ་ག་དེ་སྦེ་དུས་ཚོད་ལུ་ལྷོད་ནི་ཨིན་ན་འདི་ཚུ་གི་སྐོར་ལས་གསུང་གྲོས་གནང་ནི། ང་བཅས་ར་སྤྱི་ཚོགས་ཀྱི་འཐུས་མི་ཟེར་བའི་སྒང་ལས་ཏེ་ཁྲིམས་བཟོ་གི་ཆ་རྐྱེན་ནི་སྤྱི་ཚོགས་ཀྱི་འཐུས་མི་ལུ་འདུག། དེ་བཟུམ་སྦེ་ང་བཅས་ར་གི་འཆར་དངུལ་བཏང་ནི་གི་བ་ཇེཊ་ཟེརཝ་མས། དེ་གི་འགན་ཁུར་ཡང་ང་བཅས་ལུ་འདུག། དེ་བཟུམ་སྦེ་ལྟ་རྟོག་གནང་ནི་གི་ཨོ་ཝར་སའིཊ་ཕང་ཤཱན་ཟེརཝ་མས། དེ་ཡང་ང་བཅས་ལུ་འདུག། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་གྱི་དཀའ་ངལ་དང་གདོང་ལེན་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཏེ་ང་བཅས་ར་གྲོས་གཞི་ཨེ་ཇེན་ཌ་ཟེརཝ་མས་ལགས། ཨ་ནི་འདི་སྤྱི་ཚོགས་ལུ་ལྷོད་དགོ་ནི་མས་པ། ད་ཨ་ནི་འབད་ནི་འདི་གིས་ན་ཧིང་འདི་ང་བཅས་ཀྱིས་ཏེ་གནམ་གཤིས་འགྱུར་འགྲོས་ཀྱི་སྐོར་ལས་ཧ་གོ་ནི་གི་རྐྱངམ་ཅིག་འདི་ནང་ལུ་ང་བཅས་ར་ཚན་རིག་དང་འབྲེལ་བའི་གི་སའིན་ཊི་ཕིག་ཨན་ཌར་སི་ཊེན་ཌིང་ཟེརཝ་མས་ལགས། ཨ་ནི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ན་ཧིང་འདི། དེ་བཟུམ་སྦེ་ཞལ་འཛོམས་ཀྱི་དམིགས་ཡུལ་གཙོ་བོ་ཅིག་སྤྱི་ཚོགས་ཀྱི་གྲོས་འཛོམས་འདི་ལམ་ལུགས་ཅིག་སྦེ་བཟོ་ཚུགས་ག་མི་ཚུགས་ག་བལྟ་ནི་འདི་ཨིན་མས། འཐུས་མི་གི་འགན་ཁུར་ཅིག་འདི་ཏེ་ང་བཅས་ར་མི་སེར་གྱི་སྐུ་ཚབ་བཟུམ་ཅིག་སྦེ་Representative of the People ཟེརཝ་མས། ཏེ་ཨ་ནི་འབད་ནི་འདི་གིས་ཨ་ནི་གིས་སྦེ་ང་བཅས་ཏེ་ཁོང་ལུ་ལོག་སྟེ་སྦེ་ང་བཅས་ཀྱི་ཁ་ཐུག་ལས་སྲིད་བྱུས་དེ་ལས་ཐབས་ལམ་དེ་ལས་ང་བཅས་ར་འཆར་དངུལ་འདི་ཚུ་སྨོ་ལགས། ནཱ་རྒྱལ་ཁབ་ང་བཅས་ར་ནང་ན་གི་རྐྱངམ་ཅིག་མེན་པར་ཏེ་ཕྱི་ཁ་ལས་ང་བཅས་ར་གི་གནམ་གཤིས་འགྱུར་འགྲོས་ཀྱི་གདོང་ལེན་སེལ་ནི་གི་དོན་ལས་ཏེ་ཕྱི་ཁ་ལས་མ་དངུལ་འདི་ཚུ་རྒྱབ་སྐྱོར་འདི་ཚུ་གཅིག་ཁར་སྦེ་མཉམ་རུབ་སྦེ་ང་བཅས་རྒྱལ་ཁབ་བརྒྱད་ཀྱིས་ལེན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནཱ་གི་ཏེ་ལུང་ཕྱོགས་ཀྱི་དང་རྒྱལ་ཁབ་རང་རང་སོ་སོ་གི་ཏེ་གནམ་གཤིས་འགྱུར་འགྲོས་ཀྱི་དཀའ་ངལ་དང་གདོང་ལེན་འདི་ཚུ་སེལ་ཚུགས་མི་གི་གོ་སྐབས་འདུག་ཟེར་ཨ་ནི་ཅིག་ཨིན་ཟེར་ཞུ་ནི་འདུག། ཏེ་ཧི་མ་ལ་ཡའི་ལུང་ཕྱོགས་ཚུ་ནང་གནམ་གཤིས་འགྱུར་བའི་ཉེན་ཁ་ཡར་སེང་འགྱོ་དོ་ཡོདཔ་ལས་ལུང་ཕྱོགས་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་བལ་པོ་ལུ་ས་རུད་དང་ཆུ་རུད་ནང་ལུ་ཤི་རྐྱེན་བྱུང་མི་དང་གནོད་པ་བྱུང་མི་ཚུ་ལུ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་མྱ་ངན་སེམས་གསོ་དང་ཐུགས་ཕམ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ཐེངས་གཉིས་པའི་ནང་ལུ་ལུང་ཕྱོགས་ཀྱི་མཉམ་འབྲེལ་དང་མཐུན་ལམ་འདི་ཁག་ཆེ་ཤོས་ཅིག་སྦེ་གསུངས་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལུ་ལུང་ཕྱོགས་ནང་ལུ་རྐྱེན་ངན་གྱི་ཉེན་ཁ་ཡོདཔ་ལས་བརྟེན་ཏེ་འདི་ཚུ་བཀག་ནི་གི་དོན་ལུ་ག་ར་གིས་འགན་ཁུར་འབག་དགོ་ཟེར་ཨིན་མས། ཁ་ཙ་བལ་པོ་ལུ་ས་རུད་དང་ཏེ་ཆུ་རུད་སྦོམ་སྦེ་ཐོན་ཏེ་ཡོད་རུང་བལ་པོ་དང་བོད་ལུ་གནས་སྐོར་འགྱོ་མི་འབྲུགཔ་ཆ་ཁྱབ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ལས་སྡེ་ཚུ་གིས་ས་རུད་དང་ཆུ་རུད་ཐོན་མི་དེ་གིས་མི་100ལས་བཅད་དེ་སྦེ་ཤི་རྐྱེན་དང་འཚོལ་མ་ཐོབ་པར་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་སྲོག་སྐྱབས་ཀྱི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཟེར་ཨིན་མས། འབྲུག་རྒྱང་བསྒྲགས་ཀྱིས་ད་རེས་འབྲུག་བལ་ལུ་གནས་སྐོར་འཁྱིད་མི་ལས་སྡེ་ཅིག་ཁར་འབྲེལ་བ་འཐབ་ཡོདཔ་ད་ལས་སྡེ་དེ་གིས་སླབ་མི་ནང་འབྲུག་པའི་གནས་སྐོརཔ་56དེ་ཅིག་བསམ་ཡས་ལུ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིན་མས། བསམ་ཡས་འདི་ཆུ་རུད་ཀྱི་གནོད་པ་བྱུང་ས་ལས་ཉིན་ལམ་གཉིས་འགྱོ་དགོ་པའི་ས་ཁར་ཨིན་མས། ཏེ་འབྲུག་པའི་གནས་སྐོརཔ་ཚུ་བལ་ལུ་གནས་སྐོར་འགྱོ་བའི་སྐབས་ད་རེས་ཆུ་རུད་ཀྱི་གནོད་པ་བྱུང་ས་སྐྱིད་རོང་བརྒྱུད་དེ་འགྱོ་དགོཔ་ཨིན་མས། དེ་བཟུམ་སྦེ་གནས་སྐོར་ལུ་འཁྱིད་མི་ལས་སྡེ་ཅིག་གིས་ཡང་འབྲུག་པའི་གནས་སྐོརཔ་དགུ་དེ་རེ་ཀޓ་མན་ཌུ་ལུ་ཉེན་སྲུང་དང་ལྡནམ་སྦེ་ཡོད་ཟེར་བཤད་ཅི། དེ་དང་གཅིག་ཁར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་ལྟོ་ཚུན་ཚོད་འབྲུགཔ་ཚུ་ཆུ་རུད་ཀྱི་གནོད་པ་བྱུང་ཡོད་པའི་སྐོར་ལས་སྙན་ཞུ་མ་ལྷོད་ཟེར་ཨིན་མས། ས་རུད་དང་ཆུ་རུད་འདི་ཡང་བལ་པོ་དང་རྒྱ་ནག་གི་ས་མཚམས་ཀྱི་ཉེ་འདབས་ལས་བྱུང་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒྱལ་སྤྱིའི་གནས་ཚད་ཚུ་དང་འཁྲིལ་བ་ཅིན་གངས་དགུ་ལས་ཁྱེགས་དང་བྱག་སྦོམ་སྦེ་ལྷན་འབྲེལ་གཙང་ཆུ་ནང་བུད་ཡོདཔ་སྦེ་ཨིནམ་ད་དེ་གིས་གཙང་ཆུ་འཁྱིལ་ཏེ་ཤུལ་ལས་ཆུ་སྦོམ་འགྱོ་བའི་གཞི་སྦེ་འགྱོ་ནུག་ཟེར་ཨིན་མས། ད་རུང་ཁྱེགས་དང་བྱག་སྦོམ་སྦེ་བུད་མི་དེ་གིས་ས་གནས་ནང་བྱེམ་སྦོམ་སྦེ་ཚོར་ཡོདཔ་སྦེ་ཨིན་མས། ཏེ་ཧེ་མ་ཚར་གཅིག་བྱེམ་འདི་ས་ཡོམ་གྱིས་ཨིནམ་སྦེ་སྙན་ཞུ་འབད་ཡོད་རུང་ཡུ་ཨེསི་ས་ཁྱད་རིག་པ་དང་འཁྲིལ་བ་ཅིན་ས་ཡོམ་མེན་པར་ཁལ་དང་བྱ་སྦོམ་སྦེ་འབིགས་མི་འདི་གིས་བྱེམ་ཨིནམ་སྦེ་བཀོད་ནུག། ཆུ་རུད་འདི་གིས་བལ་པོ་དང་རྒྱ་ནག་གི་ས་མཚམས་དང་བལ་པོ་གི་བྱང་ཕྱོགས་ཁ་ཐུག་ར་སུ་ཝ་བརྒྱུད་དེ་གཙང་ཆུ་མཐའམ་བདའ་སྟེ་ཁྱིམ་དང་སྒྲིང་ཁྱིམ་འཁོར་ལམ་དང་གཞན་མི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་ཆག་འབག་ཡོདཔ་ཨིན་མས། ཏེ་འབྲུག་ལུ་ཡང་དེ་བཟུམ་གྱི་གནས་སྟངས་འབྱུང་ནི་གི་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་ཁབ་ནང་ལུ་མཚོ་བསྡོམས་ཀྱིས་1600ལྷགཔ་ཅིག་ཡོད་ས་ལས་མཚོ་17ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དེ་གིས་སྦེ་ཉེན་ཁ་མར་ཕབ་འབད་ནི་གི་དོན་ལུ་ལྟེ་བ་གིས་ཉེན་བརྡ་འབད་ཚུགས་པའི་འཕྲུལ་ཆས་ཚུ་བཙུགས་ཡོདཔ་ད་དེ་གིས་གཙང་ཆུའི་ཚད་ཡར་སེང་འགྱོ་བའི་སྐབས་ཆུ་རྒྱུད་ལས་ཕར་སྡོད་མི་ཚུ་ལུ་ཧེ་མ་ལས་ཉེན་བརྡ་འབད་དེ་ཆུ་རུད་མ་ལྷོད་པའི་ཧེ་མ་ཉེན་སྲུང་གི་ས་གོ་ཚུ་ནང་འགྱོ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་ད་རེས་གསོ་བའི་གི་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ཡོད་མི་སྣུམ་འཁོར་11ཐོབ་ཡོདཔ་ད་སྣུམ་འཁོར་ཚུ་རྫོང་ཁག་11ནང་ལུ་བཏང་ནི་ཨིན་མས། ཏེ་སྣུམ་འཁོར་འདི་ཚུ་ལུ་བརྟེན་ཏེ་སྦེ་མཐའ་ཟུར་གྱི་ས་གནས་ཚུ་ནང་ལུ་དྲུང་འཚོ་དང་གསོ་བའི་གི་ལཱ་འབད་མི་སྡེ་ཚན་ཚུ་གིས་གསོ་བའི་གི་སྨན་བཅོས་ཞབས་ཏོག་བྱིན་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ཨིན་རུང་ད་རེས་གསོ་བའི་ལྷན་ཁག་གིས་སྨན་བཅོས་ནང་ལུ་འགྱོ་མི་གསོ་བའི་གི་ལཱ་འབད་མི་ཚུ་བཏང་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལོ་རྒྱུས་སླབ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་ད་རུང་གསོ་བའི་གི་སྣུམ་འཁོར་བརྒྱད་ཤུལ་མའི་གི་ཟླཝ་ནང་ལུ་ཐོབ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། གསོ་བའི་སྣུམ་འཁོར་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་སྦེ་ཡུ་ཨེསི་ཌོ་ལར་ས་ཡ་གསུམ་མ་ལངམ་ཅིག་རྒྱབ་སྐྱོར་འབད་དེ་སྦེ་མཁོ་སྒྲུབ་འབད་ཡོདཔ་ཨིན་མས། ད་ཌིསི་ཊིཀ་རེ་རེ་སླབ་དགོ་པ་ཅིན་ང་བཅས་ཀྱིས་ད་རུང་སོ་སོ་སྦེ་ར་ང་བཅས་ཀྱིས་ཌི་པོ་ལོའི་མེནཊ་ཤེ་ཌུལ་རྫོང་ཁག་ག་ཏེ་ག་ཏེ་ནང་བཏང་ནི་ཨིན་ན་ང་བཅས་ཀྱིས་ཨ་ནི་ཤེ་ཌུལ་སོ་སོ་སྦེ་ར་ཡོད། ཁལ་གཅིག་གཅིག་དེ་ལས་དགུ་སོ་སོ་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ད་10འདི་ང་བཅས་ཧེ་མ་ར་བཏང་ཚར་སྦེ་ད་ལྟོ་རྫོང་ཁག་ནང་ལུ་རང་རང་ས་གི་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ར་ཁོང་ར་ད་ཨ་ནི་གི་ཕེ་སི་ལི་ཊིས་ནང་ལས་ཕར་ཁོང་ར་ལག་ལེན་འཐབ་ཚུགས་ཟེར་ཞུ་དོ་ལགས། ཆེ་མཐོ་ཁྲིམས་ཀྱི་འདུན་ས་གིས་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་གྱི་གསོ་མི་དང་འབྲེལ་བའི་གི་འཁྲུན་ཆོད་གནང་མི་འདི་ལུ་ཆ་གནས་མཛད་ཡོདཔ་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་དང་བླངས་ཀྱི་རྟོག་མེད་གདོང་ཐུག་གི་ཉེས་པ་ལུ་བརྟེན་སྐལ་ལྡན་རྡོ་རྗེ་ལུ་བཙོན་ཁྲིམས་ཏེ་ལོ་8དང་ཟླཝ་10དང་རྡོ་རྗེ་དགའ་འཛིན་ལུ་ཏེ་བཙོན་ཁྲིམས་ལོ་7བཀལ་ནུག། ཨིན་རུང་ཏེ་རྩོད་གཞི་འདི་ནང་ལུ་མི་10ལུ་ཉེས་ཁྲིམས་བཀལ་ཡོད་ས་ལས་གཉིས་ཀྱིས་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་བསམ་པ་མ་རྫོགསཔ་ལས་བརྟེན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་ཡང་སྐལ་ལྡན་རྡོ་རྗེ་གིས་ཁོ་ལུ་ཏེ་ཁྲིམས་ཚད་ཉུང་མཐའ་འདི་བཀལ་དགོ་པའི་གི་ཞུ་བ་འབད་ཡོདཔ་ད་རྡོ་རྗེ་དགའ་འཛིན་གྱིས་ཉེས་འཛུགས་བཀལ་མི་གི་ཁ་ཐུག་ལས་ཁོ་འཐབ་འཛིང་ནང་ལུ་ཏེ་གྲལ་གཏོགས་འབད་ཡོད་པའི་གི་སྒྲུབ་བྱེད་གསལ་རི་རི་སྦེ་མེད་མི་ལུ་བརྟེན་མཐོ་གཏུགས་ཞུ་ཡོདཔ་ཨིན་མས། ཏེ་བྱ་ངན་འདི་ཡང་ན་ཧིང་སྤྱི་ཟླ་12པའི་ནང་ལུ་སྤ་རོ་ལུ་སྦེ་བྱུང་ནུག། ནང་འཁོད་ལས་ཐོན་མི་གི་ཆུམ་ཚུ་ཁ་ཞིམ་པའི་གི་གུ་གཟུགས་ཁར་ཏེ་བཅུད་ཡང་ཡོདཔ་སྦེ་བརྩི་དོ་ཡོདཔ་ཨིན་མས། ཏེ་ཨིན་རུང་ནད་འབུབ་དང་གནམ་གཤིས་འགྱུར་བ་ལུ་བརྟེན་ཏེ་སྦེ་ཆུམ་གྱི་ཐོན་ཤུགས་ལུ་ཐོ་ཕོག་སྟེ་ར་ཡོདཔ་ཨིན། ཏེ་དེ་འབདཝ་ལས་བརྟེན་ཞིབ་འཚོལ་འབད་མི་ཚུ་གིས་ཆུམ་གྱི་རིགས་ཚུ་ནད་འབུབ་དང་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཅུད་དང་ཏེ་ཐོན་ཤུགས་ཡར་དྲག་བཏང་ནི་གི་དོན་ལུ་ཐབས་ལམ་ཚུ་བལྟ་བའི་བསྒང་ར་འདུག། ད་རེས་ཞིབ་འཚོལ་འབད་མི་15གིས་བདུན་ཕྲག་གཉིས་ཀྱི་རིང་དབང་འདུས་ཕོ་བྲང་ལུ་སྦེ་ཐོན་ཤུགས་ཆེ་བའི་གི་ལོ་ཐོག་གི་ལཱ་འབད་ཐངས་ཚུ་གི་སྐོར་ལས་སྦྱོང་བརྡར་འབད་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཆུམ་གྱི་རིགས་མ་འདྲཝ་ཚུ་སླ་བསྲེ་སྟེ་ཐོན་ཤུགས་ཆེཝ་སྦེ་བཟོ་ནི་གི་སྦྱོང་བརྡར་འགོ་འདྲེན་འཐབ་མི་འདི་འགོ་དང་པ་ཅིག་ཨིན་མས། Improved rice varieties ཟེར་ང་བཅས་ཧེ་མ་ལས་ཁྱད་ཆོས་ཨ་ནི་བཟུམ་གྱི་གདོང་ལེན་འབད་ཚུགས་པའི་གི་ཁྱད་ཆོས་ཚང་མི་འདི་ཚུ་གི་རིགས་འདི་ཚུ་ང་བཅས་ཀྱིས་ད་ལྟོ་ཕར་ང་བཅས་ཀྱི་མི་སེར་འདི་ཚུ་གིས་ལག་ལེན་འཐབ་ཡོད་པའི་གི་རིགས་ཀྱི་རིགས་འདི་ཚུ་ནང་ལུ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཊེན་སི་ཕར་ཟེར་སླབ་མས། ད་ང་བཅས་ཀྱིས་ཨ་ནི་གི་རིགས་འདི་ཚུ་གདོང་ལེན་འབད་ཚུགས་ནི་གི་ནུས་ཤུགས་འདི་ཚུ་ད་ང་བཅས་ཀྱི་ལོ་ཀལ་ང་བཅས་ཀྱི་ད་ལྟོ་ཡོད་པའི་གི་མི་སེར་འདི་ཚུ་གི་རིགས་ཀྱི་རིགས་འདི་ཚུ་ནང་ལུ་བཙུགས་ནི་གི་དཔའ་བཅམ་པའི་བསྒང་ཨིན་ཟེར་ཞུ་ནི་ལགས། ང་བཅས་ནཱ་ང་བཅས་འབྲུག་རྒྱལ་ཁབ་ནང་བཙུགས་མི་རའིསི་ཝེ་རའི་ཊིསི་ལགས་མངམ་ར་ལོ་ཀལ་ཝེ་རའི་ཊི་ཨིན་པས་ལགས། ཏེ་ང་བཅས་ལོ་ཀལ་ཝེ་རའི་ཊི་གི་ཏེ་ཌིསི་ཨེཌ་ཝན་ཊེཇ་ཡོད་པས་ལགས། ཏེ་ང་བཅས་ཨིམ་པུ་རུབཌ་ཝེ་རའི་ཊི་ཚུ་གི་ཨེཌ་ཝན་ཊེཇ་ཡོད་པས་ལགས། ཨེཌ་ཝན་ཊེཇ་ག་ཅི་སྨོ་སླབ་པ་ཅིན་ཁོང་གི་ཐོན་ཁུངས་མངམ་ཡོད་ལགས། ཏེ་ནད་གཞི་འདི་ཚུ་ལུ་ཨེམ་ཅིག་མགྱོགས་པ་སྦེ་བཟུང་མི་ཚུགས་ལགས་ཁོང་ལུ། ཏེ་འདི་དང་གཅིག་ཁར་སྦེ་ཁོང་ཨ་ནི་ཁོང་གི་ཧའིཊ་འདི་ཨ་ཙི་ཐུང་ཀུ་ཡོད་ནི་འདི་གིས་རྒས་འགྱོ་ནི་གི་ཅཱནསི་མེད་པས་ལགས། ཞིབ་འཚོལ་འབད་མི་ཚུ་གིས་སྦྱོང་བརྡར་འདི་ལས་ཐོབ་མི་ཡོན་ཏན་དང་རིག་རྩལ་ཚུ་རང་སོའི་ལུང་ཕྱོགས་ནང་ལུ་གཡོག་བཀོལ་ནི་ཨིན་མས། ཏེ་ཆུམ་གྱི་རིགས་གསརཔ་ཅིག་བཏོན་ནི་གི་དོན་ལུ་ལོ་7དང་8ཀྱི་བར་ན་འགོར་ནི་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ད་རེས་ནངས་པའི་འཕྲུལ་རིག་དང་ཐབས་ཤེས་ཚུ་ལས་བརྟེན་ལོ་4དང་5གི་ནང་འཁོད་བཟོ་ཚུགས་ཟེར་བཤད་ཅི། འབྲུག་ལུ་ཆུམ་གྱི་ཞིབ་འཚོལ་འདི་འགོ་དང་པ་ར་སྤྱི་ལོ་1982ལུ་འགོ་བཙུགས་པའི་ཤུལ་ལུ་ད་ལྟོ་ཚུན་ཆུམ་གྱི་རིགས་30ལྷགཔ་ཅིག་བཏོན་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ད་རེས་སོ་ནམ་པ་མང་ཤོས་ཅིག་གིས་ར་ནང་འཁོད་ཀྱི་ཆུམ་འདི་ར་གདམ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་འཛམ་གླིང་ནང་ལུ་འགྲན་བསྡུར་སྦོམ་ཤོས་ཅིག་ཨིན་མི་Ultra Trail du Mont Blanc ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ནངས་པ་ཧྥ་རན་སི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ལུ་ཏེ་འདི་ནང་ལུ་བང་རྒྱུག་ཚུ་གིས་ཀི་ལོ་མི་ཊར་101དེ་ཅིག་བང་རྒྱུག་དགོ་ནི་ཨིན་མས། ཏེ་འཇིགས་མེད་བསྟན་འཛིན་གྱིས་ཧེ་མ་ལས་འགྲན་བསྡུར་འདི་ནང་ལུ་ཚར་གཅིག་གྲལ་ཁར་གཏོགས་ནུག། འཇིགས་མེད་བསྟན་འཛིན་གྱིས་སྐྱེས་ལོ་14དེ་ཅིག་གི་ཧེ་མ་ལས་བང་རྒྱུག་ནི་དང་ལ་ཤན་རྒྱུག་ནི་ལུ་སྤྲོ་བ་བསྐྱེད་ཡོདཔ་ཨིན་མས། ཏེ་ཁོ་ར་ད་རེས་འབྲུག་མཁའ་འགྲུལ་ལས་འཛིན་ནང་ལཱ་འབད་དོ་ཡོདཔ་ད་ཁོ་གིས་སླབ་མི་ནང་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་ཨ་རྟག་ར་རྐང་རྩེད་རྩེད་དོ་ཡོདཔ་ལས་རྒྱུག་ནི་རྐྱབ་ནི་འདི་ཉམས་མྱོང་ཡོད་ཟེར་བཤད་ཅི། ཨིན་རུང་འགྲུལ་གྱིས་སྦེ་ཁོ་ར་འབྲུག་གི་གངས་ཅན་དང་རྐང་ལམ་བདའ་སྟེ་རྒྱུག་ནི་ལུ་བརྩོན་ཤུགས་བསྐྱེད་པའི་ཤུལ་བང་རྒྱུག་ནི་དང་ལ་ཤན་རྐྱབ་ནི་ལུ་སྤྲོ་བ་ཧེང་སྐལ་ར་བསྐྱེད་ཡི་ཟེར་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་འབྲུག་ལུ་སི་ནོ་མེན་ཊེརེཀ་ཟེར་མི་རྐང་ལམ་འདི་ཉིནམ་ལྔ་གི་ནང་འཁོད་རྒྱུག་ཡོདཔ་ཨིན་མས། འདི་དང་གཅིག་ཁར་ཁོ་དང་རིག་འཛིན་ཆོས་གྲགས་ཀྱིས་ན་ཧིང་UTMB World Series Final ཟེར་མི་འཛམ་གླིང་གི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་མི་འབྲུགཔ་འགོ་དང་པ་སྦེ་ཐོན་ནུག། འདི་གི་ཤུལ་ལས་འཇིགས་མེད་ཀྱིས་ཐའི་ལེནཌ་ལུ་སྦེ་UTMB World Series ཟེར་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ཏེ་མཐར་འཁྱོལ་ཡོདཔ་ལས་དུས་ཅི་གི་འགྲན་བསྡུར་ནང་གོ་སྐབས་ཐོབ་ཚུགས་ཏེ་འདུག། ད་རེས་འཇིགས་མེད་ཁོ་ར་ཧྥ་རན་སི་ལུ་ལྷོད་དེ་ཡོདཔ་ད་ནངས་པ་ཁོ་གིས་ཨི་ཊ་ལི་ལས་སྦེ་སུའི་ཛར་ལེནཌ་དེ་ལས་ཧྥ་རན་སི་ལུ་སྦེ་མཇུག་བསྡུ་ནི་ཨིན་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འཇིགས་མེད་ཀྱིས་སླབ་མི་ནང་ཁོ་གིས་དེ་བཟུམ་མའི་འགྲན་བསྡུར་ནང་གྲལ་ཁར་གཏོགས་ནི་གོ་སྐབས་ཐོབ་མི་དེ་གིས་མ་འོངས་པའི་ནང་བང་རྒྱུག་ནང་སྤྲོ་བ་ཡོད་མི་འབྲུགཔ་གཞན་མི་ཚུ་ལུ་ཡང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་འབྲུག་རྒྱལ་ཁབ་འདི་གངས་ཅན་མཚོ་གིས་བསྐོར་ཏེ་ཡོདཔ་ད་མི་སེར་ཚུ་ཡང་ས་ཁ་མཐོ་སར་སྡོད་མི་ཡོདཔ་ལས་འཇིགས་མེད་ཀྱིས་སླབ་མི་ནང་ལཱ་བདའ་སྟེ་བང་རྒྱུག་ནི་ནང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནིའི་གོ་སྐབས་ཡོད་ཟེར་ཨིན་མས། འཇིགས་མེད་ཀྱིས་སླབ་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བྱང་ཆུབ་མཆོད་རྟེན་108 བཞེངས་ནིའི་ལས་འགུལ་འདི་ནང་བརྩོན་ཤུགས་དང་བློ་སྟོབས་དགོ་དོ་བཟུམ་སྦེ་ར་ཁོ་གིས་ཡང་བང་རྒྱུག་འདི་མཇུག་མ་བསྡུ་ཚུན་དོ་འགྲན་མ་བཏུབ་བཏུབ་སྦེ་ར་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་བློན་པོ་གཉིས་ལུ་བདག་རྐྱེན་གནང་བའི་གི་ཁར་ལྡོག་ཕྱོགས་འགོ་ཁྲིདཔ་ལུ་ཡང་ན་བཟའ་ལུས་དབང་གནང་ནུག། བལ་པོ་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་ཡོད་པས། འབྲུག་བལ་པོ་དང་བོད་ལུ་གནས་སྐོར་འགྱོ་མི་ཚུ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་ནངས་པ་ཧྥ་རན་སི་ལུ་སྦེ་Ultra Trail du Mont Blanc ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་བདུན་པའི་གི་ཚེས་15གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། ལེགས་པའི་བསྟུན་གྲོས་འབད་ནི། རིག་གནས་རྩིས་ལྷབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྡོད་གནས་སྤོ་ནི་དང་དར་ཕྱར་ནི། ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི། དེ་བཟུམ་སྦེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་ཏེ་རང་ཟླ་བདུན་པའི་གི་ཚེས་16ཨིན་མས། གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། ལེགས་པའི་བསྟུན་གྲོས་འབད་ནི། གོང་མའི་ཞབས་སར་བཅར་ནི་དང་སྐྱེད་ཤིང་མེ་ཏོག་བཙུགས་ནི། ཞིང་ཁ་ལུ་སོན་བཏབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་། འདི་ཚུ་གཟིགས་གནང་། ཏེ་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་དང་ཏེ་གསན་མི་ཡོངས་ལུ་བཀའ་དྲིན་ཆེ་ལགས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པ་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་མགྲིན་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་འབྲེལ་མི་ཚུ་གིས་ཁྱད་ཐོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། ཁྱད་ཐོག་གི་ཞལ་འདེབས་གནང་སྟེ་ཡོད་པ་ཅིན་1747དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་ཀློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8དང་སྐར་མ་45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱུན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་ཁོངས་ཀྱི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བགོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ང་བཅས་རའི་རྒྱལ་ས་ལྟེ་བ་ཐིམ་ཕུག་རྫོང་ཁག་འདི་གཟི་བརྗིད་ཆེ་བའི་གི་ས་གནས་དང་དེ་ནང་ཡོད་པའི་གི་འབངས་མི་སེར་ཆ་མཉམ་སྐྱིད་ཉམས་སྐྱོང་སྡོད་པའི་དགའ་སྤྲོ་འཆམ་ས། ད་རིས་ནངས་པ་འབྲུག་རྒྱལ་ཁབ་འདི་འཛམ་གླིང་སྤྱི་མཚུངས་དང་འདྲ་མཉམ་སྦེ་གོང་འཕེལ་འགྱོ་དོ་ཡོདཔ་ལས་ལོ་ལྟར་བཞིན་དུ་ཕྱི་རྒྱལ་ཁབ་ལས་ལྟ་བཤལ་པའི་མི་ཚུ་འཛོམས་ས་དང་རྫོང་ཁག་ཁལ་གཅིག་གི་མི་སེར་ཚུ་དཔུང་འཛོམས་འབད་སའི་གི་ས་གོ་ངོ་མ་ཅིག་ཨིན་མས། ལགས་སོ། ད་ཐིམ་ཕུག་རྫོང་ཁག་འདི་རྒྱལ་ས་ལྟེ་བ་ཅིག་ཨིནམ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་འདི་ཚུ་གིས་དེ་ནང་ལུ་དཔུང་འཛོམས་འབད་དེ་སྦེ་འབོར་རྒྱ་ཆེ་བའི་གི་རྫོང་ཁག་ཅིག་ཨིན་མས་ཟེར་ཞུ་ནི། དེ་གིས་མ་ཚད་པར་ཕྱི་རྒྱལ་ཁབ་ཀྱི་ལྟ་བཤལ་པའི་མི་འདི་ཚུ་ཡང་དེ་ནང་ལུ་དཔུང་འཛོམས་འབད་བའི་གི་ས་གོ་ངོ་མ་ཅིག་ཨིན་མས་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་ཐིམ་ཕུག་རྫོང་ཁག་ནང་ལུ་རྒེད་འོག་10ཡོདཔ་ཨིན་མས་ཟེར་ཞུ་ནི་ལགས། ཏེ་ཨིན་རུང་2008ལས་བབས་དང་སྟོད་པའི་རྒེད་འོག་གཉིས་འདི་ས་གོ་དང་མི་སེར་ཚུ་གི་སྟབས་བདེ་ཧིང་དང་འཁྲིལ་ཏེ་སྦེ་སྤུ་ན་ཁ་རྫོང་ཁག་ནང་དར་བའི་གི་ཤུལ་ལས་ད་རེས་ཐིམ་ཕུག་རྫོང་ཁག་ནང་ལུ་རྒེད་འོག་བརྒྱད་དེ་ཅིག་འདུག་ཟེར་ཞུ་ནི། ཏེ་ད་རེས་ཀྱི་ལས་རིམ་ནང་ལུ་རྒེད་འོག་བརྒྱད་ཀྱི་གྲས་ལས་ལྕང་རྒེད་འོག་གི་སྐོར་ལས་ཨིན་ཟེར་ཞུ་ནི། ཏེ་ལྕང་རྒེད་འོག་ནང་ད་རེས་སྤྱི་འོག་ལྔ་ཡོདཔ་ཨིན་མས། དེ་ཡང་ཧོན་མཚོ་སྤྱི་འོག་སྟོད་དང་སྨད་འོད་ཟེར་སྤང་སྤྱི་འོག་རམ་ཏོག་ཏོ་དང་སྡེབ་སྲིད་སྤྱི་འོག་ཚུ་ཨིན་མས། ཨ་ནི་གཡུས་སྒོ་ཚུ་ནང་ངེས་གཏན་ཚུད་པའི་གི་ཁྱིམ་གུང་300དེ་ཅིག་དང་སྐྱབས་བཅོལ་བའི་ཁྱིམ་ཚུ་བརྩིས་ཏེ་བསྡོམས་ཀྱིས་400ལྷགཔ་ཅིག་ཡོདཔ་ད་མི་ལོ་འབད་བ་ཅིན་3000ལྷགཔ་ཅིག་གི་རྩིས་ཡོདཔ་ཨིན་མས། ཏེ་ལྕང་རྒེད་འོག་འདི་རྒྱལ་ས་ལྟེ་བའི་གི་ཉེ་འདབས་ལུ་འབདཝ་ལས་མང་ཤོས་ར་ཁྲོམ་གྱི་ས་ཁོངས་ནང་ཚུད་དེ་ཡོདཔ་ལས་ཁྲོམ་ས་མེན་པའི་གི་ས་མཚམས་དག་འདི་ལྕང་རྒེད་འོག་གི་ས་ཁོངས་ཚུ་ཨིན་མས། ལྕང་རྒེད་འོག་གི་ས་མཚམས་འདི་མར་སྔགས་པའི་རོང་ཆུ་ཨ་ནི་སྐུ་རྒྱབ་ཐོན་མ་ཆད་ཏེ་མར་ལས་ཡར་ཨ་མ་རམ་ཏོག་ཏོ་གི་སོ་མེལ་ཅིག་ཡོད་ལགས། ཨ་ནི་ཡར་ཆད་རྣམ་སྲས་གླིང་ཡར་ཆད་ཟེར། ཏེ་དེ་བཟུམ་སྦེ་དོ་རུང་ཡར་རྡོ་ཅོག་ལ་གི་ཅིག་འདི་གིས་སྦེ་མ་ཆད། དེ་ལས་ཁྲོམ་ནང་གི་ཟུར་ཁ་ལས་ཕར་ཏེ་ཡར་ཁང་ཁུ་ལུ་ཟེར་ས་བཞི་པ་ཟེར་གདོང་ཁོག། དེ་ལས་ཡར་མུ་སྟེགས་ཐང་ལས་ཏེ་ཨ་ནི་བསྟན་པ་བཞེངས་ས་ལས་ཕར་སྦེ་བཅད་དེ་གིས་སྦེ་ཏེ་རི་འདི་ཚུ་ག་ར་ཏེ་ནཱ་ལས་འབདན་སེམས་རྟོགས་ཁའི་གུ་ལས་ཕར་སྦེ་ཏ་ལ་ཁ་དགོན་སྡེ་ག་ར་ཏེ་ངེ་གི་ལྕང་རྒེད་འོག་ནང་ཚུད་པས་ཟེར་ཞུ་ནི་སྦེ། ཏེ་གཙོ་གཙོ་ར་རྒེད་འོག་འདི་ཏེ་ཧེ་མ་འབད་བ་ཅིན་གོམ་པ་ཁལ་གཅིག་དགུ་ཚར་གཅིག་ཁྲམ་དེ་བཏང་ནི་སྦེ། ཏེ་དེ་འབདཝ་ད་ང་བཅས་ར་གིས་ཞུ་བ་ཕུལ། ཏེ་རུང་ཡང་བླམ་ཞབས་དྲུང་གིས་ཧེ་མ་ལུང་བསྟན་དང་འཁྲིལ་ཏེ་གིས་སྦེ་ཝང་ཚོ་ཆེན་བརྒྱད་ཟེར་ཏེ་བླ་མ་གིས་སྦེ་བཏགས་གནང་གནངམ་ཅིག་འབད་ནི་དེ་གིས་ཏེ་ང་བཅས་འདི་དེ་མ་དཔ་ཅིག་སྤུ་ན་སྒྲོམ་ཆེན་རྐྱབ་དགོཔ་འདི་ཚུ་ཁུངས་བཀལ་ཏེ་སྦེ་ཞུ་བ་ལས་བརྟེན་ཏེ་གིས་སྦེ་ཏེ་ང་བཅས་རྒེད་འོག་ཚོགས་འདུ་ཆེན་པོ་ནང་ལས་ཏེ་གྲོས་ཆོད་བཏོན་གནང་སྦེ་སྦེ་ཏེ་ང་བཅས་རྒེད་འོག་འདི་རང་འཇགས་ར་ཐོབ་སྟེ་གིས་སྦེ་ཏེ་ད་རེས་ང་བཅས་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་ལ་ལུ་ཅིག་ཚུད་མ་ཚུགས། ལ་ལུ་འདི་ཚུད་ཚུདཔ་འབད་ས་ཅིག་རུང་ར་ལཱ་འབད་མ་ཚུགསཔ་སྦེ་སྦེ་དཀའ་ངལ་དུམ་གྲ་རེ་ཐོན་སྦེ་ལུས་མི་འདི་ཨ་ནི་ཨིན་ཟེར་ཞུ་ནི་སྦེ། ཏེ་ཨིན་ལོ་2008ལུ་བབ་དང་སྟོད་པའི་རྒེད་འོག་གཉིསཔོ་འདི་སྤུ་ན་ཁ་རྫོང་ཁག་ནང་བསྡུ་ཞིནམ་ལས་ཧེ་མ་བབ་རྒེད་འོག་གི་འོག་ལུ་ཡོད་པའི་སྤྱི་འོག་ལ་ལུ་ནང་ལུ་གྲོང་གསེབ་གོང་འཕེལ་གྱི་འཆར་གཞི་10པའི་ནང་ཚུད་མ་ཚུགསཔ་ལས་སྤྱིར་བཏང་མི་སེར་ལུ་དགོས་མཁོ་ཚུ་ག་ཅི་ར་ཡོདཔ་ཨིན་ན་དེ་དང་བསྟུན་པའི་གི་གཞུང་ལུ་སྙན་ཞུ་འབད་དེ་སྦེ་འཆར་གཞི་དང་ལས་རིམ་བཟོ་བའི་བསྒང་ཨིན་མས། ཏེ་ལྕང་རྒེད་འོག་ནང་ལུ་ཡར་རྒྱས་ལེགས་ཤོམ་སྦེ་ར་འགྱོ་དོ་ཡོདཔ་ཨིན་རུང་མི་སེར་ལ་ལུ་འབད་བ་ཅིན་སྡོད་ས་དང་བཟའ་ས་གི་ས་གཞི་མེད་པར་དཀའ་ངལ་ཐོན་སྡོད་མི་ཡོདཔ་ཨིན་མས། ཏེ་འབྲུག་གཞུང་གི་སྲིད་བྱུས་རྒྱལ་ཡོངས་དགའ་སྐྱིད་དཔལ་འཛོམས་སྒྲུབ་ཐབས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་རྫོང་ཁག་ཁལ་གཅིག་གི་མི་སེར་ས་གཞི་མེད་མི་ལུ་ས་ཡི་སྐྱིད་སྡུག་གནང་དོ་ཡོད་མི་དང་འཁྲིལ་ཏེ་ལྕང་རྒེད་འོག་གི་ས་མེད་མི་མི་སེར་ཚུ་གི་དཀའ་ངལ་ལས་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། སྦྱིན་བདག་འདི་ཚུ་གིས་ས་འདི་ཚུ་ལ་ལུ་གཞུང་ལུ་བཙོང་ལ་ལུ་བཙོང་རང་གིས་བིལ་ཌིང་རྐྱབ་པའི་སྒང་ལས་ཞིང་གི་ལཱ་འདི་ཚུ་འབད་ནི་མེད། དེ་ལས་ཨ་ནི་འབད་ནི་མེད་པའི་སྒང་ལས་ཧེ་མ་ལཱ་འཚོལ་ཏེ་གིས་སྦེ་ལཱ་འབད་སྡོད་མི་གི་མི་འདི་ཚུ་ཏེ་ད་རེས་ནངས་པ་གླ་བཏང་སྦེ་སྦེ་ཏེ་གླ་བཏང་མི་ཏི་རུ་འདི་གིས་ཁོང་ར་ལུ་བཟའ་ནི་མ་ལང་། ཏེ་ཨ་ནི་བཟུམ་མའི་གི་དཀའ་ངལ་ཐོན་སྦེ་སྦེ་འབད་མི་ཏེ་གཙོ་བོ་དག་པ་ཅིག་ཡོད་ཟེར་ཞུ་ནི། ཨིན་དེ་ར་འབད་རུང་ཨ་ནི་ཚུ་གི་སྐོར་ལས་ང་གིས་ནཱ་གནམ་མེད་ས་མེད་ཅིག་ད་རེས་ནངས་པ་ལུ་ཏེ་ཞུ་དགོ་པས་མིན་ནུག། མེད་མི་འདི་ཏེ་ང་བཅས་ར་ཕར་ཤར་ཕྱོགས་ཁ་ཐུག་ལས་ཚུར་སྦེ་འགོ་བཙུགས་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་མེད་མི་ཚུ་ལུ་ག་ར་འདྲ་མཉམ་བཟོ་ནི་གི་དོན་དག་ལས་ཏེ་ག་ར་ས་ཆ་འདི་ལངམ་སྦེ་ར་གནང་སྟེ་སྦེ་བྱོན་ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ནཱ་ཡོད་ཚད་ག་ར་ཏེ་བློ་བདེ་པག་པ་སྦེ་ར་ ཏེ་ས་ཆ་མེད་མི་མི་སེར་ཉམ་ཆུང་འདི་ཚུ་ཐོ་ག་ར་ང་བཅས་ཀྱིས་ལེན་སྦེ་སྦེ་ཏེ་ཁོང་ཡང་ག་ར་ཐོབ་ཆོག་ཆོག་སྦེ་ར་མནོ་བསམ་ཁོང་ར་གིས་དེ་སྦེ་ར་བཏང་སྦེ་ཡོད། ང་བཅས་ཁ་ཐུག་ལས་འབད་རུང་འདི་ཚུ་ད་དཀའ་ངལ་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སེལ་ནི་སྦེ་གསུངས་གནང་ཡང་གནང་ཡི། ཏེ་གསུངས་པ་མ་ཚད་པར་ཕྱག་ལཱ་ཡང་འགོ་བཙུགས་ད་ནུག། དེ་འབདཝ་ལས་བརྟེན་ད་འདི་ཚུ་ཡང་དཀའ་ངལ་སེལ་ཚུགས་འོང་ཟེར་ཏེ་ཞུ་ནི་སྦེ་ཨིན། ག་ཅི་སྨོ་ཟེར་སྤུ་ན་རྫོང་ཁག་དང་ཐིམ་ཕུག་རྫོང་ཁག་གི་བར་ན་ལས་སྟོད་པའི་རྒེད་འོག་ནང་ལས་ཏེ་ཧོང་ཙོ་དང་ཡུལ་སྲོལ་སྤང་སྟེ་ངེའི་རྒེད་འོག་ནང་ལུ་རྩིས་ལེནམ་ད་ལུ་ཏེ་དེ་གི་འཆར་གཞི་འདི་ག་དེ་སྦེ་ཡར་སོང་ཡི་ན་མ་ཤེས། ཏེ་འཆར་གཞི་ཕུད་རྡོག་ཅིག་ར་ཏེ་ང་བཅས་ར་འཆར་གཞི་10པ་ནང་ལུ་ཚུད་ཚུདཔ་ཅིག་མིན་འདུག། ཨིན་དེ་ར་འབད་རུང་ན་ཧིང་ལས་ར་ང་ར་གིས་རྩིས་ལེན་ས་གི་ཉིནམ་ལས་ར་འགོ་བཙུགས་ཏེ་ང་བཅས་ཀྱིས་ཞུ་བ་འདི་ཚུ་ཏེ་ཡར་ལས་ང་བཅས་ར་འབྲེལ་ཡོད་ཀྱི་ལས་ཁུངས་ལྷན་ཁག་ཚུ་ནང་ག་ར་ལུ་སྙན་ཞུ་ཕུལ་སྦེ་སྦེ་ཏེ་ག་ར་ད་དེ་ཚུ་ཡར་ལས་མར་མཛད་གནང་འོང་མནོ་བའི་གི་ང་བཅས་ར་རེ་བ་ཡོད། ཏེ་མ་པ་ད་ལྟོ་གནམ་མེད་ས་མེད་དཀའ་ངལ་སྦོམ་སྦེ་ཏེ་ཡར་ཐོན་ཏེ་མེད། ཆམ་ཆིམ་ཐོན་མི་འདི་ང་བཅས་རྒེད་འོག་ཁ་ཐུག་ལས་སེལ་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་ལྕང་སྒམ་བཀའ་འགྱུར་གྱིས་བཤད་མི་ནང་ལོ་དག་པ་ཅིག་གི་ཧེ་མ་ལས་ར་མི་སྡེ་གི་འགོ་ཁྲིདཔ་དང་མི་སེར་ཚུ་ལུ་རང་དབང་གནང་སྟེ་ཡོད་པའི་ཁར་གནམ་ལོ་2008ལས་དམངས་གཙོ་གི་གཞུང་འགོ་བཙུགས་ཞིནམ་ལས་ཚུར་ལྷག་པར་དུ་མི་སེར་ཚུ་ལུ་དབང་ཚད་ཐེབས་སྦེ་ར་ཐོབ་སྟེ་ཡོདཔ་ལས་ད་རེས་ནངས་པ་རྒེད་འོག་ནང་གི་གྲོང་གསེབ་གོང་འཕེལ་དང་གཞན་གཡུས་སྒོ་གི་རྒེད་ཁོག་དང་འཁྲིལ་བའི་འཆར་གཞི་གི་ལཱ་ཚུ་འབདཝ་ལེ་ཤ་གིས་དེས་ཟེར་མས། དབང་ཚད་ཕྱིར་སྤེལ་གྱི་ལམ་ལུགས་འདི་ཡོདཔ་ཅིག་ཧ་ལམ་ཏེ་ང་བཅས་ར་གི་གནམ་ལོ་1080གྱ་གྲངས་ཀྱི་ལོ་ལས་ར་ཏེ་ང་བཅས་ར་གི་ཏེ་རྫོང་ཁག་ལུ་ནཱ་རྫོང་ཁག་གི་སྦེ་འབད་བ་ཅིན་གནམ་ལོ་99ལས་ར་ཏེ་ང་བཅས་ར་རྒེད་འོག་ནང་ལུ་ཏེ་རྒེད་འོག་ཡར་རྒྱས་ཚོགས་ཆུང་ཏེ་རྒེད་འོག་རྫོང་ཁག་ཡར་རྒྱས་ཚོགས་ཆུང་ཟེར་ཏེ་བཙུགས་གནང་གཞི་བཙུགས་གནང་སྦེ་སྦེ་ཏེ་རིམ་པ་བཞིན་དུ་སྦེ་དབང་ཚད་མར་གནང་སྟེ་གིས་སྦེ་ལཱ་འདི་ཚུ་ང་བཅས་ར་གི་མི་སེར་གྱིས་རང་གིས་ག་འབད་ཚུགས་མི་འདི་ཏེ་རང་གི་བུང་གུ་དང་བསྟུན་ཏེ་གིས་སྦེ་ཏེ་མ་དངུལ་འདི་ཚུ་གཞུང་ལུ་ཏེ་མར་ལས་འཆར་གཞི་ཕུལ། ཏེ་ཡར་ལས་མར་གཞུང་གིས་གནང་སྦེ་སྦེ་འབད་ནི་འདི་གིས་ཏེ་ང་བཅས་ནཱ་སྟབས་མ་བདེཝ་གནམ་མེད་ས་མེད་ར་ཡང་མེད། དེ་ཚུ་ལེགས་ཤོམ་སྦེ་ར་འགྱོ་སྟེ་ཡོད་ཟེར་ཞུ་ནི། ཏེ་ལྕང་རྒེད་འོག་གི་སྤྱི་འོག་ཚུ་ནང་ལས་ཕར་ཡར་རྒྱས་གོང་འཕེལ་འགྱོ་དོ་ཡོདཔ་ཨིན་མས། ཧོན་མཚོ་སྟོད་དང་སྨད་ཀྱི་སྤྱི་འོག་འདི་འབད་བ་ཅིན་ཐིམ་ཕུག་རྫོང་ཁག་ལས་སྣུམ་འཁོར་ནང་དུས་ཡུན་སྐར་མ་40ལྷགཔ་ཅིག་དང་ཡུལ་སྲོལ་སྤང་གི་སྤྱི་འོག་ནང་འབད་བ་ཅིན་དུས་ཡུན་སྐར་མ་30ལྷགཔ་ཅིག་གི་རིང་ལུ་འགྱོ་དགོ་དོ་ཡོདཔ་ཨིན་མས། ཏེ་ཧོན་མཚོ་དང་ཡུལ་སྲོལ་སྤང་གི་སྤྱི་འོག་འདི་དབྱིན་ལོ་2007ཚུན་ཚོད་ར་སྟོད་པའི་རྒེད་འོག་གི་འོག་ལུ་ཨིན་རུང་སྟོད་པའི་རྒེད་འོག་འདི་སྤུ་ན་ཁ་རྫོང་ཁག་ནང་བསྡེབས་ཞིནམ་ལས་ལྕང་རྒེད་འོག་ནང་ཚུད་ཡོདཔ་ཨིན་མས། ཏེ་ཧོན་མཚོ་གི་གཡུས་ཚན་ནང་ལས་མི་རྒན་ཤོས་ཚུ་གིས་སླབ་མི་ནང་ཧེ་མ་འབད་བ་ཅིན་ཧོན་མཚོ་གཡུས་ཀྱི་ས་གནས་ནང་ལུ་མི་རློབས་ཡང་གང་མེདཔ་ལས་ཧོན་མཚོ་གི་ས་གནས་འདི་ག་ར་ནགས་ཚལ་སྦེ་ག་ནི་བ་སྐྱིད་ཏོང་ཏོ་གི་ས་གནས་ཅིག་སྦེ་སྡོད་ཅི་ཟེར་མས། ཏེ་ད་རེས་རྒྱལ་ཁབ་ཡར་རྒྱས་ལས་བརྟེན་ཏེ་ཧོན་མཚོ་གི་ས་གནས་ནང་ལུ་མི་རློབས་ཡང་ལོ་གཅིག་བ་ལོ་གཅིག་ཡར་འཕར་འགྱོ་དོ་ཡོདཔ་ལས་འོར་རྒྱས་ཆེ་བའི་གི་ས་གནས་ཅིག་སྦེ་ཐལ་དོ་ཡོདཔ་ཨིན་མས། ཏེ་ལྕང་རྒེད་འོག་ནང་གཡུས་མཐའ་ཟུར་ཟེར་རུང་ཧོན་མཚོ་སྤྱི་འོག་དང་ཡུལ་སྲོལ་སྤང་གི་སྤྱི་འོག་འདི་ཨིནམ་ད་གཡུས་འདི་ནང་ལུ་ཡང་སོ་ནམ་ཞིང་ལམ་དང་གློག་མེ་བརྒྱུད་འཕྲིན་གཞན་མི་སེར་གྱི་སྐྱིད་སྡུག་ཚུ་ཐོབ་སྟེ་ཡོདཔ་ཨིན་མས། ཏེ་ཧོན་མཚོ་དང་ཡུལ་སྲོལ་སྤང་གི་གཡུས་ཚན་འདི་ཐིམ་ཕུག་རྫོང་ཁག་ཉེ་འདབས་ཀྱི་སྤྱི་འོག་ཨིནམ་ལས་རྒྱལ་ས་ལྟེ་བ་དང་འབྲེལ་བ་འཐབ་འཇམ་ནི་དེ་གིས་མི་སེར་ཚུ་ལུ་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་ཡོདཔ་མ་ཚད། ཏེ་རྫོང་ཁག་གཞན་ཁར་འབད་བ་ཅིན་ཧོན་མཚོ་དང་ཡུལ་སྲོལ་སྤང་གི་སྤྱི་འོག་འདི་ཁྲོམ་སྡེ་བཟུམ་ཅིག་སྦེ་མཐོངམ་ཨིན་མས། ཏེ་གཡུས་ཚན་འདི་ནང་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་འདི་གུ་ར་གཙོ་བཏོན་འབདཝ་ཨིན་མས། ཏེ་བྱཱ་འདི་མི་ཚུགས་དོ་ཡོདཔ་ལས་གཞན་ཚོད་བསྲེ་གི་རིགས་འདི་ཚུ་བཙུགས་ཏེ་སྦེ་ལཱ་ཤུགས་བཏོན་ཏེ་འབད་བ་ཅིན་མི་སེར་ཁོང་ར་གི་བཟའ་ཚང་འཚོ་སྐྱོང་དང་མ་འོངས་པའི་མཐའ་དོན་ལུ་གྲུབ་འབྲས་ལེགས་ཤོམ་སྦེ་ར་ཐོན་ཚུགས་པས་ཟེར་ཁོང་མི་སེར་ཚུ་གིས་བཤདཔ་ཨིན་མས། ཏེ་གཞུང་ལས་མི་སེར་གྱི་མཐའ་དོན་ལུ་དམིགས་ཏེ་ཧོན་མཚོ་གི་སྤྱི་འོག་ནང་མི་སྡེ་སློབ་གྲྭ་གཅིག་དང་གསོ་བའི་གྲོང་སྡེ་སྨན་ཁང་གི་ཁྱིམ་ཆུང་ཀུ་ཅིག་གཞི་བཙུགས་གནང་ཡོད་མི་ལས་བརྟེན་ཧོན་མཚོ་དང་ཡུལ་སྲོལ་སྤང་གི་མི་སེར་ཚུ་ལུ་ཕན་ཐོགས་དོ་ཡོདཔ་ཨིན་མས། ཏེ་ལོ་ལྟར་མི་རློབས་ཡར་འཕར་ལས་བརྟེན་ལྕང་རྒེད་འོག་གི་མི་སེར་ཚུ་གིས་སྐྱིད་སྡུག་སེལ་ཐབས་ལུ་ད་རུང་སློབ་གྲྭ་ཅིག་དགོ་པའི་གི་འཆར་གཞི་ནང་བཙུགས་ཏེ་ཡོདཔ་ལས་དེ་མགྱོགས་པ་ར་ཐོབ་ཚུགས་པའི་གི་རེ་བ་ཡོདཔ་ཨིན་མས། ཏེ་ང་བཅས་ར་གི་མི་སྡེ་སློབ་གྲྭ་ཨིན་རུང་འདྲ་སྒེར་སྡེ་སློབ་གྲྭ་ཨིན་རུང་འདྲ་ག་ར་ཁྲོམ་ནང་ཚུད་སོ་ཡི་ཟེར་ཞུ་ནི། ད་ལྟོ་ཨ་ནི་འབདཝ་ལས་བརྟེན་ཏེ་ཧོན་མཚོ་ལུ་སི་ཀུལ་སློབ་གྲྭ་མི་སྡེ་སློབ་གྲྭ་གཅིག་ཡོད། སློབ་གྲྭ་དེ་ར་ཨིན། ཏེ་དེ་འབདཝ་ལས་བརྟེན་ད་ཨ་ནི་དུས་ཅི་འཆར་གཞི་ནང་བཙུགས་ཏེ་གི་སྦེ་ཡོད། ད་སློབ་གྲྭ་ཅིག་འབད་ནི་དེ་རྩ་འགེངས་ཏེ་ར་ཐེབས་བཙུགས་དགོ་པའི་གི་ཏེ་ང་རའི་གི་མནོ་བསམ་ཡང་ཨ་ནེ་སྦེ་ར་ཡོད། ཏེ་རུང་ར་མི་སེར་ཁ་ཐུག་ལས་འབད་རུང་ཞུ་བ་ཨ་ནེ་སྦེ་ར་ཕུལ་ཏེ་ཡོད། ད་དེ་ཤུགས་བཏོན་དགོཔ་ཅིག་ཡོད། གཞན་དེ་དེ་ཡོདཔ་ཅིག་ཧ་ལམ་འཆར་གཞི་གི་ལཱ་ ལོ་རེ་རེ་ནང་རེ་རེ་འབད་དགོཔ་འདི་ཏེ་མ་པ་ལས་ར་རྒྱལ་ས་ལྟེ་བ་འབད་ནི་འདི་གིས་ཁྲོམ་གྱི་ཉེ་འདབས་འབད་ནི་འདི་གིས་ཁྲོམ་ནང་བཟུམ་སྦེ་ར་ང་བཅས་རྒེད་འོག་ནང་ལུ་ས་བྲིས་བཅུ་གསུམ་ཉོ་ཡི་ཉོ་ཡི་སྦེ་ཁྱིམ་རྐྱབ་མི་གིས་ཏེ་བསམ་དང་བརྒྱད་ཀྱིས་མ་ཁྱབ་སྦེ་འོང་མི་ག་ལས། ཏེ་ད་ལོ་རེ་རེ་གི་འཆར་གཞི་མས་ཟེར་ཟླཝ་རེ་རེ་བཞིན་དུ་ནཱ་ལུ་འཆར་གཞི་འདི་བཟོ་སྟེ་ར་ལཱ་འདི་འབད་དེ་ར་འགྱོ་དགོ་ནི་མས་ཟེར་ཞུ་ནི་ལགས། ཏེ་འབྲུག་གཞུང་གིས་མི་སེར་ཚུ་གཟུགས་ཁམས་སྒྲིང་སྒྲིང་དང་ཡར་རྒྱས་བཟོ་ཐབས་ཀྱི་དོན་ལུ་གཡུས་སྒོ་ཚུ་ནང་ལས་ཕར་གསོ་བའི་གྲོང་སྡེ་སྨན་ཁང་ཟེར་བཙུགས་ཏེ་ཡོདཔ་ཨིན་མས། ཏེ་ཧོན་མཚོ་སྤྱི་འོག་འདི་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་དང་འབྲེལ་བ་འཐབ་ནི་ལུ་སྣུམ་འཁོར་ནང་དུས་ཡུན་སྐར་མ་40ལྷགཔ་ཅིག་ལས་བརྒལ་མི་དགོ་དོ་ཡོདཔ་ཨིན་རུང་མི་སེར་ཚུ་གི་དཀའ་ངལ་མགྱོགས་པ་སེལ་ཐབས་ཀྱི་དོན་ལུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་དང་སྨན་པ་ཚུ་བྱོན་ཏེ་སྦེ་ཨ་ལུ་གི་སྨན་ཁབ་དང་བཟའ་ཚང་འཆར་གཞི་ཁྲག་ཤུགས་ཀྱི་ནད་མེད་དང་HIV ཨེཌསི་གི་སྐོར་ལས་གོ་བ་བརྡ་སྤྲོད་ཚུ་བྱིན་དོ་ཡོདཔ་ཨིན་མས། ཨ་ནི་ག་ཅི་ལོ་ན་ཐེབས་ད་ཨ་ནི་ཅེཀ་རྐྱབ་སྦེ་སྨན་འདི་ཚུ་བྱིན་ནི་ལགས། ཕར་ཅོག་ར་འཐདཔ་སྦེ་ཕར་ཐིམ་ཕུག་སྨན་ཁང་ལུ་གཞན་ག་ཅི་ནད་གཞི་འབད་རུང་ང་བཅས་ཀྱིས་ཅེཀ་རྐྱབ་སྦེ་ནཱ་ཁྲག་ཤུགས་ཀྱི་སྦེ། མི་སེར་ཚུ་གི་དགོས་མཁོ་དང་འཁྲིལ་ཏེ་སྣུམ་འཁོར་ནང་ཡུདཔ་ཐེངས་གཅིག་གི་རིང་ལུ་ཐིམ་ཕུག་ཁྲོམ་ཁ་ལུ་འབྲེལ་བ་འཐབ་ཚུགས་པའི་གཡུས་ཚན་ཨིན་རུང་གཞུང་ལས་མི་སེར་གྱི་དཀའ་ངལ་སེལ་ཐབས་ལུ་ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་དྲུང་འཚོ་དང་སྨན་པ་ཚུ་གིས་ཧོན་མཚོ་གི་གྲོང་སྡེ་སྨན་ཁང་ནང་ཟླ་རིམ་བཞིན་འགྱོ་སྟེ་སྦེ་གསོ་བའི་སྨན་དཔྱད་བྱིན་མི་དེ་གིས་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་པས་ཟེར་མས། ཕན་པ་སྦོམ་འདུག་ལགས། མར་ག་རི་ཁ་ས་བཏང་སྦེ་འགྱོ་མ་དགོ། མི་སེར་འདི་ཚུ་ལུ་ནཱ་ར་ཕན་པ་འདུག་ལགས། སྨན་བཅོས་ངོ་མ་འདི་ཨ་ནི་ཨ་ལུ་ཁབ་རྐྱབ་དེ་ལས་ཨ་ནི་བཀག་ཐབས་ཀྱི་འདི་ཚུ་ཨིན་ལགས། དེ་ལས་ཨ་ནི་སྨན་ཨ་ནི་ན་མི་འདི་ཚུ་ག་ར་བྱིན་མི་ལགས་སྨན་འདི་ཚུ་ཡང་། དེ་ལས་ཨ་ནི་ནད་གཞི་HIV དེ་ལས་བད་ཀན་འདི་ཚུ་གི་འབདཝ་མས་ལགས། དེ་ལས་ཨ་ནི་ཚད་རིམས་ཀྱི་ནད་འདི་ཚུ་གི་སྐོར་ལས་ཏེ་གཙང་སྦྲ་བསྟེན་དགོ་ཟེར་མས་ཟེར། ང་བཅས་ལུ་ཕན་མས་ལགས། འདི་ར་འདི་ད་ང་ཤུལ་སྦེ་ཏེ་གནམ་མེད་ས་མེད་ལཱ་ཁག་སྦེ་མ་ན་བ་ཅིན་འདི་ཏེ་ནཱ་སྨན་རེ་ནཱ་མར་ཐིམ་ཕུག་འགྱོ་མ་དགོ་པར་ཏེ་སྨན་ནཱ་ལས་རོགས་ནཱ་ལས་ག་ཅི་གི་ར་འབད་རུང་ནཱ་ལས་གནང་སྦེ་གནམ་མེད་ས་མེད་ཕན་མས་ཟེར་ཞུ་ནི་ལགས། ཏེ་མར་ད་ཤུལ་སྦེ་ན་བ་ཅིན་ཏེ་མར་འགྱོ་དགོ་པས་ལགས། ཏེ་འདི་མེན་པ་ཅིན་ཏེ་མར་ལུ་ཏེ་གནམ་མེད་ས་མེད་སྨན་ལཱ་ཁག་འདུག་ལགས། མ་ཐོབ་པར་ཡང་མི་ལེ་ཤ་འབད་འབདཝ་ད་ཏེ་ནཱ་ལུ་ཏེ་ང་བཅས་གནམ་མེད་ས་མེད་སྟབས་བདེ་ཟེར་ཞུ་ནི་ལགས། ལོ་ཁལ་གཅིག་དེ་ཅིག་ཡར་སོ་ལགས། ང་འདི་ཨ་ནི་ལྟ་བུ་ར་སྨན་བཟའ་སྟེ་ར་ཨིན་ལགས། སྨན་ཞུ་སྟེ་ལགས། བཀའ་དྲིན་ཆེ་ལགས། གཞུང་བཀའ་དྲིན་ཆེ། དེ་ལས་འདི་ཨ་ནི་ང་བཅས་མར་འགྱོ་མ་དགོ་པར་རོགས་གཞུང་གི་ནང་བྱོན་ནི་འདི་གིས་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཡར་རྒྱས་འགྱོཝ་དང་གཅིག་ཁར་རྒེད་འོག་གི་ལཱ་འགན་འབག་མི་ཚུ་ལུ་ཡང་འགན་ཁུར་སྦོམ་སྦེ་ར་ཕོག་དོ་ཡོདཔ་ལས་ཧོན་མཚོའི་ཚོགས་པ་གིས་བཤད་མི་ནང་མི་སེར་ཚུ་གི་མཐའ་དོན་ལུ་དམིགས་ཏེ་ལཱ་འབད་བའི་སྐབས་ལུ་རང་གི་ཕྱི་ནང་གི་ལཱ་འདི་ལུ་ཉིནམ་གཅིག་དུས་ཚོད་བཏོན་ཏེ་སྦེ་འབད་མི་ཚུགས་པས་ཟེར་བཤད་པའི་ཁར་གཡུས་སྒོ་རེ་རེ་བཞིན་བཤལ་ཏེ་འགྱོ་ནི་དང་བརྒྱུད་འཕྲིན་བཏང་སྟེ་སྦེ་འབྲེལ་བ་འཐབ་དགོཔ་འབདཝ་ད་ལུ་ད་རེས་གཞུང་ལས་གནང་མི་དངུལ་ཕོགས་འདི་དུམ་གྲ་ཅིག་ར་འབདཝ་ལས་ཟད་འགྲོ་ཟླ་གསུམ་མ་ལུ་ལཱ་ཁག་བཏངམ་མས་ཟེར་མས། ཏེ་ཚོགས་པ་འདི་མ་པ་འགན་འཁྲི་འདི་སྦོམ་ར་གནང་མས་ལགས་གཞུང་གིས། དེ་འབདཝ་ད་དངུལ་ཕོགས་འདི་ཨ་ཙི་ཅིག་རྩ་ལས་ར་སྟབས་མི་བདེ་བས་ལགས། དངུལ་ཕོགས་འདི་ཨ་ཙི་ཅིག་1400དེ་ཅིག་གིས་འདི་ང་བཅས་ཀྱིས་ད་བརྒྱུད་འཕྲིན་མོ་བཱའིལ་བཏང་ནི་གི་བའུ་ཅར་གྱི་རིན་གོང་ལུ་མི་ལང་པས་ལགས། ཕར་དང་ཚུར་ག་རི་ཁར་ཅ་དང་ཨ་ནི་ཚུ་འདི་ཏེ་རོགས་དེ་སྦེ་ར་བཞག་སྟེ་ང་བཅས་ཀྱིས་དེ་སྦེ་དཀའ་ངལ་ཡོད། ཏེ་ཚོགས་པ་གི་འགན་ཁུར་འདི་ངོ་མ་ངོ་མ་ར་འདི་མི་སེར་ལུ་དཀའ་ངལ་ག་དེམ་ཅིག་ཡོད་ག་ཨ་ནི་ཚུ་སེལ་མི་གི་འདི་ཨིན་ལགས། ཏེ་དཀའ་ངལ་ཨ་ནི་སྦེ་ཆུ་མེད་པ་ཅིན་ཆུ་དཀའ་ངལ་ཨ་ནི་འདུག། ག་ལམ་མེད་མི་ཅིག་འབད་བ་ཅིན་ག་ལམ་ཨ་ནི་སྦེ་མེད། ཨ་ནི་སྦེ་འདུག་ཟེར་སྦེ་མི་ཚུ་ཏེ་ག་ར་ང་བཅས་ཀྱི་ནཱ་སྤྱི་འོག་ལུ་ཏེ་ཚོགས་ཆུང་ཆུང་ཀུ་རེ་ཚོགས། ཏེ་ཨ་ནི་གི་གྲོས་ཆོད་འདི་ཚུ་པུ་ར་བསྒྲིགས། ཏེ་ཕར་རོགས་མར་རྒེད་འོག་ལུ་བཏང་པས་ལགས། རྒེད་འོག་གིས་དེ་སྦེ་སྦེ་མར་རོགས་རྫོང་ཁག་ཡོད་རིགས་ཀྱི་ཚོགས་ཆུང་ནང་བཙུགས། ཏེ་ཨ་ནི་ཚོགས་སྡེ་ཆེན་མོ་ཚུ་ནང་འགྱོཝ་མས་ཟེར་ཞུ་ནི་ཨིན་ལགས། ཏེ་ཡུལ་སྲིད་སྤང་སྤྱི་འོག་གི་མི་སེར་ཚུ་གིས་འབད་རུང་སོ་ནམ་གྱི་ལཱ་ཚོད་བསྲེ་དང་ཤིང་འབྲས་ཨེ་པཱལ་གྱི་ལཱ་འབད་དེ་སྦེ་མི་སེར་ཁོང་ར་གི་འབབ་ཁུངས་འབོར་ཆེ་ཏོག་ཏོ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཏེ་སོ་ནམ་གྱི་ལཱ་འདི་ང་བཅས་ཀེ་བ་འདི་དེ་ལས་ཀོ་པི་འདི་ལ་ཕུག་ཏེ་ཨ་ནི་ཚུ་གནམ་མེད་ས་མེད་ཤུགས་ཏེ་མེད་ལགས། ཐོང་འདི་ང་བཅས་ནཱ་ལས་མར་ཏེ་འབག་སྟེ་འབག་སྟེ་མར་ཐིམ་ཕུག་ཁྲོམ་ཁ་ར་ཨིན་ལགས། མར་ཐིམ་ཕུག་ལགས། མར་འབག་འགྱོ་མར་ར་བཙོང་མི་ལགས་ལྟ་བུ་ལགས། ལོ་རེ་ནང་ལུ་ཏེ་གནམ་མེད་ས་མེད་ཨ་ནི་ལེགས་ཤོམ་མི་འོང་མས། སོན་ལེགས་ཤོམ་ཐོབ་འབད་བ་ཅིན་ནི་ཏེ་ཡོདཔ་ཅིག་ལོ་རེ་མར་ནང་ལུ་སྟོང་ཕྲག་80 90དེ་ཐོབ་པས་ལགས། ས་ཅིག་ཙམ་ཅིག་ར་ལགས། ཨ་ནི་ཀེ་བ་མ་བརྩི་བར་ར་ལགས། འོང་འབབ་འདི་གནམ་མེད་ས་མེད་མི་ཐོབ་ལགས། རེས་སྐབས་འདི་འབུམ་གསུམ་ཨ་ནེམ་རེ་ཐོབ་ལགས་ལོ་རེ་རེ་ནང་། རེས་སྐབས་འདི་དེམ་ཅིག་མི་ཐོབ་ལགས། ཨ་ནི་ཨེ་པཱལ་གནམ་མེད་ས་མེད་ནད་ཕོགཔ་ཨ་ནི་བཟུམ་སྦེ་ལགས། ཏེ་དབང་འདུས་དང་སྤུ་ན་ཁ་གི་གཞུང་ལམ་ཁར་ཡུལ་སྲིད་སྤང་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་ལས་ཁ་ཡར་ད་ཡུལ་སྲིད་ལྷ་ཁང་ཚུན་ཀི་ལོ་མི་ཊར་1དེ་ཅིག་སོ་ནམ་ཞིང་ལམ་བཏོན་ཏེ་ཡོདཔ་ཨིན་མས། དེ་ནང་ལས་ཡང་ཡུལ་སྲིད་ཕུག་གཡུས་ཚན་ནང་ལུ་སོ་ནམ་ཞིང་ལམ་མེདཔ་ལས་དེ་ཁར་གྱི་མི་སེར་ཚུ་གིས་བཤད་མི་ནང་ མཐུན་རྐྱེན་ཞན་མི་གི་སྐོར་ལས་གཞུང་ལས་གྲོགས་རམ་མ་བཏུབ་བཏུབ་སྦེ་གནང་སྟེ་ཡོདཔ་ལས་ག་ནི་ཞུ་ནི་མེད་ཟེར་མས། ཏེ་སོ་ནམ་ཞིང་ལམ་འདི་ཁྱིམ་གྱི་སྒོ་ཁ་ཚུན་མེད་ནི་འདི་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་ཚུ་སྣུམ་འཁོར་གྱི་ལམ་ཁ་ལྷོད་ལྷོད་ལུ་དུས་ཡུན་ལེ་ཤ་འགོར་ལས་ཨ་ནི་གཅིག་གིས་མ་གཏོགས་དཀའ་ངལ་མེད་ཟེར་བཤདཔ་ཨིན་མས། ཨ་ནི་གཞི་མཐུན་དང་གློག་མེ་དང་ཨ་ནི་ཚུ་པུ་ར་ལྷོད་ཅི་ལགས། ང་བཅས་ཨ་ནི་ན་ཧིང་ད་ཡོདཔ་ཅིག་ལོ་ལྔ་དེ་ཅིག་འགྱོ་ཡི་ལགས། ཨ་ནི་ལྷོད་དེ་ལགས། དེ་ཚུ་ལུ་དཀའ་ངལ་ག་ནི་ཡང་མེད་ལགས། དེ་ཚུ་ཏེ་པུ་ར་ལྷོད་ཅི་ལགས། ཨ་ནཱ་ལས་ཡར་ད་ཏེ་ཀི་ལོ་མི་ཊར་2ལྷགཔ་ཅིག་ཡོད་ལགས། ག་ལམ་མེད་པར། ཏེ་ཨ་ནཱ་ལས་ཏེ་ང་བཅས་ད་ལམ་ཅིག་ཞུ་དགོ་པས་ཟེར་ང་བཅས་མར་རྒཔོ་ལུ་ཞུ། ཏེ་ཧེ་མ་འཆར་གཞི་ནང་མ་ཚུད་པས་ཟེར། ཏེ་ད་རེས་ནངས་པ་འཆར་གཞི་ནང་ཏེ་ཚུདཔ་སྦེ་ར་ག་ར་ཅང་ལང་ས་པ་ཨིན། ཏེ་འཆར་གཞི་ནང་མ་ཚུད་པས། ཏེ་དུས་ཅི་ཨ་ནི་འཆར་གཞི་10ནང་ལུ་ཏེ་ཁོང་གིས་རྒཔོ་གིས་ཏེ་ཁྱེད་ཡར་ཏེ་འཆར་གཞི་ནང་མ་ཚུད་པས། ང་བཅས་ནཱ་ལས་ཏེ་བ་ཇེཊ་འོངམ་ནང་ལུ་ཏེ་ཁྱེད་ཡར་ལུ་ཨ་ནི་བ་ཇེཊ་འདི་ཏེ་གཞན་ཁ་ལུ་མ་དངུལ་ལྷག་ནི་ཐོན་པ་ཅིན་ཁྱེད་ཡར་བཏང་གེ་ཟེར་ག་བ་ནི་གསུངས་ཡི་ལགས། ཏེ་དུས་ཅི་ལུ་ཏེ་འཆར་གཞི་10པའི་ནང་ར་འབད་ཚུགསཔ་སྦེ་ར་གསུངས་གེ་ཟེར་ཨ་ནི་གསུངས་རྒཔོ་གིས་ལགས། ཡུལ་སྲོལ་སྤང་གི་སྤྱི་འོག་ནང་ལུ་སོ་ནམ་རང་བཞིན་སླར་འབྱུང་ཐོན་སྐྱེད་ཡིག་ཚང་ཅིག་ཡོདཔ་ད་དེ་གིས་སོ་ནམ་གྱི་ལཱ་ལུ་དགོས་མཁོ་ཆེ་བའི་གི་ཞབས་ཏོག་ཤིང་གི་ལྕམ་སྣ་ཚོགས་དང་གཞན་ལེ་ཤ་ཅིག་ར་བཟོ་སྟེ་སྦེ་ཡུལ་སྲོལ་སྤང་གི་མི་སེར་ཚུ་གིས་མ་ཚད་པར་འབྲུག་རྒྱལ་ཁབ་ཀྱི་མི་སེར་ཡོངས་ལུ་ཕན་ཐོགས་དོ་ཡོདཔ་ཨིན་མས། ནཱ་ལས་ལེན་མི་ལགས། ལེན་ནི་ཚུ་ཨ་ནི་གར་འདི་ཚུ་ནཱ་ལས་ཧམ་སེ་ཧམ་སེ་ལེན་མི་ལགས། ཏེ་ལྕང་རྒེད་འོག་གི་སྤྱི་འོག་གཅིགཔ་འདི་ཕུན་ཚོགས་གླིང་དང་ཧཱ་སྤ་རོ་འགྱོ་ས་གི་གཞུང་ལམ་ཁར་རམ་ཏོག་ཏོ་ཟེར་ས་ལས་ལུངམ་ཕར་ཁ་མཐོང་མི་ཨ་ནི་གཡུས་འདི་ར་མ་གཡུས་ཚན་འདི་ཨིན་མས། ཏེ་འདི་ནང་གི་མི་སེར་ཚུ་གིས་ཡང་རྒྱལ་ས་ལྟེ་བའི་གི་རྫོང་ཁག་གི་མི་སེར་ཨིན་རུང་སྔོན་དང་ཕུ་ལས་ར་ཕ་ཇོ་བུ་ཇོ་གི་སོ་ནམ་གྱི་ལཱ་བྱ་བྱེད་འདི་གུ་ར་གཙོ་བཏོན་འབད་དོ་ཟེར་བཤད་པའི་ཁར་མི་སེར་རང་མགོ་རང་འདྲོངས་བཟོ་དགོ་པ་ཅིན་རང་གི་ཕ་གཞིས་འདི་གུ་ར་རྩ་འགེངས་ཏེ་སྦེ་ལཱ་འབད་བ་ཅིན་ནང་མི་བཟའ་ཚང་གི་འཚོ་སྐྱོང་ལེགས་ཤོམ་སྦེ་འཐབ་ཚུགསཔ་མ་ཚད་གཞུང་གཡོགཔ་ཚུ་བཟུམ་སྦེ་ཚ་གྱང་ལང་དགོཔ་མིན་འདུག་ཟེར་བཤདཔ་ཨིན་མས། ཏེ་ཨ་ནི་བྱ་གཞི་འདི་ལུ་ར་གཙོ་བོ་བཏོན་དོ་ལགས་ང་བཅས་ནཱ་གི། ཏེ་བྱ་གཞི་འདི་འབད་ཚརཝ་ཅིག་ཏེ་དེ་ལས་ཨེ་པཱལ་འདི་ཨིན་མ་འདི་ང་བཅས་ཨ་ནི་གསུམ་འདི་གཙོ་བོ་བཏོན་མི་ལགས། ཡོདཔ་ཅིག་ཅོག་ར་གཅིག་ལགས་ག་ར། ཏེ་ག་ར་རྒྱུ་20 14 15 ཨ་ནི་མ་འདུ་མི་ག་ཡང་མེད་ལགས། ཨ་ནི་རེ་འདུ་ར་འདུ་དོ་ལགས། ད་རང་གི་ཧེ་མ་དང་ད་ཅི་སྦེ་ཏེ་ལོ་ལྟབ་ཡར་སོ་ཡི་ལགས། ཧེ་མ་འབད་བ་ཅིན་ཏེ་ང་བཅས་ར་ག་ཅི་ར་འབད་རུང་ཨ་བ་ཆུ་ཕར་ཁ་ལོགས་ལས་སོ་ཅ་ལ་ཅིག་ར་འབག་རུང་སྒལ་ཏོ་འབག་དགོ། ཏེ་ད་འདི་ཏེ་ག་ལམ་འདི་སྒོ་ཁར་ལྷོད། དེ་ལས་ནཱ་ལས་ཕར་ག་ཅི་ར་འབག་རུང་ཏེ་ཤིང་ཐོག་འབད་རུང་ས་ཁར་མ་པ་ལས་ར་མི་ཤོང་། ཨ་ཙི་ཙི་ཚོགསཔ་ཅིག་ཏེ་ང་བཅས་ར་སྟོབས་ཅིག་ནཱ་ལས་ག་རི་དགོ་ཚོགས་ལས་ཏེ་ཊེག་སི་རི་ཛརབ་རྐྱབ་སྟེ་ལུ་དུ་བ་མེད་པར་བ་ཛར་བཀལ་སྦེ་ཤུལ་ལས་ཏེ་ད་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ར་མ་གཡུས་ཁ་ལས་རྒས་ཤོས་ཅིག་ཨིན་མི་རྒཔོ་བགྲེསཔ་རྡོ་རྗེ་དང་མི་སེར་མང་ཤོས་ཅིག་ཧེ་མ་ཁོང་ར་ཆུང་ཚད་མའི་སྒང་ལས་ར་སོ་ནམ་གྱི་ལཱ་འབད་སྡོད་མི་ཅིག་ཨིནམ་ལས་ཧེ་མ་དང་ད་རེས་འབདཝ་ད་སོ་ནམ་གྱི་ལཱ་འབད་ནི་ལུ་གཞུང་ལས་གྲོགས་རམ་གནང་མི་ལས་བརྟེན་ཁྱད་པར་སྦོམ་སྦེ་ར་འགྱུར་ཏེ་ཡོད་ཟེར་བཤདཔ་ཨིན་མས། དང་ཕུ་ང་བཅས་སྐབས་ལུ་དང་ད་རེས་སྐབས་འདི་ཏེ་ད་གནམ་མེད་ས་མེད་གནམ་དང་ནཱ་ལ་ཐེ་ཡར་སོ་ཡི་ཞུ་ནི་ལགས། ད་འདི་ཏེ་ད་གནམ་མེད་ས་མེད་རང་རང་གི་ལཱ་འབད་རང་ས་ནི་མས། གཞུང་ལུ་ག་ནི་འབད་དགོཔ་མིན་ནུག། དོ་ཡང་བཀལ་དགོཔ་མིན་ནུག། འོ་ལས་རྐྱབ་པར་འགྱོ་དགོཔ་མིན་ནུག། ག་ནི་འབད་དགོཔ་མིན་ནུག་ལགས། རང་གི་ལཱ་འབད་རང་ས། ཏེ་དེ་ལས་གཞུང་ལས་ད་ལྟོ་སོན་དགོ་པའི་སོན་གནང་སྟེ་གླང་རྨོ་ནི་གི་དང་ཕུ་འབདན་ཏེ་སོ་ནམ་གྱི་ལཱ་འབདཝ་ད་གླང་རྨོ་དགོ་པས། གླང་རྨོཝ་ད་རི་ཁ་ལས་ཁ་མི་ལག་ཆ་ཅིག་དགོ་ལགས། དེ་ནང་བཟོ་ཁ་མི་ལག་ཆ་བྱིན་གླང་སོབ་ཆ་འཐབ་གནམ་མེད་ས་མེད་ལཱ་འབད་དགོ། ད་དེ་སྦེ་འབད་མི་དགོ་པས། ད་གཞུང་བཀའ་དྲིན་ཆེ་སྟེ་ཇ་པཱན་ལས་ཚུར་ཏེ་ཨ་ནི་པོ་ཊལ་འདི་བཏོན་ཞིནམ་ལས་ཏེ་ད་གླང་གསོ་ཡི་ལོ། གླང་ལུ་རྩྭ་བྱིན་མི་ལོ། དྲོ་པ་གླང་འཚོ་བར་འགྱོ་ཡི་ལོ། གླང་རི་ཁ་ལས་བཅོ་བར་འགྱོ་ཡི་ལོ་ཟེར་འབད་མི་དགོ་པ་ལོ། མར་ཁུ་ལི་ཊར་5དེ་ཅིག་འགྱོ་རུང་དེ་འབདཝ་ཏེ་ནཱ་ལུ་སྦེ་ཏེ་རང་གིས་འབད་ཚུགས་པ་ཅིན་ཏེ་ནུབ་མོ་ཡང་མི་ཆ་མི་སྟེར་སྦེ་སྦེ་ཏེ་ལཱ་འབད་ནི་འདུག། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ཧེ་མ་དེ་སྦེ་མེན་ལགས། གླང་དོ་གཅིག་འདི་བདའ། ཕོ་རྒས་ཅིག་གིས་གླང་དོ་གཅིག་བདའ། ཨམ་སྲུ་ཅིག་གིས་ལྟོ་ཚར་རེ་བཅམ་སྦེ་ལྟོ་ཚར་བཅམ་ལྕགས་ཁུ་ཅིག་འབག་ཨ་རི་ཁ་འགྱོ། དེ་བཙུགས། དེ་ལས་བཞེས་སྒོ་ཅིག་བཟའ། ཏེ་གནམ་མེད་ས་མེད་ཀྱི་དཀའ་ཐུབ་ཅིག་དགོ་ལགས། ཏེ་ད་དེ་སྦེ་རྩ་ལས་འབད་མི་དགོ་པས། ཏེ་ད་འདི་ཏེ་ད་དང་ཕུ་དང་ད་ཕྱི་ནི་ད་ང་བཅས་སོ་ནམ་གྱི་ལཱ་འདི་གནམ་མེད་ས་མེད་མངའ་བདག་རིན་པོ་ཆེ་ཁོང་རའི་ཡབ་སྲས་ཚུ་དང་ཏེ་གཞུང་བཀའ་དྲིན་ཆེ་གནམ་མེད་ས་མེད་ཡར་རྒྱས་ལས་ཡར་རྒྱས་ར་བཟོ་ཡི་ཟེར་ཞུ་ནི་ལགས། ད་ང་བཅས་ཁ་ཐུག་ལས་ཏེ་ད་ཞུ་ནི་ག་ནི་ཡང་མེད། གཞུང་གིས་སྐྱིད་སྡུག་གནམ་མེད་ས་མེད་མཛད་ཅི། ཆུ་མེད་སར་ཆུ་བཏོན། འཐུང་ཆུ་མེད་སར་འཐུང་ཆུ་བཏོན། དེ་ལས་ཞིང་ཆུ་སྤར་ནི་ཡོད་ས་ཞིང་ཆུ་སྤར་ནི་གི་གཡོག་བཏོན། ཏེ་ག་རི་ལམ་ཐམས་ཅད་ཏེ་གཞུང་ལས་སྐྱིད་སྡུག་གཟིགས། ཨ་ནི་སྦེ་གནང་སྦེ་ཏེ་གནམ་མེད་ས་མེད་ཡར་རྒྱས་སྦོམ་བཟོ་ཡི་ཟེར་ཞུ་ནི། ཁྱད་པར་འདི་གནམ་དང་ས་གི་ལེའུ་སྦེ་ར་ཞུ་ཅི་ཨིན་ཟེར་ཞུ་ནི་ལགས། དེ་སྦེ་ཞུ་དགོ་མི་འདི་ཏེ་དེ་སྔ་འབྲུག་རྒྱལ་གསུམ་པའི་སྐབས་ཏེ་ཡར་རྒྱས་མ་བཏང་མེད་བཏང་ཡི་ལགས། དེ་འབད་རུང་དོ་སྐྱེ་འུ་ལག་རྒྱུ་ག་ཅི་གུ་ཅི་འབད། ད་དེ་རེ་དཔེ་བཞིན་མི་སེར་ངེའི་འབྲུག་རྒྱལ་བཞི་པའི་སྐབས་ལུ་འདི་ཏེ་གནམ་མེད་ས་མེད་གནམ་དང་ས་གི་ཁྱད་པར་སྦེ་ར་གོང་འཕེལ་སྦོམ་ར་ཡར་སོ་ཡི་ཟེར་ཞུ་ནི་ལགས། དང་ཕུ་ག་ནི་མེད་མི་གིས་ད་རེས་ནངས་པ་ཏེ་ཁྱིམ་རྐྱབ་ས་ལས་རྐྱབ། ཏེ་གོངམ་མངའ་བདག་རིན་པོ་ཆེ་གི་སྐུ་དྲིན་ལས་སྦེ་ཏེ་ག་རི་ཉོ་ས་ལས་ཉོ་སྦེ་སྦེ་སྦེ་ཏེ་ཁྱད་པར་འདི་གནམ་དང་ས་སྦེ་ར་སོང་ཡི་ལགས། ཏེ་ད་རེས་ནངས་པ་དུས་ཀྱི་འགྱུར་བ་དང་འཁྲིལ་རང་མགོ་རང་ལོག་ཟེར་ཏེ་ཚོང་འབད་རུང་གཞུང་གིས་ཚོང་ལམ་སྟོན་བཞག་ག་ཅི་གུ་ཅི་འབད་རུང་ཏེ་སྟབས་བདེ་ཏོག་ཏོ་སྦེ་མི་སེར་ཧང་བ་ད་འདི་ཏེ་ཁོ་རའི་གི་སྐུ་དང་དྲན་པ་ལས་བསྟུན་ཏེ་སྦེ་ཉམས་དགའ་ཡི་ཟེར་ཞུ་ནི་ལགས། ད་ང་བཅས་ཁ་མི་སེར་ཁ་ཐུག་ལས་འདི་ཞུ་ནི་ཟེར་རུང་ག་ནི་མེད་ལགས། ད་ནེ་བ་གི་དགའཝ་དང་ནེ་བ་སྐྱིད་པའི་གི་རྒྱལ་ཁབ་ཏེ་འཛམ་གླིང་ནང་ལུ་ང་བཅས་འབྲུག་རྒྱལ་ཁབ་བཟུམ་འདི་ག་ཏེ་མྱོང་ནུག་མས། ད་རུང་ར་མ་སྤྱི་འོག་ལས་དུམ་གྲ་ཅིག་གི་ས་ཁར་ཡོད་པའི་སྡེབ་སྲིད་སྤྱི་འོག་གི་གཡུས་ཚན་ནང་ལུ་ཡང་ར་མ་སྤྱི་འོག་གི་མི་སེར་ཚུ་བཟུམ་སྦེ་ར་སོ་ནམ་གྱི་ལཱ་འདི་གུ་ར་གཙོ་བཏོན་འབད་དོ་ཡོདཔ་ལས་ཡར་རྒྱས་ཡང་འདྲ་མཉམ་སྦེ་ར་འགྱོ་བའི་བསྒང་ཡོདཔ་ཨིན་མས། ཏེ་དེ་ནང་གི་མི་སེར་ཚུ་གིས་སོ་ནམ་གྱི་ལཱ་ལས་བརྟེན་འོང་འབབ་བཟོ་དོ་ཡོདཔ་མ་ཚད་གཡུས་སྒོ་ནང་ལུ་དགོ་པའི་གི་མཐུན་རྐྱེན་ཚུ་ཡང་ཐོབ་སྟེ་ཡོདཔ་ལས་ཁོང་མི་སེར་ཚུ་ལུ་གོང་འཕེལ་སྦོམ་སྦེ་ར་འགྱོ་དོ་ཟེར་བཤདཔ་ཨིན་མས། ནཱ་གི་སྤྱི་འོག་ནང་འབད་བ་ཅིན་ད་ངེ་གི་མི་འདི་ཁེ་མི་གི་མ་པ་སོ་ནམ་གྱི་ལཱ་ལས་ར་བརྟེན་ཏེ་འཚོ་བ་དེ་ལས་ར་བརྟེན་འབད་དོ་ཟེར་ཞུ་ནི་ལགས། ཏེ་ཕྱེད་འདི་སོ་ནམ་ཞིང་ལས་ར་བརྟེན་ཕྱེད་འདི་མེ་ཏོག་ཨེ་པཱལ་གྱི་ལྡུམ་ར་ལས་བརྟེན་ཏེ་ཨ་ནི་སྦེ་ར་སྐྱོང་དོ་ཟེར་ཞུ་ནི་ལགས། ད་ཧེ་མ་བ་ཅིན་འདི་གནམ་མེད་ས་མེད་ཡར་རྒྱས་ཡར་སོ་ཡི་ཟེར་ཞུ་ནི་ལགས། ཏེ་དེ་སྔ་འབདན་ས་མེད་མི་ཏེ་སོ་ནམ་ཞིང་ལམ་མེད་མི་ཡང་ད་གཞུང་གིས་རུང་གྲོགས་རམ་མཛད་བཞིན་དུ་ད་ས་མེད་རྐྱབ་ག་རི་སོ་ནམ་ཞིང་ལམ་མེད་ཟེར་ཏེ་གློག་མེ་ག་ར་ཁྲིག་ཁྲི་ཡོད་ཟེར་ཞུ་ནི་ལགས། ད་ནཱ་སྡེབ་སྲིད་ཚུ་ཁར་བཟུམ་ཅིག་འབད་བ་ཅིན་མི་སེར་ལུ་དཀའ་ངལ་འདི་ད་མ་པ་འདི་གཞན་ག་ནི་མེད་ཟེར་ཞུ་ནི་ལགས། ད་འཐུང་ཆུ་འདི་དུམ་གྲ་ཅིག་དཀའ་ངལ་ཡོད་ཟེར་ཞུ་ནི་ལགས། འཐུང་ཆུ་འདི་ག་ཅི་དཀའ་ངལ་ཡོད་ཟེར་བ་ཅིན་དེ་སྔ་འབདན་ཏེ་རུང་ཆུ་འདི་དཀའ་ལས་མ་གནམ་མེད་ས་མེད་ཅང་ལ་རྐྱབ་བཏུབ་པས་ཟེར་ཞུ་ནི་ལགས། ད་དེ་རེ་ཁེ་ཏེ་གནམ་མེད་ས་མེད་མི་རློབས་མང་སྦེ་ད་ཏེ་རི་ཏེ་ཨ་ཙི་རེ་མི་རེ་མི་རྐྱེན་རེ་བྱུང་འབདཝ་ད་ད་ཆུ་རྐ་འདི་སྐམ་འབདཝ་ད་ཏེ་འཐུང་ཆུ་འདི་ཨ་ཙི་དཀའ་ངལ་ཡོད་ཟེར་ཞུ་ནི་ལགས། ཕམ་དྲིན་ཅིག་ཏེ་ཅང་ལ་ཅིག་རྐྱབ་ཨེ་མ་གི་ལཱ་ཅིག་འབད་ལགས། ཏེ་ཁྱིམ་ཅིག་ཡོད་ཏེ་རེ་རེ་ལེན་ཟ་སྦེ་ཨ་ནི་སྡོད་ཡི་ལགས། གནམ་མེད་ས་མེད་རྒྱལ་ཁབ་ཡར་རྒྱས་འགྱོ་སྟེ་གནམ་མེད་ས་མེད་ཁྱད་པར་ཡར་སོ་ཡི་ལགས། ད་ཧེ་མ་འབདན་འདི་ཏེ་ཐང་དོན་ལུ་ལག་པས་བརྡུང་དགོ་པས། ཆུ་འོ་བཀལ་དགོ་པས་ལགས། མེ་མིན་ནུག་མར་ཁུ་བཏེག་དགོ་པས། ད་རེས་འབདན་ཏེ་གཞུང་དྲིན་ཅིག་ལགས། བི་ཇི་ལི་ཡོད། ལྟོ་འབད་ག་རའིསི་ཀུ་ཀར་ནང་འབད་ག་ར་འབད་ཟ་ད་པས་ལགས། གནམ་མེད་ས་མེད་ཏེ་ཡབ་སྲས་གཉིས་བཀའ་དྲིན་ལས་གནམ་མེད་ས་མེད་ཡར་དྲག་ཡར་སོ་ཡི་ལགས། ཏེ་ལྕང་རྒེད་འོག་འདི་ཡར་རྒྱས་ཡོད་པའི་གི་ས་གནས་ཅིག་ཨིན་མས། ཏེ་དུས་དང་བསྟུན་པའི་གི་དཀའ་ངལ་ཡང་ཡོདཔ་ལས་དཔྱེ་འབད་བ་ཅིན་ཁྱིམ་གུང་དང་འཁྲིལ་ཏེ་ལོ་གཅིག་གི་འཆར་གཞི་བཟོ་ཚར་བའི་གི་ཤུལ་ལས་མི་འབྱོར་པ་ཅན་ཚུ་གིས་ལྕང་རྒེད་འོག་ནང་ས་ཉོ་སྡོད་པའི་ཁྱིམ་འདི་ཚུ་གཅིག་ཤུལ་གཉིས་ཤུལ་སྦེ་རྐྱབ་པའི་སྒང་ལས་ག་ཅི་ར་འབད་རུང་ཧེ་མ་བཟོ་ཡོད་པའི་འཆར་གཞི་དང་འཁྲིལ་ཏེ་འབད་མ་ཚུགས་པའི་གི་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ཨིན་རུང་ང་བཅས་རའི་འབྲུག་རྒྱལ་ཁབ་འདི་ཡར་རྒྱས་གོང་འཕེལ་འགྱོ་བའི་གི་རྟགས་སྟོན་མི་མས་ཟེར་ཞུ་ནི། ཡར་རྒྱས་མ་འགྱོ་ཟེར་ཞུ་བ་ཏེ་ད་རུང་གཞུང་གིས་མ་བཏུབ་བཏུབ་སྦེ་ནཱ་འཆར་གཞི་གི་ལཱ་འདི་ཚུ་ཡར་ལས་མར་མ་དངུལ་འདི་ཚུ་ཕྱི་རྒྱལ་ཁབ་ནང་ལས་ཚུར་ང་བཅས་མི་སེར་གྱི་དོན་དག་ལས་ཏེ་འབོར་ཆེ་ཏོག་ཏོ་སྦེ་ར་གནང་སྦེ་སྦེ་ཏེ་ཡར་རྒྱས་ཡར་སོ་ཡི་ཟེར་ཞུ་ནི་སྦེ། ཏེ་རྒྱལ་ས་ལྟེ་བ་སྦེ་ཁྲོམ་གྱི་ཉེ་འདབས་ལུ་སྦེ་ཏེ་ཁྲོམ་ཚུ་ལྟེ་བ་ཨིན་དེ་ར་འབད་རུང་ང་བཅས་རའི་རྫོང་ཁག་20གི་མི་སེར་འདི་ཚུ་འཆམ་ས་ཅིག་དང་སྡོད་ས་ཅིག་རྒྱལ་ས་ལྟེ་བ་ལུ་ཨིནམ་ལས་བརྟེན་ཏེ་ག་ར་ནཱ་ང་བཅས་རྒེད་འོག་ནང་ལུ་དེ་ནང་ནི་ལས་ལྕང་དང་ཀ་བ་འདི་ཁྲོམ་གྱི་ཉེ་འདབས་འབདཝ་ལས་བརྟེན་དེ་ནང་ནི་ལས་སྦོམ་ཤོས་འདི་ར་མ་པ་ལྕང་རྒེད་འོག་ནང་ལུ་ར་མི་འདི་ཚུ་ས་ཉོ་མི་ཨིན་རུང་ཏེ་ག་ར་དེ་ནང་འོངམ་ཨིན་མས་ཟེར་ཞུ་ནི། དེ་འབདཝ་ལས་བརྟེན་ང་བཅས་ཀྱི་གཞུང་གིས་གནང་མི་གི་འཆར་གཞི་གོང་འཕེལ་འདི་སྔོན་མ་གི་ལོ་ལྔའི་འཆར་གཞི་དང་འཁྲིལ་ཏེ་གིས་སྦེ་འབདཝ་ད་ལུ་ཏེ་གོམ་པ་ཡུདཔ་ཅིག་ཧ་ལམ་10་12་7་8་བརྒྱད་ལས་བརྒལ་མེད། ད་ད་རེས་ནངས་པ་ལུ་ལོ་གཅིག་ནང་ར་གོམ་པ་ཡུདཔ་ཅིག་ཁས་བླངས་སྦེ་འོང་སྦེ་འབད་ཞིནམ་ཏེ་ང་བཅས་ལཱ་འདི་དོ་རུང་འཆར་གཞི་གོང་འཕེལ་གྱི་མ་དངུལ་འདི་ཐོབ། ལཱ་འདི་འགོ་བཙུགས་སྦེ་སྦེ་རང་འཐུང་ཆུ་ཅིག་བཏོན་རནམ་ཅིག་ཏེ་དེ་ནང་ལུ་ཁེབས་འདི་ཐེབས་ཐོན་སྦེ་སྦེ་སྔོན་མ་གོམ་པ་14གི་ཏེ་ཡར་འཆར་གཞི་བཙུགས་བཙུགསཔ་ཨིན་པ་ཅིན་ད་རེས་ཆུ་བཏོན་རན་མི་ག་ལས་གོམ་པ་60ལྷགཔ་སྦེ་འོང་པའི་ག་ལས་རྩ་དང་ཕུ་ལས་དཀའ་ངལ་སེལ་མ་ཚུགས་པར་དཀའ་ངལ་ཐོན་འགྱོ་མི་འདི་མ་པ་ཅིག་ཨིན་ཟེར་ཞུ་ནི། ཏེ་ང་བཅས་ར་རྒྱལ་ས་ལྟེ་བ་ལུ་ལོ་ལྟར་བཞིན་དུ་ཡར་རྒྱས་འགྱོཝ་དང་བསྟུན་ཏེ་སྦེ་ཐིམ་ཕུག་ལྕང་རྒེད་འོག་གི་མི་སེར་འདི་ཚུ་ཡར་རྒྱས་གནམ་མེད་ས་མེད་འགྱོ་དོ་ཡོད་པའི་ཁར་ལུ་ལྷག་པར་དུ་མི་སེར་འདི་ཚུ་གིས་ས་ཉོ་སྟེ་སྦེ་ཁྱིམ་མང་རབས་ཅིག་རྐྱབ་མི་ཐོན་དོ་ཡོདཔ་ལས་ཏེ་མགྱོགས་པ་ར་རྒེད་འོག་འདི་ནང་གི་སྤྱི་འོག་མང་ཤོས་ཅིག་ནང་ལུ་ ཐིམ་ཕུག་ཁྲོམ་བཟུམ་སྦེ་འགྱོ་ནི་གི་གོ་སྐབས་སྦོམ་སྦེ་ར་འདུག་ཟེར་ཞུ་ནི། ཏེ་ད་རེས་ཐིམ་ཕུག་ལྕང་རྒེད་འོག་གི་སྐོར་ལས་ལས་རིམ་བཟོ་སྟེ་སྦེ་རྒྱང་བསྒྲགས་ཞུ་མི་འདི་དེ་ཅིག་སྦེ་ཞུ་ཚར་ཡི། བཀའ་དྲིན་ཆེ། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་བཀླག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8དང་སྐར་མ་45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱུན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་གོ་གི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བསྒོར་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་སི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་སི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2322600ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གལ་ཆེན་འདི་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་བློན་པོ་གཉིས་ལུ་བདག་རྐྱེན་གནང་བའི་གི་ཁར་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལུས་དབང་གནང་ནུག། བལ་པོ་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་ཡོད་པས། འབྲུག་བལ་པོ་དང་བོད་ལུ་གནས་སྐོར་འགྱོ་མི་ཚུ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་ནངས་པ་ཧྥ་རན་སི་ལུ་སྦེ་ཨལ་ཊ་ཊེལ་ཌུ་མོན་བླན་ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་ནང་སྲིད་བློན་པོ་དེ་ལས་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་ཚུ་ལུ་བདག་རྐྱེན་གནང་ནུག། ཏེ་ད་རུང་མི་དབང་མཆོག་གིས་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལེགས་དབང་གནང་ཡོདཔ་ཨིན། བསྟན་པ་རྡོ་རྗེ་འདི་རྒྱལ་ཡོངས་ཚོགས་འདུ་ཚོགས་དཔོན་སྦེ་བདག་རྐྱེན་གནང་ཡོདཔ་ཨིན། དེ་ཡང་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་སྤྱི་ཟླ་འདི་གི་སྤྱི་ཚེས་15ལུ་ཚོགས་དཔོན་གྱི་གོ་གནས་ལས་དགོངས་ཞུ་འབད་བའི་ཤུལ་གཟའ་ཕུརཔ་གི་ཚེ་རྒྱལ་ཡོངས་ཚོགས་འདུ་ནང་དམིགས་བསལ་གྱི་ཞལ་འཛོམས་ཅིག་ཚོགས་ཏེ་བཙག་འཐུ་གྲུབ་ཡོདཔ་ཨིན་མས། ཏེ་ཧེ་མའི་ཚོགས་དཔོན་ལུང་བསྟན་རྡོ་རྗེ་འདི་ནང་སྲིད་བློན་པོ་དང་བསོད་ནམས་བཀྲ་ཤིས་འདི་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གསརཔ་སྦེ་བདག་རྐྱེན་གནང་ནུག། དེ་ལས་ལྡོག་ཕྱོགས་འགོ་ཁྲིདཔ་སྦེ་ཕྱག་ཞུ་མི་པདྨ་ཚེ་དབང་ལུ་ན་བཟའ་ལེགས་དབང་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་ནང་ལུ་གནམ་གཤིས་འགྱུར་བའི་གི་ཉེན་ཁ་ཆེ་སུ་འགྱོ་དོ་ཡོདཔ་སྦེ་ཨིནམ་ད་ཏེ་དེ་ཡང་ཁྱེགས་ཚུ་མགྱོགས་སུ་ཅིག་སྦེ་ཞུ་སྟེ་སྦེ་འཕྲལ་འཕྲལ་ར་ས་རུད་དང་ཆུ་རུད་ཐོན་དོ་ཡོདཔ་ཨིན། ཏེ་དེ་གིས་སྦེ་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ཐེངས་གཉིས་པའི་ནང་ལུ་ཁྲིམས་བརྩམ་མི་དང་མཁས་མཆོག་50ལྷགཔ་ཅིག་གིས་གནམ་གཤིས་འགྱུར་བའི་གི་གདོང་ལེན་འབད་ནི་གི་དོན་ལུ་ལུང་ཕྱོགས་ཀྱི་མཉམ་འབྲེལ་ཡར་དྲག་གཏང་དགོ་པའི་གི་གནད་དོན་ཚུ་གྲོས་བསྟུན་བྱུང་ནུག། གངས་རི་ཚུ་གུ་ཡོད་མི་ཁཝ་དང་ཁྱེགས་ཚུ་མགྱོགས་སུ་ཞུ་སྟེ་ཉེན་ཁ་ཆེ་སུ་འགྱོ་མི་དང་བསྟུན་དེ་གི་གྲ་སྒྲིག་འབད་ནི་དང་གནམ་གཤིས་དང་མཐུན་པའི་ཐབས་ལམ་ཚུ་ཡར་དྲག་གཏང་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། དེ་བཟུམ་སྦེ་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ནང་ལུ་གྲོས་གཞི་གཙོ་བོ་ར་གནམ་གཤིས་དང་འབྲེལ་བའི་མཉམ་འབྲེལ་དང་མཐུན་ལམ་མ་དངུལ་དང་སྲིད་བྱུས་དེ་བཟུམ་སྦེ་ཁྲིམས་བཟོ་གི་སྐོར་ལས་ཚུད་དེ་འདུག། ཏེ་ད་རེས་ཀྱི་ཞལ་འཛོམས་འདི་ཁག་ཆེཝ་ཅིག་ཨིནམ་སྦེ་བཤད་ཅི། ད་ཨ་ནི་བཟུམ་གྱི་ཞལ་འཛོམས་གནང་ནི་འདི་ང་བཅས་འཕྲོ་མཐུད་དེ་ར་འབད་དགོ་པས། ཏེ་ང་བཅས་ཀྱི་ཏེ་གནམ་གཤིས་གནས་སྟངས་འགྱུར་བ་དེ་ལས་ང་བཅས་ར་རྒྱལ་ཁབ་སོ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 ་ནང་ཏེ་གདོང་ལེན་ག་དེ་སྦེ་འབདཝ་ཨིན་ན། ད་འདི་ནང་གྲུབ་འབྲས་ག་དེ་སྦེ་བྱུང་བྱུངམ་ཨིན་ན། དཀའ་ངལ་ག་དེ་སྦེ་ཡོདཔ་ཨིན་ན། འདི་ཚུ་ག་ར་ཏེ་ཕར་ཚུར་བརྗེ་སོར་འབད་ནི་འདི་གིས་ཕན་ཐོགས་པས། ཨ་ནི་འབད་ནི་འདི་གིས་དུས་ཅི་གི་འདི་ང་བཅས་ཀྱི་ནཱ་ཐིམ་ཕུག་ལུ་སྦེ་ཏེ་ང་བཅས་ར་རྒྱལ་གཞུང་དང་ཏེ་སྤྱི་ཚོགས་ཀྱི་གཉིས་ཀྱི་ཏེ་ནང་ལུ་ཏེ་གདན་འདྲེན་ཞུ་སྟེ་སྦེ་ད་རེས་ཏེ་ད་འཐུས་མི་གཞན་རྒྱལ་ཁབ་ཀྱི་འཐུས་མི་འདི་ཚུ་ཡང་ནཱ་ཡོད། ཞལ་འཛོམས་ཀྱི་སྐབས་ལུ་ཚན་རིག་གི་གནས་སྡུད་དང་གྲུབ་འབྲས་ཚུ་སྲིད་བྱུས་ཀྱི་གྲངས་སུ་བཙུགས་ཏེ་རྒྱལ་ཁབ་ཚུ་ནང་གནམ་གཤིས་འགྱུར་བའི་གནས་བབ་ལུ་གདོང་ལེན་འབད་ཚུགས་པའི་ཐབས་ལམ་ཚུ་བལྟ་དོ་ཡོདཔ་ཨིན་མས། ད་གདོང་ལེན་འབད་ནི་གི་ཐབས་ལམ་འདི་ཚུ་ག་དེ་སྦེ་ར་ཡོད་ག། ད་ཨ་ནི་ཐབས་ལམ་འདི་ཚུ་ཏེ་ཕར་ང་བཅས་ར་གི་བཞུགས་ས་གི་ས་གོ་ནང་བློ་སླབ་ས་གི་ས་གོ་ནང་ལྷོདཔ་ད་ལུ་ག་དེ་སྦེ་སླབ་ནི་ཨིན་ན། ད་ཨ་ནི་དང་འཁྲིལ་འཁྲིལཝ་གི་ཏེ་ང་བཅས་ར་གི་བཅའ་ཁྲིམས་འདི་ཚུ་ག་དེ་སྦེ་བརྩམ་ནི་ཨིན་ན། ད་འདི་ཚུ་གི་སྐོར་ལས་གསུང་གྲོས་གནང་དོ་ཟེར་ཞུ་ཡི། ད་དེ་བ་ཁག་ཆེཝ་འདི་ང་བཅས་ར་གི་ལུང་ཕྱོགས་ཅིག་འབད་ནི་འདི་གིས་ཧིན་དུ་ཀུཤ་ཧི་མ་ལ་ཡའི་ལུང་ཕྱོགས་འདི་ནང་ལུ་ཏེ་ཡར་ང་བཅས་ར་ཁ་མཐོ་ས་གི་རྒྱལ་ཁབ་དང་ཏེ་དམའ་ས་གི་རྒྱལ་ཁབ་ཀྱི་བར་ན་ལུ་ཏེ་མཐུན་ལམ་དང་མཐུན་སྒྲིག་ག་དེ་སྦེ་འབད་ནི་ཨིན་ན། ད་རྐྱེན་ངན་རེ་ཐོན་པ་ཅིན་ཏེ་བརྡ་དོན་འདི་ཚུ་ཉེན་བརྡ་འདི་ཚུ་ཏེ་མར་ཁ་དམའ་ས་ལུ་ཏེ་ག་དེ་སྦེ་དུས་ཚོད་ལུ་ལྷོད་ནི་ཨིན་ན། འདི་ཚུ་གི་སྐོར་ལས་གསུང་གྲོས་གནང་ནི། ང་བཅས་ར་སྤྱི་ཚོགས་ཀྱི་འཐུས་མི་ཟེར་བའི་སྒང་ལས་ཏེ་ཁྲིམས་བཟོ་གི་ཆ་རྐྱེན་ནི་སྤྱི་ཚོགས་ཀྱི་འཐུས་མི་ལུ་འདུག། དེ་བཟུམ་སྦེ་ང་བཅས་ར་གི་འཆར་དངུལ་བཏང་ནི་གི་བ་ཇེཊ་ཟེརཝ་མས། དེ་གི་འགན་ཁུར་ཡང་ང་བཅས་ལུ་འདུག། དེ་བཟུམ་སྦེ་ལྟ་རྟོག་གནང་ནི་གི་ཨོ་ཝར་སའིཊ་ཕང་ཤཱན་ཟེརཝ་མས། དེ་ཡང་ང་བཅས་ལུ་འདུག། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་བཟུམ་གྱི་དཀའ་ངལ་དང་གདོང་ལེན་སེལ་དགོཔ་འདྲཝ་ཅིག་འབད་བ་ཅིན་ཏེ་ཨ་ནི་གི་ཏེ་ང་བཅས་ར་གྲོས་གཞི་ཨེ་ཇེན་ཌ་ཟེརཝ་མས་ལགས། ཨ་ནི་འདི་སྤྱི་ཚོགས་ལུ་ལྷོད་དགོ་ནི་མས་པ། ད་ཨ་ནི་འབད་ནི་འདི་གིས་ན་ཧིང་འདི་ང་བཅས་ཀྱིས་ཏེ་གནམ་གཤིས་འགྱུར་འགྲོས་ཀྱི་སྐོར་ལས་ཧ་གོ་ནི་གི་རྐྱངམ་ཅིག་འདི་ནང་ལུ་ང་བཅས་ར་ཚན་རིག་དང་འབྲེལ་བའི་གི་སའིན་ཊི་ཕིག་ཨན་ཌར་སི་ཊེན་ཌིང་ཟེརཝ་མས་ལགས། ཨ་ནི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ན་ཧིང་འདི། དེ་བཟུམ་སྦེ་ཞལ་འཛོམས་ཀྱི་དམིགས་ཡུལ་གཙོ་བོ་ཅིག་སྤྱི་ཚོགས་ཀྱི་གྲོས་འཛོམས་འདི་ལམ་ལུགས་ཅིག་སྦེ་བཟོ་ཚུགས་ག་མི་ཚུགས་ག་བལྟ་ནི་འདི་ཨིན་མས། འཐུས་མི་གི་འགན་ཁུར་ཅིག་འདི་ཏེ་ང་བཅས་ར་མི་སེར་གྱི་སྐུ་ཚབ་བཟུམ་ཅིག་སྦེ་representative of the people ཟེར་མི་ཏེ་ཨ་ནི་འབད་ནི་འདི་གིས་ཨ་ནི་གིས་སྦེ་ང་བཅས་ཏེ་ཁོང་ལུ་ལོག་སྟེ་སྦེ་ང་བཅས་ཀྱི་ཁ་ཐུག་ལས་སྲིད་བྱུས་དེ་ལས་ཐབས་ལམ་དེ་ལས་ང་བཅས་ར་འཆར་དངུལ་འདི་ཚུ་སྨོ་ལགས། ནཱ་རྒྱལ་ཁབ་ང་བཅས་ར་ནང་ན་གི་རྐྱངམ་ཅིག་མེན་པར་ཏེ་ཕྱི་ཁ་ལས་ང་བཅས་ར་གི་གནམ་གཤིས་འགྱུར་འགྲོས་ཀྱི་གདོང་ལེན་སེལ་ནི་གི་དོན་ལས་ཏེ་ཕྱི་ཁ་ལས་མ་དངུལ་འདི་ཚུ་རྒྱབ་སྐྱོར་འདི་ཚུ་གཅིག་ཁར་སྦེ་མཉམ་རུབ་སྦེ་ང་བཅས་རྒྱལ་ཁབ་སྒེར་གྱིས་ལེན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་གི་ནཱ་གི་ཏེ་ལུང་ཕྱོགས་ཀྱི་དང་རྒྱལ་ཁབ་རང་རང་སོ་སོ་གི་ཏེ་གནམ་གཤིས་འགྱུར་འགྲོས་ཀྱི་དཀའ་ངལ་དང་གདོང་ལེན་འདི་ཚུ་སེལ་ཚུགས་ནི་གི་གོ་སྐབས་འདུག་ཟེར་ཨ་ནི་ཅིག་ཨིན་ཟེར་ཞུ་ནི་འདུག། ཏེ་ཧི་མ་ལ་ཡའི་ལུང་ཕྱོགས་ཚུ་ནང་གནམ་གཤིས་འགྱུར་བའི་ཉེན་ཁ་ཡར་སེང་འགྱོ་དོ་ཡོདཔ་ལས་ལུང་ཕྱོགས་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ་ཤོས་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བློན་ཆེན་ཚེ་རིང་སྟོབས་རྒྱས་ཀྱིས་ཁ་ཙ་བལ་པོ་ལུ་ས་རུད་དང་ཆུ་རུད་ནང་ལུ་ཤི་རྐྱེན་བྱུང་མི་དང་གནོད་པ་བྱུང་མི་ཚུ་ལུ་འབྲུག་གཞུང་དང་མི་སེར་ཚུ་གི་ཧོངས་ལས་སྦེ་མྱ་ངན་སེམས་གསོ་དང་ཐུགས་ཕམ་ཡོདཔ་སྦེ་གསུངས་ནུག། ད་རུང་བློན་ཆེན་གྱིས་ཧིན་དུ་ཀུཤ་ཧི་མ་ལ་ཡའི་ཞལ་འཛོམས་ཐེངས་གཉིས་པའི་ནང་ལུ་ལུང་ཕྱོགས་ཀྱི་མཉམ་འབྲེལ་དང་མཐུན་ལམ་འདི་ཁག་ཆེ་ཤོས་ཅིག་སྦེ་གསུངས་ཡོདཔ་ཨིན་མས། བློན་ཆེན་གྱིས་གསུངས་མི་ནང་ལུ་ལུང་ཕྱོགས་ནང་ལུ་རྐྱེན་ངན་གྱི་ཉེན་ཁ་ཡོདཔ་ལས་བརྟེན་ཏེ་འདི་ཚུ་བཀག་ནི་གི་དོན་ལུ་ག་ར་གིས་འགན་ཁུར་འབག་དགོ་ཟེར་ཨིན་མས། ཁ་ཙ་བལ་པོ་ལུ་ས་རུད་དང་ཏེ་ཆུ་རུད་སྦོམ་སྦེ་ཐོན་ཏེ་ཡོད་རུང་བལ་པོ་དང་བོད་ལུ་གནས་སྐོར་འགྱོ་མི་འབྲུགཔ་ཆ་ཁྱབ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཏེ་རྒྱལ་སྤྱིའི་བརྡ་བརྒྱུད་ལས་སྡེ་ཚུ་གིས་ས་རུད་དང་ཆུ་རུད་ཐོན་མི་དེ་གིས་མི་100ལས་བཅད་དེ་སྦེ་ཤི་རྐྱེན་དང་འཚོལ་མ་ཐོབ་པར་ཡོདཔ་སྦེ་སྙན་ཞུ་འབད་ནུག། ཨིན་རུང་སྲོག་སྐྱབས་ཀྱི་ལཱ་ཚུ་འཕྲོ་མཐུད་དེ་ར་འབད་དོ་ཟེར་ཨིན་མས། འབྲུག་རྒྱང་བསྒྲགས་ཀྱིས་ད་རེས་འབྲུགཔ་བལ་ལུ་གནས་སྐོར་འཁྱིད་མི་ལས་སྡེ་ཅིག་ཁར་འབྲེལ་བ་འཐབ་ཡོདཔ་ད་ལས་སྡེ་དེ་གིས་སླབ་མིའི་ནང་འབྲུག་པའི་གནས་སྐོརཔ་56དེ་ཅིག་བསམ་ཡས་ལུ་ཉེན་སྲུང་དང་ལྡནམ་སྦེ་ཡོད་ཟེར་ཨིན་མས། བསམ་ཡས་འདི་ཆུ་རུད་ཀྱི་གནོད་པ་བྱུང་ས་ལས་ཉིན་ལམ་གཉིས་འགྱོ་དགོ་པའི་ས་ཁར་ཨིན་མས། ཏེ་འབྲུག་པའི་གནས་སྐོརཔ་ཚུ་བལ་ལུ་གནས་སྐོར་འགྱོ་བའི་སྐབས་ད་རེས་ཆུ་རུད་ཀྱི་གནོད་པ་བྱུང་ས་སྐྱིད་རོང་བརྒྱུད་དེ་འགྱོ་དགོཔ་ཨིན་མས། དེ་བཟུམ་སྦེ་གནས་སྐོར་ལུ་འཁྱིད་མི་ལས་སྡེ་ཅིག་གིས་ཡང་འབྲུག་པའི་གནས་སྐོརཔ་དགུ་དེ་རེ་ཀޓ་མན་ཌུ་ལུ་ཉེན་སྲུང་དང་ལྡནམ་སྦེ་ཡོད་ཟེར་བཤད་ཅི། དེ་དང་གཅིག་ཁར་ཕྱི་འབྲེལ་དང་ཕྱིར་ཚོང་ལྷན་ཁག་གིས་ད་ལྟོ་ཚུན་ཚོད་འབྲུགཔ་ཚུ་ཆུ་རུད་ཀྱི་གནོད་པ་བྱུང་ཡོད་པའི་སྐོར་ལས་སྙན་ཞུ་མ་ལྷོད་ཟེར་ཨིན་མས། ས་རུད་དང་ཆུ་རུད་འདི་ཡང་བལ་པོ་དང་རྒྱ་ནག་གི་ས་མཚམས་ཀྱི་ཉེ་འདབས་ལས་བྱུང་ཡོདཔ་སྦེ་སྙན་ཞུ་འབད་ནུག། ཏེ་རྒྱལ་སྤྱིའི་གནས་ཚུལ་ཚུ་དང་འཁྲིལ་བ་ཅིན་གངས་གུ་ལས་ཁྱེགས་དང་བྱག་སྦོམ་སྦེ་ལྷན་འབྲེལ་གཙང་ཆུ་ནང་བུད་ཡོདཔ་སྦེ་ཨིནམ་ད་དེ་གིས་གཙང་ཆུ་འཁྱིལ་ཏེ་ཤུལ་ལས་ཆུ་སྦོམ་འགྱོ་བའི་གཞི་སྦེ་འགྱོ་ནུག་ཟེར་ཨིན་མས། ད་རུང་ཁྱེགས་དང་བྱག་སྦོམ་སྦེ་བུད་མི་དེ་གིས་ས་གནས་ནང་བྱེམ་སྦོམ་སྦེ་ཚོར་ཡོདཔ་སྦེ་ཨིན་མས། ཏེ་ཧེ་མ་ཚར་གཅིག་བྱེམ་འདི་ས་ཡོམ་གྱིས་ཨིནམ་སྦེ་སྙན་ཞུ་འབད་ཡོད་རུང་ཡུ་ཨེསི་ས་ཁྱད་རིག་པ་དང་འཁྲིལ་བ་ཅིན་ས་ཡོམ་མེན་པར་ཁྱེགས་དང་བྱག་སྦོམ་སྦེ་བུད་མི་དེ་གིས་བྱེམ་ཨིནམ་སྦེ་བཀོད་ནུག། ཆུ་རུད་དེ་གིས་བལ་པོ་དང་རྒྱ་ནག་གི་ས་མཚམས་དང་བལ་པོ་གི་བྱང་ཕྱོགས་ཁ་ཐུག་ར་སུ་བ་བརྒྱུད་དེ་གཙང་ཆུའི་མཐའམ་བདའ་སྟེ་ཁྱིམ་དང་སྒྲིང་ཁྱིམ་འཁོར་ལམ་དང་གཞན་མི་གཞི་རྟེན་མཐུན་རྐྱེན་ལེ་ཤ་ཅིག་ར་ཆག་འབག་ཡོདཔ་ཨིན་མས། ཏེ་འབྲུག་ལུ་ཡང་དེ་བཟུམ་གྱི་གནས་སྟངས་འབྱུང་ནི་གི་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་རྒྱལ་ཁབ་ནང་ལུ་མཚོ་བསྡོམས་ཀྱིས་1600ལྷགཔ་ཅིག་ཡོད་ས་ལས་མཚོ་17ཉེན་ཁ་ཡོདཔ་སྦེ་ངོས་འཛིན་འབད་ནུག། དེ་གིས་སྦེ་ཉེན་ཁ་མར་ཕབ་འབད་ནི་གི་དོན་ལུ་ལྟེ་བ་གིས་ཉེན་བརྡ་འབད་ཚུགས་པའི་འཕྲུལ་ཆས་ཚུ་བཙུགས་ཡོདཔ་ད་དེ་གིས་གཙང་ཆུའི་ཚད་ཡར་སེང་འགྱོ་བའི་སྐབས་ཆུ་རྒྱུད་ལས་ཕར་སྡོད་མི་ཚུ་ལུ་ཧེ་མ་ལས་ཉེན་བརྡ་འབད་དེ་ཆུ་རུད་མ་ལྷོད་པའི་ཧེ་མ་ཉེན་སྲུང་གི་ས་གོ་ཚུ་ནང་འགྱོ་ཚུགས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གསོ་བའི་ལྷན་ཁག་གིས་ད་རེས་གསོ་བའི་གི་མཐུན་རྐྱེན་ཆ་ཚང་སྦེ་བཙུགས་ཏེ་ཡོད་མི་སྣུམ་འཁོར་11ཐོབ་ཡོདཔ་ད་སྣུམ་འཁོར་ཚུ་རྫོང་ཁག་11ནང་ལུ་བཏང་ནི་ཨིན་མས། ཏེ་སྣུམ་འཁོར་འདི་ཚུ་ལུ་བརྟེན་ཏེ་སྦེ་མཐའ་ཟུར་གྱི་ས་གནས་ཚུ་ནང་ལུ་དྲུང་འཚོ་དང་གསོ་བའི་གི་ལཱ་འབད་མི་སྡེ་ཚན་ཚུ་གིས་གསོ་བའི་གི་སྨན་བཅོས་ཞབས་ཏོག་བྱིན་ནི་ལུ་ཕན་ཐོགས་ཚུགས་པའི་རེ་བ་འདུག། ཨིན་རུང་ད་རེས་གསོ་བའི་ལྷན་ཁག་གིས་སྨན་བཅོས་ནང་ལུ་འགྱོ་མི་གསོ་བའི་གི་ལཱ་འབད་མི་ཚུ་བཏང་ནི་གི་དོན་ལས་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་ལུ་ལོ་རྒྱུས་སླབ་དོ་ཡོདཔ་ཨིན་མས། ཏེ་དེ་དང་གཅིག་ཁར་ལུ་ད་རུང་གསོ་བའི་གི་སྣུམ་འཁོར་བརྒྱད་ཤུལ་མའི་གི་ཟླཝ་ནང་ལུ་ཐོབ་ཚུགས་པའི་གི་རེ་བ་ཡོད་ཟེར་བཤད་ཅི། གསོ་བའི་སྣུམ་འཁོར་ཚུ་ཡང་ཨེ་ཤི་ཡ་གོང་འཕེལ་དངུལ་ཁང་གིས་སྦེ་ཡུ་ཨེསི་ཌོ་ལར་ས་ཡ་གསུམ་མ་ལངམ་ཅིག་རྒྱབ་སྐྱོར་འབད་དེ་སྦེ་མཁོ་སྒྲུབ་འབད་ཡོདཔ་ཨིན་མས། ད་ཌིསི་ཊིཀ་རེ་རེ་སླབ་དགོ་པ་ཅིན་ང་བཅས་ཀྱིས་ད་རུང་སོ་སོ་སྦེ་ར་ང་བཅས་ཀྱིས་ཌི་པོལོའི་མེནཊ་ཤེ་ཌུལ་རྫོང་ཁག་ག་ཏེ་ག་ཏེ་ནང་བཏང་ནི་ཨིན་ན་ང་བཅས་ཀྱིས་ཨ་ནི་ཤེ་ཌུལ་སོ་སོ་སྦེ་ར་ཡོད། 21 དེ་ལས་དགུ་སོ་སོ་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ད་10འདི་ང་བཅས་ཧེ་མ་ར་བཏང་ཚར་སྦེ་ད་ལྟོ་རྫོང་ཁག་ནང་ལུ་རང་རང་ས་གི་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ར་ཁོང་ར་ད་ཨ་ནི་གི་ཕེ་སི་ལི་ཊིས་ནང་ལས་ཕར་ཁོང་ར་ལག་ལེན་འཐབ་ཚུགས་ཟེར་ཞུ་དོ་ལགས། ཆེ་མཐོ་ཁྲིམས་ཀྱི་འདུན་ས་གིས་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་གྱི་སོ་མི་དང་འབྲེལ་བའི་གི་འཁྲུན་ཆོད་གནང་མི་འདི་ལུ་ཆ་གནས་མཛད་ཡོདཔ་ཨིན་མས། སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་དང་ལོང་གི་རྟོག་མེད་གདོང་ཐུག་གི་ཉེས་པ་ལུ་བརྟེན་སྐལ་ལྡན་རྡོ་རྗེ་ལུ་བཙོན་ཁྲིམས་ཏེ་ལོ་8དང་ཟླཝ་10དང་རྡོ་རྗེ་འགན་འཛིན་ལུ་ཏེ་བཙོན་ཁྲིམས་ལོ་7 བཀལ་ནུག། ཨིན་རུང་ཏེ་རྩོད་གཞི་འདི་ནང་ལུ་མི་10ལུ་ཉེས་ཁྲིམས་བཀལ་ཡོད་ས་ལས་གཉིས་ཀྱིས་རྫོང་ཁག་ཁྲིམས་ཀྱི་འདུན་ས་ལས་གནང་མི་འཁྲུན་ཆོད་འདི་ལུ་བསམ་པ་མ་རྫོགསཔ་ལས་བརྟེན་ཆེ་མཐོ་ཁྲིམས་ཀྱི་འདུན་ས་ལུ་མཐོ་གཏུགས་ཞུ་ཡོདཔ་ཨིན་མས། དེ་ཡང་སྐལ་ལྡན་རྡོ་རྗེ་གིས་ཁོ་ལུ་ཏེ་ཁྲིམས་ཚད་ཉུང་མཐའ་འདི་བཀལ་དགོ་པའི་གི་ཞུ་བ་འབད་ཡོདཔ་ད་རྡོ་རྗེ་འགན་འཛིན་གྱིས་ཉེས་འཛུགས་བཀལ་མི་གི་ཁ་ཐུག་ལས་ཁོ་འཐབ་འཛིང་ནང་ལུ་ཏེ་གྲལ་གཏོགས་འབད་ཡོད་པའི་གི་སྒྲུབ་བྱེད་གསལ་རི་རི་སྦེ་མེད་མི་ལུ་བརྟེན་མཐོ་གཏུགས་ཞུ་ཡོདཔ་ཨིན་མས། ཏེ་བྱ་ངན་འདི་ཡང་ན་ཧིང་སྤྱི་ཟླ་12པའི་ནང་ལུ་སྤ་རོ་ལུ་སྦེ་བྱུང་ནུག། ནང་འཁོད་ལས་ཐོན་མི་གི་ཆུམ་ཚུ་ཁག་ཞིམ་པའི་གི་གུ་གཟུགས་ཁར་ཏེ་བཅུད་ཡང་ཡོདཔ་སྦེ་བརྩི་དོ་ཡོདཔ་ཨིན་མས། ཏེ་ཨིན་རུང་ནད་འབུབ་དང་གནམ་གཤིས་འགྱུར་བ་ལུ་བརྟེན་ཏེ་སྦེ་ཆུམ་གྱི་ཐོན་ཤུགས་ལུ་ཐོ་ཕོག་སྟེ་ར་ཡོདཔ་ཨིན། ཏེ་དེ་འབདཝ་ལས་བརྟེན་ཞིབ་འཚོལ་འབད་མི་ཚུ་གིས་ཆུམ་གྱི་རིགས་ཚུ་ནད་འབུབ་དང་གནམ་གཤིས་འགྱུར་བ་གིས་གནོད་མ་ཚུགསཔ་སྦེ་བཅུད་དང་ཏེ་ཐོན་ཤུགས་ཡར་དྲག་གཏང་ནི་གི་དོན་ལུ་ཐབས་ལམ་ཚུ་བལྟ་བའི་བསྒང་ར་འདུག། ད་རེས་ཞིབ་འཚོལ་འབད་མི་15གིས་བདུན་ཕྲག་གཉིས་ཀྱི་རིང་དབང་འདུས་ཕོ་བྲང་ལུ་སྦེ་ཐོན་ཤུགས་ཆེ་བའི་གི་ལོ་ཐོག་གི་ལཱ་འབད་ཐངས་ཚུ་གི་སྐོར་ལས་སྦྱོང་བརྡར་འབད་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཆུམ་གྱི་རིགས་མ་འདྲཝ་ཚུ་སླ་བསྲེ་སྟེ་ཐོན་ཤུགས་ཆེཝ་སྦེ་བཟོ་ནི་གི་སྦྱོང་བརྡར་འགོ་འདྲེན་འཐབ་མི་འདི་འགོ་དང་པ་ཅིག་ཨིན་མས། Improved rice varieties ཟེར་ང་བཅས་ཧེ་མ་ལས་ཁྱད་ཆོས་ཨ་ནི་བཟུམ་གྱི་གདོང་ལེན་འབད་ཚུགས་པའི་གི་ཁྱད་ཆོས་ཚང་མི་འདི་ཚུ་གི་རིགས་འདི་ཚུ་ང་བཅས་ཀྱིས་ད་ལྟོ་ཕར་ང་བཅས་ཀྱི་མི་སེར་འདི་ཚུ་གིས་ལག་ལེན་འཐབ་ཡོད་པའི་གི་རིགས་ཀྱི་རིགས་འདི་ཚུ་ནང་ལུ་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་ཊེན་སི་ཕར་ཟེར་སླབ་མས། ད་ང་བཅས་ཀྱིས་ཨ་ནི་གི་རིགས་འདི་ཚུ་གདོང་ལེན་འབད་ཚུགས་ནི་གི་ནུས་ཤུགས་འདི་ཚུ་ད་ང་བཅས་ཀྱི་ལོ་ཀཱལ་ང་བཅས་ཀྱི་ད་ལྟོ་ཡོད་པའི་གི་མི་སེར་འདི་ཚུ་གི་རིགས་ཀྱི་རིགས་འདི་ཚུ་ནང་ལུ་བཙུགས་ནི་གི་དཔའ་བཅམ་པའི་སྒང་ཨིན་ཟེར་ཞུ་ནི་ལགས། ང་བཅས་ནཱ་ང་བཅས་འབྲུག་རྒྱལ་ཁབ་ནང་བཙུགས་མི་རའིསི་ཝེ་རའི་ཊིསི་ལགས་མངམ་ར་ལོ་ཀཱལ་ཝེ་རའི་ཊི་ཨིན་པས་ལགས། ཏེ་ང་བཅས་ལོ་ཀཱལ་ཝེ་རའི་ཊི་གི་འདི་ཌིསི་ཨེཌ་ཝན་ཊེཇ་ཡོད་པས་ལགས། ཏེ་ང་བཅས་ཨིམ་པུརུབཌ་ཝེ་རའི་ཊི་ཚུ་གི་ཨེཌ་ཝན་ཊེཇ་ཡོད་པས་ལགས། ཨེཌ་ཝན་ཊེཇ་ག་ཅི་སྨོ་སླབ་པ་ཅིན་ཁོང་གི་ཐོན་ཁུངས་མངམ་ཡོད་ལགས། ཏེ་ནད་གཞི་འདི་ཚུ་ལུ་ཨེམ་ཅིག་མགྱོགས་པ་སྦེ་བཟུང་མི་ཚུགས་ལགས་ཁོང་ལུ། ད་འདི་དང་གཅིག་ཁར་སྦེ་ཁོང་ཨ་ནི་ཁོང་གི་ཧའིཊ་འདི་ཨ་ཙི་ཐུང་ཀུ་ཡོད་ནི་འདི་གིས་རྒས་འགྱོ་ནི་གི་ཅཱནསི་མེད་པས་ལགས། ཞིབ་འཚོལ་འབད་མི་ཚུ་གིས་སྦྱོང་བརྡར་འདི་ལས་ཐོབ་མི་ཡོན་ཏན་དང་རིག་རྩལ་ཚུ་རང་སོའི་ལུང་ཕྱོགས་ནང་ལུ་གཡོག་བཀོལ་ནི་ཨིན་མས། ཏེ་ཆུམ་གྱི་རིགས་གསརཔ་ཅིག་བཏོན་ནི་གི་དོན་ལུ་ལོ་བདུན་དང་བརྒྱད་ཀྱི་བར་ན་འགོར་ནི་ཨིན་མས། ཨིན་རུང་འགོ་དཔོན་ཚུ་དང་འཁྲིལཝ་ད་ད་རེས་ནངས་པའི་འཕྲུལ་རིག་དང་ཐབས་ཤེས་ཚུ་ལས་བརྟེན་ལོ་བཞི་དང་ལྔ་གི་ནང་འཁོད་བཟོ་ཚུགས་ཟེར་བཤད་ཅི། འབྲུག་ལུ་ཆུམ་གྱི་ཞིབ་འཚོལ་འདི་འགོ་དང་པ་ར་སྤྱི་ལོ་1982ལུ་འགོ་བཙུགས་པའི་ཤུལ་ལུ་ད་ལྟོ་ཚུན་ཆུམ་གྱི་རིགས་30ལྷགཔ་ཅིག་བཏོན་ཡོདཔ་ཨིན་མས། ཨིན་རུང་འགོ་དཔོན་ཚུ་གིས་སླབ་མི་ནང་ད་རེས་སོ་ནམ་པ་མང་ཤོས་ཅིག་གིས་ར་ནང་འཁོད་ཀྱི་ཆུམ་འདི་ར་གདམ་ཁ་རྐྱབ་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་འཛམ་གླིང་ནང་ལུ་འགྲན་བསྡུར་སྦོམ་ཤོས་ཅིག་ཨིན་མི Ultra Trail du Mont Blanc ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ནངས་པ་ཧྥ་རན་སི་ལུ་སྦེ་འགོ་འདྲེན་འཐབ་ནི་ཨིནམ་ད་ལུ་ཏེ་འདི་ནང་ལུ་བང་རྒྱུག་ཚུ་གིས་ཀི་ལོ་མི་ཊར་101དེ་ཅིག་བང་རྒྱུག་དགོ་ནི་ཨིན་མས། ཏེ་འཇིགས་མེད་བསྟན་འཛིན་གྱིས་ཧེ་མ་ལས་འགྲན་བསྡུར་འདི་ནང་ལུ་ཚར་གཅིག་གྲལ་ཁར་གཏོགས་ནུག། འཇིགས་མེད་བསྟན་འཛིན་གྱིས་སྐྱེས་ལོ་14དེ་ཅིག་གི་ཧེ་མ་ལས་བང་རྒྱུག་ནི་དང་ལ་ཤན་འགྱོ་ནི་ལུ་སྤྲོ་བ་སྐྱེས་ཡོདཔ་ཨིན་མས། ཏེ་ཁོ་ར་ད་རེས་འབྲུག་མཁའ་འགྲུལ་ལས་འཛིན་ནང་ལཱ་འབད་དོ་ཡོདཔ་ད་ཁོ་གིས་སླབ་མི་ནང་ཆུང་སུ་ཅིག་སྦེ་སྡོད་པའི་སྒང་ལས་ར་ཨ་རྟག་ར་རྐང་རྩེད་རྩེད་དོ་ཡོདཔ་ལས་རྒྱུག་ནི་རྐྱབ་ནི་འདི་ཉམས་མྱོང་ཡོད་ཟེར་བཤད་ཅི། ཨིན་རུང་འདྲོག་གིས་སྦེ་ཁོ་ར་འབྲུག་གི་གངས་ཅན་དང་རྐང་ལམ་བདའ་སྟེ་འགྱོ་ནི་ལུ་བརྩོན་ཤུགས་བསྐྱེད་པའི་ཤུལ་བང་རྒྱུག་ནི་དང་ལ་ཤན་རྐྱབ་ནི་ལུ་སྤྲོ་བ་ཧེང་སྐལ་ར་སྐྱེས་ཡི་ཟེར་ཨིན་མས། ཏེ་ཁོ་གིས་འཕྲལ་ཁམས་ཅིག་ཁར་འབྲུག་ལུ་སི་ནོ་མེན་ཊེརེཀ་ཟེར་མི་རྐང་ལམ་འདི་ཉིནམ་ལྔ་གི་ནང་འཁོད་རྒྱུག་ཡོདཔ་ཨིན་མས། འདི་དང་གཅིག་ཁར་ཁོ་དང་རིག་འཛིན་ཆོས་གྲགས་ཀྱིས་ན་ཧིང་UTMB World Series Final ཟེར་མི་འཛམ་གླིང་གི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་མི་འབྲུགཔ་འགོ་དང་པ་སྦེ་ཐོན་ནུག། འདི་གི་ཤུལ་ལས་འཇིགས་མེད་ཀྱིས་ཐའི་ལེནཌ་ལུ་སྦེ་UTMB World Series ཟེར་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ཏེ་མཐར་འཁྱོལ་ཡོདཔ་ལས་དུས་ཅི་གི་འགྲན་བསྡུར་ནང་གོ་སྐབས་ཐོབ་ཚུགས་ཏེ་འདུག། ད་རེས་འཇིགས་མེད་ཁོ་ར་ཧྥ་རན་སི་ལུ་ལྷོད་དེ་ཡོདཔ་ད་ནངས་པ་ཁོ་གིས་ཨི་ཊ་ལི་ལས་སྦེ་སུའི་ཛར་ལེནཌ་དེ་ལས་ཧྥ་རན་སི་ལུ་སྦེ་མཇུག་བསྡུ་ནི་ཨིན་མི་བང་རྒྱུག་འགྲན་བསྡུར་ནང་གྲལ་ཁར་གཏོགས་ནི་ཨིན་མས། འཇིགས་མེད་ཀྱིས་སླབ་མི་ནང་ཁོ་གིས་དེ་བཟུམ་མའི་འགྲན་བསྡུར་ནང་གྲལ་ཁར་གཏོགས་ནི་གོ་སྐབས་ཐོབ་མི་དེ་གིས་མ་འོངས་པའི་ནང་བང་རྒྱུག་ནང་སྤྲོ་བ་ཡོད་མི་འབྲུགཔ་གཞན་མི་ཚུ་ལུ་ཡང་སེམས་ཤུགས་བྱིན་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་འབྲུག་རྒྱལ་ཁབ་འདི་གངས་ཅན་ཚུ་གིས་བསྐོར་ཏེ་ཡོདཔ་ད་མི་སེར་ཚུ་ཡང་ས་ཁ་མཐོ་སར་སྡོད་མི་ཡོདཔ་ལས་འཇིགས་མེད་ཀྱིས་སླབ་མི་ནང་ལཱ་བདའ་སྟེ་བང་རྒྱུག་ནི་ནང་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་ནིའི་གོ་སྐབས་ཡོད་ཟེར་ཨིན་མས། འཇིགས་མེད་ཀྱིས་སླབ་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་བྱང་ཆུབ་མཆོད་རྟེན་108བཞེངས་ནིའི་ལས་འགུལ་འདི་ནང་བརྩོན་ཤུགས་དང་བློ་སྟོབས་དགོ་དོ་བཟུམ་སྦེ་ར་ཁོ་གིས་ཡང་བང་རྒྱུག་འདི་མཇུག་མ་བསྡུ་ཚུན་དོ་འགྲན་མ་བཏུབ་བཏུབ་སྦེ་ར་འབད་ནི་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་ཚར་ཅིག་ལོག་ཞུ་གེ་ལགས། མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ཚོགས་འདུའི་ཚོགས་དཔོན་དང་བློན་པོ་གཉིས་ལུ་བདག་རྐྱེན་གནང་བའི་གི་ཁར་ལྡོག་ཕྱོགས་འགོ་ཁྲིདཔ་ལུ་ན་བཟའ་ལུས་དབང་གནང་ནུག། བལ་པོ་ལུ་ས་རུད་དང་ཆུ་རུད་སྦོམ་སྦེ་ཐོན་ཏེ་ཡོད་པས། འབྲུག་བལ་པོ་དང་བོད་ལུ་གནས་སྐོར་འགྱོ་མི་ཚུ་ཉེན་སྲུང་དང་ལྡནམ་སྦེ་ཡོདཔ་ཨིན་མས། ཡོངས་གྲགས་ལུ་མའུན་ཊེན་མེན་ཟེར་སླབ་མི་འཇིགས་མེད་བསྟན་འཛིན་གྱིས་ནངས་པ་ཧྥ་རན་སི་ལུ་སྦེ་ཨལ་ཊ་ར་ཊེལ་ཌུ་མོན་བླང་ཟེར་མི་གི་བང་རྒྱུག་གི་འགྲན་བསྡུར་ནང་ལུ་དོ་འགྲན་འབད་ནི་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་གེ། ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། དང་པ་ར་ནངས་པ་རང་ཟླ་7པའི་གི་ཚེས་15གཟའ་སྤེནམ་ལུ་ཏེ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་བརྟེན་རབ་གནས་འབད་ནི་དང་ལྷ་སྲུང་གསོལ་ནི། གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། གོ་ལ་གསརཔ་གྱོན་ནི་དང་རྒྱན་ཆ་བཏགས་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི། ལཱ་འབད་བསྟུན་གྲོས་འབད་ནི། རིག་གནས་རྩིས་ལྷབ་ནི་དང་སྐྱེད་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་སྡོད་གནས་སྤོ་ནི་དང་དར་ཆགས་ནི། ཁྱིམ་ཐོག་བཀབ་ནི་དང་ཁྱིམ་ལཱ་གསརཔ་འགོ་བཙུགས་ནི། དེ་བཟུམ་སྦེ་ས་གཞི་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་བཟུམ་སྦེ་གནངས་ཚེ་ཏེ་རང་ཟླ་7པའི་གི་ཚེས་16ཨིན་མས། གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ཚུ་ཉིནམ་ཕྱེད་ཚུན་ངནམ་ལས་བརྟེན་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི། རིག་གནས་རྩིས་ལྷབ་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི། ལཱ་འབད་བསྟུན་གྲོས་འབད་ནི། གོང་མའི་ཞབས་ས་བཅར་ནི་དང་སྐྱེད་ཤིང་མེ་ཏོག་བཙུགས་ནི། ཞིང་ཁ་ལུ་སོན་བཏབ་ནི་དང་སོན་ཤིང་གི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཏེ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་ཕུལ་འོང་། འདི་ཚུ་གཟིགས་གནང་། ཏེ་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཚུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་མི་དང་ཏེ་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་ཀློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8:45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་གོ་གི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བསྒོར་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10:30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ཀླད་ཀོར་2322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2326000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་སི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་སི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་1747དང་1388དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌི་ཡོ་གི་སྒྲིང་ཁྱིམ་ཚུ་རང་ལུགས་ཚོན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འབྲུག་ལུ་ཏེ་ང་བཅས་ར་ཏེ་གངས་རི་ལས་ཕར་ཡོད་པའི་གི་ཁྱེགས་ཚུ་ཏེ་མགྱོགས་དྲགས་སྦེ་ཏེ་བཞུ་འགྱོ་དོ་ཡོདཔ་ལས་བརྟེན་ཏེ་གིས་སྦེ་ཏེ་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་ནང་ལས་ཏེ་མཁས་མཆོག་ཏེ་ཀརྨ་ནཱ་ལུ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ཏེ་ད་རིས་ལས་རིམ་ནང་ལུ་ཏེ་ང་བཅས་ཀྱིས་ཞུ་བཞིན་དུ་བྱོན་གནང་མི་འདི་ལུ་ཏེ་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ཟེར་ཞུ་གེ་ལགས། ད་དང་པ་ར་ཏེ་དྲི་བ་ཟེར་རུང་ད་རིས་ཨ་ནི་ཞུ་དགོ་པས་ལགས། ཏེ་ད་རིས་ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པ་ལྟེ་བ་གི་ཁ་ཐུག་ལས་སྦེ་ཏེ་ནཱ་ལུ་ཀི་དེབ་སྦེ་ར་ཏེ་ང་བཅས་ར་Bhutan Glacial Inventory་2026སྦེ་ཏེ་འདི་ཀི་དེབ་སྦེ་ར་ཐོན་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཏེ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད་ཐོ་བཀོད་འབད་ཏེ་ང་བཅས་ར་གི་ ཏེ་ཁྱད་ཁམས་ཀྱི་སྐོར་ལས་འདི་ཚུ་མ་བཏུབ་བཏུབ་སྦེ་ཏེ་འདི་ཚུ་མཛད་འབདཝ་ད་ལུ་ད་འདི་ནང་ལུ་ང་བཅས་ར་ཏེ་ཁག་ཆེ་བའི་གི་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ཏེ་ཐོན་ཏེ་ཡོདཔ་ཨིན་ན་ཟེར་མི་ཅིག་ལགས། དང་པ་ར་ཨ་ནི་ཅིག་གསུང་གནང་ཟེར་ལགས། ལགས་སོ་ལགས། ད་དེ་གི་ལན་མ་ཞུ་ཧེ་མ་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ང་རའི་གི་ཁ་ཐུག་དང་ང་རའི་གི་ཡིག་ཚང་ལྟེ་བ་གི་ཁ་ཐུག་ལས་ང་རའི་གི་ལྟེ་བ་གི་འཛིན་སྐྱོང་གི་ཁ་ཐུག་ལས་ཏེ་ད་རིས་ཁྱད་ཁམས་དང་འབྲེལ་གྱི་ཏེ་ལས་རིམ་འདི་ནང་ལུ་བཅའ་མར་གཏོགས་ནི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་ང་བཅས་ཀྱི་Bhutan Glacier Inventory་2026ཟེར་ཨ་ནི་འདི་ང་བཅས་ཀྱི་ཐོ་བཀོད་འདི་གསརཔ་མེན་ལགས། ལགས། ཏེ་ཐོ་བཀོད་འདི་ད་ད་རེས་ནངས་པ་འབད་བ་ཅིན་ཐེངས་གསུམ་པ་ཨིན་མས་ལགས། ལགས། ཏེ་དང་པ་འདི་སྤྱི་ལོ་2001ལུ་མཛད་ནུག། ཏེ་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་ར་ས་གཏེར་ལས་ཁུངས་དང་ཕར་བལ་པོ་ལུ་ཡོད་མི་གི་ཡིག་ཚང་ཨི་སི་མོཌ་ཟེར་མི་འདི་གིས་མཉམ་འབྲེལ་གྱི་ཐོག་ལས་སྦེ་ཏེ་ཐོ་བཀོད་དང་པ་འདི་ང་བཅས་ཀྱི་འབྲུག་ནང་འཁོད་ཀྱི་ཁྱད་ཁམས་ཀྱི་ཐོ་བཀོད་དང་པ་འདི་ཏེ་ཁོང་གིས་སྦེ་འཛིན་བཏོན་གནང་ནུག་ཟེར་ཞུ་ནི་སྦེ། གཉིས་པ་འདི་ང་བཅས་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་སྤྱི་ལོ་2018ནང་ལུ་ཏེ་ལགས། ཐོ་བཀོད་གཉིས་པ་འདི་བཏོན་གནང་ཡི་ལགས། ཏེ་ཨ་ནི་ཚུ་བཏོན་གནང་ལས་ད་ད་རེས་འདི་ད་ཐོ་བཀོད་ཐེངས་གསུམ་པ་ལགས། ལགས། ད་Bhutan Glacier Inventory་2026ཟེར་མི་ཐེངས་གསུམ་པ་ཨིན་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ང་བཅས་ཀྱིས་ཐོ་བཀོད་མང་རབས་ཅིག་རྐྱབ་དགོཔ་སྨོ་ལགས། ད་རྒྱབ་ཁུངས་དུམ་གྲ་ཅིག་ཞུ་དགོ་པས་ལགས། ད་ཏེ་ང་བཅས་ཀྱི་ད་ལྟོ་ཁྱད་ཁམས་འདི་ཁྱད་ཀྱི་ས་གཞི་ཅིག་འབདཝ་ལས་བརྟེན་ཏེ་ཏེ་གཏན་གཏན་སྦེ་སྡོད་མི་བཏུབ་པས་ལགས། ཏེ་འགྱུར་བཅོས་སྦོམ་སྦེ་འགྱོཝ་མས་ལགས། ཨ་ནི་འབདཝ་ལས་བརྟེན་ཏེ་དུས་ཚོད་དང་བསྟུན་ཏེ་འགྱུར་བཅོས་འགྱོ་མི་ཚུ་ང་བཅས་ཀྱིས་ག་དེ་སྦེ་འགྱོ་ཡི་ག། འགྱུར་བཅོས་སྦོམ་ཆུང་འབད་བ་ཅིན་ག་བཟུམ་སྦེ་འགྱོ་ཡི་ག། མ་འདྲཝ་ཚུ་འགྱུར་བཅོས་མ་འདྲཝ་དེ་ནང་གསརཔ་ག་དེ་སྦེ་འགྱོ་ཡི་ག། ཏེ་ཁྱད་ཁམས་འབད་བ་ཅིན་མ་པ་ལས་ར་རྩ་མདའ་ལས་ར་ཤུགས་ག་དེ་ཅིག་སོང་ནུག་ག། ལགས། གསརཔ་ཐོན་ཐོནམ་འབད་བ་ཅིན་གསརཔ་འདི་ཚུ་ག་དེམ་ཅིག་ཐོན་ཡི་ག། ཨ་ནི་ཚུ་གི་ཐོ་བཀོད་གྲུབ་ནི་གི་དོན་ལུ་ང་བཅས་ཀྱིས་ཨ་ནི་ཐོ་བཀོད་འདི་ཏེ་ད་ཨིང་སྐད་ནང་འབད་བ་ཅིན་རེ་གུ་ལར་ལི་ང་བཅས་ཀྱིས་ཨཔ་ཌེཊ་འབད་དགོ་པས་ལགས། ཨ་ནེམ་ཅིག་ལས་རིམ་ཡོདཔ་ལས་བརྟེན་ཏེ་དེ་དང་ད་དྲང་སྟེ་འབདཝ་ཨིན་ཟེར་ཞུ་ནི་ཨིན། ད་ད་ལྟོ་ང་བཅས་ད་Bhutan Glacier Inventory་2026དང་ཏེ་ང་བཅས་ཀྱི་ཐོ་བཀོད་གཉིས་པ་སྤྱི་ལོ་2018ནང་བཏོན་མི་འདི་གི་ཁྱད་པར་ག་ཅི་འདུག་ཟེར་བ་ཅིན་ལོ་ངོ་དགུ་དེ་ཅིག་ཡར་སོང་ནུག་པ་ལགས། ལགས། ཐོ་བཀོད་གཉིས་པ་དང་གསུམ་པ་འདི་གི་ནང་འཁོད་ནང་ཨ་ནི་ནང་འཁོད་ལུ་ང་བཅས་ཀྱིས་ད་ལྟོ་ཞིབ་འཚོལ་འབད་འབད་གྲུབ་འབྲས་དང་འཁྲིལ་ཏེ་བལྟཝ་ད་ལུ་ཡོདཔ་ཅིག་ཁྱད་ཁམས་འབད་བ་ཅིན་7%དེ་ཅིག་ང་བཅས་ཀྱི་རྩ་མདའ་ལས་ར་ཤུགས་ཡར་སོང་ནུག་ལགས། ལགས། ཏེ་དེ་རྩ་མདའ་ལས་ར་ཤུགས་འགྱོ་བ་ལས་བརྟེན་ཏེ་ད་བརྒྱ་ཆ་ལས་འབད་བ་ཅིན་བརྒྱ་ཆ་9.16དེ་ཅིག་ཨ་ནེམ་ཅིག་གིས་ང་བཅས་ཀྱི་འབྲུག་ནང་འཁོད་ནང་ལུ་ད་ལྟོ་ཁྱད་ཁམས་འདི་མར་ཕབ་ཡར་སོང་ནུག་ཟེར་ཞུ་ནི་ཨིན་ལགས། ཏེ་ད་དེ་ཚུ་ང་བཅས་ཀྱི་བརྒྱ་ཆ་ལས་འབད་བ་ཅིན་ཏེ་ཧེ་མ་གི་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་ཀྱི་ནང་ལུ་ཁྱད་ལས་བཏོན་མི་གི་ས་གཞི་གི་བརྒྱ་ཆ་འབད་བ་ཅིན་ཡོདཔ་ཅིག་ཀི་ལོ་མི་ཊར་སི་ཀོ་ཝེར་ནང་ཞུ་བ་ཅིན་629དེ་ཅིག་འདུག་ལགས། ལགས། ད་ད་རེས་ཀྱི་ཐོ་བཀོད་ཐེངས་གསུམ་པ་དེ་དང་འཁྲིལ་བ་ཅིན་ཏེ་ཀི་ལོ་མི་ཊར་571ནང་བུད་སོང་ནུག་ཟེར་ཞུ་ནི་ཨིན། ཏེ་ཁྱད་པར་ར་ཏེ་ཆགས་སོང་ནུག་པ། ད་ལགས། ལོ་ངོ་དགུའི་དུས་ལུ་ཏེ་ཁྱད་པར་སྦོམ་ཤོས་དེ་ཨ་ནི་སྦེ་ཐོན་ནུག་ཟེར་ཞུ་ནི་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་ལྟོ་ནཱ་གིས་གསུང་དོ་བཟུམ་སྦེ་ཏེ་ང་བཅས་ར་ཏེ་ད་རེས་ཏེ་ཨིན་ཝེན་ཊི་རི་འདི་ལགས། ཏེ་གནམ་ལོ་2001ནང་ལུ་ཚར་གཅིག་སྦེ་ཏེ་གནམ་ལོ་2018ནང་ལུ་ཚར་གཅིག་སྦེ་ཏེ་ད་རེས་གནམ་ལོ་2026ནང་ལུ་འབད་བའི་སྒང་ལས་ཐེངས་གསུམ་གསུམ་རེ་འབད་ནུག་ཟེར། ད་ཨ་ནི་འབདཝ་ད་ལུ་ཁྱད་པར་ལས་བལྟ་བ་ཅིན་མ་པ་ད་ཅི་ནཱ་གིས་གསུངས་མི་མས་ལགས། ད་ང་བཅས་ར་ཏེ་ཁྱད་ཁམས་ཀྱི་འབད་བ་ཅིན་ཏེ་བརྒྱ་ཆ་9.6དེ་ཅིག་ཏེ་ཁྱད་ཁམས་ཧ་ལམ་7%དེ་ཅིག་ཏེ་ཞུ་འགྱོ་བའི་གི་ཏེ་ལོ་རྒྱུས་ཚུ་གསུངས་མི་མས་ལགས། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཏེ་ཁྱད་ཁམས་དང་འབྲེལ་བའི་གི་མཁས་མཆོག་སྦེ་ཏེ་འདི་ནང་ལུ་ཏེ་ཨ་རྟག་ར་འདི་ནང་ལུ་ཕྱག་ལཱ་མཛད་ཡར་ས་གོ་ནང་འགྱོ་གནས་སྟངས་འདི་ཚུ་བལྟ་སྟེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་ཁྱད་འདི་ཚུ་ལགས་ཁྱད་ཁམས་འདི་ཚུ་ག་དེ་སྦེ་ཞུ་འགྱོ་དེ་ལགས། སྔོན་མ་དང་ཏེ་ད་རེས་ཀྱི་ཏེ་བར་ན་ལུ་ཁྱད་པར་འགྱུར་བ་འདི་ཚུ་ཏེ་མགྱོགས་པ་སྦེ་ཞུ་འགྱོ་དོ་ག། འདི་ཚུ་ག་དེ་སྦེ་འདུག་ལགས་གནས་སྟངས་ཅིག་ལགས། ད་འདི་ཚུ་ད་ང་བཅས་ཀྱིས་ཞིབ་འཚོལ་ལས་ཏེ་དེ་ནང་མང་རབས་ཅིག་རྐྱབ་རྐྱབ་ཡོད་ལགས། ད་དེ་ནང་ཞིབ་འཚོལ་རྐྱབ་མི་ང་བཅས་ར་གི་འབྲུག་པའི་གི་མཁས་མཆོག་རྐྱངམ་ཅིག་གིས་མིན་འདུག། ཕྱི་ཁ་གི་མཁས་མཆོག་འདི་ཚུ་གིས་ཞིབ་འཚོལ་མང་རབས་སྦེ་རྐྱབ་རྐྱབ་ཡོད་ལགས། ཏེ་ང་བཅས་འབྲུག་ནང་འཁོད་ལུ་རྐྱངམ་ཅིག་མེན་ཧི་མ་ལ་ཡ་གི་གངས་ལྗོངས་ནང་ལུ་ལགས། ཏེ་རྐྱབ་རྐྱབ་འདུག་ཟེར་ཞུ་ནི་སྦེ། དེ་ནང་དེ་ཉིད་ལས་ང་བཅས་ཀྱི་འབྲུག་ནང་འཁོད་ཡོད་མི་གི་ཁྱད་ཁམས་འདི་ཚུ་ཨ་ཙི་ཧི་མ་ལ་ཡ་གངས་ལྗོངས་གཞན་མི་དང་ཁྱབ་དང་མི་འདྲ་ལགས། ག་ཅི་སྨོ་ཟེར་བ་ཅིན་ང་བཅས་འདི་ད་ལྟོ་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཤར་ཕྱོགས་ཁ་ཐུག་ཚུདཔ་མས་པ་ལགས། ལགས། ཏེ་ཧི་མ་ལ་ཡ་གི་གངས་ལྗོངས་ནང་ལུ་ཁྱད་ཁམས་ལེ་ཤ་ཡོད་ལགས། མ་འདྲཝ་ལེ་ཤ་ཡོད། ནུབ་ཕྱོགས་ཁ་ཐུག་ཚུད་མི་འདི་དང་ཤར་ཕྱོགས་ཁ་ཐུག་ཚུད་མི་འདི་མ་པ་ལས་ར་མི་འདྲ་ཟེར་ཞུ་ནི། ག་ཅི་ཡོད་ལགས་ཁྱད་པར། ད་དེ་ད་ཁྱད་པར་སྦོམ་ཡོད་ལགས། དེ་ནང་ཅིག་ཁྱད་པར་སྦོམ་ཤོས་ཅིག་ག་ཅི་ཡོདཔ་ཟེར་བ་ཅིན་ ང་བཅས་ཀྱི་ཤར་ཕྱོགས་ཁ་ཐུག་ཡོད་མི་ཧི་མ་ལ་ཡ་གངས་ལྗོངས་ཀྱི་ཤར་ཕྱོགས་ཁ་ཐུག་ཡོད་མི་གི་སྐྱེ་ཁམས་འདི་ཚུ་དེ་ནང་ལུ་ཁཝ་འདི་ག་ཏེ་ལས་མངམ་འབག་འོངམ་སྨོ་ཟེར་བ་ཅིན་ས་མར་མོན་སུན་ཟེར་སླབ་མས་སྨོ་ལགས། ལགས། བེ་ཨོཕ་བེང་གཱལ་ནང་ལས་འོང་མི་གི་གནམ་བྱཱར་འོང་མི་གི་རླུང་མ་འདི་དང་ས་ཕུ་འདི་ལས་བརྟེན་ཏེ་ང་བཅས་ནཱ་འབད་ས་ཆརཔ་སྦེ་རྐྱབ་འོང་། ཡར་གངས་རི་མཐོ་དྲགས་ཚུ་གུ་ལས་ཁཝ་སྦེ་རྐྱབ་མས་པ་ལགས། ལགས། ཨ་ནི་ང་བཅས་དེ་ནང་འདི་ཨེ་ཀུ་མུ་ལེ་ཤཱན་ཟེར་སླབ་མས་པ་ལགས། ཨིང་སྐད་ནང་འབད་བ་ཅིན། ད་དེ་ནང་ཁཝ་ད་གླེ་ཤར་འདི་ང་བཅས་ཀྱི་སྐྱེ་ཁམས་འདི་ཁཝ་ལས་བརྟེན་ཆགས་དགོ་པས་སྨོ་ཤ་ལགས། ཨ་ནི་ཁཝ་མང་ཤོས་ཅིག་འདི་ང་བཅས་ས་མར་ཨེ་ཀུ་མུ་ལེ་ཤཱན་ཟེར་ཨ་ནི་ས་མར་མོན་སུན་ལས་བརྟེན་ཏེ་འོངམ་ཨིན་ལགས། ང་བཅས་ཤར་ཕྱོགས་ཁ་ཐུག། ནུབ་ཕྱོགས་ཁ་ཐུག་འབད་བ་ཅིན་ས་མར་མོན་སུན་འདི་ཕར་ལྷོད་པའི་སྒང་ལས་ཤུགས་ཚད་འབབ་འགྱོ་ནི་འདི་གིས་ཏེ་ཁཝ་གནམ་མེད་ས་མེད་འབག་མི་ཚུགས་ལགས། ཕར་གྱི་འདི་རུང་མང་ཤོས་ཅིག་ཝིན་ཊར་གྱི་ཝེསི་ཊར་ལི་ཟེར་གནམ་དགུན་གྱི་རླུང་མ་འདི་ཚུ་རླུང་མ་བསིལ་ཏོང་ཏོ་སྦེ་འཕུ་ནི་ཡོདཔ་སྨོ་ཤ་ལགས། ལགས། ཨ་ནི་ཚུ་ལས་བརྟེན་ཏེ་ཁཝ་ཨ་ནི་ལས་བརྟེན་འབག་འོང་མི་ཚུ་དང་མངམ་ཅིག་ཁཝ་ཁོང་ཨ་ནི་ལས་ཐོབ་པ་ལས་བརྟེན་ཏེ་ཏེ་ཁྱད་པར་འདི་སྦོམ་ཤོས་ཅིག་ཨ་ནི་གུ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་ཅི་གི་ཏེ་ ཁྱེད་ཀྱིས་ཚུ་ག་དེ་སྦེ་ཞུ་དོ་ག། འོང་ལགས། ཨ་ནི་གི་ང་ད་གོང་ལས་ཞུ་དོ་བཟུམ་སྦེ་ཚན་རིག་གི་ཐོག་ལས་སྦེ་ཞིབ་འཚོལ་ལེ་ཤ་ཤ་རྐྱབ་ཡོད་ལགས། ང་བཅས་ཀྱི་འབྲུག་ནང་འཁོད་ནང་ར་ང་བཅས་ཀྱི་ད་ལྟོ་ད་ཧེ་མ་གི་ཐོ་བཀོད་དང་འཁྲིལ་བ་ཅིན་ད་ཐོ་བཀོད་གཉིས་པ་དང་འཁྲིལ་བ་ཅིན་ང་བཅས་རྒྱལ་ཁབ་ནང་ལུ་སྐྱེ་ཁམས་འབད་བ་ཅིན་སྐྱེ་ཁམས་700་དེ་ཅིག་འདུག་ལགས། ལགས། ད་ལྟོ་ཐོ་བཀོད་གསུམ་པ་དང་འཁྲིལ་བ་ཅིན་ཨ་ནི་མར་བབས་ཏེ་ད་ཡོདཔ་ཅིག་སྐྱེ་ཁམས་27་དེ་ཅིག་མར་བབས་ད་ལུ་ཏེ་ང་བཅས་ནང་ལུ་ཡོདཔ་ཅིག་ད་573་དེ་ཅིག་ར་ཨིན་མས་པ་ལགས། ལགས། ད་ཧེ་མ་དང་ཕྱདཔ་ད་ཨ་ནེམ་ཅིག་གུ་ལྷོད་སོང་ནུག་ལགས། ཨ་ནི་འབདཝ་ལས་བརྟེན་ཏེ་ད་ཏེ་གྱངས་ཁ་འདི་ཉུང་སུ་འགྱོ་དགོ་པ་ཅིན་སྐྱེ་ཁམས་འདི་ཞུ་དགོ་པས་པ་ལགས། ལགས། ད་ཞུཝ་ད་ཞུ་གི་ཤུགས་ཚད་ཀྱི་སྐོར་ལས་གསུངམ་མས་པ་སྨོ་ལགས། ལགས། ཧེ་མ་དང་ཕྱདཔ་ད་ག་དེ་སྦེ་ཞུ་དོ་ཡོདཔ་ཟེར། ད་ང་ར་གིས་ར་ང་གིས་ཞིབ་འཚོལ་ཅིག་འབད་དེ་ནང་ལུ་ཨར་ཊི་ཀལ་ཅིག་བྲིས་ལགས། ཏེ་ང་བཅས་བྷུ་ཊཱན་ཧའི་ཌོ་མེཊ་ཇར་ནཱལ་ཟེར་ཅིག་ཡོད། ཨ་ནཱ་ལུ་ང་གིས་པབ་ལིཤ་འབད་དེ་ཡོད། ཨ་ནི་ཚུ་ཡང་ང་བཅས་མི་ཉུངམ་ལས་བརྟེན་ཏེ་སྐྱེ་ཁམས་700་དེ་ཅིག་ང་བཅས་ཀྱིས་ཡར་ལུ་འགྱོ་སྦེ་ཞིབ་འཚོལ་འབད་མི་ཚུགས་པས་ལགས། ལགས། ཏེ་དེ་ནང་དེ་ཉིད་ལས་ད་གངས་ང་བཅས་འདི་ཧི་མ་ལ་ཡ་གི་གངས་ལྗོངས་ནང་འབད་བ་ཅིན་ཡར་གངས་གུ་འཛེགས་ཁྱི་ཞིབ་དཔྱད་འབད་ནི་འདི་གནམ་མེད་ས་མེད་ལཱ་ཁག་གི་ལཱ་ཁག་ཡོད་པའི་གི་ལགས། འགན་ཁུར་ཅིག་སྦེ་འདུག་པ་ལགས། ཨ་ནི་འབདཝ་ལས་བརྟེན་ང་བཅས་ག་ཅི་འབད་ཟེར་བ་ཅིན་ད་དེ་ནང་ལུ་བེནཆ་མཱརཀ་གླེ་ཤར་ཟེར་ལགས། ག་ར་གུ་འགྱོ་མ་ཚུགས་པ་ལས་བརྟེན་ཏེ་ང་བཅས་ཀྱིས་ལུང་ཕྱོགས་རེ་རེ་ནང་ལས་སྐྱེ་ཁམས་རེ་རེ་ང་བཅས་ངོས་འཛིན་འབད་དེ་ད་ཤར་ཁ་ཐུག་འབད་བ་ཅིན་སྐྱེ་ཁམས་འདི་ཨ་ནི་ཨིན་ཟེར། ས་གོ་རེ་ངོས་འཛིན་འབད་ཤར། སྐྱེ་ཁམས་རེ་རེ་ང་བཅས་ཀྱིས་ངོས་འཛིན་འབད་ལགས། ཨ་ནི་འབདཝ་ལས་བརྟེན་ང་བཅས་འབྲུག་རྒྱལ་ཁབ་ནང་ལུ་ངོས་འཛིན་འབད་མི་སྐྱེ་ཁམས་གསུམ་ཡོད་ལགས། ལགས། ཕར་ལྕམ་མཁར་ཆུ་གི་རྐང་གུ་འབད་བ་ཅིན་ཐ་ན་ཟེར་མི་ཅིག་ཡོད་ལགས། སྐྱེ་ཁམས་ཐ་ན་ཟེར་མི་ཅིག་ཡོད། ཕོ་ཤུ་གི་རྐང་གུ་འབད་བ་ཅིན་གངས་ཞོལ་ལ་ཟེར་མི་ཅིག་ཡོད། ལགས། དེ་ལས་ཐིམ་ཕུག་ཆུ་གི་རྐང་གུ་འབད་བ་ཅིན་ཞོ་དུ་ཟེར་མི་ཅིག་ཡོད་ལགས། ལགས། ཨ་ནི་གསུམ་འདི་ང་བཅས་ཀྱིས་ཨ་ནི་བཟུམ་གྱི་ཞིབ་འཚོལ་འབད་ཡི་ལགས། ཨ་ནི་གུ་ཞིབ་འཚོལ་གྱི་གྲུབ་འབྲས་དང་འཁྲིལཝ་ད་ད་ལོ་གཅིག་བ་ལོ་གཅིག་ཨ་ནི་ཁྱི་འདི་ཚུ་ད་རི་ཊིཊ་ཟེར་སླབ་མས་སྨོ་ལགས། ལགས། རྒྱབ་བཤུད་རྐྱབ་འགྱོ་ནི་འདི་མང་རབས་མངམ་མངམ་སྦེ་འགྱོཝ་མས་ཟེར་ཞུ་ནི་སྦེ། དེ་ནང་གི་རྒྱ་སེ་འབད་རུང་ཤིན་ཀེཇ་ཟེར་སླབ་མས་པ་ལགས། ལགས། རྒྱ་སེ་འདི་ཉམས་འགྱོ་ནི་འདི་མང་རབས་ཅིག་འགྱོཝ་མས། ཨ་ནི་ད་རེས་ནངས་པ་གི་དུས་ནང་ལུ་མང་སུ་སྦེ་འགྱོཝ་མས་ཟེར། ལགས། ཏེ་གྲུབ་འབྲས་འདི་ཨ་ནི་སྦེ་ཐོན་ཏེ་ཡོད་ཟེར་ཞུ་ནི་སྦེ་ཨིན། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་མནོ་མས། ཏེ་ད་རིས་ང་བཅས་ར་རྒྱལ་ཁབ་འདི་ལགས་ད་མི་སེར་འདི་ཚུ་ག་ར་ཏེ་སོ་ནམ་པ་འདི་ཚུ་ག་ར་ང་བཅས་ར་སོ་ནམ་ལས་བརྟེན་ཏེ་གིས་སྦེ་དེ་སྦེ་འབདཝ་ད་ལུ་འདི་ཚུ་ང་བཅས་ར་གི་སོ་ནམ་གྱི་ཆུ་འཐུང་ཆུ་ཏེ་འདི་དང་འདྲ་བའི་གི་ང་བཅས་ར་ད་རིས་གློག་མེ་ལས་འགུལ་འདི་ཚུ་ག་ར་ད་རིས་ཏེ་ང་བཅས་ར་གི་གངས་རི་ལས་བརྟེན་ཏེ་གིས་སྦེ་ད་འདི་ང་བཅས་ར་ཁྱེགས་མཚོ་འདི་ཚུ་བཞུར་འོང་། ཏེ་འདི་ཆུ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ར་གི་འདི་ལུ་བརྟེན་ཏེ་གིས་སྦེ་དེ་སྦེ་མས་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ག་དེམ་ཅིག་སྦེ་འདི་ནང་ལུ་ཏེ་ང་བཅས་ར་གི་ཁྱེགས་མཚོ་འདི་ཚུ་མགྱོགས་པ་བཞུར། ཏེ་ཨ་ནི་སྦེ་འབད་བ་ཅིན་དེ་ལས་ང་བཅས་ར་གི་ཡར་གངས་རི་གུ་ར་མཚོ་འདི་ཚུ་ཏེ་སྦོམ་སྦོམ་འགྱོ་ཡི་ལགས། དེ་ལས་མཚོ་འདི་ཚུ་འབག་འགྱོ་ནི་གི་ཏེ་ཉེན་ཁ་ཡང་འདུག་ཟེར། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་གཟིགསཔ་མས་ག་ཟེར་མི་ཅིག་ལགས། ནཱ་བུ་གི་ཁ་ཐུག་ལས། ལགས་སོ་ལགས། ད་ཨ་ནི་དྲི་བ་འདི་ཁག་གཉིས་སྦེ་ཏེ་ལན་ཞུ་དགོ་ནི་མས་ལགས། ལགས། ད་དང་པ་འདི་སྐྱེ་ཁམས་ལས་བཏོན་མི་གི་ཆུའི་མཐུན་རྐྱེན་གྱི་སྐོར་ལས་མས་པ་ལགས། ལགས། ད་འཐུང་ཆུ་འབད་རུང་འདྲ་ཞིང་ཆུ་འབད་རུང་འདྲ་གློག་མེ་བཏོན་ནི་གི་འཕྲུལ་ཁང་ནང་འགྱོ་མི་གི་ཆུ་འབད་རུང་འདྲ་ཨ་ནི་ཚུ་སྐོར་ལས་མས་པ་ལགས། ད་ཨ་ནི་གི་ལན་ཞུ་དགོཔ་ཅིག་འབད་བ་ཅིན་ང་བཅས་ཀྱིས་ཨ་ནི་གི་ནང་ལུ་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཞིབ་འཚོལ་སྦོམ་སྦེ་ར་རྐྱབ་རྐྱབ་ཡོད། དེ་ག་དེ་སྦེ་སྨོ་ཟེར་བ་ཅིན་རོགས་ལྕམ་མཁར་ཆུ་ནང་ལུ་ཕར་ཤེས་རབ་རྩེ་གི་མཐོ་རིམ་སློབ་གྲྭ་གི་ཁ་ཐུག་ལས་སྦེ་གཙུག་ལག་སློབ་གྲྭ་མས་སྨོ་ལགས། ལགས། ཀོ་ལེཇ་མས། ལགས། ཨ་ནི་ཚུ་གི་ཁ་ཐུག་ལས་སྦེ་རོགས་དེ་ནང་ལུ་ཁྱེགས་བཞུར་ཏེ་འོངམ་ད་ལུ་ལྕམ་མཁར་ཆུ་ནང་ཆུ་ཡི་མར་ལྷོད་འདི་ག་དེམ་ཅིག་འགྱོ་དོ་ག་ཟེར། ལགས། ཨ་ནི་བཟུམ་མའི་ཞིབ་འཚོལ་རྐྱབ་རྐྱབ་ཡོད་ལགས། སྤ་ཆུ་མར་སྤ་ཆུ་ནང་ལུ་ལགས། ལགས། སྤ་ཆུ་ནང་ང་བཅས་ལྟེ་བ་དང་ཤེས་རབ་རྩེ་བསྡོམས་སྦེ་མཉམ་འབྲེལ་གྱི་ཐོག་ལས་ཅོག་ར་འཐདཔ་གི་ཞིབ་འཚོལ་རྐྱབ་རྐྱབ་ཡོད་ལགས། ཐིམ་ཆུ་དང་མོ་ཆུ་ནང་ང་བཅས་ད་རེས་ནངས་རི་སེནཊ་ལི་ད་རེས་ནངས་པ་མཇུག་བསྡུ་ཚརཝ་ཅིག་ཨ་ནི་བཟུམ་མའི་ང་བཅས་ཀྱིས་ཞིབ་འཚོལ་རྐྱབ་རྐྱབ་ཡོད་ལགས། ཁྱེགས་ལས་ཁྱེགས་བཞུར་འོངམ་ལས་བརྟེན་ཏེ་ཨ་ནི་ཚུ་ནང་ཆུ་འབད་བ་ཅིན་ཀོན་ཊི་བིའུ་ཤཱན་སླབ་མས་སྨོ་ལགས། ཨིང་སྐད་ནང་འབད་བ་ཅིན་ག་དེམ་ཅིག་ཡོད་ག། ཨ་ནེམ་ཅིག་ང་བཅས་ཞིབ་འཚོལ་འབད་འབདཝ་ཨིན། ལྕམ་མཁར་ཆུ་གི་ཐོག་ལུ་ཞུ་དགོཔ་ཅིག་འབད་བ་ཅིན་ཡོདཔ་ཅིག་བརྒྱ་ཆ་ད་ཨེ་ཝ་རེཇ་བཏང་མས་སྨོ་ལགས། ལགས། ཨེ་ཝ་རེཇ་བཏང་འབད་བ་ཅིན་བརྒྱ་ཆ་43་དེ་ཅིག་འདུག་ཟེར་ཨིན་མས་ལགས། ལགས། ཁྱེགས་ལས་བཞུར་འོང་མི་གི་ཆུ་མར་ལྷོད་ཀྱི་ཏེ་ལགས། དེ་ནང་འབད་བ་ཅིན། སྤ་ཆུ་ནང་འབད་བ་ཅིན་བརྒྱ་ཆ་33ལས་འགོ་བཙུགས་ཏེ་བརྒྱ་ཆ་49ཚུན་ཚོད་ཀྱི་ཨ་ནི་ཅིག་འོང་མི་ཨིན་ཟེར་འདུག་ལགས། ཏེ་ཨ་ནི་ཚུ་དང་འཁྲིལ་སྦེ་ཞིབ་འཚོལ་གྱི་གྲུབ་འབྲས་ཨ་ནི་བཟུམ་དང་འཁྲིལ་སྦེ་འབདཝ་ད་ཏེ་བརྒྱ་ཆ་49ཟེར་མི་འདི་ཡོདཔ་ཅིག་ཕྱེད་ཀ་ཨིན་མས་ལགས། ད་མ་འོངས་པ་ནང་ལུ་ཁྱེད་དེ་ཞུ་ཡར་སོང་པ་ཅིན་ཆུ་འདི་ཉམས་འགྱོ་ནི་མས་ལགས། ཆུའི་ཐོན་སྐྱེད་འདི་ཉམས་འགྱོ་ནི་མས་ལགས། ཨ་ནི་འབདཝ་ལས་བརྟེན་ཏེ་རུང་ད་སླབ་སྲོལ་ལས་འདུག་སྨོ་ལགས། གནམ་གཤིས་དེམ་ཀླའི་མེཊ་ཅེནཇ་ལགས། ལགས་ལགས། གནམ་གཤིས་འགྱུར་བ་ལས་གནམ་གཤིས་འགྱུར་བ་ལས་བརྟེན་ཏེ་དང་པ་འདི་ཆུ་འདི་མངམ་སྦེ་ཐོན་འོང་ཟེར། ལགས། དུས་ཚོད་འདི་འགྱོ་ཡི་འགྱོ་ཡི་དུས་འདི་དུས་ཡུན་འདི་འགྱོ་ཡི་འགྱོ་ཡི་འབདཝ་ད་ཆུ་འདི་དཀོན་ཏག་ཏག་འགྱོ་འོང་ཟེར། ལགས། ཏེ་ཨ་ནི་བཟུམ་ཅིག་མས་ཟེར་ཞུ་ནི་སྦེ། ཏེ་ཆུ་འདི་དཀོན་དྲགས་ཡར་སོང་པ་ཅིན་ཏེ་དཀའ་ངལ་ག་དེ་ཅིག་ཡོད་ག་ང་བཅས་ག་ར་གིས་ཧེ་མ་སྨོ་ལགས། ད་ཆུའི་ཐོན་སྐྱེད་འདི་ཨ་ནི་ཅིག་མས་ལགས། ད་ཁྱེད་ཚུ་གི་ཉེན་ཁའི་སྐོར་ལས་ཅིག་གསུང་ནི་སྦེ་ནཱ་གིས་ལགས། ཐུགས་བདེན་ལགས། ཁྱེད་ཚུ་འདི་ད་ཁྱེད་ཁམས་འདི་ཏེ་མཉམ་འབྲེལ་གྱི་ཐོག་ལས་ཆ་ཁྱབ་འབདཝ་ལས་བརྟེན་ཏེ་ལགས། ད་ཁྱེད་ཚུ་འདི་ཁྱེད་ཁམས་ལས་བརྟེན་ཏེ་བྱུངམ་མས་ལགས། ད་ཁྱེད་ཁམས་འདི་ཞུ་འགྱོཝ་ད་ད་ཁྱེད་ཁམས་འདི་ཞུ་རྒྱབ་ཤུགས་རྐྱབ་འགྱོཝ་ད་ཨ་ནི་ནང་ལས་ཐོན་མི་གི་ཆུ་འདི་ཆུའི་རྫིང་ཅིག་གི་སྦེ་ཞིནམ་ཏེ་ཁྱེད་ཚུ་འདི་ཐོན་ནི་འདི་འགོ་བཙུགས་པས་ལགས། ད་ཁྱེད་ཚུ་ཆགས་ནི་འདི་ཨ་ནཱ་ལས་འགོ་བཙུགས་པས་ལགས། ད་ཁྱེད་འདི་མངམ་མངམ་ཞུ་ཡར་སོང་པ་ཅིན་ཆུ་འདི་མངམ་མངམ་ཐོན་འོང་ལགས། ས་གོ་སྦོམ་སྦོམ་འགྱོ་འོང་། ཨ་ནཱ་ས་གོ་ག་དེ་ཅིག་ཡོད་མི་འདི་ཏེ་ཆུ་འདི་ཨ་ནཱ་འཁྱིད་དེ་འོང་། ཏེ་ཁྱེད་ཚུ་འདི་ཏེ་རྒྱ་སེ་འབད་བ་ཅིན་ཁ་དོག་སྦོམ་འགྱོ་འོང་ལགས། ཏེ་དེ་ནང་ཁ་དོག་སྦོམ་འགྱོ་མི་འདི་ཆུ་མངམ་ཡོད་པའི་རྟགས་ཨིན་སྨོ་ཤིག་ལགས། ཨ་ནི་ཆུ་འདི་མངམ་ཡོདཔ་ད་ར་ཏེ་ཁྱེད་ཚུ་གི་ཉེན་ཁ་འདི་ཏེ་དེ་དང་བསྟུན་ཏེ་ཡར་འཕར་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ད་ཅི་ཨ་ནི་ཞུ་དགོ་ནི་མས་ལགས། ཏེ་ད་རིས་ང་བཅས་ར་ཏེ་ཁྱེད་ཁམས་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཏེ་ད་ལྟོ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ད་གློག་མེ་ལས་འགུལ་འདི་ཚུ་ད་ང་བཅས་ར་གི་རྒྱལ་ཁབ་ལུ་འོང་འབབ་བཟོ་ཚུགས་པའི་གི་ཏེ་གློག་མེ་ལས་འགུལ་འདི་ཚུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ད་དཔྱེ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཏེ་སྤ་ཆུ་སྨོ་ལགས། ཏེ་ལྕམ་མཁར་ཆུ་སྤུ་ན་གཙང་ཆུ་ཏེ་ང་བཅས་ར་གི་གཙང་ཆུ་ལེ་ཤ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་ད་རིས་ཏེ་ང་བཅས་ར་གི་ཁྱེད་ཁམས་འདི་ཚུ་ཞུ་མི་ལས་བརྟེན་ཏེ་གིས་སྦེ་ཉེན་ཁ་ཅིག་ཏེ་ང་བཅས་ར་གི་གཙང་ཆུ་འབད་བ་ཅིན་ཏེ་ག་ཅི་ག་ཅི་ག་ག་བཟུམ་ཅིག་ར་འདུག་ག་ཟེར་མི་ཅིག་ལགས། ལགས་ལགས། ད་ཉེན་ཁའི་སྐོར་ལས་འབདཝ་ད་དོ་རུང་ང་ད་ལན་འདི་ཁག་གཉིས་སྦེ་ཞུ་ག་ནི་མས་ལགས། ལགས། གཅིག་འདི་ཆུའི་ཐོན་སྐྱེད་ཀྱི་ཁ་ཐུག་ལས་ར་ཞུ་ག་ནི་མས། གཅིག་འདི་ཁྱེད་ཚུ་གི་འབྲེལ་གཏོགས་ཡོད་པའི་གི་ཉེན་ཁའི་སྐོར་ལས་ཅིག་སྦེ་ཞུ་ག་ནི་མས་ལགས། ད་ཁྱེད་ཁམས་འདི་ཞུ་འགྱོཝ་ད་ད་ཅི་ལས་ང་ཞུ་ཡི་སྨོ་ལགས། ཆུའི་ཐོན་སྐྱེད་འདི་མ་འོངས་པ་ནང་ལུ་དུས་དང་བསྟུན་ཏེ་ཀ་ཉུང་སུ་ཉུང་སུ་འགྱོ་འོང་ཟེར། ཨ་ནི་འབདཝ་ད་ད་རེས་ཀྱི་གནས་སྟངས་ལུ་བལྟ་སྦེ་ཞུ་འདྲཝ་ཅིག་འབད་བ་ཅིན་ང་བཅས་ཁྱེད་ཁམས་མང་ཤོས་འདི་ག་འདུག་ཟེར་བ་ཅིན་སྤུ་ན་གཙང་ཆུ་ནང་འདུག་ལགས། ལགས། སྤུ་ན་གཙང་ཆུ་ཟེརཝ་ད་ཕོ་ཆུ་དང་མོ་ཆུ་ཨིན་མས་སྨོ་ལགས། དེ་ནང་ད་སྦོམ་ཤོས་ཅིག་ཕོ་ཆུ་དང་མོ་ཆུ་མས། ཕོ་ཆུ་དང་མོ་ཆུ་གཉིས་ཀྱི་ནང་འཁོད་ནང་ལས་ཕོ་ཆུ་ནང་མངམ་ཡོད་ཟེར་ཞུ་ནི་སྦེ། ལགས། ཁྱེད་ཁམས་འདི་ལགས། ཁྱེད་ཁམས་རྐྱངམ་ཅིག་མེན་ལགས། ཁྱེད་ཚུ་འབད་རུང་སྤུ་ན་གཙང་ཆུ་ནང་ར་མང་ལགས། ད་ཁྱེད་ཚུ་འདི་ག་ཏེ་ཡོད། ཏེ་དེ་འབདཝ་ད་སྤུ་ན་གཙང་ཆུ་ནང་འདི་མང་ཤོས་ཅིག་འདི་སྤུ་ན་གཙང་ཆུ་ནང་ར་ཨིན། ལགས། དེ་ནང་དེ་ཉིད་ལས་ཕོ་ཆུ་ནང་འབད་བ་ཅིན་ཏེ་ཁྱེད་ཚུ་འབད་རུང་མང་ཤོས་ཅིག་ཕོ་ཆུ་ནང་ར་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ལས་བརྟེན་ཁྱེད་ཁམས་ཀྱི་དབང་དུ་བཏང་ཞུ་འདྲཝ་ཅིག་འབད་བ་ཅིན་ཡོདཔ་ཅིག་ང་བཅས་ནཱ་ཕོ་ཆུ་ནང་འབད་བ་ཅིན་ཁྱེད་ཁམས་འབད་བ་ཅིན་200དེ་ཅིག་འདུག་ལགས། ལགས། མོ་ཆུ་ནང་འབད་བ་ཅིན་ཡོདཔ་ཅིག་128དེ་ཅིག་འདུག་ལགས། ཏེ་དེ་དང་བསྟུན་ཏེ་མང་སྡེ་ཆུ་ནང་འདུག། ཀོ་རི་ཆུ་ནང་འདུག། ལྕམ་མཁར་ཆུ་ནང་འདུག་ལགས། ཏེ་ཉུང་ཤོས་ཉུང་ཤོས་འབད་བ་ཅིན་མར་ཧ་ཆུ་ལུ་ང་བཅས་ཀྱི་ཐིམ་ཆུ་ལུ་ཨ་ནི་ཚུ་ནང་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་དང་ད་དྲང་སྟེ་ཏེ་ཁྱེད་ཚུ་ཡང་ཏེ་དེ་ལྟར་དུ་ཨིན་ལགས། མང་ཤོས་འདི་ང་བཅས་ཀྱི་ཕོ་ཆུ་གི་རྐང་གུ་ར་ཡོད་ཡོད་ཟེར་ཞུ། དེ་ནང་དེ་ཉིད་ལས་ཁྱེད་ཚུ་ཡོདཔ་རྐྱངམ་ཅིག་མེན་ལགས། ཉེན་ཁ་ཅན་གྱི་ཁྱེད་ཚུ་མང་ཤོས་འདི་ང་བཅས་སྤུ་ན་གཙང་ཆུ་ནང་ར་ཨིན་ཟེར་ཞུ་ནི་ཨིན་ལགས། ལགས་ལགས། ད་ཅི་ཨ་ནི་ད་སྲིད་བྱུས་ཀྱི་སྐོར་ལས་ཞུ་དགོ་པས་ཟེར་ལགས། ཏེ་ད་རིས་ཏེ་ནཱ་མཁས་མཆོག་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་ད་ང་བཅས་ར་གི་ཏེ་ཁྱེད་འདི་ཚུ་ཞུ་འོང་པའི་སྐབས་ལས་འདི་དང་འབྲེལ་བའི་གི་ཉེན་ཁ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་མ་བཏུབ་བཏུབ་སྦེ་ཏེ་ཞིབ་འཚོལ་འདི་ཚུ་མཛད་ས་གོ་ནང་འགྱོ་ཏེ་ཀི་དེ་སྦེ་ར་ཏེ་བཏོན་ཏེ་གི་སྦེ་ཡོདཔ་འབདཝ་ད་ལུ་ད་གཞུང་གི་ཁ་ཐུག་ལས་འབད་རུང་འདི་ཚུ་ད་ངོས་ལེན་ཅིག་ཏེ་ཡང་ཅིན་ཏེ་ད་རིས་ནཱ་ཏེ་ཌི་པཱརཊ་མེནཊ་ནང་ཨིན་མས། ད་རིས་ལས་ཁུངས་ནང་ལུ་འབད་དེ་འབད་ཞུ་རུང་ད་འདི་ནང་ལུ་སྲིད་བྱུས་རེ་ད་འདི་གདོང་ལེན་འབད་ནི་གི་དོན་ལས་འཆར་གཞི་ཡང་བརྩམ་དགོ་པས་ལགས། ང་བཅས་ར་གི་དཀའ་ངལ་ག་ཅི་ཡོདཔ་ཤེས་ག་ར་ཤེས་ཅི་ནུག། ད་ཨ་ནི་འབདཝ་ད་ལུ་ད་རིས་ལོག་སྟེ་འདི་ཚུ་གདོང་ལེན་འབད་དགོཔ་འདི་ཁག་ཆེ་ཟེར། ད་ཨ་ནི་འབདཝ་ད་ལུ་སྲིད་བྱུས་ནང་ལུ་གདོང་ལེན་གྱི་སྲིད་བྱུས་འདི་ཚུ་ཡང་ཏེ་ག་དེ་སྦེ་འདི་ནང་ལུ་གསུང་སྟེ་རེ་གནང་དོ་ག་ཟེར་མི་ཅིག་ལགས། ཐུགས་བདེན་མས་ལགས། ད་ཨ་ནི་ཁྱེད་ཁམས་མར་ཕབ་འགྱོ་ནི་གི་ཉེན་ཁ་དང་ཁྱེད་ཚུ་ཡར་འཕར་འགྱོ་ནི་གི་ཁྱེད་ཚུ་གི་ཉེན་ཁ་གི་ཡར་འཕར་འགྱོ་ནི་གི་ལགས། ཨ་ནི་གི་སྲིད་བྱུས་ཀྱི་ཐོག་ལས་འདི་ཚུ་ད་ང་བཅས་ཀྱི་ལྟེ་བ་གིས་རྐྱངམ་ཅིག་ལཱ་འགྱོ་མི་བཏུབ་པས་ལགས། ཏེ་ལགས། ད་ཏེ་གཞུང་གི་ཆ་རྐྱེན་ཅིག་ཨིན་མས་ལགས། ལགས། ཏེ་གཞུང་གི་ཁ་ཐུག་ལས་ངོས་ལེན་ཅིག་མཛད་གནང་དགོ་པས་ཅིག་འདི་ལགས། ཏེ་མ་པ་ང་བཅས་ཀྱིས་ལཱ་ད་ལྟོ་ཚུན་ཚོད་ལཱ་མ་འབད་ཟེར་ཞུ་རྩ་དང་པོ་ལས་མེན། ང་བཅས་རྐྱེན་ངན་འཛིན་སྐྱོང་ལས་ཁུངས་དང་ཆ་ཏེ་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཁྱེད་ཚུ་གི་ཐོག་ལས་འབད་རུང་ང་བཅས་ཁྱེད་ཚུ་འབད་འོང་པ་ཅིན་དེ་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་འདི་ཚུ་གི་གདོང་ལེན་འདི་ཚུ་ག་དེ་སྦེ་འབད་ན་ཨ་ནི་ཚུ་གི་གནས་སྐབས་འདྲཝ་མ་འདྲཝ་འདི་ཚུ་ང་བཅས་ལཱ་འབད་དེ་ར་ཡོད། ཏེ་ད་ཁྱེད་ཁམས་ཞུ་འགྱོ་དེ་དང་ད་དེ་དང་ད་དྲང་འོང་མི་གི་ཉེན་ཁ་ཆུའི་ཐོན་སྐྱེད་ནང་ལུ་འབད་བ་ཅིན་ཏེ་ད་ ཁྱི་འདི་མ་པ་ལས་ར་ཞུ་ནི་བཀག་དགོ་པ་ཅིན་འཛམ་གླིང་གི་གྲོས་ཆོད་འདི་མར་ཕབ་འགྱོ་དགོ་པས་ལགས། ད་འཛམ་གླིང་གི་གྲོས་ཆོད་འདི་མར་ཕབ་འགྱོ་ནི་གི་སྲིད་བྱུས་འདི་ང་བཅས་འབྲུག་ལུ་མ་རྐྱངམ་ཅིག་ཡོད་པ་ཡང་མི་བཏུབ་པས་ལགས། ཏེ་རྒྱལ་ཡོངས་ཀྱི་སྲིད་བྱུས་སྦེ་འོང་དགོཔ་འདི་ཏེ་ང་ཁག་ཆེ་ཏོག་ཏོ་རྒྱལ་སྤྱི་གི་ལགས། རྒྱལ་སྤྱི་གི་སྲིད་བྱུས་སྦེ་འོང་དགོཔ་འདི་ཏེ་ཁག་ཆེ་ཏོག་ཏོ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ། དེ་ནང་ང་བཅས་ཀྱི་འབྲུག་རྒྱལ་ཁབ་ཀྱིས་ཧེ་མ་ལས་དཔེ་སྟོན་ཏེ་ར་འདུག་ལགས། ཏེ་ང་བཅས་ར་གི་རྒྱལ་སྤྱི་གི་གནམ་གཤིས་འགྱུར་བ་གི་ཐོག་ལས་ཀྱི་སྲིད་བྱུས་འདི་ཚུ་བལྟ་བ་ཅིན་འཛམ་གླིང་རྒྱལ་ཁབ་གཞན་མི་ཚུ་གིས་ང་བཅས་ལུ་དཔེ་བལྟ་སྡོད་པའི་གི་དེམ་ཅིག་མས། ཨ་ནི་འབདཝ་ལས་བརྟེན་ཏེ་ང་བཅས་རའི་གཞུང་གིས་ཏེ་དེ་ལུ་ངོས་ལེན་ཅིག་མཛད་དེ་ཏེ་ཕྱག་ལཱ་ནཱ་ལས་ཕར་འབད་རུང་ཏེ་མ་བཏུབ་བཏུབ་སྦེ་གནང་འོང་ནི་གི་ཏེ་རེ་བ་ཡོད་ཟེར་ཞུ་ནི་སྦེ་ང་རའི་ཁ་ཐུག་ལས། ད་ཅི་ད་རིས་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་གླེ་ཤར་ཨིན་ཝེན་ཊི་རི་གི་2026ཟེར་ད་ཨ་ནི་བཟུམ་ཕྱག་ལཱ་འདི་ཚུ་མཛད་པའི་གི་ནམ་འདི་ལུ་ཏེ་མང་ཤོས་ཅིག་ད་རིས་ནཱ་ཕྱག་ལཱ་མཛད་མི་འདི་ཚུ་ཏེ་ང་བཅས་ར་གངས་རི་ནང་འགྱོ། ཏེ་འདི་ནང་ལུ་ཏེ་ཁཝ་འདི་ཚུ་རྐྱབ་པའི་གི་དུས་ཚོད་ནང་ལུ་འགྱོ་དགོ་པས། དེ་ལས་ཏེ་འདི་ཨ་རྟག་འདི་ནང་ལུ་ལྟ་རྟོག་འབད་དེ་གི་སྦེ་སྡོད་དགོ་པས། ཞིབ་འཚོལ་འདི་ཚུ་མཛད་པའི་སྐབས་ལུ་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ལུ་གདོང་ལེན་རེ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ག་དེ་སྦེ་ཏེ་ལོ་གཅིག་ར་ཡར་བཞུགས་ཏེ་གི་སྦེ་ར་ཏེ་གངས་རི་ནང་ལས་ཕར་ར་བཞུགས་ཏེ་གི་ར་ཕྱག་ལཱ་མཛད་དོ་ག། ཡང་ཅིན་ད་དུས་ཚོད་དང་འཁྲིལ་ཏེ་གི་སྦེ་ཡར་ག་དེ་སྦེ་མཛད་དོ་ལགས། འདི་ཚུ་ཏེ་འདི་ཚུ་མཛད་པའི་གི་ནམ་འདི་ལུ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག་ཟེར་མི་ཅིག་ལགས། ད་རྒྱང་བསྒྲགས་ལས་འཛིན་ནང་ལུ་ཨ་ནི་བཟུམ་མའི་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ར་དྲི་བ་ཅིག་ཡང་ནི་ར་འོངམ་མས་པ་ལགས། ད་ང་རྒྱལ་ཡོངས་ཀྱི་རྒྱང་མཐོང་གི་ལས་རིམ་ནང་མས། ཏེ་ང་རའི་གི་དཀའ་ངལ་གྱི་སྐོར་ལས་སླབ་སྡོད་པ་ཅིན་ཨ་ཙི་ཙི་མི་འཇའ་ཡི་ཟེར་མང་ཤོས་ར་ང་གིས་ཨ་ནི་གནམ་མེད་ས་མེད་ཞུ་ཡི་བཅུག་མེད་ལགས། ད་ད་རིས་ང་མདོར་བསྡུས་སུ་ཅིག་སྦེ་ཏེ་དཀའ་ངལ་གྱི་སྐོར་ལས་ཨ་ཙི་ཞུ་གེ་ལགས། ཏེ་མ་པ་ནཱ་གིས་གསུངས་ཏེ་ཡར་ལོ་ཐོག་ས་ལས་ཕར་འགྱོཝ་མས་སྨོ་ལགས། ད་ལོ་ཐོག་ས་ལས་ཕར་འགྱོ་ཡི་ང་ལས་ཡུདཔ་ཅིག་ང་བཅས་ཀྱི་ལཱ་འབད་ས་འདི་ས་གོ་རྒྱ་མཚོ་གི་མཐའ་མ་ལས་འབད་བ་ཅིན་མི་ཊར་5000གི་ཏེ་ཐོག་ལས་ཕར་འབད་དགོ་པས། ཏེ་དེ་ནང་འབདཝ་ད་ལུ་དང་པ་ཅིག་འདི་ང་བཅས་ཧའི་ཨལ་ཊི་ཊུཌ་སིཀ་ནེསི་ཟེར་ང་བཅས་ཀྱི་རང་སྲོག་ལུ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས་ལགས། ང་སོ་ཡི་ཁ་ཐུག་ལས་མེན། ཨ་ནི་འདི་ང་བཅས་འཛམ་གླིང་ནང་ལུ་ཏེ་ཉེན་ཁ་ལྕི་ཤོས་ཅིག་སྦེ་བརྩིཝ་མས། ཏེ་ཨ་ནི་ཏེ་ང་བཅས་རྐྱངམ་ཅིག་ལུ་དེམ་འབདཝ་མེན། ཡར་ལ་སྦོམ་ཆུང་ཚུ་སྦེ་ཐོག་ཁ་ལས་ཕར་ལཱ་འབད་མི་ལེ་ཤ་ཡོད་ལགས། ང་བཅས་ནགས་ཚལ་ལས་ཁུངས་ཀྱི་ཁ་ཐུག་ལས་ཡོད། དེ་རུ་བདེ་སྲུངཔ་འདི་ཚུ་ཡང་འདུག། ལས་ང་བཅས་ཀྱི་ཞི་གཡོགཔ་སློབ་དཔོན་འདི་ཚུ་ཡང་འདུག། ཨ་ནི་ཚུ་ཏེ་ཉེན་ཁ་ཆེ་ཤོས་འདི་ཅིག་ཏེ་ཡར་དང་མར་འགྱོཝ་ད་ཨ་ནི་ཐོནམ་མས་ཟེར་ཞུ་ནི་སྦེ། གཉིས་པ་ཅིག་འདི་ཏེ་ག་ཅི་ཡར་ལ་ཐོག་ས་མཛད་པའི་སྒང་ལས་གནམ་གཤིས་གནས་སྟངས་འདི་ཏེ་སྟབས་བདེ་ཏོག་ཏོ་ཅིག་སྦེ་འོང་ར་མི་འོང་ལགས། བྱཱར་གྱི་མེད་པར་ཏེ་སྟབས་བདེ་ཏོག་ཏོ་སྦེ་འགྱོ་ར་བྱཱར་འབད་བ་ཅིན་ཆརཔ་དང་ཁཝ་གིས་འདྲེས་མི་ཚུགས། དགུན་འབད་བ་ཅིན་བསིལ་གྱིས་འདྲེས་མི་ཚུགས་པས་ལགས། ཨ་ནི་བཟུམ་མའི་གི་ཐོག་ལས་ལེ་ཤ་འདུག། ཏེ་དེ་ཚུ་ང་བཅས་ཀྱིས་ཏེ་གནམ་མེད་ས་མེད་གདོང་ཁར་བཙུགས་ཏེ་དེམ་འབད་སྡོད་པ་ཅིན་ལཱ་འབདཝ་མི་ལེགས་མས་པ་ལགས། ཏེ་གནས་སྐབས་ཀྱི་ཐོག་ལས་སྦེ་ཏེ་ཡར་ལཱ་འབད་དགོཔ་འདི་གལ་ཆེ་ཟེར་ཞུ་ནི་སྦེ་ཨིན། ཏེ་དེ་འདི་ང་བཅས་ཀྱིས་ད་ཅི་ང་ཞུ་དོ་བཟུམ་སྦེ་ངོས་ལེན་འབད་མི་གི་ཁྱད་ཁམས་གསུམ་གུ་ལཱ་འབདཝ་ད་ང་བཅས་ཡར་འགྱོ་དགོ་པས་ལགས། ད་ད་ལྟོ་བཟུམ་སྦེ་ང་བཅས་ཀྱིས་ཐོ་བཀོད་ཀྱི་གྲུབ་འབྲས་སྟོན་ནི་གི་དོན་ལུ་ཨིན་ཝེན་ཊི་རི་ཨིན་མས་སྨོ་ལགས། ཨ་ནི་བཟུམ་འབད་ནི་གི་དོན་ལུ་ང་བཅས་ཡར་གནམ་མེད་ས་མེད་འགྱོ་མི་དགོ་ལགས། ད་ད་རེས་ནངས་པ་དེ་ནང་ཐབས་དང་གནས་སྐབས་དེང་སང་གི་གནས་སྟངས་དང་བསྟུན་ཏེ་རུང་ད་ཨིང་སྐད་ནང་འབད་བ་ཅིན་ཊུལསི་ཊེཀ་ནིཀསི་མ་འདྲཝ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ལག་ལེན་འཐབ་འབདཝ་ད་ང་བཅས་ཀྱིས་ཏེ་གནམ་མེད་ས་མེད་ཡར་འགྱོ་མི་དགོ་པས། ནཱ་ར་སྡོད་དེ་ང་བཅས་རི་མོཊ་སེན་སིང་ཟེར་ཏེ་ཨ་ནི་རྒྱང་མཐོང་གི་དེ་ནང་འཕྲུལ་ཆས་ནང་ལས་ཐོན་མི་གི་པར་འདི་ཚུ་སྨོ་ལགས། ད་ཨ་ནི་གུ་ཞུ་གེ་ལགས། ཅིག་ཏེ་ད་རིས་ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ལགས། ད་ང་བཅས་ར་གིས་ཏེ་ཨ་ནི་བཟུམ་མའི་གི་ཏེ་ང་བཅས་ར་ཏེ་ལ་ཁ་མཐོ་ས་ནང་ལས་ཕར་ཕྱག་ལཱ་མཛད་དགོ་པས་འབདཝ་ད་ལུ་ཏེ་ང་བཅས་ར་གི་དེང་སང་གི་ཏེ་ད་རིས་འཕྲུལ་རིག་འདི་ཚུ་ལུ་བརྟེན་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། འཕྲུལ་རིག་ག་ཅི་ག་ཅི་བཟུམ་ཅིག་བཙུགས་ཏེ་གིས་སྦེ་དེ་ལས་ཞིབ་འཚོལ་འབད་ནི་གི་ནང་ལུ་ག་དེ་སྦེ་འབད་ཚུགས་པས་ག་ཟེར་མི་ཅིག་ལགས། ཨ་ནི། ལགས་སོ་ལགས། ད་ང་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱིས་ད་སྐྱེ་ཁམས་དང་ཁྱེད་ཚུ་གི་འབྲེལ་གཏོགས་ཡོད་པའི་གི་ཞིབ་འཚོལ་འདི་ཚུ་རྐྱབ་ད་ལུ་རྒྱང་མཐོང་ནང་ལས་ལྟ་བའི་གི་པར་འདུག་པ་སྨོ་ལགས། སེ་ཊ་ལའིཊ་ཨི་མེཇ་ཟེར་ཞུཝ་མས་ལགས། གནམ་མེད་ས་མེད་ང་བཅས་ཀྱིས་ཁྱད་པར་སྦོམ་སྦེ་བཟོ་ཚུགས་པའི་གི་སེ་ཊ་ལའིཊ་ཨི་མེཇ་ཚུ་ང་བཅས་ལག་ལེན་འཐབ་དོ་ལགས། ད་ལྟོ་ད་རེས་ནངས་པ་འདི་རུང་ང་བཅས་ཀྱི་རྒྱལ་ཁབ་མཐུན་ལམ་གྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་པར་ཆས་འདི་ཚུ་ང་བཅས་ལུ་རིན་མེད་སྟོངམ་སྦེ་རུང་རྒྱལ་སྤྱི་གི་ནང་ལས་པི་ལེཊ་ཕོམ་ནང་ལས་ཐོབ་པས་ལགས། ཨ་ནི་ཚུ་ང་བཅས་ཀྱིས་ལག་ལེན་འཐབ་དོ། ཨ་ནི་འབདཝ་ལས་བརྟེན་ཏེ་ཏེ་དེ་ནང་ལུ་ད་པར་ཆས་འདི་ཐོབ་པས། ཏེ་པར་ཆས་འདི་ང་བཅས་ཀྱིས་གྲུབ་འབྲས་སྟོན་དགོ་པས་ལགས། ད་ནང་ལུ་ཞིབ་འཚོལ་རྐྱབ་སྟེ་ཨ་ནི་ཞིབ་འཚོལ་རྐྱབ་ནི་གི་ཏེ་ད་ཊུལསི་གནས་སྐབས་ཐབས་ཤེས་འབད་བ་ཅིན་ཊེཀ་ནིཀསི་འབད་བ་ཅིན་ཏེ་ད་རེས་ནངས་པ་གི་དེང་སང་གི་གནས་སྟངས་ནང་ལུ་མ་འདྲཝ་མ་འདྲཝ་འདུག་ལགས། ད་ད་རེས་ནངས་པ་འདི་མེ་ཤིན་ལར་ནིང་ཟེར་འདུག་སྨོ་ལགས། ཌིཔ་ལར་ནིང་ཟེར་འདུག། ང་བཅས་ཀྱི་ད་ལྟོ་གི་ཐོ་བཀོད་གསུམ་པ་འདི་ཏེ་ང་བཅས་ཨ་ལུ་ཚུ་གིས་ཏེ་ཨ་ནི་ཌིཔ་ལར་ནིང་གུ་གཞི་བཞག་སྦེ་ཨ་ནི་ལག་ལེན་འཐབ་སྟེ་འབདཝ་ཨིན་ཟེར་ཞུ་ནི་སྦེ། ཨ་ནི་འབདཝ་ད་ཁེ་ཕན་སྦོམ་འདུག་ལགས། ཨ་ནི་ཚུ་ཏེ་ཧེ་མ་གི་ང་བཅས་ཀྱི་ཐོ་བཀོད་དང་པ་གཉིས་པ་དང་ཕྱདཔ་ད་ད་རེས་ཁོང་གིས་དེང་སང་གི་ཐབས་ཤེས་ཨ་ནི་བཟུམ་ལག་ལེན་འཐབ་ད་ཁྱད་པར་གནམ་དང་ས་ཨིན་མས་ལགས། གནམ་ལ་ཐིག་ཨིན་མས། ཏེ་དེ་ཚུ་ག་དེ་སྦེ་སྨོ་ཟེར་བ་ཅིན་ཧེ་མ་གི་ང་བཅས་ཀྱི་དེ་ཚུ་རེ་རེ་གི་ད་ཞིབ་འཚོལ་ཆུང་ཀུ་ཅིག་འབད་ནི་གི་དོན་ལུ་ང་བཅས་ཀྱིས་ཐབས་ཤེས་སོ་སོ་ཅིག་ཊུལ་སོ་སོ་ཅིག་ཊེཀ་ནིཀ་སོ་སོ་ཅིག་ལག་ལེན་འཐབ་དགོ་ལགས། ང་བཅས་ཀྱི་ཧིའུ་མེན་བིང་གི་ ཧིའུ་མེན་གྱི་ཨིན་ཊར་ཕི་རེནསི་ལེ་ཤ་དགོ་པས་པ་ལགས། ད་ནཱ་འབད་རུང་ཨེ་ཨའི་ལོ་དེ་ལས་ཨ་ནི་མེ་ཤིན་ལར་ནིང་ཌིཔ་ལར་ནིང་དང་ཕྱད་པའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དེ་འབད་མི་དགོ་པས་ལགས། ང་བཅས་ནཱ་ག་ཅི་དགོཔ་སྨོ། ང་བཅས་ཀྱི་ཁྱད་ཆོས་འདི་ག་ཅི་དགོཔ་སྨོ། ཨིན་ན་མེན་ན་བལྟ་ནི་འདི། ལགས། ཨ་ནི་ཞིབ་འཚོལ་རྐྱབ་ནི་ང་བཅས་ཀྱི་དབྱེ་ཞིབ་རྐྱབ་ནི་འདི། ལགས། དབྱེ་ཞིབ་རྐྱབ་ནི་འདི་ང་བཅས་ཀྱི་འགན་ཁུར་མས་ལགས། ང་བཅས་ཀྱི་ད་ཧིའུ་མེན་གྱི་ཨིན་ཊར་ཕི་རེནསི་ཨ་ནཱ་དགོ་པས་ལགས། ཏེ་དེ་མེན་པ་ཅིན་རོགས་ཀོན་སིསི་ཊེན་སི་ཡོད་མི་ལགས། ཀོན་སིསི་ཊེན་སི་ད་དུས་ཅི་ང་བཅས་ཀྱིས་གཅིག་བཏོན་ཡི་སྨོ་ལགས། ལགས། ལོ་10 ཐམ་གྱི་རྒྱབ་ལས་གཅིག་བཏོན་པ་ཅིན་ཅོག་ར་འཐདཔ་སྦེ་གཞི་ཨ་ནི་གུ་བཞག་ཤ་ད་བཏོན་ཚུགས་ནི་མས་པ་ལགས། དོགས་པ་ག་ནི་ཡང་ཆགས་དགོཔ་མེད་པས་ལགས། ཏེ་གཅིག་འདི་ཨ་ནི་ཀོན་སིསི་ཊེན་སི་མེན་ཊེན་འབད་ཚུགས་པས། གཅིག་འདི་ཨེ་ཀུ་རེ་སི་ལགས། ལགས། ད་དེ་ནང་ལུ་ འཛོལ་བ་ག་ནི་ཡང་མེད་པས་ལགས། འཛོལ་བ་འབད་ནི་གི་ཉེན་ཁ་འདི་གནམ་མེད་ས་མེད་མར་ཕབ་འབད་ཚུགས་པས་ལགས། ལགས། ཨ་ནི་ལུ་བརྟེན་ཏེ་ད་ད་རེས་ནངས་པ་གི་གནས་སྟངས་འདི་ང་བཅས་ཀྱིས་སྟབས་བདེ་ཏོག་ཏོ་སྦེ་ཨ་ནི་སྦེ་འབད་དོ་ཟེར་ཞུ་ནི་ཨིན་ལགས། ད་ཅི་ད་རེས་ཨ་ནི་ཞུ་དགོ་ནི་མས་ལགས། ཏེ་ད་རེས་ཏེ་ཁྱད་ཆོས་ཏེ་ནཱ་ཁྱོད་ར་ཁ་ཐུག་ལས་འབད་ཞུ་རུང་འདི་ནང་ལུ་ཏེ་ཕྱག་ལཱ་མཛད་དེ་གིས་སྦེ་ཏེ་ང་བཅས་ར་གི་ཏེ་ཁྱད་ཁམས་དང་འབྲེལ་བའི་གི་ཕྱག་ལཱ་མཛད་དེ་གིས་སྦེ་ཏེ་ལོ་ངོ་20 ལྷག་ཙམ་ཅིག་འགྱོ་འབདཝ་ད་ལུ་ཏེ་ཡར་གངས་རི་ནང་ལས་ཕར་འགྱོ་ཧེ་མ་ལས་ར་ཏེ་ཡར་ལས་ཕར་ཕྱག་ལཱ་མཛད་དེ་གིས་སྦེ་ཏེ་ཡར་འགྱོ་འགྱོ་ས་ར་སྡོད་ནུག་ལགས། ད་ཨ་ནི་འབདཝ་ད་ལུ་ནཱ་གི་གདོང་ཁར་ར་ཏེ་འགྱུར་བ་གནས་སྟངས་དང་ཁྱད་ཁམས་དང་འབྲེལ་བའི་གི་ག་དེ་སྦེ་མཐོངམ་མས་ལགས། ཡར་ལ་གུ་ལས་མར་འགྱོ་བལྟཝ་ད་ལུ་ཧེ་མ་ཧེ་མ་འགྱོཝ་ད་ལུ་ག་དེ་སྦེ་སྡོད་ག་བར་ན་ཁམས་ཅིག་ཁ་ལས་ག་དེ་སྦེ་སྡོད་ག་ད་རེས་འབད་བའི་སྒང་ལས་ཏེ་འགྱུར་བཅོས་འདི་ཚུ་མ་འདྲཝ་ཏེ་ནཱ་གིས་ངོ་མ་སྦེ་འདི་ནང་ལུ་ཏེ་གཟིགས་ནུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་མཐོངམ་མས་ལགས། ད་འདི་ལྟ་ནི་གི་དོན་ལུ་ཡར་ར་འགྱོ་མི་དགོ་ལགས། ལགས་ལགས། ད་ནཱ་བུ་ད་སྤུ་ན་ཁ་དང་ཐིམ་ཕུག་གི་བར་ན་རྡོ་ཅོག་ལ་གུ་ལས་ཕར་ཚ་ཁྱད་ཨ་སྦེ་ཕར་ལུ་སོང་ཅིན་ཅིག་སྨོ་ལགས། ད་ནཱ་གཟིགསཔ་འདྲཝ་ཅིག་འབད་བ་ཅིན་རྡོ་ཅོག་ལ་ག་ལས་ལུ་ནང་ན་གི་ཊེ་བཱལ་མའུན་ཊེན་ཟེར་གངས་ཅན་སེང་གེ་ཟེར། ལགས། ཨ་ནི་མཐོང་ལགས། ཨ་ནི་ང་གིས་ཏེ་ད་འགོ་དང་པ་འདི་ང་ཡང་སྤྱི་ལོ་1997 ནང་འགྱོ་འགྱོཝ་མས། ད་ད་རེས་ཀྱི་གནས་སྟངས་ནང་བལྟ་སྦེ་འབདཝ་ད་ལུ་ཏེ་ཡར་ཊེ་བཱལ་མའུན་ཊེན་གངས་ཅན་སེང་གེ་གི་ཁ་དོག་འདི་ར་ལགས། མ་འདྲཝ་སྦེ་ཡར་སོ་ནུག་ཟེར་ཞུ་ནི་སྦེ་ལགས། ཧེ་མ་འབད་བ་ཅིན་དཀརཔོ་མངམ་སྦེ་མཐོང་ནི་ཡོད་ལགས། ད་ད་རེས་གནམ་ལགས། འཇའ་གི་མིན་ནུག་ལགས། གནམ་ར་ད་རུང་དེ་ནང་འདི་གནགཔོ་མང་སུ་ཅིག་སྦེ་ཐོན་ཏེ་ཟེར། ད་གནགཔོ་འདི་ག་དེ་སྦེ་ཐོན་དགོཔ་སྨོ་ཁཝ་འདི་ཞུ་དོ་མས་པ་ལགས། ལགས། ད་ཨ་ནི་གི་ཏེ་གནས་སྟངས་ནང་ལྷོད་སོ་ནུག་ཟེར། ད་ཡར་དེ་གི་འོག་ལུ་དེའི་རྩ་བར་འགྱོ་སྦེ་བལྟ་བ་ཅིན་ཐོ་ཐོར་མེ་གི་ལེཀ་ཟེར་མི་འདི་ད་རེས་ནངས་པ་འབད་ཟེར་མཚོ་ཟེར་སླབ་མས་ལགས། ཧེ་མ་ང་ད་འགོ་དང་པ་འགྱོཝ་ད་དེ་ནང་མཚོ་མིན་ནུག་ལགས། ལགས། དེ་ནང་འཁྱིལ་མས་ལགས། ག་ར་འཁྱིལ་སྦེ་ཆུའི་སྟོང་ཁ་ཆང་ཁ་ཆུང་ཀུ་སྦེ་ག་ད་ཨ་ནི་འཁྱིལ་གྱི་ཐོག་མཚོ་མཐོང་ནི་ས་གོ་ར་མིན་ནུག་མཚོ་ར་གནམ་མེད་ས་མེད་སྦོམ་སྦེ་མིན་ནུག་ལགས། ག་ར་འཁྱིལ་གྱིས་སྤུབས་སྦེ། ད་ད་རེས་ནངས་པ་གི་ང་གིས་ཏེ་པར་ཤིང་གི་ཐོག་ལས་སྦེ་ཨ་ནི་དབྱེ་ཞིབ་ཅིག་འབད་བལྟཝ་ད་ཡུདཔ་ཅིག་ལོ་23 གྱི་ནང་འཁོད་ནང་ལུ་ལགས། ལོ་23 གྱི་ནང་འཁོད་ནང་ཐོ་ཐོར་མེ་འདི་འཁྱིལ་གྱི་འཁྱིལ་ཁམས་ནང་ལས་འགྱུར་བཅོས་འགྱོ་སྟེ་ཏེ་འཁྱིལ་མཚོ་སྦོམ་ཅིག་ལུ་འགྱུར་ཏེ་ཡོད་ཟེར། ཏེ་གནས་སྟངས་འདི་ཨ་ནི་བཟུམ་ཅིག་ནང་འགྱོཝ་མས་ལགས། ལོ་གནམ་མེད་ས་མེད་སྡོད་མི་དགོ་ལགས། ལོ་23 གྱི་ཁྱད་པར་ཨིན་མས་ལགས། ཨ་ནི་བཟུམ་འདུག་ལགས། ལགས། ལགས། ད་མཇུག་ཅིག་ད་རེས་ནཱ་ལུ་གོ་སྐབས་ཅིག་ཏེ་ག་ཅི་ཕུལ་ནི་སྨོ་ཟེར་བ་ཅིན་ད་ང་བཅས་ར་གི་ཏེ་ད་ལྟོ་གི་གནས་སྟངས་ཧེ་མ་གི་གནས་སྟངས་ག་དེ་སྦེ་འདུག་ག་ག་ར་ཏེ་མ་བཏུབ་བཏུབ་སྦེ་ཞིབ་འཚོལ་འབད་བ་གིས་མ་ཚད་ཏེ་ནཱ་ཏེ་དངོས་སུ་སྦེ་ནཱ་གི་ཁ་ཐུག་ལས་ཏེ་འདི་ཚུ་མཐོང་སྟེ་ཡོད་པ་ལས་བརྟེན་ཏེ་གིས་སྦེ་འདི་ཚུ་ག་ར་གསུངས་ཡི་ཟེར། ད་ནཱ་ལས་ཕར་ང་བཅས་ར་ལོ་ངོ་20 30 གི་ཤུལ་ལས་འབད་བ་ཅིན་ད་འཁྱིལ་ཁམས་འདི་ཚུ་ཞུ་སྟེ་གནས་སྟངས་ག་ཅི་བཟུམ་ཅིག་ཁར་ལྷོད་ནི་བཟུམ་ཅིག་ཏེ་ནཱ་གིས་དེ་སྦེ་ཚོརཝ་མས་ག། ད་ཨ་ནི་འབདཝ་ད་ལུ་ད་རེས་ང་བཅས་ར་གཞུང་གི་ཁ་ཐུག་ལས་འབད་རུང་འདི་ཚུ་གདོང་ལེན་མཛད་ནི་གི་དོན་ལས་ཏེ་ཕྱག་ལཱ་འདི་ཚུ་མཛད་དགོཔ་ག་ཅི་འདུག་ག། གཞན་ག་ཅི་ར་གསུང་ནི་རུང་མཇུག་ཅིག་གོ་སྐབས་ཅིག་ལགས། ད་ཨ་ནཱ་འདི་ད་ང་དཔེ་དང་དོན་མཉམ་ཅིག་སྦེ་ཞུ་དགོ་པས་ལགས། ལགས། ང་ད་ལྟོ་ང་བཅས་རྒྱལ་ཁབ་ཀྱི་འཁྱིལ་ཁམས་ཀྱི་གནས་སྟངས་འདི་ག་བཟུམ་ཅིག་ནང་ཡོད་ཡོད་ཟེར་ཞུ་བ་ཅིན་ད་ཡུདཔ་ཅིག་འཁྱིལ་ཁམས་573 འདུག་སྨོ་ལགས། ལགས། 573 ཡོད་མི་འདི་ང་བཅས་ཀྱི་ཚན་རིག་གི་ཐོག་ལས་ཏེ་ཨ་ནི་འཁྱིལ་ཁམས་ཀྱི་ཚན་རིག་གི་ཐོག་ལས་སྦེ་ཞུ་བ་ཅིན་ཨ་ནི་ཚུ་ག་ར་ELA ཟེར་ Equilibrium Line Altitude ཟེར་སླབ་མས་པ་ལགས། ཨ་ནི་འཁྱིལ་ཁམས་འདི་གུ་ད་ལའིན་འདི་ང་བཅས་མི་མཐོང་ལགས། དེ་འབདཝ་ད་ང་བཅས་ཀྱིས་ཨ་ནི་ཞིབ་འཚོལ་རྐྱབ་སྦེ་འབད་བ་ཅིན་ཨ་ནི་ལའིན་འདི་ཨ་ནཱ་ཨིན་མས་ཟེར་ང་བཅས་ཀྱིས་དཔག་ཚུགས་པས་ལགས། ལགས་ལགས། ཨ་ནི་ལགས་ཐིག་འདི་ཐིག་མཚམས་འདི་ག་ཅི་སྨོ་ཟེར་བ་ཅིན་ཨ་ནི་ཐིག་མཚམས་འདི་གུ་འཁྱིལ་ཁམས་ཨ་ནི་ཐིག་མཚམས་འདི་གུ་འབད་བ་ཅིན་ཏེ་ཁཝ་ཆགས་མི་འདི་དང་དེ་ནང་ལས་ཞུ་འགྱོ་མི་འདི་ཏེ་འདྲན་འདྲ་ཨིན་ཟེར། ལགས། ཨ་ནི་འབད་བཏུབ་པས་ལགས། ཨ་ནི་ཐིག་ཚད་འདི་ང་བཅས་ཀྱི་Equilibrium Line Altitude ཟེར་སླབ་པས་ལགས། ལགས། ཨ་ནི་གི་གནས་སྟངས་ནང་ལུ་ཞུ་འགྱོ་ཅི་འབད་བ་ཅིན་འཁྱིལ་ཁམས་ཨ་ནི་གི་ལྟག་ལས་ཡོད་མི་འདི་ཚུ་མ་ཞུ་བར་སྡོད་འོང་ཟེར། འཁྱིལ་ཁམས་ཨ་ནི་གི་འོག་ལས་ཡོད་མི་ཚུ་ཉིནམ་གཅིག་འདི་ག་ར་ཞུ་འགྱོ་འོང་ཟེར། ཨ་ནི་སྦེ་ཨིན་ལགས། ལགས། དེ་གི་བརྡ་དོན་འདི་ག་ཅི་སྟོནམ་སྨོ་ཟེར་བ་ཅིན་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ཡོད་མི་གི་འཁྱིལ་ཁམས་ག་ར་ཨ་ནི་ELA ཟེར་མི་འདི་གི་འོག་ལུ་ཨིན་ལགས། ལགས། ཏེ་འོག་ལུ་ཨིན་ཟེར་ཞུཝ་ད་ཉིནམ་གཅིག་ནང་ལུ་ཏེ་འཛམ་གླིང་གི་གནམ་གཤིས་ཀྱི་གནས་སྟངས་འདི་འགྱུར་བཅོས་མ་འགྱོ་བར་ནི་དེ་བ་ཨ་ཙི་ཙི་དྲགཔ་འགྱོ་མ་ཚུགས་པ་ཅིན་དེ་བ་སྐྱོ་སུ་སྐྱོ་སུ་འགྱོ་སྡོད་པ་ཅིན་ཏེ་མ་འོངས་པ་ནང་ཨ་ནི་ཐིག་ཚད་ELA ཟེར་མི་འདི་འོག་ལུ་ཡོད་མི་གི་ཆགས་ཏེ་ཡོད་མི་གི་འཁྱིལ་ཁམས་འདི་ཚུ་ཏེ་ག་ར་ས་ཞུ་འགྱོ་འོང་ཟེར། གནས་སྟངས་ཨ་ནི་མས་ལགས། ཏེ་ང་ཨེམ་ཅིག་ཞུཝ་ད་ཏེ་གནམ་མེད་ས་མེད་ཞུ་མི་དགོ་པས། མདོར་བསྡུས་སྦེ་ཨེམ་ཅིག་ཞུཝ་ད་ཏེ་ག་ར་གིས་མཁྱེན་ཚུགས་པས་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ཏེ་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འབྲུག་ལུ་ ཏེ་ང་བཅས་ར་གངས་རི་ནང་ལས་ཕར་ཏེ་ཁྱེགས་འདི་ཚུ་ཏེ་མགྱོགས་དྲགས་སྦེ་འདི་ཚུ་ཞུ་དོ་ཡོདཔ་ལས་བརྟེན་ཏེ་གིས་སྦེ་ད་འདི་ནང་ལུ་ཏེ་ད་རིས་ང་བཅས་ར་རྒྱལ་ཡོངས་ཆུ་དཔྱད་དང་ཏེ་གནམ་གཤིས་རིག་པའི་ལྟེ་བ་གི་ཁ་ཐུག་ལས་སྦེ་ད་འདི་ཚུ་ཁོང་གི་ཁ་ཐུག་ལས་ཐོ་བཀོད་འདི་ཚུ་སྦེ་ཁྱེགས་ཁམས་འདི་ཚུ་ཐོ་བཀོད་སྦེ་ཁྱེགས་ཁམས་འདི་ཚུ་དང་འབྲེལ་བའི་གི་ཉེན་ཁ་ག་ཅི་ཡོདཔ་ཨིན་ན་ཁྱེགས་ཁམས་འདི་ཚུ་ཏེ་ད་རིས་ཏེ་གནས་སྟངས་ག་ཅི་བཟུམ་གུ་འགྱུར་ཏེ་གིས་སྦེ་ཏེ་འདི་ཚུ་ཞུ་འགྱོ་དོ་ག་དོན་ཚན་འདི་གུ་ཏེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་ཅིག་རྒྱང་བསྒྲགས་ཞུ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ག་ར་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཚོང་མགྲོན་པ་ཚུ་གིས་རང་སོའི་འགྲུལ་འཕྲིན་གསརཔ་ཉོ་ནི་གི་སྤྲོ་བ་ཡོད་པ་ཅིན་གོ་སྐབས་མ་མཆིས་པར་ཡོད་ཟེར་མས། ཨོ་ནར་སེ་བིང་སི་ཛན་འདི་མཇུག་མ་བསྡུ་བར་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་འབད་རུང་ཨོ་ནར་སི་མཱརཊ་ཕོན་ཚུ་གོང་ཚད་མར་ཕབ་སྦེ་ཐོབ་ཚུགས། འགྲུལ་འཕྲིན་འདི་བཟོ་རྣམ་དང་སྤུས་ཚད་པར་ཆས་ཚུ་ཡང་ག་ནི་བ་མཛེས་ཆ་དང་ལྡནམ་སྦེ་ཡོད། སྤྲོ་བ་ཡོད་མི་ཚུ་གིས་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་དང་ཡང་ན་ཨོ་ནར་བཙོང་ས་ཚུ་ནང་འབྲེལ་བ་འཐབ་གནང་། གོང་ཚད་མར་ཕབ་ཀྱི་ཞབས་ཏོག་འདི་སྤྱི་ཟླ་8པའི་སྤྱི་ཚེས་15ལས་30ཚུན་རྐྱངམ་ཅིག་ཨིནམ་ད་གོང་ཚད་ནང་ལུ་ཅ་ཆས་དང་ཞབས་ཏོག་གི་ཁྲལ་མ་བརྩི་བར་ཡོད་ཟེར་མས། ག་ར་གིས་གོ་སྐབས་ལེན་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་མཐོང་དང་རྒྱང་བསྒྲགས་རེ་ཌིའོ་གི་མགྲིན་ཁྱིམ་ཚུ་རང་ལུགས་ཚུན་བཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་2023226000ནང་ལུ་འབྲེལ་བ་འཐབ་ནི་དང་ཡང་ན་www.bbs.bt ནང་ལུ་གཟིགས་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་མཁོ་ཆས་དང་ལྷན་ཐབས་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུངས་ཐང་ཁ་རྫོང་ཁག་ལས་སྐྱེས་ལོ་23ཁྲག་འདི་ཨོ་པོ་ཟི་ཊིབ་འབད་མི་ངོམ་ཕུརབ་ཚེ་རིང་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་གཞན་སྨན་བཅོས་ཀྱི་ཐབས་ཤེས་ག་ནི་ཡང་མེདཔ་ལས་བྱང་སེམས་སྤྱི་བོའི་འབྲུག་མི་ཁྲག་འདི་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་18ལས་60འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་གི་ཞལ་འདེབས་གནང་འདོད་ཡོད་པ་ཅིན་17471388 དང་17369451གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་གི་དོན་ལུ་འབྲི་ཀློག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན་མས། དེ་ཡང་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་1དྲོ་པ་ཆུ་ཚོད་8དང་སྐར་མ་45ལས་འགོ་འདྲེན་འཐབ་ནི་དང་དེ་བཟུམ་སྦེ་ར་ངག་ཐོག་ཆོས་རྒྱུགས་འདི་སྤྱི་ཟླ་9པའི་སྤྱི་ཚེས་2ལས་4ཚུན་གོ་རིམ་དང་འཁྲིལ་ཏེ་འགོ་འདྲེན་འཐབ་ནི་ཟེར་མས། དེ་འབདཝ་ལས་ཆོས་རྒྱུགས་ནང་ལུ་བཅའ་མར་གཏོགས་མི་ཚུ་གིས་རྒྱལ་ཡོངས་རྒྱུན་ཆད་སྒོ་དང་དཀྱིལ་ར་རྒྱན་ཐོག་ལས་རང་གི་ངོ་སྤྲོད་ལག་ཁྱེར་ཡང་ན་ངོས་འཛིན་འདྲ་པར་དེ་ལས་སྨྱུ་གུ་ཚུ་བསྣམས་ཏེ་བྱོན་གནང་ཟེར་མས། ཆོས་རྒྱུགས་ཁང་ནང་ལུ་འགྲུལ་འཕྲིན་སི་མཱརཊ་ཝོཆ་དེ་ལས་གཞན་འཕྲུལ་ཆས་ཀྱི་རིགས་ཚུ་ནང་ན་འབག་མི་ཆོག་ཟེར་ཨིནམ་ད་ཆོས་རྒྱུགས་ས་གོ་གི་དོན་ལུ་https://flt.ecb.bt དང་ཡང་ན་རང་སོའི་རྫོང་ཁག་བཙག་འཐུ་ཡིག་ཚང་དེ་ལས་འབྲུག་གི་བཙག་འཐུ་ལྷན་ཚོགས་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཊ་ཝར་དང་ཤེལ་ཊར་རཝ་བཀོ་ནི་ཨར་ཐིང་དང་ཨེ་སི་དེ་ལས་ཝེན་ཊི་ལེ་ཤཱན་སིས་ཊེམ་ཚུ་བརྟག་ཞིབ་དང་བཙུགས་སྒྲིག་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཡང་ན་www.bbs.bt ནང་ལས་ཕབ་ལེན་འབད་ཚུགས་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། མཐུན་རྐྱེན་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ཚུགས་ནིའི་དོན་ལུ་གོ་བརྡ་སྤེལཝ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ། Kuzuzangpo la, this is the English news segment of the BBS. I'm Pupke. In our main stories tonight, His Majesty the King confers Daken on new Speaker and two ministers and grants Liwang Kabni to opposition leader. Bhutanese pilgrims safe after devastating floods in northern Nepal. And Jigme Tenzin, Bhutan's mountain man, takes on the world's toughest trails. His Majesty the King conferred Daken upon the Speaker of the National Assembly, the Home Minister and the Minister for Energy and Natural Resources, formally appointing them to office. His Majesty also granted the Liwang Kabni to the opposition leader. Tenpa Dorjee was conferred Daken as the new Speaker of the National Assembly. He was elected at the position at an extraordinary sitting of the National Assembly on Wednesday, following the resignation of former Speaker Lungten Dorji on 15th August. Lungten Dorji was conferred Dakyun as the new Minister for Home Affairs and Sonam Tashi as the new Minister for Energy and Natural Resources, both newly appointed to the cabinet. Pema Tshewang, the serving opposition leader, was conferred the Liwang Kapne. Tashi Dekar, BBS News. Eight countries, one region, and shared challenges. The Hindu Kush Himalaya region is facing growing threats from climate change. As glaciers recede rapidly, floods and landslides are becoming more frequent. The second Hindu Kush Himalaya Parliamentarians Meet brought together over 50 lawmakers and experts to address the challenges and foster regional cooperation. What happens in the mountains does not remain there. The impacts echo far beyond. As the risks grow, so does the need to strengthen preparedness and resilience. Greater risks means even greater preparations, adaptation, mountain resilience, climate finance, and related policy and legislative priorities are therefore high on the agenda. And this meeting is becoming even more urgent and relevant. How can parliamentarians help, you know, address the impacts of climate change, and whether there is a role for parliamentarians to be involved in the process, in the dialogue process, so that when they legislate, when they make laws, they have the right kind of information and the right kind of evidence to support the decisions that they take. They are looking at how scientific data and evidence can be better incorporated into policies and translated into action to help countries adapt to the impacts of climate change, while also exploring how countries can better access climate finance. So our parliamentarians and representatives, you know, from the member countries will be discussing these issues and coming out with a statement whether they feel that this forum is useful or not. Secondly, what kind of role it could play and what kind of information it would require and how it could make better laws, policies, and also how it can allocate, you know, more resources to the various sectors, you know, facing the challenges from climate change. ང་བཅས་ར་སྤྱི་ཚོགས་ཀྱི་འཐུས་མི་ཟེར་བའི་སྒང་ལས་ཏེ་ཁྲིམས་བཟོ་གི་ཆ་རྐྱེན་ནི་སྤྱི་ཚོགས་ཀྱི་འཐུས་མི་ལུ་འདུག། དེ་བཟུམ་སྦེ་ང་བཅས་ར་གི་འཆར་དངུལ་བཏང་ནི་གི་བ་ཇེཊ། As parliamentarians, we have the responsibility to make laws, approve budgets, and carry out the oversight functions. If we are to address these challenges, these issues need to reach the parliament. Last year's meeting was mainly about developing a scientific understanding of global warming. ན་ཧིང་འདི་ང་བཅས་ཀྱིས་ཏེ་གནམ་གཤིས་འགྱུར་འགྲོས་ཀྱི་སྐོར་ལས་ཧ་གོ་ནི་གི་རྐྱངམ་ཅིག་འདི་ནང་ལུ་ང་བཅས་ར་ཚན་རིག་དང་འབྲེལ་བའི་གི་སའིན་ཊི་ཕིག་ཨན་ཌར་སི་ཊེན་ཌིང་ཟེརཝ་མས་ལགས། ཨ་ནི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ན་ཧིང་འདི། Another key objective is to explore whether the parliamentary forum can be institutionalized. འཐུས་མི་གི་འགན་ཁུར་ཅིག་འདི་ཏེ་ང་བཅས་ར་མི་སེར་གྱི་སྐུ་ཚབ་བཟུམ་ཅིག་སྦེ་ representative of the people ཟེརཝ་མས། The main aim is to find ways to address these challenges for our people. Communities are already facing the impacts, and as representatives of the people, we need to discuss plans, solutions, and budgets together, not only as individual countries, but through regional collaboration. Ultimately, this collaboration can help address the challenges faced by each country. ཏེ་གནམ་གཤིས་འགྱུར་འགྲོས་ཀྱི་དཀའ་ངལ་དང་གདོང་ལེན་འདི་ཚུ་སེལ་ཚུགས་མི་གི་གོ་སྐབས་འདུག་ཟེར་ཨ་ནི་ཅིག་ཨིན་ཟེར་ཞུ་ནི་འདི། As the Himalayas face mounting climate threats, regional cooperation may no longer be an option, but a necessity. Devika Pradhan, BBS News. Prime Minister Tshering Tobgay has offered condolences and prayers for those who lost their lives and the affected families in yesterday's Nepal flood. Addressing the second Hindu Kush Himalaya Parliamentarians Meet, he stressed the importance of regional cooperation. He said the disaster is a reminder that geography has given the region both shared vulnerabilities and a shared responsibility to protect it. On behalf of the Royal Government and the people of Bhutan, I offer our deepest condolences to the government and the people of Nepal, and especially to the families who have lost their loved ones. Our thoughts and prayers are with your people and with all those engaged in rescue, relief, and recovery. Bhutan stands in solidarity with Nepal. And I know that I speak for the wider Hindu Kush Himalaya family represented in this room when I say, our region stands with you. We are bound together by these mountains and rivers. We share their blessings, but also share their risks. Bhutanese pilgrims currently in Nepal and Tibet are safe following the devastating flash floods in northern Nepal yesterday. International media report that the disaster has killed hundreds and left more than 1,000 missing. Rescue teams are continuing their search for survivors. We spoke to a Bhutanese travel agent who is currently in Tibet. They said they are safe and currently in Samye in central Tibet, about a 2-day journey from the affected area. Some 56 Bhutanese are there on pilgrimage. Bhutanese pilgrims traveling to Tibet usually enter through the Gyirong land port in China, which was affected by the flood. Bhutanese travel agents say the nine pilgrims currently in Nepal are safe and staying in Kathmandu. The Foreign Ministry has not received any reports of Bhutanese casualties. The disaster began in the Himalayas near the Nepal-China border. International media report that a huge mass of ice and rock collapsed from a mountainside and crashed into the Lhende River, a tributary of the Bhote Koshi River. The collapse sent huge amounts of ice, rock, and sediment into the river, blocking its flow. Water then built up behind the blockage before suddenly surging downstream. According to international media, the force of the collapse also caused strong ground shaking. It was initially reported as an earthquake, but the US Geological Survey later linked the seismic signal to the massive landslide rather than a conventional earthquake. The surge carried mud, rocks, and debris through the narrow mountain valleys, causing widespread destruction in Rasuwa district along the Nepal-China border. The floodwaters then continued downstream into Nuwakot and other areas. Experts describe this type of debris flow as being like liquid concrete. It can move extremely fast, carrying rocks and other heavy materials, leaving people very little time to escape. The Himalayas are particularly vulnerable to such disasters because landslides can block narrow rivers. This also raises concerns for Bhutan. The country has more than 1,600 glacial and subsidiary lakes. The National Center for Hydrology and Meteorology has identified 17 as potentially dangerous. The country is therefore also vulnerable to sudden floods triggered by landslides, glacial lake outbursts, and other hazards. To reduce the risk, the center has installed flood early warning stations. These systems are designed to give communities advance warning of rising water levels and help them move to safety before floods reach areas downstream. This is Deki Lhazom for BBS News. The Health Ministry received 11 mobile medical units today. They will be deployed in 11 districts. The initiative aims to mobilize a doctor and a team directly to remote areas across the country. However, the Health Ministry is still in discussions with the Royal Civil Service Commission regarding the dedicated team. They are expecting remaining eight units by 29th next month. They are expecting remaining eight units of 29 by next month. Funded by the Asian Development Bank, the project is worth nearly $3 million. ད་ཌིསི་ཊིཀ་རེ་རེ་སླབ་དགོ་པ་ཅིན་ང་བཅས་ཀྱིས་ད་རུང་སོ་སོ་སྦེ་ར་ང་བཅས་ཀྱིས་ཌི་པོལོའི་མེནཊ་ཤེ་ཌུལ་རྫོང་ཁག་ག་ཏེ་ག་ཏེ་ནང་བཏང་ནི་ཨིན་ན་ང་བཅས་ཀྱིས་ཨ་ནི་ཤེ་ཌུལ་སོ་སོ་སྦེ་ར་ཡོད། ཁལ་གཅིག་གཅིག་དེ་ལས་དགུ་སོ་སོ་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ད་10འདི་ང་བཅས་ཧེ་མ་ར་བཏང་ཚར་སྦེ་ད་ལྟོ་རྫོང་ཁག་ནང་ལུ་རང་རང་ས་གི་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ར་ཁོང་ར་ད་ཨ་ནི་གི་ཕེ་སི་ལི་ཊིས་ནང་ལས་ཕར་ཁོང་ར་ལག་ལེན་འཐབ་ཚུགས་ཟེར་ཞུ་དོ་ལགས། The High Court has upheld the Paro District Court's judgment in connection with the stabbing case in Paro in December last year. The Paro District Court had sentenced Kelden Dorji to 8 years and 10 months in prison, while Dorji Genzin was sentenced to 7 years for criminal attempt to voluntary manslaughter. Of the 10 people convicted in the case, the two had appealed the district court's decision. Kelden Dorji appealed, seeking a minimum sentence, while Dorji Genzin appealed because the evidence submitted by the prosecutor did not prove his involvement in the assault. The High Court delivered the judgment today. Local rice varieties are valued for their taste and quality, but pests, diseases, and a changing climate continue to affect yields. Now, researchers are looking at ways to retain the best qualities of local rice while making the varieties more productive and resilient. 15 researchers are undergoing a 2-week training on crop breeding and hybridization in Wangdue Phodrang. It is the first training of its kind in the country. The researchers are learning practical techniques to crossbreed rice varieties and develop improved varieties. So we are trying to interrogate or transfer the gene from the improved varieties of rice, whereby the existing or the under cultivated area, cultivated rice varieties will have those genes which are more adaptable to the changing climate, and ultimately it will contribute to the higher production of rice, which ultimately is also contributing to the self-sufficiency, rice self-sufficiency. Our traditional local varieties, they are very good la in terms of eating, cooking quality, but then they have some weaknesses. They are susceptible to many diseases. They are very tall, so their loads fall over and yield loss occurs. So we want to improve those traits, those weaknesses by integrating, crossing with modern varieties la, without losing the good characters that our local varieties have, especially grain quality. The training is mainly conducted because we are seeing lots of climatic changes, and we are also observing new diseases that are emerging, and we are also observing the resistant genes in the improved varieties and the traditional varieties are degenerating. Researchers will use the techniques learned to develop improved rice varieties suited to conditions in their respective regions. Developing a new rice variety can take around 7 to 8 years. However, officials say the use of biotechnology could shorten the process to around 4 to 5 years. Rice research began in Bhutan in 1982, and more than 30 improved varieties have since been released. These varieties cover around half of the country's rice growing area. However, officials say farmers continue to prefer local varieties for their desirable grain quality. For Changa Dorji in Wangdue Phodrang, this is Passah, BBS News. From Bhutan's rugged Himalayan trails to the French Alps, Jigme Tenzin, popularly known as the Mountain Man, is preparing to take on one of the world's most prestigious ultra-trail races. He will be running 101 kilometers at the Ultra Trail du Mont Blanc, or UTMB, World Series Finals tomorrow for the second time. For Jigme Tenzin, running in the mountains began with curiosity. 14 years later, that curiosity has taken him to one of the biggest stages in trail running. A flight dispatcher with Drukair, Jigme grew up playing football and says he has been running all his life. But it was his growing love for Bhutan's mountains and trails that eventually turned running into a passion. His mountain running experience includes the Snowman Trek, which he completed in 5 days. Last year, Jigme and fellow Bhutanese runner Rinzin Choedar made history as the first Bhutanese to compete at the UTMB World Series Finals. Later that year, he returned to the UTMB World Series in Thailand, where he took on a 100-kilometer race and finished in less than 13 hours, securing his qualification for this year's finals. Now, he is back in France, facing a longer and more demanding challenge. This race will take him across three countries, starting in Italy, passing through Switzerland, and finishing in France. For Jigme, it is more than just running. I hope my participation in this race will encourage more young Bhutanese to take up trail running and to believe that they can compete in international stage. I genuinely feel that one sport in which Bhutan can excel is trail running. With some of the highest mountains in the world, Bhutan has what Jimmy believes is a natural advantage when it comes to training for endurance and mountain races. He says the country's high-altitude terrain, steep climbs and technical trails can prepare Bhutanese runners for some of the toughest competitions in the world. Who knows, one day we could see Bhutanese runners taking podium in races like this and open up opportunities and even get contracts from renowned brands like North Face, Salomon and others. That would not only open opportunities for our young athletes, but also put Bhutan on the map in the world of trail running. For Jimmy, however, this race carries a deeper personal meaning. This run is my humble tribute to His Majesty, and in particular to His Majesty's noble vision of constructing 108 Jangchub Choeten in one day. His Majesty's vision, dedication, and service to the nation is a profound source of inspiration and strength for me. I will carry this inspiration throughout my run and give my best. He hopes his journey will inspire a new generation of Bhutanese to lace up, take to the trails and dream beyond the mountains. Namgay Wangdi, BBS News. A reminder of our main stories. His Majesty the King confers Daken on new Speaker and two ministers and grants Luwang Kabne to opposition leader. Bhutanese pilgrims safe after devastating floods in northern Nepal. And Jigme Tenzin, Bhutan's mountain man, takes on the world's toughest trails. In the weather forecast, mostly cloudy to cloudy weather with light rainfall towards evening and night hours is expected across the country, with moderate rainfall likely over isolated southern regions during the next three days. Thunderstorms accompanied by lightning are likely over isolated southern parts of the country during this period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Election Commission of Bhutan thereby reminds all those who are registered for the functional literacy and possession of skill tests to appear for the test as per the schedule below. 1. Functional Competency Assessment, FCA, written test, 1st September 2026 by 8:45 AM. 2. Functional Competency Engagement, FCE, 2nd to 4th September 2026, as per your randomized sequence. All FLT candidates are required to attend the test, both FCA and FCE, in formal national attire, gho or kira. Bring the items mentioned below. A. Citizenship identity card or voter photo identity card. B. Pen with blue or black ink. And C. A non-programmable calculator. leave mobile phones, smart watches, or any other unauthorized electronic devices outside the FCA hall and FCE rooms. Verify their assigned test center online using the link https://flt.ecb.bt or obtain the information from the respective Dzongkhag electoral offices or the ECB head office. The Samtse College of Education invites bids from eligible bidders for the operation of stationery cum and convenience store. Tender documents must be submitted within 14th September 2026 before 2 p.m. and it will be opened on the same day at 2:30 p.m. Tender documents must be downloaded from http://www.sce.edu.bt. For more details, please contact at 05365274. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12th September during office hour. Please visit nppf.org.bt to download the terms of reference and the job application form. For further information or clarification, please call 02334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. Thinking about upgrading your smartphone? This is your chance to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods, and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mr. Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacier lakes. Basically, the cryosphere, when we discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published. It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometers square to 571 kilometers square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower, la. If glaciers continue to shrink, what could this mean for the country and the years that we have ahead, la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So in the Chamkharchhu basin, basically the Chamkharchhu River, the Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pachhu. And similarly, you have also conducted similar studies in Mochu and Thimchu, so which are recently concluded. And based on the findings from Chamkharchhu and Pachhu, what I have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45% though it will vary from, in time and space. And in case of Pacho, the contribution ranges from 33% to 49%. So imagine, in the surface flow, glacier melt water contributing almost 50%. And the fate of the glaciers, as we are saying that we have lost 27 glaciers over 9 years, what will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year la. The research said that Bhutan has lost around 500 glaciers, which was quite misleading la, and it was also covered by some of the news outlets in India. So if you could just clarify what actually went wrong, or it was not technically correct when it comes to Bhutan's perspective, right? So the transboundary area was also taken into consideration. So if you could clarify that la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see la. So, will it be correct to directly correlate climate change with the findings of the recent glacier inventory? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you, I have few slides actually. Me and one of our colleague who is working in ICIMOD in Nepal, Doctor Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is, from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how we have correlated. All right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. It has more glaciers than before. That's what the inventory says la. What is the correlation? This is a very interesting feature when you do this kind of research on cryosphere. Glaciers basically normally have a tendency when they melt, they tend to disintegrate into smaller chunk of glacier bodies. So I think that is one of the reason the disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, During the preparation of our second inventory in 2018, we also observed that in the first inventory, the number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you said, pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think. That is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la, and deep learning to map glaciers. So earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed, mainly because of deep learning and machine learning. I think the third inventory was prepared entirely based on deep learning process, thanks to our friend, Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and the foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning, basically I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So when the new set of base materials from the 2025 for preparing this is fed, the system will automatically recognize, okay, based on the second imagery, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So how about NCHM la? We also depend on the free satellite image because the commercial one is very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European Space Agency from the ESA, and it's freely resolution, multispectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out la. So as glaciers continue to grow and, I mean, the lakes continue to grow, does that mean that the risk of glacial lake outburst flood in the country continues to increase la? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthormi was not a big glacial lake, it was a Thorthormi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacial lakes in the country is tedious, right la? And we are talking about some of the new findings. So what are some of the challenges that the team faces when it comes in terms of monitoring la? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges la. So, having extensively talked about the latest inventory, how do you see the future of glaciers in Bhutan if the same trend continues in the country la? For that, let me give a brief background on that one. In the cryosphere, when we talk about talk and do work on glaciers. We have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. All these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now. I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, almost all our glaciers lie below that ELA. So that means most of the glaciers in Bhutan will disappear one day in the future, but the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin la, so how can they be better prepared and maybe contribute less to climate change la? Well, climate change has a lot of implications and impacts, I think, on the communities living downstream in the valleys. I think the, okay, GloFF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Exactly. So this brings us to the end of the conversation. Thank you so much for joining us. Thank you. The Election Commission of Bhutan thereby reminds all those who are registered for the functional literacy and possession of skill tests to appear for the test as per the schedule below. 1. Functional Competency Assessment, FCA, written test, 1st September 2026 by 8:45 a.m. 2. Functional Competency Engagement, FCE, 2nd to 4th September 2026, as per your randomized sequence. All FLT candidates are required to attend the test, both FCA and FCE, in formal national attire, gho or kira. Bring the items mentioned below. A. Citizenship identity card or voter photo identity card. B. Pen with blue or black ink. And C. A non-programmable calculator. Leave mobile phones, smart watches, or any other unauthorized electronic devices outside the FCA hall and FCE rooms. Verify their assigned test center online using the link https://flt.ecb.bt or obtain the information from the respective Dzongkhag electoral offices or the ECB head office. The Samtse College of Education invites bids from eligible bidders for the operation of stationery cum and convenience store. Tender documents must be submitted within 14th September 2026 before 2 p.m. and it will be opened on the same day at 2:30 p.m. Tender documents must be downloaded from http://www.sce.edu.bt. For more details, please contact at 05365274. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12 September during office hour. Please visit nppf.org.bt to download the terms of reference and the job application form. For further information or clarification, please call 02334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 AM, and it will be opened on the same day at 11 AM. For further clarification, contact procurement section at 02 322 600 during office hours or visit www.bbs.bt. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzang Pula, this is the English news segment of the BBS. I'm Pupke. In our main stories tonight, His Majesty the King confers Daken on new Speaker and two ministers and grants Liwang Kabni to opposition leader. Bhutanese pilgrims safe after devastating floods in northern Nepal. And Jigme Tenzin, Bhutan's mountain man, takes on the world's toughest trails. His Majesty the King conferred Daken upon the Speaker of the National Assembly, the Home Minister and the Minister for Energy and Natural Resources, formally appointing them to office. His Majesty also granted the Liwang Kabni to the opposition leader. Tenpa Dorjee was conferred Daken as the new Speaker of the National Assembly. He was elected at the position at an extraordinary sitting of the National Assembly on Wednesday, following the resignation of former Speaker Lungten Dorjee on 15th August. Lungten Dorjee was conferred Daken as the new Minister for Home Affairs and Sonam Tashi as the new Minister for Energy and Natural Resources, both newly appointed to the cabinet. Pema Tshewang, the serving opposition leader, was conferred the Liwang Kabni. Tashi Dekar, BBS News. Eight countries, one region, and shared challenges. The Hindu Kush Himalaya region is facing growing threats from climate change. As glaciers recede rapidly, floods and landslides are becoming more frequent. The second Hindu Kush Himalaya Parliamentarians Meet brought together over 50 lawmakers and experts to address the challenges and foster regional cooperation. What happens in the mountains does not remain there. The impacts echo far beyond. As the risks grow, so does the need to strengthen preparedness and resilience. Greater risks means even greater preparations, adaptation, mountain resilience, climate finance, and related policy and legislative priorities are therefore high on the agenda. And this meeting is becoming even more urgent and relevant. How can parliamentarians help, you know, address the impacts of climate change, and whether there is a role for parliamentarians to be involved in the process, in the dialogue process, so that when they legislate, when they make laws, they have the right kind of information and the right kind of evidence to support the decisions that they take. They are looking at how scientific data and evidence can be better incorporated into policies and translated into action to help countries adapt to the impacts of climate change, while also exploring how countries can better access climate finance. So our parliamentarians and representatives, you know, from the member countries will be discussing these issues and coming out with a statement whether they feel that this forum is useful or not. Secondly, what kind of role it could play and what kind of information it would require and how it could make better laws, policies, and also how it can allocate, you know, more resources to the various sectors, you know, facing the challenges from climate change. ང་བཅས་ར་སྤྱི་ཚོགས་ཀྱི་འཐུས་མི་ཟེར་བའི་སྒང་ལས་ཏེ་ཁྲིམས་བཟོ་གི་ཆ་རྐྱེན་འདི་སྤྱི་ཚོགས་ཀྱི་འཐུས་མི་ལུ་འདུག། དེ་བཟུམ་སྦེ་ང་བཅས་ར་གི་འཆར་དངུལ་བཏང་ནི་གི་བ་ཇེཊ། As parliamentarians, we have the responsibility to make laws, approve budgets, and carry out the oversight functions. If we are to address these challenges, these issues need to reach the parliament. Last year's meeting was mainly about developing a scientific understanding of global warming. ན་ཧིང་འདི་ང་བཅས་ཀྱིས་ཏེ་གནམ་གཤིས་འགྱུར་འགྲོས་ཀྱི་སྐོར་ལས་ཧ་གོ་ནི་གི་རྐྱངམ་ཅིག་འདི་ནང་ལུ་ང་བཅས་ར་ཚན་རིག་དང་འབྲེལ་བའི་གི་སའིན་ཊི་ཕིག་ཨན་ཌར་སི་ཊེན་ཌིང་ཟེརཝ་མས་ལགས། ཨ་ནི་རྐྱངམ་ཅིག་ཨིན་ཟེར་ཞུ་ནི་སྦེ་ན་ཧིང་འདི། Another key objective is to explore whether the parliamentary forum can be institutionalized. འཐུས་མི་གི་འགན་ཁུར་ཅིག་འདི་ཏེ་ང་བཅས་ར་མི་སེར་གྱི་སྐུ་ཚབ་བཟུམ་ཅིག་སྦེ་ representative of the people ཟེརཝ་མས། The main aim is to find ways to address these challenges for our people. Communities are already facing the impacts, and as representatives of the people, we need to discuss plans, solutions, and budgets together, not only as individual countries, but through regional collaboration. Ultimately, this collaboration can help address the challenges faced by each country. ཏེ་གནམ་གཤིས་འགྱུར་འགྲོས་ཀྱི་དཀའ་ངལ་དང་གདོང་ལེན་འདི་ཚུ་སེལ་ཚུགས་མི་གི་གོ་སྐབས་འདུག་ཟེར་ཨ་ནི་ཅིག་ཨིན་ཟེར་ཞུ་ནི། As the Himalayas face mounting climate threats, regional cooperation may no longer be an option, but a necessity. Devika Pradhan, BBS News. Prime Minister Tshering Tobgay has offered condolences and prayers for those who lost their lives and the affected families in yesterday's Nepal flood. Addressing the second Hindu Kush Himalaya Parliamentarians Meet, he stressed the importance of regional cooperation. He said the disaster is a reminder that geography has given the region both shared vulnerabilities and a shared responsibility to protect it. On behalf of the Royal Government and the people of Bhutan, I offer our deepest condolences to the government and the people of Nepal, and especially to the families who have lost their loved ones. Our thoughts and prayers are with your people and with all those engaged in rescue, relief, and recovery. Bhutan stands in solidarity with Nepal. And I know that I speak for the wider Hindu Kush Himalaya family represented in this room when I say, our region stands with you. We are bound together by these mountains and rivers. We share their blessings, but also share their risks. Bhutanese pilgrims currently in Nepal and Tibet are safe following the devastating flash floods in northern Nepal yesterday. International media report that the disaster has killed hundreds and left more than 1,000 missing. Rescue teams are continuing their search for survivors. We spoke to a Bhutanese travel agent who is currently in Tibet. They said they are safe and currently in Samye in central Tibet, about a 2-day journey from the affected area. Some 56 Bhutanese are there on pilgrimage. Bhutanese pilgrims traveling to Tibet usually enter through the Gyirong land port in China, which was affected by the flood. Bhutanese travel agents say the nine pilgrims currently in Nepal are safe and staying in Kathmandu. The Foreign Ministry has not received any reports of Bhutanese casualties. The disaster began in the Himalayas near the Nepal-China border. International media report that a huge mass of ice and rock collapsed from a mountainside and crashed into the Lhende River, a tributary of the Bhote Koshi River. The collapse sent huge amounts of ice, rock, and sediment into the river, blocking its flow. Water then built up behind the blockage before suddenly surging downstream. According to international media, the force of the collapse also caused strong ground shaking. It was initially reported as an earthquake, but the US Geological Survey later linked the seismic signal to the massive landslide rather than a conventional earthquake. The surge carried mud, rocks, and debris through the narrow mountain valleys, causing widespread destruction in Rasuwa district along the Nepal-China border. The floodwaters then continued downstream into Nuwakot and other areas. Experts describe this type of debris flow as being like liquid concrete. It can move extremely fast, carrying rocks and other heavy materials, leaving people very little time to escape. The Himalayas are particularly vulnerable to such disasters because landslides can block narrow rivers. This also raises concerns for Bhutan. The country has more than 1,600 glacial and subsidiary lakes. The National Center for Hydrology and Meteorology has identified 17 as potentially dangerous. The country is therefore also vulnerable to sudden floods triggered by landslides, glacial lake outbursts, and other hazards. To reduce the risk, the center has installed flood early warning stations. These systems are designed to give communities advance warning of rising water levels and help them move to safety before floods reach areas downstream. This is Deki Lhazom for BBS News. The Health Ministry received 11 mobile medical units today. They will be deployed in 11 districts. The initiative aims to mobilize a doctor and a team directly to remote areas across the country. However, the Health Ministry is still in discussions with the Royal Civil Service Commission regarding the dedicated team. They are expecting remaining eight units by 29th next month. They are expecting remaining eight units of 29 by next month. Funded by the Asian Development Bank, the project is worth nearly $3 million. ད་ཌིསི་ཊིཀ་རེ་རེ་སླབ་དགོ་པ་ཅིན་ང་བཅས་ཀྱིས་ད་རུང་སོ་སོ་སྦེ་ར་ང་བཅས་ཀྱིས་ཌི་པོ་ལོའི་མེནཊ་ཤེ་ཌུལ་རྫོང་ཁག་ག་ཏེ་ག་ཏེ་ནང་བཏང་ནི་ཨིན་ན་ང་བཅས་ཀྱིས་ཨ་ནི་ཤེ་ཌུལ་སོ་སོ་སྦེ་ར་ཡོད། 21 དེ་ལས་དགུ་སོ་སོ་སྦེ་ར་ཡོད། ད་ཨ་ནི་སྦེ་འབདཝ་ད་ལུ་ད་10འདི་ང་བཅས་ཧེ་མ་ར་བཏང་ཚར་སྦེ་ད་ལྟོ་རྫོང་ཁག་ནང་ལུ་རང་རང་ས་གི་རྫོང་ཁག་ནང་ལུ་མ་བཏུབ་བཏུབ་སྦེ་ར་ཁོང་ར་ད་ཨ་ནི་གི་ཕེ་སི་ལི་ཊིས་ནང་ལས་ཕར་ཁོང་ར་ལག་ལེན་འཐབ་ཚུགས་ཟེར་ཞུ་དོ་ལགས། The High Court has upheld the Paro District Court's judgment in connection with the stabbing case in Paro in December last year. The Paro District Court had sentenced Kelden Dorji to 8 years and 10 months in prison, while Dorji Genzin was sentenced to 7 years for criminal attempt to voluntary manslaughter. Of the 10 people convicted in the case, the two had appealed the district court's decision. Kelden Dorji appealed, seeking a minimum sentence, while Dorji Genzin appealed because the evidence submitted by the prosecutor did not prove his involvement in the assault. The High Court delivered the judgment today. Local rice varieties are valued for their taste and quality, but pests, diseases, and a changing climate continue to affect yields. Now, researchers are looking at ways to retain the best qualities of local rice while making the varieties more productive and resilient. 15 researchers are undergoing a 2-week training on crop breeding and hybridization in Wangdue Phodrang. It is the first training of its kind in the country. The researchers are learning practical techniques to crossbreed rice varieties and develop improved varieties. So we are trying to interrogate or transfer the gene from the improved varieties of rice, whereby the existing or the under cultivated area, cultivated rice varieties will have those genes which are more adaptable to the changing climate, and ultimately it will contribute to the higher production of rice, which ultimately is also contributing to the self-sufficiency, rice self-sufficiency. Our traditional local varieties, they are very good, like, in terms of eating, cooking quality, but then they have some weaknesses. They are susceptible to many diseases. They are very tall, so their loss fall over and yield loss occurs. So we want to improve those traits, those weaknesses, by integrating, crossing with modern varieties la, without losing the good characters that our local varieties have, especially grain quality. The training is mainly conducted because we are seeing lots of climatic changes, and we are also observing new diseases that are emerging, and we are also observing the resistant genes in the improved varieties and the traditional varieties are degenerating. Researchers will use the techniques learned to develop improved rice varieties suited to conditions in their respective regions. Developing a new rice variety can take around 7 to 8 years. However, officials say the use of biotechnology could shorten the process to around 4 to 5 years. Rice research began in Bhutan in 1982, and more than 30 improved varieties have since been released. These varieties cover around half of the country's rice growing area. However, officials say farmers continue to prefer local varieties for their desirable grain quality. For Changa Dorji in Wangdue Phodrang, this is Passah, BBS News. From Bhutan's rugged Himalayan trails to the French Alps, Jigme Tenzin, popularly known as the Mountain Man, is preparing to take on one of the world's most prestigious ultra-trail races. He will be running 101 kilometers at the Ultra Trail du Mont Blanc or UTMB World Series Finals tomorrow for the second time. For Jigme Tenzin, running in the mountains began with curiosity. 14 years later, that curiosity has taken him to one of the biggest stages in trail running. A flight dispatcher with Drukair, Jigme grew up playing football and says he has been running all his life. But it was his growing love for Bhutan's mountains and trails that eventually turned running into a passion. His mountain running experience includes the Snowman Trek, which he completed in 5 days. Last year, Jigme and fellow Bhutanese runner Rinzin Choeda made history as the first Bhutanese to compete at the UTMB World Series Finals. Later that year, he returned to the UTMB World Series in Thailand, where he took on a 100-kilometer race and finished in less than 13 hours, securing his qualification for this year's finals. Now, he is back in France, facing a longer and more demanding challenge. This race will take him across three countries, starting in Italy, passing through Switzerland, and finishing in France. For Jigme, it is more than just running. I hope my participation in this race will encourage more young Bhutanese to take up trail running and to believe that they can compete in international stage. I genuinely feel that one sport in which Bhutan can excel is trail running. With some of the highest mountains in the world, Bhutan has what Jigme believes is a natural advantage when it comes to training for endurance and mountain races. He says the country's high-altitude terrain, steep climbs, and technical trails can prepare Bhutanese runners for some of the toughest competitions in the world. Who knows, one day we could see Bhutanese runners taking podium in races like this and open up opportunities and even get contracts from renowned brands like North Face, Salomon, and others. That would not only open opportunities for our young athletes, but also put Bhutan on the map in the world of trail running. For Jigme, however, this race carries a deeper personal meaning. This run is my humble tribute to His Majesty, and in particular to His Majesty's noble vision of constructing 108 Jangchub Choeten in one day. His Majesty's vision, dedication, and service to the nation is a profound source of inspiration and strength for me. I will carry this inspiration throughout my run and give my best. He hopes his journey will inspire a new generation of Bhutanese to lace up, take to the trails, and dream beyond the mountains. Namgay Wangdi, BBS News. A reminder of our main stories. His Majesty the King confers Daken on new Speaker and two ministers and grants Luwang Kabne to opposition leader. Bhutanese pilgrims safe after devastating floods in northern Nepal. And Jigme Tenzin, Bhutan's mountain man, takes on the world's toughest trails. In the weather forecast, mostly cloudy to cloudy weather with light rainfall towards evening and night hours is expected across the country, with moderate rainfall likely over isolated southern regions during the next 3 days. Thunderstorms accompanied by lightning are likely over isolated southern parts of the country during this period. That brings us to the end of tonight's news bulletin. All our stories are on our website, bbs.bt, and our social media pages. Thank you for being with us. See you next time with more news and updates. The Election Commission of Bhutan thereby reminds all those who are registered for the functional literacy and possession of skill tests to appear for the test as per the schedule below. 1. Functional Competency Assessment, FCA, written test, 1st September 2026 by 8:45 a.m. 2. Functional Competency Engagement, FCE, 2nd to 4th September 2026, as per your randomized sequence. All FLT candidates are required to attend the test, both FCA and FCE, in formal national attire, gho or kira. Bring the items mentioned below. A. Citizenship identity card or voter photo identity card. B. Pen with blue or black ink. And C. A non-programmable calculator. Leave mobile phones, smart watches, or any other unauthorized electronic devices outside the FCA hall and FCE rooms. Verify their assigned test center online using the link https://flt.ecb.bt or obtain the information from the respective Dzongkhag electoral offices or the ECB head office. The Samtse College of Education invites bids from eligible bidders for the operation of stationery cum and convenience store. Tender documents must be submitted within 14th September 2026 before 2 p.m. and it will be opened on the same day at 2:30 p.m. Tender documents must be downloaded from http://www.sce.edu.bt. For more details, please contact at 05365274. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12th September during office hour. Please visit nppf.org.bt to download the terms of reference and the job application form. For further information or clarification, please call 02334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02-322-600 during office hours, or you may also log on to our website at www.bbs.bt. Thinking about upgrading your smartphone? This is your chance to get more for less. The Honor Savings Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Savings Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02-322-600 during office hours or visit www.bbs.bt. Kuzuzangpo and warm greetings, I'm Devika Pradhan. The latest Bhutan Glacier Inventory paints a worrying picture. Just in 9 years, Bhutan has lost 27 glaciers, while many others continue to shrink as temperatures rise. Since our glaciers feed the rivers that support our lives, livelihoods, and hydropower, what happens in the Himalayas affects all of us. To help us better understand the findings and what they mean for Bhutan's future, I'm joined by Mr. Karma, the Chief and Specialist of Cryosphere Service Division at the National Center for Hydrology and Meteorology. Welcome and thank you so much for joining us, la. So, as the Glacier Inventory Bhutan clearly shows that Bhutan has lost 27 glaciers in just 9 years. So, what does this tell us about the health of glaciers in the country today, la? ལགས་ལགས། Thank you so much, BBS, for having me on the show. It's always a pleasure to be a part of your program, especially on the glaciers and glacial lakes. Basically, the cryosphere, when you discuss about cryosphere in the country. Well, yes, the figure that you have just expressed is about the Bhutan Glacier Inventory 2026. So, actually, what happens is we normally update our inventory regularly. So the first inventory was published in 2001. That was published in collaboration with the ICIMOD office in Kathmandu. The second inventory was published. It was an update of the first inventory, basically. It was published in 2018, and this is the third, 2026. So we have updated the 2018 inventory of glaciers in the country. So according to this, although we said that the second inventory was published in 2018, the data used was from 2016. And although we say that this is the third inventory was published in 2026, basically we are using the data of 2025. So the 9 years period gap is from 2016 to 2025. So that is how we get the 9 years. So over the 9 years, according to this inventory, you have lost around 27 glaciers. So in terms of glacier area, you have the glacier area in Bhutan got shrink by around 9.16%, from 629 kilometer square to 571 kilometer square. So this is basically the major finding under this inventory. Thank you for extensively explaining us the difference and the year gap, that is 9 years, that we had between the latest inventory. And our rivers support drinking water, the agriculture that drives the economy of the country, and also the main economic driver, that is hydropower, la. If glaciers continue to shrink, what could this mean for the country and the years that we have ahead, la? Okay, on this one, I think you basically, you wanted to know from the water resource perspective. So you have conducted some research, scientific research on that one too. So In the Chamkharchhu basin, basically the Chamkharchhu River, the Sherubtse College has conducted a very extensive scientific research on the contribution of glacier melt water in the surface of Chamkharchhu. And similar studies were also done by NCHM in collaboration with Sherubtse College again in the Pashu. And similarly, we have also conducted similar studies in Moshu and Thimchu, so which are recently concluded. And based on the findings from Chamkharchhu and Pashu, what we have found is the contribution of glacier meltwater in the surface runoff is quite alarming. So in case of Chamkharchhu, they say there is around 43 to 45%, though it will vary from in time and space. And in case of Pashu, the contribution ranges from 33% to 49%. So imagine, in the surface flow, glacier meltwater contributing almost 50%. And the fate of the glaciers, as we are saying that we have lost 27 glaciers over 9 years, what will be the long-term impact in terms of water resource availability in these major river systems in Bhutan in the long run? So I think we can well imagine the impact. So when you talked about research, it also reminded me of research that came out early this year la. The research said that Bhutan has lost around 500 glaciers, which was quite misleading la, and it was also covered by some of the news outlets in India. So if you could just clarify what actually went wrong, or it was not technically correct when it comes to Bhutan's perspective, right? So it was, the transboundary area was also taken into consideration. So if you could clarify that la. Well, first of all, I don't want to demean the findings from that article. It's a scientific paper published by one of our acquaintance. I know him also. So, yes, it came out in some medias in Bhutan also, saying that from Bhutan Himalayas, around 500 glaciers were disappeared since 1970s to 2024, I think. So in that period, we lost around 500 glaciers. But I think that is something that we need to clarify. We are saying that in Bhutan Himalayas, we have only 573 glaciers as of now. Whereas he was, in his paper, there were so many glaciers that they have included. It's mainly because of the geographical coverage, I think. He also considered the transboundary river basins, which has its source outside the administrative boundary of Bhutan, whereas we are considering the glaciers located or confined within the administrative boundaries of Bhutan. So that is the difference, I think. So the readers, the people, the public should know this difference. Thank you for the clarification la. We already highlighted that we lost 27 glaciers in the last 9 years, and we continue to discuss about climate change and the impacts that we continue to see la. So, will it be correct to directly correlate climate change with the findings of the recent glacier inventory? Of course, in our inventory also we have referenced and associated the changes that has taken place over the 9 years to basically to climate change, because we have the evidence of temperature rising trend in the region, in the national context also. I forgot to provide you the, I have few slides actually. Me and one of our colleague who is working in ICIMOD in Nepal, Doctor Sonam Wangchuk, he has analyzed some temperature data, the satellite temperature data, modeled based on the observed temperature data from the high altitude regions, especially from Lunana and Zanam area. So what you have seen is, from 1950s to the early 2020s, the temperature in that area has increased by almost 0.8 degrees Celsius. So that is a clear warming trend that is we are seeing in the higher up in the highlands of Bhutan. So similar trend may be possible in the mid valleys, in the foothills of Bhutan. So overall, I think there are enough scientific evidence that temperature is rising, and as glaciers are made up of ice, naturally they have to melt. So this is how we have correlated. All right. Thank you, sir. Since you already mentioned about one specific area, so one finding that caught my attention from the inventory is also the Mangdechhu Basin. it has more glaciers than before. That's what the inventory says. Like, what is the correlation? This is a very interesting feature when you do this kind of research on cryosphere. Glaciers basically normally have a tendency when they melt, they tend to disintegrate into smaller chunk of glacier bodies. So I think that is one of the reason the disintegration was also due to melting. So the number has increased, yes, as you rightly pointed out, in Mangdechhu Basin, but if you look at the glacier area, it has shrunk. So basically, what you are saying is, yes, the number has increased because of melting and glacier disintegration, but the area has decreased. So there is a direct correlation. Not only in Mangdechhu Basin, during the preparation of our second inventory in 2018, we also observed that in the first inventory, the number of glaciers present in Bhutan was recorded as 677 glaciers. In our second inventory, which was published in 2018, our glacier number increased to 700 glaciers. But if you really look at the area, the area has shrank, as you pointed out a little earlier. So that is how the glaciers are behaving. Number will increase over the years, maybe number will, in the third and second, now the number has decreased actually, because glaciers have disappeared through melting. So this is what is happening, I think. That is the main reason. Yes, thank you. Thank you for explaining that, sir. And this time's inventory, it also made use of artificial intelligence la and deep learning to map glaciers. So earlier, the officials had to manually go up there and do the survey la. So how has the technology changed in terms of survey, and can we really rely on this new technology that NCHM is making use of, and how accurate is it la? Yes la, the time has changed. I come from a different generation, you come from a different generation, you always have this debate, no? So similarly, in the technological arena also, lot of things have changed. For the first inventory and the second inventory, those were a little tedious job because you have to use, although you are using the same base material of satellite data, but the techniques and the tools that were available that time were a little tedious and cumbersome in handling, you know, like, for generating one information, you have to use one tool, then human intervention should be there, and to generate another set of information, you have to jump from this tool to another set of tool with human intervention. So that was a tedious process, I think, from remote sensing to GIS, GIS to remote sensing, then human manual interventions, and then validations and all those things. Now, with coming in of the new technologies, in the new era, I should say, a lot of things has changed, mainly because of deep learning and machine learning. I think the third inventory was prepared entirely based on deep learning process, thanks to our friend, Doctor Sonam Wangchuk, who has assisted us, assisted our boys in building the capacity in the machine learning and deep learning. And by adopting these new technologies, there are a lot of benefits. Let me give you few, cite few examples. First and the foremost is consistency. We can maintain a very strong consistency. So doesn't matter, now you have the third inventory, third inventory prepared using deep learning. After 15 years or so, after 20 years or so, if you want to prepare similar, you just have to have a new set of base material and feed in the system. This will generate. So maintaining the same consistency, right? So second one is reproducibility. So as I highlighted, reproducibility is one of the greatest benefit of using the new technologies. And the third one is accuracy. So in the previous cases, in the previous inventory preparation cases, lot of interventions from the human sides had to be there. So human errors then contribute more to accuracy, larger margins of error, thereby compromising the accuracy. But with this kind of new technology, the error margin, the accuracy is very high. The error margin is very low. So these are the benefits of using machine learning, AI, and deep learning. So thank you so much for pointing out the benefits la. But to our common audience, if you could briefly explain how machine learning and deep learning is used in order to derive the data la. Okay, so when you do this machine learning and deep learning. Basically, I said that the third inventory was prepared using deep learning. So in deep learning, what happens is the base material is always a satellite data. So we have a set of satellite data from 2025. So this is fed into the platform of the deep learning. We have so many platforms. So the programming is done and modeled based on the second inventory, glacier inventory. We take the information and data from the second inventory, feed into this platform, and this model will calibrate and remodel it according to the information fed in from the second inventory. So that when the new set of base materials from the 2025 for preparing this is fed, the system will automatically recognize, okay, based on the second inventory, this pixel on the satellite image is glacier ice, this is snow, this is bedrock. So all the delineations will be done automatically. So this is the advantage that we have. But in the previous case, what you have to do is you have to feed this satellite image into a tool, GIS tool, then map accordingly, delineate the glacier boundary, delineate between snow and glacier, rock and glacier, and all those things are quite tedious, no? But with this, you just model it, and the system will recognize it immediately. So that is the difference. So when you're talking about making use of satellite data, right? So a huge organizations in Bhutan still heavily depend on the free satellite data available. Yes. So how about NCHM la? We also depend on the free satellite image because the commercial one is very, very expensive. But in our case, it all depends on the nature and the objective of your research and the work. In our case, for creating this, for generating this inventory, free satellite image, we use Sentinel, which is freely available. It's a European Space Agency from the ESA, and it's freely resolution, multispectral is 10 meters. So it's good enough to meet our objective. Yes, thank you, sir. Having talked about the technical aspect, now let's talk about the risks associated with the results that NCHM has found out la. So as glaciers continue to grow and, I mean, the lakes continue to grow, does that mean that the risk of glacial lake outburst flood in the country continues to increase la? Let me connect this dot. When glacier recedes, so the outcome is always a formation of a glacial lake. In most cases, I will not say 100%, but in most cases, yes. Now, based on example of Thorthormi, for example, if you have visited a place, Thorthormi, in 2020 or 2018, 2019, you might have seen lot of ice. Thorthormi was not a big glacial lake, it was a Thorthormi glacier actually. And over the years, what happened? Ice started melting, the glacier receded, and then a big lake was formed. So this is how the impacts are actually. When glacier recedes, the lake expansion increases at the arithmetical rate, I think, and then the huge lake is formed, and as lake becomes bigger, you know, the volume of the lake increases, increasing the hazard of GLOF in that region. So basically, this is a direct correlation between the glacier retreat, glacier melting, and formation of glacier lake and expansion of glacier lake, thereby increasing the GLOF hazards. Yes, thank you, sir. As you have already mentioned about how monitoring all the glacier lakes in the country is tedious, right la? And we are talking about some of the new findings. So what are some of the challenges that the team faces when it comes in terms of monitoring la? Lot of challenges are there, but I don't want to take all those things and, you know, like, put before me. You have to find a way to go around those challenges. Yes, basically while working in the high altitude, is one of the greatest risk is the high altitude sickness, which is putting your life at risk. So I think not only us, there are many civil servants who are working in the high altitude region. We face similar risks. The second one is the weather. Weather in the high altitude is never a, we don't have something called a fair weather or a good weather in the mountains. It's always a bad weather. So that was one. The harsh environmental conditions is another one. Yeah, I can go on and on, but I think those are the main challenges. But, you know, like, with the new technologies, with new set of base materials being made available, those are some of the things that we can overcome by adopting to the new trends. Yes, thank you, sir. Thank you for elaborately describing the risks along with the challenges ལགས། So, having extensively talked about the latest inventory, how do you see the future of glaciers in Bhutan if the same trend continues in the country ལགས? For that, let me give a brief background on that one. In the cryosphere, when we talk about, talk and do work on glaciers, we have something called ELA, equilibrium line altitude on the glacier. It's an imaginary line actually. You cannot see that physical line on the glacier, but it can be calculated, it can be estimated through measurements and estimations, data, mass balance analysis. So you have an imaginary line on the glacier where the mass input is equal to mass loss through melting. So that elevation is called ELA. So, literally speaking, whatever the glacier mass lies above that line, that ELA will be there. It will exist. But whatever the mass which lies below that ELA will disappear through melting. So that is the basic concept of ELA. So, in case of Bhutanese glaciers, we have 573 glaciers. All these glaciers lie below the ELA. So which means that if the current trend of climate continues in the future, I don't know how many years down the line, I cannot say all these glaciers will disappear by 30 years from now. I cannot say that one. But scientifically, this is the implication. All the glaciers which are lying below this ELA will disappear one day in the future if the climate continues to prevail in the similar trend. So, as I said, almost all our glaciers lie below that ELA. So that means most of the glaciers in Bhutan will disappear one day in the future, but the timeline is when is, it cannot be defined. Finally, sir, if you were to advise a common Bhutanese who has least knowledge on glaciers and climate change, and especially people living down the river basin ལགས, so how can they be better prepared and maybe contribute less to climate change ལགས? Well, climate change has a lot of implications and impacts, I think, on the communities living downstream in the valleys. I think the, okay, GloFF risk part, I think a lot of adaptation mechanisms, methods are coming up. And when you talk about water resource, something that we need to think very seriously. I think a strong policy intervention should be there from the government side to adapt these vulnerable communities to the changing context of disappearing glaciers in the long run. And major economic infrastructures, something like developing hydropower in the downstream region should be well studied, keeping in mind all these trends that is happening currently on the glaciers, the changing climate, taking into consideration the future context of how the climates will change. I think these are the few things that we can take into consideration and mainstream into our development policies. Like how all the resources that we have at hand can be utilized in terms of planning, right, sir? Exactly. So this brings us to the end of the conversation. Thank you so much for joining us. Thank you. The Election Commission of Bhutan thereby reminds all those who are registered for the functional literacy and possession of skill tests to appear for the test as per the schedule below. 1. Functional Competency Assessment, FCA, written test, 1st September 2026 by 8:45 a.m. 2. Functional Competency Engagement, FCE, 2nd to 4th September 2026, as per your randomized sequence. All FLT candidates are required to attend the test, both FCA and FCE, in formal national attire, gho or kira. bring the items mentioned below: A, citizenship identity card or voter photo identity card, B, pen with blue or black ink, and C, a non-programmable calculator. Leave mobile phones, smart watches, or any other unauthorized electronic devices outside the FCA hall and FCE rooms. Verify their assigned test center online using the link https://flt.ecb.bt or obtain the information from the respective Dzongkhag electoral offices or the ECB head office. The Samtse College of Education invites bids from eligible bidders for the operation of stationery cum and convenience store. Tender documents must be submitted within 14th September 2026 before 2 p.m. and it will be opened on the same day at 2:30 p.m. Tender documents must be downloaded from http://www.sce.edu.bt. For more details, please contact at 05365274. The National Pension Board announces the vacancy for the position of Director Operation, Operations Department. Interested applicants must have minimum of a bachelor's degree full-time from a recognized university in commerce, business administration, economics, ICT. Further, applicants should have minimum of 12 years of work experience and should have served at least 2 years at position of general manager or chief level and above for corporate, public, private companies or equivalent position and P1 level and above for civil servants. Preference will be given to candidates with relevant work experience. All eligible interested candidates for the above position must submit a duly completed NPPF job application form along with all the mandatory documents listed in TOR in a sealed and signed envelope to the Chief HRAD, Head Office, Thimphu within 12th September during office hour. Please visit nppf.org.bt to download the terms of reference and the job application form. For further information or clarification, please call 02334787. The Bhutan Broadcasting Service invites sealed bids from established and reputed national and international suppliers for the construction of shelters and towers, fencing and the installation, testing and commissioning of earthing system, AC and ventilation systems. Tender documents must be submitted within 15th September 2026 before 10:30 a.m. and it will be opened on the same day at 11 a.m. The bidding documents must be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hour. Miss Phup Tsering, blood group O positive, 23 years, from Punakha Dzongkhag, is suffering from the end-stage renal disease. Her immediate relatives are declared ineligible kidney donors due to incompatible blood group, medical complication, and age factors. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group O positive are requested to call 17471388 or 17369451 for kidney donation. The Bhutan Broadcasting Service is pleased to invite sealed quotations from eligible firms for the supply of broadcast equipment and other accessories. The complete set of bidding documents can be purchased from the procurement section during working hours. The bids must be submitted within 8th of September 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may also log on to our website at www.bbs.bt. Thinking about upgrading your smartphone? This is your chance. to get more for less. The Honor Saving Season is here with special discounts on Honor smartphones. Enjoy premium design, powerful performance, and stunning cameras, now available at even better prices. Visit your nearest TashiCell customer care center or Honor retailer nationwide and find the Honor that's right for you. Honor Saving Season, upgrade to more. Offer valid from 15th to 30th August 2026. Prices are exclusive of 5% GST. The Bhutan Broadcasting Service would like to invite sealed quotations from eligible contractors for the traditional painting works at TV and radio building. Tender documents must be submitted within 8th September 2026 before 10:30 a.m. and it will be opened on the same day at 11 a.m. For further clarification, contact procurement section at 02 322 600 during office hours or visit www.bbs.bt. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. འཁོར་ལོས་སྒྱུར་བ་ཕྱག་གཡས་པའི་མཐིལ་དུ་མི་སྣང་བར་གྱུར། མཐར་གྱིས་ལྟེ་བར་མི་སྣང་བར་གྱུར། རང་སངས་རྒྱས་བྱང་དུ་སྨིན་མཚམས་ཀྱི་མཛེས་པར་མི་སྣང་བར་དབུའི་གཙུག་ཏོར་དུ་མི་སྣང་བར་གྱུར། སྨིན་མཚམས་ཀྱི་མཛེས་པར་མི་སྣང་བར་གྱུར། དེ་ནས་ས་རྣམས་ཀུན་དགའ་བ་དེར་མ་ཟིན་ཏེ། ཚོན་སྣ་སྟོང་གིས་སྤེལ་བ་སྣ་ཚོགས་ཀྱི་མང་པོའི་ཞལ་གྱི་སྒོ་ནས་བྱུང་བར་གྱུར། དེ་ཡི་ཕྱོགས་རྣམས་ཀུན་ཏུ་སྣང་བར་གྱུར། ཉི་མ་ཤར་བ་ཇི་ལྟར་དགྱེས་པ་ཡང་། ཚུལ་ཇི་ལྟར་དགེ་བ་དང་བྲལ་ཞིང་ལྕགས་དང་མི་དགེ་བ་མ་སོགས་འགྲོ་དང་ཉི་མ། རྒྱལ་བ་དགྲ་བཅོམ་རྣམས་ནི་ཆོས་ཀྱི་མ་ཚད་པདྨའི་རྩ་དང་དུང་དང་དམ་པའི་ཆོས་ཀྱི་བུ་ཉི་དགའ་རོལ་ཏེ་མ་གིན་ན་རྒྱལ་བྱུང་རྒྱལ་བ་ཉི་མ་སོགས་ནི་ཆོས་མ་ཆོས་ཀྱི་དགེ་འདུན་སོགས་ནི་མ་དམ་པ་དང་དེ་དགེ་བ་དང་དམ་ཆོས་དང་ནི་རིན་ཆེན་བསྟན་པར་ལྡན་མགོན་པོ་རྫོགས་སངས་རྒྱས་རྣམས་ཀྱིས་ནར་འཛུམ་མི་ལྡན་གང་གིས་དེ་ནི་བོད་དུ་མ། དེ་ནི་ཁྱོད་ལ་དཔའ་བོ་མ་བྱེད་ཉི་མ་སོགས་ནི་གང་ཚེ་བ་གང་དེ་འདི་བྱུང་དེ་དེ་བཞིན་གང་དེ་བྱ་བ་དམ་པ་སངས་རྒྱས་རྣམས་ཀྱིས་མ་གིན་མ་དམ་པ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 ་གང་དེ་དེ་བ་གང་དེ་བྱ་བ། ཅི་མ་ཏོག་ལ་ཀུན་དབང་བྱེད་དེ་ལྟར་གྱུར་པ་དང་སྐྱེ་བ་ཅི་མ་ཅི་ཡོངས་སུ་བསྐལ་པ་13གྱི་བར་དུ་རབ་འབྱམས་བསྐལ་པ་13གྱི་བར་དུ་མི་རྣམས་ཀྱི་ཉན་ཐོས་ཀྱི་ལོ་ནི་སྲིད་པ་ཐ་མ་གནས་མ་སྐྱེས་ལ་མི་གཏོང་ནད་དུ་ཞུགས་སློབ་དཔོན་མེད་པ་ལུང་མེད་པ་བྱང་ཆུབ་མཆོག་དང་ལྡན་པ་སེམས་ཅན་ཀུན་རང་སངས་རྒྱས་མངོན་སུམ་བྱང་ཆུབ་མངོན་དུ་བྱེད་པར་གྱུར་ཏེ་སེམས་ཅན་རང་ལ་སངས་རྒྱས་སྨན་པ་མེད་པ་ཞེས་བྱ་ཏོག་ཏུ་གྱུར་ཏེ་ནི་དགེ་སྦྱོང་བྱེད་པར་ཞུ་ཡི་ནི་དེ་ནི་དགེ་སློང་དེ་དག་གིས་སངས་རྒྱས་བཅོམ་ལྡན་འདས་ལ་ཞུས་པ། བཙུན་པ་བཅོམ་ལྡན་འདས་ཀྱིས་རིགས་ནི་ཅི་ནས་རིགས་དང་པར་ས་དེ་བ་ང་ཅི་བ་ར་ད་པའི་བ་ད་པའི་མ་གར་བ་ད་གི་དེ་ཀོ་དེ་གི་ར་ཞུ་ག་ད་པ་དགེ་སློང་དེ་ཞེས་པ་ཉིད་ཀྱི་ནི་ད་གི། དེ་ས་བ་ན་བ་ཇི་ར་ས་ག་ན་བ་ར་ཇི་ག་ན་བ་ན་ན་ག་ན་བ་ར་མི་ཇི་ག་ན་ག་ན་མི་ཇི་ས་བ་ཇི་བ་ཇི་ག་ན་བ་ར་མི་ཇི་ར་ནི་ཇི་ན་ག་ན་བ་ཇི་ར་ཇི་ས་ར་བ་ཇི་བ་ཇི་ར་མི་ཇི་ག་ན་ག་ན་ཇི་བ་ཇི་ག་ན་བ་ར་མི་ཇི་ར་བ་ཇི་ར་མི་ཇི་ར་ག་ལོ་ལ་ལ་མི་ཇི་བ་སངས་རྒྱས་ཆོས་མར་མེ་དེ་ཇི་བ་ཇི་ཏེ་ནོ་ཇི་ནི་ཇོ་ནི་ཇི་མར་མེ་དེ་གང་ཇི་ནི་ཤེས་པ་ན་ཇ་བ་མ་ར་མར་མེ་དེ་ཇི་ར་ཇི་ནི་དེ་ཇི་ན་ཇ་བ་མ་ར་མར་མེ་ཇ་བ་མར་མེ་ཞེས་བྱ་བ་ཇ་བ་དེ་རི་ན་ཇ་བ་ད་ཇི་བ་ར་མི། དང་དུ་དང་དུ་བཅོམ་ལྡན་འདས་ཀྱིས་བོ་ར་མ་ཡིན་ཏེ་མ་ནས་བ་མེ་ཏེ་སེར་མ་གྲུབ་བུ་ཅན་བྱེ་བ་ཅན་ལ་མར་མར་ཡང་དུ་བ་ཏོག་ཅན་མར་མེ་ཏེ་གྲོང་ཁྱེར་ན་ཞབས་ས་ལ་རོལ་པ་བྱེ་བ་ཅན་ཅན་བྱ་བ་མར་མེ་ཏོག་ན་བྱ་བ་ནོར་ཅན་བུ་ཤེས་ཅོ་དུ་བ་འདི་ལ་ཕོ་ཉ་དང་ཏེ་ངེ་ཡང་དུ་བ་ཏོག་ཅན་མར་མེ་ཏེ་གྲོང་ཁྱེར་ན་ཞབས་ས་ལ་རོལ་པ་བྱེ་བ་ཅན་དང་ཏེ་ཅོ་ར་གི་བ་ཆ་གི་ཅེ་དུ་ནས་བྱ་བ་ནོར་ཅན་བུ་ཅན་ལོ་ཅན་ཉན་བར་དུ་ཅོ་ཅན་ཉན་ཅོ་ཉན་ཅུ་དང་ཅི་དང་གསེར་གྱི་དཀར་བ་དང་གསེར་གྱི་རིལ་བ་དང་གསེར་གྱི་གཞོང་པ་དང་རིན་པོ་ཆེ་སྣ་བཞི་རིལ་བའི་མལ་ཆ་དང་དཀར་ཆ་བ་དང་ང་ཅ་བུ་མ་གིན་ཐམས་ཅད་ཀྱི་མུ་རུ་དེ་ར་ཅི་མ་དེ་ང་དང་། གཏོང་ཞིང་བྱིན་དང་བྲམ་ཟེ་དགེ་བ་ཉི་ཤུ་གནས་པ་འཇིགས་པ་ལས་རེ་ཅན་འདྲ་བ་དེ་ཀུན་ཏུ་རྒན་པ་ཡིན་པས་ལུས་པ་དེ་ཀུན་ལ་ཕན་ལ་ལ་ཕན་ཡོན་པོ་ལ་དགོས་པ་སེམས་ཅན་སྡུག་པ་དེ་ནི་དགེ་བ་བུ་དང་གཅིག་པུ་ཆུང་ཅན་རབ་ཏུ་སྦྱིན་པ་ཅན་ང་བྲམ་